ཙན་དན་བཀོད་པའི་རྒྱལ་ཁང་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ཏེ་ད་ཅི་ཁ་ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་ཤུལ་ལུ་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ད་རེས་རྒྱལ་ཡོངས་ཚོགས་འདུ་ནང་ལུ་འབྲུག་གཞུང་དང་ཀུ་ཝེཊ་གཞུང་གི་བར་ན་མཁའ་འགྲུལ་ཞབས་ཏོག་གི་གན་རྒྱ་2024ཅན་མ་འདི་གསལ་ཞུ་ཕུལ་ཡི། ཏེ་དེ་ཁར་གན་རྒྱའི་འགོ་འཛིན་པ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་ཅན་དྲ་བྷ་དུར་གུ་རུང་གིས་གན་རྒྱ་དེ་གིས་སྦེ་རྒྱལ་ཁབ་གཉིས་ཀྱི་བར་ན་མཁའ་འགྲུལ་གྱི་ཞབས་ཏོག་གི་ཁེ་ཕན་སྦོམ་སྦེ་ར་འབྱུང་འོང་ཟེར་ཞུ་ཡི། ཏེ་གན་རྒྱ་དེ་གུ་མཚན་རྟགས་བཀོད་དེ་ཡོད་རུང་འབྲུག་གི་རྩ་ཁྲིམས་ཆེན་མོ་དང་འཁྲིལཝ་ད་གན་རྒྱ་དེ་གི་སྒྲིག་གཞི་དང་ལམ་ལུགས་ཚུ་སྤྱི་ཚོགས་ཀྱིས་རྒྱབ་སྣོན་གནང་དགོཔ་ཡོདཔ་ཨིན་མས། ཏེ་དེ་གིས་སྦེ་གན་རྒྱ་དེ་ད་རུང་ར་ཤུལ་མའི་བདུན་ཕྲག་ནང་སྤྱི་ཟླ་དེ་གི་སྤྱི་ཚེས་21ལུ་རྒྱལ་ཡོངས་ཚོགས་འདུ་ནང་གསུང་གྲོས་གནང་ནི་ཨིན་མས། ཏེ་ད་རེས་འབྲུག་རྒྱལ་ཁབ་ཀྱིས་གཞན་མི་རྒྱལ་ཁབ་བརྒྱད་དང་གཅིག་ཁར་མཁའ་འགྲུལ་ཞབས་ཏོག་གི་གན་རྒྱ་གུ་ལུ་མཚན་རྟགས་བཀོད་དེ་ཡོདཔ་ཨིན་མས། འབྲུག་གཞུང་དང་ཀུ་ཝེཊ་གཞུང་གཉིས་ཀྱི་བར་ན་མཁའ་འགྲུལ་གྱི་ཞབས་ཏོག་དེ་གཞི་བཙུགས་གནང་ཚུགས་པ་ཅིན་ཞབས་ཏོག་དང་ཁེ་ཕན་བསམ་གྱིས་མ་ཁྱབ་པ་ཡོད་ཟེར་ཞུ་ནི་ལགས། དེ་ཡང་ང་བཅས་ཀྱི་མཁའ་འགྲུལ་ཞབས་ཏོག་ལས་བརྟེན་དང་པ་རྒྱལ་ཁབ་གཉིས་ཀྱི་བར་ན་ལྟ་བཤལ་གོང་འཕེལ་བཏང་ཚུགས་ནི་དང་། གཉིས་པ་ཧེ་མ་ལས་ཡོད་པའི་མཐུན་ལམ་དམ་ཟབ་ཚུ་སྔར་བ་ལྷགཔ་སྦེ་སྒྲིང་སྒྲི་འགྱོ་ནི། གསུམ་པ་གཱལཕ་ཀཱན་ཊིས་མང་རབས་ཅིག་འདུག། དེ་ཚུ་དང་གཅིག་ཁར་འབྲེལ་བ་འཐབ་ཚུགས་ནི་ཨིནམ་མ་ཚད་དེའི་ཐོག་ཁར་ང་བཅས་རའི་འབྲུག་པའི་ན་གཞོན་སློབ་ཕྲུག་ཨ་ལུ་ཚུ་སྟོང་ཕྲག་ལས་བཅད་དེ་ཀུ་ཝེཊ་རྒྱལ་ཁབ་དང་དེ་གི་ཉེ་འདབས་ནང་འགྲོ་འགྲུལ་འབད་བའི་སྐབས་རྒྱལ་ཁབ་གཞན་ལས་བསྐོར་ཏེ་འགྱོ་མ་དགོ་པར་ཐད་ཀར་དུ་འགྱོ་ཚུགས་ནི་ཨིན་པས་ཟེར་ཞུ་ནི་ལགས། རྒྱལ་ཡོངས་ཚོགས་འདུ་གིས་ད་རེས་ད་རུང་ར་འབྲུག་གི་གནས་དབྱུང་གི་བྱ་ཡུལ་གནད་གཅོད་ཀྱི་དཔྱད་ཡིག་2024ཅན་མ་གུ་ལུ་གསུང་གྲོས་གནང་མི་གནང་ནི་སྦེ་ཕྱིར་བཏོན་འབད་ཡི། ཏེ་རྒྱལ་ཡོངས་ཚོགས་འདུ་གིས་དཔྱད་ཡིག་ཕྱིར་བཏོན་འབད་མི་འདི་ད་རེས་ཐེངས་གཉིས་པ་ཨིན་མས། ཁྲིམས་བཟོ་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་དཔྱད་ཡིག་ཕྱིར་བཏོན་འབད་དགོ་མི་འདི་ཡང་འབྲེལ་ཡོད་ལས་སྡེ་ཚུ་གིས་བཀོད་དེ་ཡོད་མི་བསམ་འཆར་དང་གྲོས་འཆར་ཚུ་ལེགས་ཤོམ་སྦེ་བསྐྱར་ཞིབ་འབད་ནི་གི་དུས་ཚོད་མ་ཐོབ་ནི་དེ་གིས་ཨིན་ཟེར་ཨིན་མས། ཏེ་དཔྱད་ཡིག་འདི་ཡང་འཐུས་མི་ཚུ་གིས་ཕྱག་སེན་ཏེ་གིས་སྦེ་ཕྱིར་བཏོན་འབད་ཡོདཔ་ཨིན་མས། དཔྱད་ཡིག་འདི་ཡང་རྒྱལ་ཡོངས་ཁྲིམས་བཟོ་བསྐྱར་ཞིབ་ཚོགས་ཆུང་དང་རྩོད་དཔོན་ཡོངས་ཁྱབ་ཡིག་ཚང་གིས་རྒྱབ་སྣོན་ཚུ་བཀོད་པའི་ཤུལ་མ་སྤྱི་ཚོགས་ནང་ངོ་སྤྲོད་ཕུལ་ཡོདཔ་ཨིན། ཏེ་དེ་དང་གཅིག་ཁར་འབྲུག་གི་གནས་དབྱུང་གི་བྱ་ཡུལ་གནད་གཅོད་ཀྱི་དཔྱད་ཡིག་འདི་འགོ་དང་པ་ར་སྤྱི་ལོ་སྤྱི་ཚོགས་གསུམ་པའི་གི་གནས་དབྱུང་སྐབས་རྒྱལ་ཡོངས་ཚོགས་སྡེ་ནང་གསུང་གྲོས་གནང་ནུག། ཏེ་ཨིན་རུང་རྒྱལ་ཡོངས་ཚོགས་འདུ་གིས་དཔྱད་ཡིག་དེ་ནང་ལུ་རྩ་ཁྲིམས་ཆེན་མོ་ཡི་དགོངས་དོན་ག་ར་ཚངམ་སྦེ་བཀོད་དེ་མེདཔ་ལས་སྤྱི་ལོ་2021ལུ་ཕྱིར་བཏོན་འབད་ཡོདཔ་ཨིན་མས། ཏེ་དཔྱད་ཡིག་འདི་ཆ་འཇོག་གྲུབ་པ་ཅིན་རྩ་ཁྲིམས་ཅན་གྱི་གོ་གནས་ཆགས་མི་ཚུ་ལུ་འགན་འཁྲི་དང་འགན་ཁུར་ཚུ་ཡོདཔ་ངེས་གཏན་བཟོ་ཚུགས་ནི་ཨིན་མས། འབྲུག་གི་རྩ་ཁྲིམས་ཆེན་པོའི་གི་ཏེ་རྩ་ཚན་32པའི་གི་དོན་ཚན་དང་པའི་གི་ནང་ལུ་ ཏེ་ང་བཅས་ར་གི་རྩ་ཁྲིམས་ཅན་གྱི་གོ་གནས་ཆགས་མི་ཚུ་ཏེ་སྤྱི་ཚོགས་ཀྱི་གནས་དབྱུང་གཏང་དགོཔ་བཟུམ་ཅིག་འབད་བ་ཅིན་ཏེ་སྤྱི་ཚོགས་ཀྱི་ཁ་ཐུག་ལས་རྐྱངམ་ཅིག་མ་གཏོགས་ཏེ་གཏང་ནི་མེདཔ་སྦེ་འཁོད་དེ་གི་སྦེ་ཡོདཔ་ལས་བརྟེན་ཏེ་གི་སྦེ་དེ་ཁག་ཆེ་བའི་གི་གནད་དོན་ལུ་གཟིགས་ཏེ་གི་སྦེ་ང་བཅས་ཀྱིས་གྲོས་གཞི་སྦེ་ཕུལ་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཨིན་དེ་འབད་རུང་ར་ད་དེ་གུ་ལུ་ཏེ་ཕྱག་ལཱ་གནང་ཞིབ་སུ་སུ་འབད་དེ་གི་སྦེ་འགྱོ་བའི་སྐབས་སུ་ལུ་མ་པ་ང་བཅས་ར་གིས་ཧ་ལམ་ཅིག་ག་ར་ཏེ་གྲ་སྒྲིག་ཚུད་ཡོད་དེ་འབད་ཟེར་ཅི་རུང་ར་ཏེ་ད་རིས་མཇུག་ཁར་ལྷོདཔ་ད་ཏེ་ང་བཅས་ར་ཁ་ཐུག་ལས་ཏེ་ད་འབྲེལ་བའི་ལས་སྡེ་ཚུ་དང་གཅིག་ཁར་ལུ་གྲོས་བསྟུན་གྱི་བསྟུན་གྲོས་ཚུ་མང་རབས་ཅིག་ར་འབད་ཡི། གཞན་ཚུ་མ་ལྷོད་ཚུདཔ་ཅིག་གནང་ཡི། ཞིབ་ཚུ་མ་ལྷོད་ཚུདཔ་ཅིག་འབད་ཡི་ལགས། ཏེ་ཨ་ནི་འབད་བའི་གི་མཐའ་མཇུག་ལུ་ད་རུང་ར་ཏེ་རོགས་འབྲེལ་བའི་ལས་སྡེ་ཚུ་གི་ཁ་ཐུག་ལས་ཏེ་ང་བཅས་ར་གི་ཁ་ཐུག་ལས་གོ་སྐབས་ཅིག་ཕུལ་ཡི་ལགས་ཁོང་ར་ལུ། ཏེ་རོགས་ཕྱི་ཁ་ལས་ཏེ་བསམ་འཆར་དང་བསམ་གླེང་འདི་ཚུ་འདྲ་མིན་སྣ་ཚོགས་སྦེ་ལྷོད་ཡོདཔ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་དེ་གུ་ལུ་དཔྱད་ཞིབ་མཐིལ་ཕྱིནམ་སྦེ་འབད་ནི་གི་གོ་སྐབས་ཅིག་ཏེ་དུས་ཚོད་མ་ཐོབ་ལས་བརྟེན་ཏེ་གི་སྦེ་ཏེ་ཕྱིར་བཏོན་འབད་ནི་གི་རྒྱབ་སྣོན་ཅིག་མཛད་དེ་གི་སྦེ་བཀའ་དྲིན་བསྐྱང་གནང་ཟེར་ཏེ་ང་བཅས་ཁྲིམས་དོན་ཚོགས་ཆུང་གི་ཁ་ཐུག་ལས་སྦེ་ཏེ་ང་ར་གིས་དེ་སྦེ་ཞུ་བ་ཕུལ་དོ་ཟེར་ཞུ་ནི་ཨིན་ལགས། ཆུ་ཁ་རྫོང་ཁག་འོག་གི་གཡུས་ཚན་དག་པ་ཅིག་ནང་ལས་ཕར་གླངམོ་ཆེ་གིས་གནོདཔ་བཀལ་མི་གི་གནད་དོན་ཚུ་ཐོན་ཏེ་ར་ཡོདཔ་ཨིན་མས། ཏེ་དེ་བཟུམ་སྦེ་བསམ་འཕེལ་གླིང་རྒེད་འོག་ནང་གི་གཡུས་ཚན་ཁག་བཞི་ནང་ལུ་ཡང་གླངམོ་ཆེ་ཚུ་གིས་ཁྱིམ་མེདཔ་བཏང་མི་གི་གནད་དོན་དེ་ཡར་སེང་འགྱོ་མི་དང་བསྟུན་མིའི་ཚེ་སྲོག་ལུ་ཡང་ཉེན་ཁ་འདུག་ཟེར་ཨིན་མས། བདུན་ཕྲག་དག་པ་ཅིག་གི་ཧེ་མ་སྤང་ན་མེ་གཡུས་ཚན་ནང་སྐྱེས་ལོ་66་གྲངས་འབད་མི་དུར་ག་མ་ཡ་གི་ཁྱིམ་དེ་གླངམོ་ཆེ་གིས་མེདཔ་བཏང་ཡོད་རུང་མོ་ར་འགྱོ་ཐོན་ཡོདཔ་ཨིན་མས། མོ་ར་འགོ་དཔོན་ཚུ་གིས་སླབ་མི་དང་འཁྲིལ་ཏེ་ཧེ་མ་ཉིནམ་དག་པ་ཅིག་ལས་ཁྱིམ་ཚང་ཚུ་གི་ཁྱིམ་ནང་སྡོད་ཡོདཔ་ཨིན་མས། ཏེ་གླངམོ་ཆེ་དེ་ཁ་ཉིནམ་ལོག་འོང་སྟེ་མོ་གི་ཁྱིམ་དེ་ཧེང་སྐལ་ར་མེདཔ་བཏང་སྟེ་འདུག། 1 बजी राति भएको रहेछ। ནུབ་མོ་ཆུ་ཚོད་1་དེ་ཅིག་ཁར་ཉལ་སྡོད་པའི་སྐབས་ངེའི་ཉལ་ཁྲི་དང་ཁྱིམ་དེ་སྤར་དོ་བཟུམ་ཅིག་ཚོར་ཡི། དེ་འཕྲོ་ལས་ར་ལོང་སྟེ་བལྟ་བར་འགྱོ་བའི་སྐབས་གླངམོ་ཆེ་ཅིག་གིས་ཁང་མིག་སོ་སོ་གི་སྒོ་ཅུང་དེ་མེདཔ་བཏང་སྡོད་ས་མཐོང་ཡི། ཏེ་གླངམོ་ཆེ་དེ་གིས་ཆུམ་ཕད་ཙི་ཅིག་ག་ར་བཟའ་ཚར་ཏེ་ཡོདཔ་མ་ཚད་གཞན་མི་ཐོན་སྐྱེད་ཚུ་ག་ར་བཟའ་ཚར་ནུག། མ་གཞི་གླངམོ་ཆེ་དེ་ཉིནམ་ནངས་པ་གི་ཚེ་མ་འོང་རུང་ཉིནམ་གཉིས་པའི་ནང་ལོག་འོང་ཡི། फेरि पछि आएर भत्का राखेर गयो। ཁྱིམ་དེ་ནང་དུར་ག་མོ་ར་རྐྱངམ་གཅིག་སྡོད་དོ་ཡོདཔ་ད་མོ་རའི་ཨ་ལུ་ཚུ་ག་ར་ས་གོ་གཞན་ཁ་ལས་ཕར་སྡོད་དོ་ཡོདཔ་ཨིན་མས། ཏེ་མི་སེར་ཚུ་དང་འཁྲིལཝ་ད་གླངམོ་ཆེ་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་ཁོང་ཆ་ཁྱབ་གཞན་མི་ས་གོ་ཚུ་ནང་སྤོ་འགྱོ་ནི་གི་རེ་བ་ཡོད་ཟེར་བཤད་ཅི། མི་ཚུ་གིས་བཤད་མི་ནང་ཧེ་མ་འབད་བ་ཅིན་གླངམོ་ཆེ་དང་འབྲེལ་བའི་སྟབས་མ་བདེཝ་དེ་དཀོན་སུ་ཅིག་ཨིན་རུང་ཧེ་མའི་ཟླཝ་དག་པ་ཅིག་གི་ནང་ལས་གནད་དོན་དེ་ཡར་སེང་སོང་ཡི་ཟེར་ཨིན་མས། 5 क्विन्टल जस्तो मकै आउने थियो। གླངམོ་ཆེ་ཚུ་གིས་ངེའི་གེ་ཛ་ག་ར་མེདཔ་བཏང་ཚར་ཡི། ང་གིས་ལྕང་ལཱ་རྐྱབ་ནི་གི་རེ་བ་ཡོད་རུང་མནོ་བསམ་ར་བཏང་མི་ཚུགས་པས། གླངམོ་ཆེ་ཚུ་གིས་གནོདཔ་བཀལ་ཏེ་ར་ཡོདཔ་ལས་ས་ཞིང་ལེ་ཤ་ཅིག་ར་སྟོངམ་སྦེ་བཞག་སྟེ་ཡོད། གླངམོ་ཆེ་ཚུ་གིས་མི་ལུ་ཡང་གནོདཔ་བཀལ་ནི་གི་པར་རྐྱབ་མས། དེ་ཡང་དང་ཞག་ཅིག་ཁར་ང་ལུ་གནོདཔ་བཀལ་ནི་གི་རྩིས་རྐྱབ་པའི་སྐབས་རྩིགཔ་གུ་ལུ་བརྡུང་ཡི། घरमै पनि छोप्दैछ। ཏེ་ཨ་ཙི་དྲག་ཅི། ཏེ་དེ་ལས་ཨ་ཙི་གཉིས་འགྱོ་ཡི་ཏེ་གླངམོ་ཆེ་དེ་པ་ལས་ར་བཀག་མི་ཚུགས་པས། ཕེན་སིང་གི་ཤིང་ག་ཡོད་ལྕགས་ག་ཡོད་བརྡབ་ཨ་ནི་ཁོ་ཐོན་འགྱོཝ་མས། ཏེ་ཨ་ནི་འབད་ནི་འདི་ང་བཅས་ནཱ་ད་ག་དེ་སྦེ་སྟབས་མ་བདེ་ཁག་ཁ་སྦེ་ང་བཅས་ནཱ་ཐོབ་ས་གནས་ཐོབ་ར་མི་ཐོབ་པས། ང་བཅས་ནཱ་ལུ་དཀའ་ངལ་ས་རེ་ཨ་ནི་མས། ཏེ་ང་བཅས་ཐོག་ཡོད་རུང་མེད་རུང་ད་བྱ་ཅིག་གེ་ཛ་ཅིག་མེན་བྱ་ཅིག་གིས་སྡོད་ནི་མེད། ཏེ་གླངམོ་ཆེ་གིས་གནོདཔ་བཀལ་མི་གི་གནད་དོན་འདི་སྤང་ན་སྟོད་དང་སྤང་ན་སྨད་དེ་ལས་སྤང་ན་བར་དང་སོ་ནམ་ཐང་གཡུས་ཚན་ཚུ་ནང་ཁྱབ་ཆེ་སུ་ཅིག་སྦེ་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་གླངམོ་ཆེ་ལས་ཉེན་སྲུང་འབད་ནི་གི་དོན་ལས་འབྲེལ་བ་ཡོད་པའི་དབང་འཛིན་ཚུ་ལུ་རྩིགཔ་རྐྱབ་དགོ་པའི་ཞུ་བ་འབད་དེ་འདུག། ད་གཞུང་གིས་ད་པར་མ་ནེནཊ་བཟུམ་འབད་རུང་ད་གཏན་འཇགས་ཀྱི་བཀག་དམ་འབད་རུང་ད་ཁོང་ལུ་ད་གླངམོ་ཆེ་གིས་ཨ་ནི་འབད་ནི་འདི་ད་ཝཱལ་འདི་ར་མེད་ཟེར་ཞུ་ནི། ད་གཞུང་གིས་ག་དེམ་ཅིག་སྦེ་ད་RCC གི་ཝཱལ་འདི་ར་ད་ནཱ་བཟོ་བ་ཅིན་འདི་མ་པ་ཅིག་འདི་ད་བོར་ཌར་འབད་ནི་འདི་གིས་བོར་ཌར་སེ་ཀུ་རི་ཊི་ཡང་འགྱོ་ནི་མས། དེམ་ཅིག་ལུ་དེ་ལས་ནི་ཕར་ལུ་ང་བཅས་མི་སེར་འདི་ཚུ་ལུ་ནཱ་ཚུ་ཕན་ཐོགས་ནི་མེད་ཟེར་ཞུ་ནི་ལགས། ཏེ་མི་ཚུ་དང་འཁྲིལཝ་ད་གླངམོ་ཆེ་ཚུ་ཡང་གཡུས་ཁ་ལས་ཕར་ལྟོ་འཚོལ་བར་འོངམ་མས་ཟེར་བཤད་ཅི། མ་གཞི་གཡུས་ཚན་བཞི་དེ་ནང་གླངམོ་ཆེ་ཐོན་མི་དེ་ཡར་སེང་སོང་སྟེ་ཡོད་རུང་མིའི་ཚེ་སྲོག་ལུ་བར་ཆད་བྱུང་ཡོད་པའི་སྙན་ཞུ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་5་པའི་ཚེས་9་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཡང་ཉི་ནག་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་རྩལ་ལྷབ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་གསོན་གཤིན་གྱི་མོ་རྩིས་བལྟ་ནི་གཉེན་རྐྱབ་ནི་རྟེན་འབྲེལ་རྩི་ནི་དང་གཤིན་པོའི་གི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5་པའི་ཚེས་10་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་རུང་ཨོ་རྒྱན་གུ་རུ་རིན་པོ་ཆེ་སྐུ་འཁྲུངས་པའི་གི་དུས་ཆེན་ཁྱད་པར་ཅན་ཕོགཔ་ལས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་དང་བཛྲ་གུ་རུ་བགྱང་ནི་རྣམ་རྒྱལ་སྟོང་མཆོད་བཏང་ནི་གཞན་ཡང་རྣམ་དཀར་དགེ་བའི་ལཱ་ལུ་བརྩོན་ནི་ཚུ་ལེགས་ཤོམ་འདུག། ཨིན་རུང་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་བ་དན་ཡོདཔ་ལས་དར་ཆགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙོ་འཛིན་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ manigalsen.ovc@rub.edu.bt ནང་ལུ་སྤྱི་ཟླ་6་པའི་སྤྱི་ཚེས་23་ཕྱི་རུ་ཆུ་ཚོད་5་འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17644442 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་རྫོང་ཁག་ས་དམར་རྒེད་འོག་རྡོ་རི་ཁ་ཆོས་འཁོར་སྡིངས་སློབ་གྲྭ་ནང་ལུ་སྦེ་རང་ཟླ་5་པའི་ཚེས་10་ལུ་ཨོ་རྒྱན་གུ་རུ་རིན་པོ་ཆེའི་སྤྲེལ་ཟླ་ཚེས་10འི་དུས་བཟང་ཁྱད་པར་ཅན་དང་འབྲེལ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་དྲོ་པ་ཆུ་ཚོད་8་ལས་11་གི་ནང་འཁོད་བྱོན་གནང་ཟེར་ཨིནམ་ད་འདི་ནང་བྱོན་མི་ཚུ་གི་དོན་ལུ་གསོལཝ་དང་གསོལ་ཇ་ཚུ་ཡང་དྲང་ནི་ཟེར་སྦྱིན་བདག་འབྲས་བཟང་དང་ཕུན་ཚོགས་ཀྱིས་ཞུ་བ་ཕུལཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་5་པའི་སྤྱི་ཚེས་1་ལུ་ཞལ་འཛོམས་ཚོགས་ཏེ་འབྲུག་བཟོ་སྐྲུན་སྒྲིག་གཞི་2023་ཅན་མ་འདི་འཕྲི་སྣོན་འབད་དེ་སི་ཊིལ་ཕོ་ལོར་ཀོན་སི་ཊརག་ཤཱན་སྒྲིང་ཁྱིམ་འོག་ཐོག་བཟོ་སྐྲུན་གྱི་སྒྲིག་གཞི་ལུ་བསྒྱུར་བཅོས་འབད་ཡི་ཟེར་ཨིན་མས། དེ་ཡང་སྒྲིང་ཁྱིམ་གྱི་ཆབ་གསང་ས་གོ་ནང་ལུ་འོང་དགོཔ་དང་དེའི་ཐོག་ཚད་གཅིག་རྐྱངམ་གཅིག་སྦེ་སྣུམ་འཁོར་བཞག་ས་ཚུ་བཟོ་དགོ་ཟེར་ཨིན་མས། སྒྲིང་ཁྱིམ་གྱི་འོག་ཐོག་འདི་ཐོག་རིང་པའི་གྲལ་ཁར་མི་བརྩི་ནི་དང་སྒྲིང་ཁྱིམ་ཚུ་ཉེན་སྲུང་དང་ལྡན་པའི་གནས་ཐབས་ཀྱི་དོན་ལུ་གཙོ་རིམ་ཚུ་སྒྲིག་དགོ་ཟེར་ཨིན་མས། འགྲུལ་ལས་ཡོངས་ཀྱིས་གོང་གི་སྒྲིག་གཞི་ལུ་ད་ལས་ཕར་ངེས་པར་དུ་གནས་དགོཔ་དང་ག་དེམ་ཅིག་སྦེ་དེ་དང་མ་འཁྲིལ་བ་ཅིན་ལམ་ལུགས་ལྟར་ངོས་ལེན་འབད་ནི་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲུག་གོང་འཕེལ་དངུལ་ཁང་ལས་སྐྱིན་འགྲུལ་ལེན་མི་ཚུ་གི་དོན་ལུ་སྐྱིན་ཚབ་བཏབ་ནིའི་དུས་ཚོད་ཕར་འཕུལ་གྱི་ཞབས་ཏོག་འདི་སྤྱི་ཟླ་6་པའི་སྤྱི་ཚེས་30་ལས་མཇུག་བསྡུ་དོ་ཡོདཔ་ད་སྤྱི་ཟླ་6་པའི་སྤྱི་ཚེས་30་ཚུན་སྐྱིན་ཚབ་བཏབ་ནི་ཕར་འཕུལ་གྱི་ཞབས་ཏོག་ལེན་ཡོད་མི་ཚུ་གིས་འཕྲོ་མཐུད་དེ་ལེན་ནི་དང་འདོད་ཡོད་པ་ཅིན་སྐྱིན་ཚབ་ཕར་འཕུལ་གྱི་འབྲི་ཤོག་ཚུ་ཉེ་འདབས་ཀྱི་ཡན་ལག་ཡིག་ཚང་དང་ཡང་ཅིན་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལུ་ཡོད་མི་འདི་བཀང་སྟེ་སྤྱི་ཟླ་6་པའི་སྤྱི་ཚེས་30་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན་མས། སྐྱིན་འགྲུལ་པ་ཚུ་གིས་བཙུགས་ཡོད་པའི་འབྲི་ཤོག་ཚུ་དངུལ་ཁང་གི་ཧོངས་ལས་ཐོབ་ལམ་ཡོད་མི་ཚུ་དབྱེ་དཔྱད་འབད་དེ་སྐྱིན་འགྲུལ་པ་ཚུ་ལུ་བརྡ་སྐུལ་ཚུ་འབད་འོང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་འབྲི་ཤོག་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་བཙུགས་མ་ཚུགས་པ་ཅིན་འཕྲོ་མཐུད་ཞབས་ཏོག་གི་ཐོབ་ལམ་ཚུ་སྤྲོད་མི་ཚུགས་ཟེར་ཨིན་མས། དེ་དང་གཅིག་ཁར་བགོ་བཤའ་དང་སྡོད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་ཞབས་ཏོག་འདི་གི་ཐོབ་ལམ་མེད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.pdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་7་པའི་སྤྱི་ཚེས་8་ལས་28་ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་176121་དང་17733722 ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ་སྤུས་ཚད་ཅན་གྱི་ཚོང་ལས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་ མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཁྱོད་ཀྱིས་ད་རེས་ནངས་པ་གཞུང་གི་ཞབས་ཏོག་ཐོབ་ནི་འདི་འཇམ་ཏོང་ཏོ་འགྱོ་ནུག་ཟེར་ཤེས་ག། དེ་ཡང་ག་དེ་སྦེ་ཨིན་ན་ཟེར་བ་ཅིན་བྷུ་ཊཱན་G2Cལྟེ་བ་འདི་གཞུང་གི་ཞབས་ཏོག་ལྟེ་བ་ཚུ་གི་དོན་ལུ་འཇམ་ཏོང་ཏོ་དང་གོ་སྐབས་ཐོབ་ཚུགས་པའི་ཡོངས་འབྲེལ་གྱི་ཞབས་ཏོག་བྱིན་ཐོག་ལས་མི་མང་ཞབས་ཏོག་སྤྲོད་ནི་ཡར་རྒྱས་གཏང་ནི་ལུ་བཟོ་ཡོད་པའི་ཨང་གྲངས་ཀྱི་ལྟེ་བ་ཅིག་ཨིན། ད་རེས་གཞུང་གི་ཞབས་ཏོག་170དེ་ཅིག་ལས་རིམ་འདི་བརྒྱུད་དེ་ཐོབ་ཚུགས་པས། མི་སེར་གྱི་ཞབས་ཏོག་འགོ་ཁྲིད་འདི་གཅིག་མཚམས་ལྟེ་བ་ཕྱེ་མི་གི་འགོ་ཁྲིད་ཅིག་ཨིནམ་ལས་ཁྱོད་ཀྱིས་གཞུང་གི་ཞབས་ཏོག་དང་བརྡ་དོན་ལེ་ཤ་ཅིག་ལྟེ་བ་གཅིག་ལས་ཐོབ་ཚུགས། ཟུར་ཁ་གི་ཐོ་ཡིག་འདི་ནང་ལས་ཞབས་ཏོག་སྤྱོད་མི་ཚུ་གི་ཞབས་ཏོག་ག་ར་ཁ་གསལ་སྦེ་ཐོབ་ཚུགས། ནཱ་བུ་གི་ཞབས་ཏོག་ཚུ་ག་ར་ཌེཤ་བོཌ་མེ་ནུ་གི་ཡིག་ཐོག་ཁ་གསལ་ནང་ལས་ཐོབ་ཚུགས། འདི་གིས་མི་སེར་ཚུ་གིས་གཞུང་གི་ཡོངས་འབྲེལ་འཆར་སྒོ་དང་ཡིག་ཚང་ལེ་ཤ་ནང་འགྱོ་མ་དགོ་པར་དུས་ཚོད་དང་ལཱ་ཁག་ག་ནི་ཡང་མེད་པར་འབད་ཚུགས། སྤྱིར་བཏང་གཞུང་གི་ཡིག་ཚང་ཚུ་བཟུམ་སྦེ་ར་དུས་ཡུན་ཆུ་ཚོད་24གི་རིང་ལུ་ཞབས་ཏོག་ཚུ་འཇམ་ཏོང་ཏོ་སྦེ་ཐོབ་ཚུགས། མི་སེར་གྱི་ཞབས་ཏོག་འགོ་ཁྲིད་འདི་ག་དེ་སྦེ་ཐོབ་ནི་ཨིན་ན་ཟེར་ཐེ་ཚོམ་ཟཝ་མས་ག། འདི་འཇམ་ཏོང་ཏོ་ཨིན། ང་བཅས་ཀྱི་ཡོངས་འབྲེལ་འཆར་སྒོ་www.citizenservices.gov.bt ནང་ལས་ཁྱོད་ཀྱིས་གདམ་ཁ་རྐྱབ་པའི་འཕྲུལ་ཆས་ག་ཅི་ར་ཨིན་རུང་ཞབས་ཏོག་ཚུ་ལག་ལེན་འཐབ་ཚུགས། ཁྱོད་ཀྱིས་ལག་ལེན་འཐབ་ནི་ཨིན་པའི་ཞབས་ཏོག་འདི་གུ་ཨེབ་གནང་། ཨེཔ་ལའི་བ་ཊོན་གུ་ཨེབ་གནང་། དེ་ལས་ཁྱོད་ཁྱོད་རའི་གི་ལོག་ཨིན་པེཇ་གུ་བསྐྱལ་འོང་། ནཱ་ལུ་ཁྱོད་ཀྱི་གསང་ཚིག་མེད་པའི་བྷུ་ཊཱན་NDIའཛུལ་སྒོ་དང་གཅིག་ཁར་འཛུལ་ཚུགས། ནཱ་གི་བྷུ་ཊཱན་NDIཌི་ཇི་ཊལ་ཝ་ལེཊ་དང་གཅིག་ཁར་ཐོ་བཀོད་མ་འབད་བ་ཅིན་ནཱ་གིས་ཐོ་བཀོད་འབད་དགོཔ་འདི་ཁག་ཆེ། ནཱ་བུ་ཆ་རོགས་དགོ་པ་ཅིན་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཚོད་བཅད་ཁྲ་རིན་མེད་ཨང་1199ནང་ལུ་འབྲེལ་བ་འཐབ་དགོ། གལ་སྲིད་ཁྱོད་ར་ལུ་རིག་རྩལ་གྱི་རིག་པ་མེད་པ་ཅིན་ཚ་གྱང་མ་ལང་། ཁྱོད་ཀྱིས་བརྒྱུད་ལམ་བརྒྱུད་དེ་ཞུ་ཡིག་གི་བྱ་རིམ་ཚུ་མཇུག་བསྡུ་ནི་གི་དོན་ལུ་ཁྱོད་ར་གི་ཆ་རོགས་བཟའ་ཚང་མི་སྡེའི་འཐུས་མི་ཚུ་ལས་ཆ་རོགས་འཚོལ་ཚུགས། ཁྱོད་ཀྱི་རྒྱབ་སྐྱོར་དང་འགོ་ཁྲིད་ལག་ལེན་འཐབ་ནི་གི་ལམ་སྟོན་གྱི་དོན་ལུ་ཉེ་འདབས་ཀྱི་མི་སྡེ་ཞབས་ཏོག་ལྟེ་བ་ཚུ་ནང་འགྱོ་ཚུགས་ཟེར་ཞུ་ནི། ཁྱོད་ཀྱིས་ཁྱོད་ར་གི་རྒེད་འོག་ཡིག་ཚང་ནང་ལས་དབང་ཚད་ཕྱིར་སྤེལ་གྱི་ཞབས་ཏོག་ཚུ་ཡང་ལེན་ནི་གི་གོ་སྐབས་ཐོབ། ད་ང་བཅས་ཀྱིས་མི་སེར་ཞབས་ཏོག་གི་འགོ་ཁྲིད་ཀྱི་ཁྱད་ཆོས་ཚུ་འཚོལ་བལྟ་གེ། སྟོན་ཏེ་ནང་ལུ་ཁྱོད་ར་གི་མི་ཚེ་འཁོར་ལོ་ནང་ལུ་སྤྱིར་བཏང་ཐོབ་མི་ཞབས་ཏོག་ཚུ་ཡོད་པའི་གི་ལའིཕ་ཨི་ཝེནཊ་གི་ལས་རིམ་ཟེར་བའི་གི་ཆ་ཤས་ཅིག་མཐོང་འོང་། ཞབས་ཏོག་ཚུ་ཁྱོད་ལུ་མགྱོགས་དྲགས་དང་ག་ཅི་དགོ་མི་འདི་འཚོལ་ནི་ལུ་ཆ་རོགས་འབད་ནི་གི་དོན་ལུ་དབྱེ་ཁག་ལེགས་ཤོམ་སྦེ་བཀོད་ནུག། ཞབས་ཏོག་རེ་རེ་ལུ་ཁ་གསལ་བློ་རིག་གི་ཞུ་ཡིག་ལམ་ལུགས་ཡིག་ཆ་དང་འོས་འབབ་ཀྱི་ཚད་གཞི་ཚུ་དགོ་པའི་གི་གདམ་ཁ་གི་དུས་ཚོད་དང་གདམ་ཁ་ཅན་གྱི་འཐུས་དང་འབྲེལ་བ་གི་གནས་ཚུལ་བཟུམ་གལ་ཆེན་གྱི་གནས་ཚུལ་ཚུ་ཡོད། འཚོལ་ཞིབ་ཀྱི་གདམ་ཁ་འདི་གིས་ཁྱོད་ཀྱི་མགྱོགས་དྲགས་དང་དམིགས་གཏད་ཅན་གྱི་འཚོལ་ཞིབ་ལུ་གོ་སྐབས་བྱིན་མི་དམིགས་བསལ་གྱི་ཀི་ཝོརཌ་བཙུགས་ཏེ་འགོ་ཁྲིད་ནང་ལུ་གནས་ཚུལ་དང་ཞབས་ཏོག་ཚུ་ལེགས་ཤོམ་སྦེ་འཚོལ་ནི་ལུ་ཆ་རོགས་འབདཝ་ཨིན། ཐབས་ལམ་ལག་ལེན་གྱི་གདམ་ཁ་འདི་གིས་ལག་ལེན་པ་ཚུ་ལུ་ཁོང་ར་གིས་ཕུལ་མི་གི་ལག་ལེན་མཐར་འཁྱོལ་དང་གནས་སྟངས་བལྟ་ནི་ལུ་གོ་སྐབས་བྱིན་ཏེ་བཀོད་སྒྲིག་གི་ལམ་འགྲུལ་ལུ་དུས་ཚོད་ངོ་མ་ནང་གསར་བཅོས་ཚུ་བྱིན་འོང་། ནཱ་བུ་གིས་ཁྱོད་ར་གི་ཞུ་ཡིག་གི་ཨང་འདི་མ་གོ་པོར་ཊལ་ཊེཀ་ཨེཔ་ལི་ཀེ་ཤཱན་ནང་བཙུགས་པའི་སྒང་ལས་ཁ་གསལ་ཚུ་ལེན་ཚུགས། ལའིབ་ཅེཊ་ལུ་འབྲེལ་བ་མཐུད་ཡོད་པའི་འཕྲུལ་ཆས་འདི་གིས་མི་སེར་ཚུ་ལུ་དེའི་འཕྲུལ་ལས་ར་ཞབས་ཏོག་དང་གནས་སྐབས་ཀྱི་གསལ་བཤད་དང་རྒྱབ་སྐྱོར་ཚུ་དུས་ཚོད་ནང་ཐོབ་ནི་གི་གོ་སྐབས་བྱིན་ཚུགས། དུས་ནམ་ར་འབད་རུང་ཕྲ་སྡོམ་འདི་ལག་ལེན་འཐབ་སྟེ་ཞབས་ཏོག་ལྟེ་བ་དང་འབྲེལ་བ་འཐབ་སྟེ་རྒྱབ་སྐྱོར་དང་ཞབས་ཏོག་ཚུ་ལེན་དགོ། སྤྱིར་བཏང་གི་ལམ་ལུགས་ཡར་དྲག་གཏང་ནི་གི་དོན་ལུ་སྤྱིར་བཏང་བསྐྱར་ཞིབ་ལམ་ལུགས་ལག་ལེན་འཐབ་སྟེ་འགོ་ཁྲིད་ཞབས་ཏོག་ཡར་དྲག་གཏང་ནི། ཁྱོད་ར་གི་བསམ་འཆར་ག་ཅི་ར་ཡོད་རུང་ང་བཅས་ལུ་བཀོད་དེ་ང་བཅས་ཞབས་ཏོག་གི་ལམ་ལུགས་ཡར་དྲག་གཏང་ནི་ནང་ལུ་ཆ་རོགས་འབད་གནང་། མི་སེར་ཚུ་གིས་གཞུང་གི་འཆར་གཞི་ཁྱབ་བསྒྲགས་ལེགས་བཅོས་གོ་བ་ཁག་ཆེ་ཏོག་ཏོ་ཚུ་ཧ་གོ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་ཕེསི་བུཀ་ཨིན་སི་ཊ་གརམ་ཡུ་ཊུབ་ནང་ལས་ཁ་གསལ་སྦེ་མཁྱེན་ཚུགས། དེ་མ་ཚད་ཁྱོད་ར་གི་བསམ་འཆར་ག་ཅི་ར་བཀོད་ནི་ཡོད་རུང་དེ་ནང་ལུ་བཀོད་གནང་། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་སྔོ་ལྗང་ཚུ་གིས་ཨོ་པཱན་སེ་ལརསི་གི་དོན་ལུ་གྲོས་འཆར་ཡི་གུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་28ཀྱི་ནང་འཁོད་སྐད་ཆ་གཙོ་འཛིན་འགོ་དཔོན་ལུ་དང་ཡང་ཅིན་གློག་འཕྲིན་ཁ་བྱང་info@bll.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་ཀླད་ཀོར་91ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་བསིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་4TB SSD ཧཱརཌ་ཌའིབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་2དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཐིམ་ཕུག་དགོངས་རྫོགས་མཆོད་རྟེན་ཆེན་མོའི་ནང་ལུ་སྦེ་གུ་རུའི་དུས་ཆེན་རང་ཟླ་ལྔ་པའི་ཚེས་14ལས་23ཚུན་ཉིན་གྲངས་དགུ་གི་རིང་ལུ་སྟག་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་ཁབ་ཀྱི་འབྱུང་བཞིའི་གནོད་པ་ཞི་ནི་དེ་ལས་རྒྱལ་ཁབ་ནང་གཡང་ཆགས་ཏེ་དཔལ་འབྱོར་གོང་དུ་འཕེལ་ཐབས་དང་དེ་བཟུམ་སྦེ་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་ལྕམ་དང་སྐུ་འཁོར་ལྷན་རྒྱས་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེའི་བར་ཆད་ཞི་ཞིང་ཐུགས་བཞེད་ལྷུན་གྱིས་གྲུབ། རྒྱལ་བློན་འབངས་གསུམ་དགའ་སྐྱིད་ཀྱི་ངང་ལུ་གནས་ཐབས་དང་དད་ལྡན་སྦྱིན་བདག་རྣམས་ཀྱི་རྐྱེན་ངན་བར་ཆད་ཞི་ཞིང་ཚེ་བསོད་དབང་ཐང་རླུང་རྟ་དར། བསམ་དོན་འགྲུབ་པའི་ཐབས་ལུ་དམིགས་ཏེ་འཛམ་གླིང་སྤྱི་བསང་དང་གེ་སར་རླུང་རྟ་ཨུ་རྒྱན་ནོར་ལྷའི་གཡང་སྒྲུབ་ས་ཡི་སྙིང་པོའི་ཕྱྭ་གཡང་འགུགས་པ་ཞི་བའི་སྦྱིན་སྲེག་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་བརྟན་དབང་བསྐུར་དང་མིང་བྱང་བསྲེག་གནང་ནི་ཕྱི་དྲོ་ཆུ་ཚོད་3དང་སྐར་མ་20ལས་ཉིན་ལྟར་བཞིན་དུ་དད་ལྡན་ཕོ་མོ་ཚུ་ལུ་བྱིན་རྟེན་མཇལ་ཁ་དང་དབང་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ང་བཅས་འབྲུག་གི་མི་སེར་སོ་ནམ་པ་ཚུ་འཚོ་བ་སྐྱོང་ནི་དང་ལོ་ཐོག་གི་རིགས་ཚུ་གསོ་སྐྱོང་འབད་ནི་ལུ་མེད་ཐབས་མེད་མི་འདི་ག་ཅི་སྨོ་ཟེར་བ་ཅིན་ས་འདི་ཨིན། འཕྲོད་བསྟེན་ལེགས་ཤོམ་ཡོད་པའི་ས་འདི་ཡུན་བརྟན་སོ་ནམ་གྱི་གཞི་འགྱམ་ངོ་མ་ཅིག་ཨིན་པའི་ཁར་ང་བཅས་རའི་བཟའ་འཐུང་དང་ཟས་བཅུད་ཉེན་སྲུང་ཡར་དྲག་གཏང་ནི་ལུ་གཙོ་ཆེ་ཤོས་ཅིག་ཨིན། ཨིན་རུང་ང་བཅས་རའི་ལོངས་སྤྱོད་དེ་ཡོད་པའི་ས་འདི་མར་ཉམས་ཏེ་སྐྱོ་དྲགས་འགྱོ་དོ་ཡོདཔ་ཨིན། དེ་ག་དེ་སྦེ་འགྱོཝ་ཨིན་ན་ཟེར་བ་ཅིན་ལོ་ལྟར་བཞིན་དུ་ལོ་ཐོག་བཏབ་ནི་དང་ཆར་ཆུ་གིས་ས་བཅུད་ཚུ་ཆར་འབག་མི་ལས་བརྟེན་ཏེ་ཨིན། དེ་བཟུམ་གྱི་དཀའ་ངལ་འདི་སྦོམ་ཤོས་ར་འབྲུག་རྒྱལ་ཁབ་བཟུམ་གངས་རི་ཅན་གྱི་རྒྱལ་ཁབ་ཚུ་ནང་ལས་ཕར་ཐོནམ་ཨིན། ང་བཅས་རའི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ལོ་ལྟར་བཞིན་དུ་ས་ཨེ་ཀར་རེ་ལས་ཊོན་3དེ་ཅིག་ཆར་འབགཔ་ཨིན་པས། དེ་གིས་མ་ཚད་ང་བཅས་རའི་འབྲུག་རྒྱལ་ཁབ་ནང་ལུ་ སྤྱོད་བཏུབ་པའི་གི་ས་ཞིང་བརྒྱ་ཆ་7ཟེར་རུང་ཨེ་ཀར་606,064་ར་ཨིན། དེ་གི་ནང་ལས་ད་ལྟོ་བརྒྱ་ཆ་2.9ཙམ་ཅིག་ཟ་སྤྱོད་འབད་དོ་ཡོདཔ་ལས་སའི་འཕྲོད་བསྟེན་དང་ཟས་བཅུད་ཡངས་དྲགས་གཏང་ཐབས་ལུ་ང་བཅས་རའི་ས་འདི་ཡུན་བརྟན་གྱི་ཐོག་ལས་བདག་འཛིན་འཐབ་དགོཔ་འདི་གནམ་མེད་ས་མེད་ཁག་ཆེ། དེ་གི་དོན་ལས་ཁག་ཆེ་ཤོས་ར་ག་ཅི་འབད་དགོཔ་སྨོ་ཟེར་བ་ཅིན་རང་གི་ས་བརྟག་དཔྱད་འབད་ནི་འདི་ཨིན། དེ་འབད་ནི་འདི་གིས་ད་རེས་ང་བཅས་ཆ་ཁྱབ་ཀྱིས་ས་བརྟག་དཔྱད་འབད་དགོ་པའི་ཁུངས་དང་བརྒྱུད་པ་ས་བརྟག་དཔྱད་འབད་ཐངས་ག་དེ་སྦེ་ཨིན་ན། དེ་ལས་ས་བརྟག་དཔྱད་འབད་ནི་གི་དོན་ལུ་བརྟག་དཔྱད་ཁང་དང་དེང་སང་འཕྲུལ་ཆས་མ་འདྲཝ་ག་ཅི་ར་ཡོད་ག་གི་སྐོར་ལས་སྤྱན་འབུལ་ཕུལ་ནི། ས་འཛིན་སྐྱོང་ཡུན་བརྟན་སྦེ་འཛིན་སྐྱོང་འབད་ནི་གི་ཐད་ཁར་ལུ་འབད་དེ་འབད་རུང་འདྲ། ཏེ་ང་བཅས་ར་གི་ལོ་ཐོག་ཐོན་ཤུགས་ཡར་སེང་རྐྱབ་ནི་ཟེར་འཆར་གཞི་བརྩམས་ཏེ་འབད་རུང་འདྲ། ད་འགོ་འདི་ག་ལས་བཙུགས་དགོཔ་སྨོ་ཟེར་བ་ཅིན་འགོ་འདི་ཏེ་ང་བཅས་ར་ས་བརྟག་དཔྱད་འབད་ནི་ལས་འགོ་བཙུགས་དགོ་ཟེར་ཞུ་ནི་ལགས། ད་ས་བརྟག་དཔྱད་འདི་ཏེ་ལེགས་ཤོམ་སྦེ་འབད་དེ་ཡར་སོང་པ་ཅིན་ཏེ་ང་བཅས་ར་འདི་གི་ཁེ་ཕན་འདི་ཏེ་སྦོམ་སྦེ་ར་ཡོད། ཏེ་ད་ས་བརྟག་དཔྱད་འདི་ཚུ་མ་འབད་ལུད་འདི་ཚུ་དེ་སྦེ་ར་ཕོ་ཚོད་གུ་བླུགས་ཏེ་ཡར་སོང་པ་ཅིན་ཏེ་ད་འདི་གིས་ཁྲལ་ཁྲལ་མངམ་སྦེ་འགྱོ་ནི་ཉེན་ཁ་འདུག། ཁྲལ་ཁྲལ་ཉུངམ་སྦེ་འགྱོ་ནི་ཉེན་ཁ་འདུག་ལགས། ཏེ་མངམ་སྦེ་འགྱོ་བ་ཅིན་འདི་གི་གནོད་པ་ག་ཅི་ཡོད་ཟེར་བ་ཅིན་ས་སྦྱིན་བདག་རང་ལུ་ཐོ་ཕོག་ལགས། ད་འདི་ད་ལུད་འདི་སྟོངམ་འབདན་མི་ཐོབ་ལགས། ཕྱི་ཁ་ལས་ཉོ་དགོ། ཉོ་བའི་སྒང་ལས་འདི་ཟད་འགྲོ་ཅིག་ཡོད་ལགས། ད་ཨ་ནི་ང་བཅས་ཀྱིས་ཚད་དང་ལྡན་ཏོག་སྦེ་ད་ཨ་ནི་ས་གི་བརྟག་དཔྱད་དང་འཁྲིལ་ཏེ་སྦེ་ཏེ་ཕར་བླུགས་པ་ཅིན་ཏེ་ད་ཨ་ནི་ཟད་འགྲོ་འདི་མར་ཕབ་ཚུགས་ནི་གི་གོ་སྐབས་ཡོད། ཏེ་ཡར་ཞིང་ཁ་ལུ་ཏེ་ལུད་ལེ་ཤ་བླུགས་བླུགསཔ་འབད་བ་ཅིན་ཏེ་ཆརཔ་རྐྱབ་འབད་བའི་སྒང་ལས་ཏེ་ཡར་ལས་མར་བཞེས་ཏེ་སྦེ་ཏེ་མར་ཆུ་དང་ས་གོ་ནང་ལས་ཕར་ཏེ་གནོད་པ་སྦོམ་བཀལ་ནི་གི་ཉེན་ཁ་ཡོད་ཟེར། ད་ཨ་ནི་འབད་ནི་འདི་ཏེ་ད་ས་བརྟག་དཔྱད་ལེགས་ཤོམ་སྦེ་འབད་བ་ཅིན་ཏེ་ང་བཅས་ཨ་ནི་ལུད་འདི་ཚུ་ཚད་ལྡན་ཏོག་ཏོ་སྦེ་ཏེ་བླུགས་ནི་གི་ཏེ་ཕོ་ཚོད་དང་འདི་ཚུ་ལེགས་ཤོམ་སྦེ་ཐོབ་ཚུགས་ཟེར། ཏེ་ང་བཅས་ར་བརྒྱ་ཆ་60དེ་ཅིག་ཏེ་ལོ་ཐོག་གི་ཐོན་ཤུགས་འདི་ཏེ་ས་གི་བཅུད་ལས་བརྟེན་དགོ་ནི་འདི་གིས་ཏེ་ས་གི་བཅུད་འདི་ག་དེ་སྦེ་འདུག་ག་ཏེ་བརྟག་དཔྱད་ལེགས་ཤོམ་སྦེ་འབད་དགོཔ་འདི་ཏེ་ཁག་ཆེཝ་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི། ས་བཅུད་བརྟག་དཔྱད་འབད་ཐངས་འདི་སའི་བཅུད་ཚད་ག་དེ་སྦེ་དགོ་ག་དཔྱད་འབད་བ་ཅིན་ང་བཅས་རའི་གཟུགས་ཁམས་འཕྲོད་བསྟེན་བརྟག་དཔྱད་འབད་དོ་བཟུམ་ཅིག་ཨིན། ང་བཅས་ཆ་ཁྱབ་ཀྱིས་རང་གི་གཟུགས་ཁམས་འཕྲོད་བསྟེན་ཚུ་ཧ་གོ་ནི་གི་དོན་ལུ་སྨན་ཁང་ནང་བརྟག་དཔྱད་འབད་དོ་ཡོདཔ་ཨིན། དེ་བཟུམ་སྦེ་ར་ས་བཅུད་བརྟག་ཞིབ་ལུ་བརྟེན་ས་ཁམས་ཀྱི་བཅུད་ཚད་གནས་སྟངས་འདི་ཚུ་ཧ་གོ་ཞིནམ་ལས་བཅོ་ཁ་རྐྱབ་དགོ་པའི་མི་ཚུ་ད་ལྟོ་དུས་ཚོད་མ་ཕྱིསཔ་ལས་རྐྱབ་ཚུགསཔ་ཨིན། རྒྱལ་ཡོངས་སའི་ཞབས་ཏོག་ལྟེ་བའི་ནང་ལུ་སའི་མཁས་མཆོག་ཚུ་གིས་ཁོང་རའི་གི་འགན་ཁུར་དང་བསྟུན་ས་བརྟག་དཔྱད་དང་འབྲེལ་བའི་ཐབས་རིག་དང་ལམ་སྟོན་ཚུ་གི་སྐོར་ལས་ང་བཅས་རའི་མི་སེར་སོ་ནམ་པ་ཚུ་དང་གཞན་ཞབས་ཏོག་ཞུ་མི་ག་ར་ལུ་ཞབས་ཏོག་ཚུ་ཕུལ་ཕུལ་ས་ར་ཨིན། ཞབས་ཏོག་གི་གྲས་ལས་གཙོ་ཆེ་ཤོས་འདི་ས་བརྟག་དཔྱད་འབད་ནི་དང་རྫས་ལུད་ལག་ལེན་འཐབ་ཐངས་ཀྱི་ལམ་སྟོན་བྱིན་ནི་འདི་ཨིན། རྒྱལ་ཡོངས་སའི་ཞབས་ཏོག་ལྟེ་བའི་ཁ་ཐུག་ལས་ཨིན་པ་ཅིན་ས་བརྟག་དཔྱད་འབད་ནི་འདི་ཞབས་ཏོག་ཕུལཝ་རྐྱངམ་ཅིག་མེན་པར་སའི་འཕྲོད་བསྟེན་ཡར་དྲག་བཏང་སྟེ་བཅུད་དང་ལྡན་པའི་ཟས་དང་མིའི་གཟུགས་ཁམས་འཕྲོད་བསྟེན་དེ་ལས་རང་བཞིན་མཐའ་འཁོར་གནས་སྟངས་ཀྱི་འཕྲོད་བསྟེན་ཚུ་ལེགས་ཤོམ་སྦེ་བཞག་ཐབས་ཀྱི་དོན་ལུ་ཁས་ལེན་གྱི་ཐོག་ལས་འགན་ཁུར་འབག་དོ་ཡོདཔ་ཨིན། ཧེ་མ་འབད་བ་ཅིན་ང་བཅས་རའི་འབྲུག་རྒྱལ་ཁབ་ནང་ས་བརྟག་དཔྱད་འབད་ནི་འདི་སེམས་རྟོགས་ཁ་ལུ་ཡོད་པའི་ས་དང་སྔོ་ཤིང་གི་བརྟག་དཔྱད་ཁང་ནང་ལུ་རྐྱངམ་ཅིག་འབད་དོ་ཡོདཔ་ཨིན། བརྟག་དཔྱད་ཁང་དེ་སྤྱི་ལོ་1994ལུ་འགོ་བཙུགས་ཏེ་ད་ལྟོ་ཚུན་ཚོད་མི་ལོ་30གི་རིང་ལུ་ཞབས་ཏོག་ཞུ་སྟེ་ར་ཡོདཔ་ཨིན། ད་རེས་འབདཝ་ད་ས་བརྟག་དཔྱད་ཀྱི་ཞབས་ཏོག་ཚུ་ལཱ་ཁག་སྦེ་སེམས་རྟོགས་ཁ་ལུ་འོང་མི་དགོ་པར་ལུང་ཕྱོགས་ནང་ལས་ཐོབ་ཚུགསཔ་བཟོ་ནི་གི་དམིགས་ཡུལ་དང་འཁྲིལ་ས་བརྟག་དཔྱད་ཁང་ཆུང་བ་རེ་རེ་ས་གནས་བ་འཇོ་དང་བསམ་གཏན་གླིང་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བའི་ནང་ལུ་གཞི་བཙུགས་འབད་དེ་ཡོདཔ་ཨིན། དེ་གིས་མ་ཚད་ས་བརྟག་དཔྱད་ཀྱི་ཞབས་ཏོག་ཚུ་མི་སེར་སོ་ནམ་པ་ཚུ་གི་སྦོ་ལོགས་ཁར་བསྐྱལ་ནི་དང་ཞབས་ཏོག་ཚུ་མགྱོགས་དྲགས་སྦེ་ཕུལ་ནི་གི་དོན་ལུ་དེང་སང་གི་ཐབས་ལམ་གསརཔ་ཚུ་མོ་བཏབ་འབད་བའི་སྒང་ཡོདཔ་ད་ཐབས་ལམ་དེ་ཚུ་ལས་བརྟེན་མི་སེར་སོ་ནམ་པ་ཚུ་གིས་དུས་ཚོད་ཁར་ས་བཅུད་ཀྱི་གནས་སྟངས་ཧ་གོ་སྟེ་ས་བཅུད་བདག་འཛིན་འཐབ་ནི་གི་དོན་ལུ་འཆར་གཞི་བརྩམ་ནི་དང་གྲོས་ཐག་བཅད་ནི་ཚུ་དུས་ཚོད་ཁར་འབད་ཚུགས་ནི་གི་གོ་སྐབས་ཐོབ་ནི་ཨིན་པས། ཏེ་ང་བཅས་ར་ནི་ས་གི་དཔེ་ཚུ་ལེནམ་ད་འདི་འགོ་དང་པ་ར་ང་བཅས་ཀྱི་ས་གཞི་གི་བཟོ་རྣམ་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། ད་དཔེ་ཅིག་འབད་བ་ཅིན་ང་བཅས་ཡར་ལུ་ཅིག་ས་གནམ་མེད་ས་མེད་གྱེན་ཟ་དྲགས་ནོ་མས་པ་ལགས། ཡར་ལུ་ཅིག་ཧ་ལམ་ཅིག་སྦེ་མེད་ལགས། གྱེན་ཏེ་ཡར་ལུ་ཅིག་མར་ཐང་ནང་འབདཝ་ད་ལུ་ཏེ་འདི་གི་ས་འདི་ཏེ་ས་དང་སྤུ་ལས་ར་མི་འདྲ་ཟེར་ཞུ་དོ་ལགས། གཅིག་གི་ཧོངས་ལས་འབད་དེ་འབད་རུང་ལགས། ད་ས་གི་བཅུད་འབད་བ་ཅིན་དཔེར་ན་འབད་བ་ཅིན་ཡར་ས་ནི་ཟ་དྲགས་གུ་འབད་དེ་འབད་བ་ཅིན་ཏེ་ཡར་ལས་མར་ཆརཔ་རྐྱབ་ཨ་ནི་འབདཝ་ད་ཡར་གྱི་ཁ་ཁ་གི་ས་འདི་ཚུ་ཏེ་པུ་ར་ཆག་སྟེ་མར་ཐང་ནང་སྐྱེཝ་མས་པ་ལགས། ཏེ་ཨ་ནི་འབད་བ་ཅིན་ཐང་ནང་འདི་ཨ་ཙི་ཅིག་འབད་རུང་མང་སུ་ཅིག་འོང་དགོཔ་ཨིན་པ་ལགས། ཏེ་དཔེ་འདི་དང་འདྲཝ་སྦེ་ཏེ་ང་བཅས་ར་གི་ས་གི་དཔེ་ཚུ་འདི་ལེནམ་ད་ཡང་ཏེ་ཨ་ནི་སྦེ་ར་ལེན་དགོ་ཟེར་ཞུ་དོ་ལགས། ཡར་སྒལ་པ་ཧོང་ཏོ་གི་འདི་སོ་སོ་སྦེ་ར་ཏེ་མར་ཐང་གི་འདི་སོ་སོ་སྦེ་ལེན་དགོ་ལགས། ད་ནཱ་ལས་མར་ས་ཡི་ཁྱད་ཆོས་ཆ་ཁྱབ་ཀྱིས་ས་བརྟག་དཔྱད་འབད་ཐངས་ཀྱི་གོ་རིམ་དང་ཐབས་ལམ་ཚུ་གི་སྐོར་ལས་དྭངས་གསལ་སྦེ་འགྲེམས་སྟོན་འབད་ནི་ཨིན། ད་རེས་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ནང་ལས་ང་བཅས་ས་གི་འཕྲོད་བསྟེན་བལྟ་ནི་གི་དོན་ལུ་ས་གི་ནང་ལུ་བཅུད་འདི་ཚུ་ག་དེ་སྦེ་ར་ཡོད་ག་བལྟ་ནི་གི་དོན་ལུ་ས་གི་དཔེ་ཚད་ག་དེ་སྦེ་ལེན་དགོ་ག་དུས་ཚོད་ནམ་ལེན་དགོ་ག་དེ་ལས་ལེན་ཚར་ཞིནམ་ལས་ག་ཏེ་ལུ་བསྐྱལ་དགོ་ག་དེ་གི་སྐོར་ལས་མདོར་བསྡུས་ཅིག་ཞུ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་ས་གི་དཔེ་ཚད་འདི་ལེན་པའི་གི་སྐབས་ལུ་ཅ་ཆས་འདི་ག་ཅི་ར་དགོ་ཟེར་བ་ཅིན་ས་དབོར་ནི་གི་དོན་ལུ་སོ་ཡིལ་ཨ་གར་དགོ་ལགས། ཏེ་སོ་ཡིལ་ཨ་གར་འདི་མེདཔ་འདྲཝ་ཅིག་འབད་བ་ཅིན་ཏོག་ཙེ་ལག་ལེན་འཐབ་སྦེ་འབད་རུང་བཏུབ་ལགས། དེ་དང་གཅིག་ཁར་ལུ་བཟང་ཤོས་ཅིག་དགོ་ལགས། ས་དེ་སྦེ་དེ་ལས་སླ་བསྲེ་ནི་གི་དོན་ལུ་ལགས། དེ་ལས་དེ་དང་གཅིག་ཁར་ལུ་ས་གི་དཔེ་ཚད་འདི་འདེགས་འབག་ནི་གི་དོན་ལུ་ཆུ་ཤོག་ཅིག་དགོ་ལགས། དེ་ལས་ཆུ་ཤོག་འདི་བསྡམ་ནི་གི་དོན་ལུ་འགྱིབ་ཀྱི་ཐགཔ་དགོ་ལགས། དེ་ལས་དེ་དང་གཅིག་ཁར་ལུ་ཤོག་གུ་དང་པེན་ཅིག་དགོ་ལགས། དེ་ལས་དེ་དང་གཅིག་ཁར་GPS་ཅིག་དགོ་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་ཀྱིས་ཨ་ནི་ཞིང་འདི་རྒྱ་ཚད་ཀྱི་ཨ་ནི་སྦེ་བལྟཝ་ད་ལུ་ཨེ་ཀར་ཕྱེད་དེ་ཅིག་འོང་ནི་བཟུམ་འདུག་ལགས། ཨེ་ཀར་ཕྱེད་ནང་ལུ་ད་ས་གི་དཔེ་ཚད་འབད་བ་ཅིན་བསྡོམས་ཀྱིས་བཞི་ལྔ་དེ་ཅིག་ལེན་པ་ཅིན་དེ་ལས་ཨ་ནི་གིས་ཁྱད་ཆེ་ནི་མས་ཟེར་ཞུ་ནི་ལགས། དེ་ས་གི་དཔེ་ཚད་འདི་མ་པ་ལེན་ཚུགས་པ་ཅིན་ག་དེམ་ཅིག་མངམ་ལེན་ཚུགསཔ་ཅིག་ཨ་ནེམ་ཅིག་ལེགས་ཤོམ་ཨིན་ཟེར་ཞུ་ནི་ལགས། ས་གི་དཔེ་ཚད་ག་ཏེ་ལས་ར་ལེན་ནི་ཨིན་ན་དཔེ་སྦེ་ཨིན་ལགས། ཨ་ནི་འདི་ག་ཏེ་ལས་ལེན་ནི་ཨིན་ན་ཤེས་ཚུགས་ནི་གི་དོན་ལུ་ཨ་ནི་ཙོག་པོ་འདི་བརྡབ་བཞག་འོང་ཟེར་ཞུ་ནི་ཨིན་ལགས། ས་གི་དཔེ་ཚད་འདི་ལེན་པའི་གི་སྐབས་ལུ་ཐུགས་ཁར་བསྣམ་དགོཔ་ཁག་ཆེ་ཤོས་ཅིག་ག་ཅི་སྨོ་ཟེར་བ་ཅིན་ས་གི་དཔེ་ཚད་འདི་ལེནམ་ད་ལུ་ང་བཅས་ད་ཨ་ནི་ཞིང་ཆུ་གཡུར་བ་གི་མཐའམ་བདའ་སྟེ་ལེན་མི་བཏུབ་ལགས། དེ་ལས་དེ་དང་གཅིག་ཁར་ལུ་ཞིང་གི་རཝ་གི་མཐའམ་བདའ་སྟེ་ལེན་མི་བཏུབ། རྨི་ལམ་འགྱོ་སའི་གི་མཐའམ་བདའ་སྟེ་ལེན་མི་བཏུབ་ལགས། དེ་ལས་དེ་དང་གཅིག་ཁར་ནོར་གྱི་ལུད་སྤུངས་བཞག་མི་དང་དེ་ལས་རྡོ་རག་རོག་དང་དེ་ལས་ས་སྤུངས་བཞག་ས་གི་ནང་ལས་ས་གི་དཔེ་ཚད་འདི་ལེན་མི་བཏུབ་ཟེར་ཞུ་ནི་ཨིན་ལགས། ས་གི་དཔེ་ཚད་འདི་ས་གོ་ག་ཏེ་ལས་ལེན་དགོ་ག་ཨ་ནི་ད་ཅི་དཔེ་སྦེ་ཨ་ནི་ཙོག་པོ་འདི་བརྡབ་བཞག་སྟེ་ཡོད་ལགས། ད་ཨ་ནཱ་ལས་ང་བཅས་ཀྱིས་ས་གི་དཔེ་ཚད་འདི་ལེན་གེ་ཟེར་ཞུ་ནི་ཨིན་ལགས། ས་དང་དེ་ལས་ཆ་གཉིས་རག་རོག་འདི་ཚུ་ཅེཀ་བཏང་དགོ་ལགས། དེ་ལས་སོ་ཡིལ་ཨ་གར་གྱིས་འབད་འབད་ས་འདི་དབོར་དགོ་ཟེར་ཞུ་ནི་ཨིན་ལགས། ས། ལགས་ལགས། ད་ལྟོ་ས་གི་དཔེ་ཚད་ལེན་མི་འདི་ད་ཅི་ཙོག་པོ་གཅིག་བརྡབ་བཞག་ས་གི་ནང་ལས་ཨིན་ལགས། ད་རུང་ང་བཅས་ཀྱིས་ད་ཅི་ཙོག་པོ་གསུམ་བཞི་དེ་ཅིག་བརྡབ་བཞག་བཞགཔ་ཨིན་ལགས། ཨ་ནཱ་ལས་ས་གི་དཔེ་ཚད་འདི་ལེན་པར་འགྱོ་གེ་ཟེར་ཞུ་ནི། ལགས་ལགས། ད་ལོ་ལྟར་གྱི་ལོ་ཐོག་ཚོད་བསྲེ་དང་འབྲུ་སྣ་དགུ་ནང་ལས་ས་གི་དཔེ་ཚད་འདི་ལེནམ་ད་ལུ་ཏིང་ཚད་འབད་བ་ཅིན་ཨིནཆ་འབད་བ་ཅིན་ཨིནཆ་8་དེ་ཅིག་གི་རྩིས་ལེན་དགོ་ལགས། མཐོ་སྒང་གི་རྩིས་ལགས། ཨིནཆ་8་དེ་ཅིག་གི་རྩིས། དེ་ལས་སེན་ཊི་མི་ཊར་འབད་བ་ཅིན་སེན་ཊི་མི་ཊར་20་གི་རྩིས་ཨིན་ལགས། ཨ་ནི་འདི་ལོ་ལྟར་གྱི་ལོ་ཐོག་འདི་ཚུ་ནང་འདི་མཐོ་སྒང་གི་ས་རྐྱངམ་ཅིག་གི་ས་རྐྱངམ་ཅིག་དཔེ་ཚད་ལེནམ་ད་ལུ་བཏུབ་ཟེར་ཞུ་ནི་ཨིན་ལགས། ཊོབ་སོ་ཡིལ་འདི་ལེནམ་ད་ལུ་བཏུབ་ཟེར་ཞུ་ནི་ཨིན་ལགས། སོ་ཡིལ་ཨ་གར་འདི་མེད་པར་ང་བཅས་ཀྱིས་ཨ་ནི་ཏོག་ཙེ་ལག་ལེན་འཐབ་སྦེ་ས་གི་དཔེ་ཚད་འདི་ལེན་དགོ་པ་ཅིན་ག་དེ་སྦེ་ལེན་དགོ་ག་ཨ་ནི་སྤྱན་འབུལ་ཅིག་ཕུལ་གེ་ལགས། དང་པ་ར་ད་ཅི་ཅོག་ར་འཐདཔ་སྦེ་མཐོ་སྒང་གི་རག་རོག་ཚུ་བསལ་སྦེ་བཀོ་དགོ་ལགས། ཏོག་ཙེ་ལག་ལེན་འཐབ་སྦེ་ས་གི་དཔེ་ཚད་འདི་ལེན་པའི་སྐབས་ལུ་ཧོ་ཀ་འདི་ཨ་ནི་བཟུམ་ཅིག་སྤེལ་དགོ་ལགས། ཧོ་ཀ་ཆུང་ཀུ་ཅིག་སྤེལ་སྦེ་དེ་ལས་ཏིང་ཚད་འདི་ག་དེམ་ཅིག་ཡར་སོ་ཡི་ག་ཨ་ནི་མཐོ་སྒང་གི་རྩིས་ཡང་ཨིནཆ་8་དེ་ཅིག་གི་རྩིས་འགྱོ་བ་ཅིན་དེ་ལས་ཨ་ནཱ་ལས་ས་གི་དཔེ་ཚད་འདི་ལེན་བཏུབ་ཟེར་ཞུ་ནི་ལགས། ང་བཅས་ཨ་ནི་སྦེ་ལེན་དགོ་ལགས། ཨ་ནི་སྦེ་རྡོ་དང་དེ་ལས་ཆ་གཉིས་རག་རོག་འདི་ཚུ་བཀོ་ཚར་བའི་ཤུལ་ལུ་ཆུ་ཤོག་ཧིང་སངས་ས་ཅིག་ནང་ལུ་བླུག་དགོ་ལགས། ས་གི་དཔེ་ཚད་འདི་ཆུ་ཤོག་ཨ་ནི་བཟུམ་སྦེ་སྒྲིང་སྒྲིང་སྦེ་ཧིང་སངས་ས་ཅིག་ནང་བརྡེག་ཚར་བའི་གི་ཤུལ་ལུ་དེ་ནང་ལུ་རླུང་མ་དང་དེ་ལས་ཆུ་འདི་ཚུ་ནང་ན་འཛུལ་བཅུག་ནི་མི་འོང་ལགས། ས་གི་དཔེ་ཚད་འདི་ག་ཏེ་ལས་ཨིན་ན་མི་ངོམ་ག་གིས་ཨིན་ན་ཨ་ནི་ངོ་ཤེས་ཚུགས་ནི་གི་དོན་ལུ་ངོ་རྟགས་ཅིག་ཡང་ལེགས་ཤོམ་སྦེ་བཙུགས་དགོ་ལགས། ནང་ལུ་ངོ་རྟགས་ཧིང་སངས་ས་སྦེ་བཀལ་བཞག་དགོ་ལགས། དེ་ལས་ཨ་ནི་ཆུ་ཤོག་འདི་འགྱིབ་ཀྱི་ཐགཔ་གིས་འབད་འབད་སྒྲིང་སྒྲིང་སྦེ་བསྡམ་དགོ་ལགས། ས་གི་དཔེ་ཚད་མང་ཉུང་འབད་བ་ཅིན་ཀེ་ཇི་ཕྱེད་ཀ་དང་གཅིག་གི་བར་ན་ལུ་དགོ་ཟེར་ཞུ་ནི་ཨིན་ལགས། ཤིང་ཏོག་ལྡུམ་ར་ནང་ལུ་འབད་བ་ཅིན་ད་ཤིང་ཏོག་ལྡུམ་ར་གི་ས་བཅུད་ག་དེ་སྦེ་ཡོད་ག་ས་གི་ལེགས་ཉེས་ག་དེ་སྦེ་ཡོད་ག་ཨ་ནི་བལྟ་ནི་གི་དོན་ལུ་དཔེ་ཚད་ག་དེ་སྦེ་ལེན་ནི་ཨིན་ན་དེ་གི་སྐོར་ལས་སྤྱན་འབུལ་ཅིག་ཞུ་གེ་ལགས། ད་ཤིང་ཏོག་ལྡུམ་ར་བཟུམ་ཅིག་ནང་ང་བཅས་ཀྱིས་དཔེ་ཚད་ལེན་དགོ་པ་ཅིན་ཨ་ནི་ཤིང་གི་ཞལ་ལག་དང་འཁྲིལ་ཏེ་གིས་སྦེ་སྦེ་ཕྲང་སྟེ་ཨ་ནི་བཟུམ་སྦེ་མ་ད་ཨ་ནི་འབད་ཞིནམ་ལས་དེ་ལས་དཔེ་ཚད་ཨ་ནཱ་ལས་ལེན་དགོ་ཟེར་ཞུ་ནི་ཨིན་ལགས། དེ་ལས་དེ་མེན་རུང་ཤིང་གི་ཨ་ནཱ་ལས་སྦེ་སྦེ་མི་ཊར་1་དེ་ཅིག་གི་རྩ་བ་ལུ་ཨ་ནི་སྦེ་ཕར་དང་ཚུར་མི་ཊར་1་དེ་ཅིག་གི་ས་ཁར་ལུ་སྦེ་སྦེ་དེ་ལས་དཔེ་ཚད་འདི་ཨ་ནཱ་ལས་ལེན་དགོ་ལགས། ད་ནི་ཤིང་ཏོག་ལྡུམ་ར་ནང་ལས་ང་བཅས་དཔེ་ཚད་ལེན་དགོ་མི་གི་རྒྱུ་མཚན་ངོ་མ་ར་ད་ཨ་ནི་ཤིང་ཏོག་ལྡུམ་ར་གི་ནང་ལུ་ཡོད་པའི་གི་ས་བཅུད་ག་དེ་སྦེ་ཡོད་ག་དེ་ནང་ལུ་ལུད་ག་ཅི་མ་ཚངམ་ཡོདཔ་ཨིན་ན། དེ་ལས་ཨ་ནི་དང་འཁྲིལ་ཏེ་གིས་སྦེ་སྦེ་ས་གི་དཔེ་ཚད་འདི་ལེན་སྦེ་བརྟག་དཔྱད་འབད་ཚར་ཞིནམ་ལས་ལུད་ག་ཅི་བླུག་དགོ་ག་ཨ་ནི་གི་སྐོར་ལས་འཆར་གཞི་བརྩམ་ནི་གི་དོན་ལུ་ཨིན་ཟེར་ཞུ་ནི་ཨིན་ལགས། ས་ཁག་གཉིས་སྦེ་ལེན་དགོ་མི་འདི་གཙོ་བོ་ར་ང་བཅས་ཀྱིས་ད་ཤིང་འདི་གི་ཤིང་འདི་ཚུ་འབད་བ་ཅིན་ར་ཏོ་མར་ས་ནང་ལུ་གཏིང་གནམ་མེད་ས་མེད་གཏིང་སྦེ་མར་ར་ས་ནང་ལུ་འཛུལ་ནི་འདི་གིས་ཨིན་ལགས། ཨ་ནི་འབད་ནི་འདི་གིས་མར་ས་ནང་ལུ་ཡོད་པའི་གི་བཅུད་ཚུ་ག་དེ་སྦེ་འདུག་ག་བལྟ་ཚུགས་ནི་གི་དོན་ལུ་ཐོག་ཁ་གི་ས་སོ་སོ་འོག་གི་ས་སོ་སོ་སྦེ་སྦེ་ཨ་ནི་སྦེ་དཔེ་ཚད་ལེན་དགོ་ལགས། ཐོག་ཁ་གི་ས་འདི་སོ་སོ་སྦེ་ལེན་ཚར། དེ་ལས་འོག་ལུ་ཡོད་པའི་གི་སབ་སོའིལ་འདི་སོ་སོ་སྦེ་ལེན་ཚར་བའི་གི་ཤུལ་ལུ་ཆུ་ཤོག་ནང་ལུ་ཡང་སོ་སོ་སྦེ་ར་བསྡམ་དགོ་ལགས། ཐོག་ཁ་གི་ས་ཊོབ་སོའིལ་འདི་སོ་སོ་སྦེ་ཆུ་ཤོག་ནང་ལུ་བསྡམ། དེ་ལས་འོག་ལུ་ཡོད་པའི་གི་སབ་སོའིལ་འདི་སོ་སོ་སྦེ་ཆུ་ཤོག་ནང་ལུ་བསྡམ་ཞིནམ་ལས་འདི་ནང་ལུ་རང་རང་སོ་སོ་གི་ངོ་རྟགས་བཀལ་སྦེ་སོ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 ་སྦེ་ཞིབ་དཔྱད་ཀྱི་དོན་ལུ་བསྐྱལ་བཏང་དགོ་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ཤིང་ཏོག་ལྡུམ་ར་གསརཔ་བཙུགས་ནི་ཟེར་བ་ཅིན་ཨ་ནཱ་ལས་ས་གི་དཔེ་ཚད་ག་དེ་སྦེ་ལེན་དགོ་ག་ཨ་ནི་གི་སྐོར་ལས་མདོར་བསྡུས་ཅིག་ཞུ་གེ་ལགས། མ་པ་དཔེ་ཚད་ལེན་ཐངས་འདི་ལོ་ལྟར་གྱི་ལོ་ཐོག་འབྲུ་སྣ་དགུ་དང་ཚོད་བསྲེ་གི་ནང་ལས་དཔེ་ཚད་ལེན་དོ་བཟུམ་སྦེ་ར་ཨིན་ལགས། ད་མ་འདྲཝ་འདི་ར་ཤིང་ཏོག་ལྡུམ་ར་ནང་ལས་འབད་བ་ཅིན་ཡར་ཐོག་ཁ་གི་ཊོབ་སོའིལ་སོ་སོ་སྦེ་དེ་ལས་མར་འོག་ལུ་ཡོད་པའི་གི་སབ་སོའིལ་འདི་སོ་སོ་སྦེ་ཨ་ནི་སྦེ་ལེན་དགོ་ཟེར་ཞུ་ནི་ཨིན་ལགས། ད་ལེན་ཐངས་འདི་ད་ཅི་བཟུམ་སྦེ་ར་ཨ་ནི་བཙོག་ཕོར་འདི་བརྡབ་བཞག་སྟེ་ཡོད་ལགས། ཨ་ནི་བཙོག་ཕོར་ནང་ལས་ས་གི་དཔེ་ཚད་འདི་ལེན་གེ་ཟེར་ཞུ་ནི་ཨིན། ཨ་ནི་འདི་ཊོབ་སོའིལ་ཨིན་ལགས། ཐོག་ཁ་ལུ་ཡོད་པའི་གི་ས། དཔེ་ཚད་འདི་ལེན་ཚར་བའི་གི་ཤུལ་ལུ་ཟངས་ཤོག་ནང་ལས་རྡོ་རག་རོག་བསལ་ནི་དང་དེ་ལས་ཆུ་ཤོག་ནང་བསྡམ་ཐངས་དེ་ལས་ངོ་རྟགས་འབྲི་ཐངས་འདི་ཚུ་འདི་ད་ཅི་གི་བཟུམ་སྦེ་ར་ཅོག་ར་འཐད་ཟེར་ཞུ་ནི་ཨིན་ལགས། སྤྱིར་བཏང་ལོ་ཐོག་དང་ཚོད་བསྲེ་གི་དོན་ལུ་ས་ཡི་དཔེ་ཚད་བསྡུ་ནི་དང་ལྟ་ཞིབ་འབད་ནི་འདི་ལོ་གཉིས་དང་གསུམ་གྱི་བར་ན་ཚར་རེ་དང་ཤིང་འབྲས་ཚུ་གི་དོན་ལུ་ལོ་གསུམ་དང་ལྔ་གི་བར་ན་ཚར་རེ་འབད་དགོཔ་ཨིན། མ་གཞི་ས་ཡི་དཔེ་ཚད་འདི་བསྡུ་ཚར་ཞིནམ་ལས་ཚན་རིག་བརྟག་དཔྱད་ཁང་ནང་ལུ་དབྱེ་དཔྱད་འབད་བར་བཏངམ་ཨིན། ཨིན་རུང་ད་ང་བཅས་ལུ་ཞིང་ཁ་ལས་ཕར་འབག་འགྱོ་བཏུབ་པའི་གི་ས་ཡི་དཔེ་ཚད་ལྟ་ཞིབ་འབད་ནི་གི་ཅ་ཆས་ཚུ་ཡོདཔ་ཨིན། ད་ང་བཅས་ཀྱིས་ཚན་རིག་བརྟག་དཔྱད་ཁང་ནང་ས་ཡི་དཔེ་ཚད་ལྟ་ཞིབ་འབད་ཐངས་དང་ཞིང་ཁ་ལུ་ར་དཔེ་ཚད་ལྟ་ཞིབ་ཅ་ཆས་ལག་ལེན་འཐབ་སྟེ་ས་ཡི་དཔེ་ཚད་ཚུ་ལྟ་ཞིབ་འབད་ཐངས་ཚུ་ག་དེ་སྦེ་འབདཝ་ཨིན་ན་སྟོན་ནི་ཨིན། ད་དཔེ་ཚད་འདི་ནཱ་ལྷོད་པས་ལགས། དཔེ་ཚད་འདི་ད་རེས་ནཱ་ལུ་བརྟག་དཔྱད་ཀྱི་དོན་ལུ་རྩིས་སྤྲོད་དེ་འདི་ནངས་པ་ར་གྲུབ་འབྲས་འདི་ཐོབ་མི་ཚུགས་ཟེར་ཞུ་ནི་ལགས། ང་བཅས་ནཱ་ལས་ལགས། དེ་ག་དེ་སྦེ་སྨོ་ཟེར་བ་ཅིན་ཧེ་མ་ར་དཔེ་ཚད་འདི་ལེགས་ཤོམ་སྦེ་སྐམ་དགོ་ལགས། ཁང་མིག་གི་དྲོད་ཤུགས་དང་བསྟུན་ཏེ་གིས་སྦེ་སྐམ་དགོ་པས་ཟེར་ཞུ་ནི་ལགས། གཅིག་དེ་ལས་བརྟེན་ཏེ་གིས་སྦེ་མི་ཐོབ་པས་ཟེར་ཞུ་ནི་ལགས་གྲུབ་འབྲས། དེ་ལས་གཉིས་པ་ལུ་ལགས། གཉིས་པ་སོངམ་ད་ལུ་ད་པེ་ར་མི་ཊར་ཨེགསི་ཊེན་ཤཱན་ལུ་འབད་བ་ཅིན་སིགསི་པེ་ར་མི་ཊརསི། ཏེ་སོའིལ་རི་སརཆ་གི་ལགས་ཞིབ་འཚོལ་གྱི་དོན་ལུ་འབད་བ་ཅིན་13་parameters བརྟག་དཔྱད་འབདཝ་ད་ལུ་དུས་ཚོད་འགོརཝ་མས་ཟེར་ཞུ་ནི་ལགས། ཏེ་དོ་རུང་པེ་ར་མི་ཊར་ག་ར་མི་གཅིག་གིས་འབད་ནི་མེན་པས་ལགས། པེ་ར་མི་ཊར་དེ་རང་རང་སོ་གི་འགན་ཁུར་ལགས་ནཱ་སི་ཊཱཕ་རང་རང་སོ་ལུ་སོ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 ་སྦེ་འགན་ཁུར་རྩིས་སྤྲོད་ཡོད་ནི་དེ་གིས་ཏེ་ག་ར་སྟབས་གཅིག་གུ་སྦེ་འབད་མི་ཚུགས་པས་ཟེར་ཞུ་ནི་ལགས། ད་པི་ཨེཆ་འདི་བཟུམ་སྦེ་ར་ལགས་པེ་ར་མི་ཊར་ག་ར་གི་དོན་ལུ་བརྟག་དཔྱད་འདི་འབད་ས་ནཱ་ལུ་ཨེ་ན་ལའིཛ་འབད་ས་ཞིནམ་ལས་ལགས་ཀམ་པིའུ་ཊར་ནང་བཙུགས་ཏེ་ཌེ་ཊ་བེསི་ནང་ལས་རི་ཛལཊ་འདི་ཨ་ནི་བཟུམ་སྦེ་ཐོན་འོང་ཟེར་ཞུ་ནི་ལགས། ནཱ་ལས་ལགས་རི་ཛལཊ་འདི་ལགས། ཏེ་ང་བཅས་ཀྱི་གྲུབ་འབྲས་འདི་ཕར་སོའིལ་ཕར་ཊི་ལི་ཊི་པོ་རོ་གརམ་ལུ་སྤྲོད་དེ་ཁོང་གིས་སྦེ་རྒྱབ་སྣོན་འབད་ཡི་ཟེར་ཞུ་ནི་ལགས་མི་སེར་ཚུ་ལུ་ལགས། ད་ཨ་ནི་འདི་འབད་བ་ཅིན་རེ་པིཌ་སོའིལ་ཊེསི་ཊིང་ཀིཊ་ཟེར་སླབ་ཨིན་ལགས། ད་ཨ་ནི་འདི་ལག་ལེན་ཨ་ནི་འཇམ་ཏོང་ཏོ་སྦེ་འཐབ་ཚུགས་ལགས། ཨ་ནི་རང་ག་ཏེ་རྒྱུག་ཅིག་འབག་རྒྱུག་སྦེ་རང་གི་གི་ས་འདི་ནང་ས་བཅུད་བལྟ་ནི་གི་ འཇམ་ཏོང་ཏོ་ཡོད་ལགས། ད་ཨ་ནི་གིས་ག་ཅི་ག་ཅི་བལྟཝ་སྨོ་ཟེར་བ་ཅིན་འདི་ནའི་ཊོ་ཇེན་ཕོསི་ཕོ་རཱས་པོ་ཊེ་ཤི་ཡམ་དེ་ལས་པི་ཨེཆ་ཁོང་བཞི་དེ་ཅིག་བལྟ་བཏུབ་ལགས་ཨ་ནི་གིས། ཏེ་ཨ་ནི་བལྟ་ནི་གི་འདི་མི་ནིཊ་20་30་ཅིག་གི་ནང་འཁོད་ར་ང་བཅས་ཀྱིས་ཨ་ནི་གྲུབ་འབྲས་ཐོན་ཚུགས་ཟེར་ཞུ་ནི་ལགས། ད་ཨ་ནི་ནའི་ཊོ་ཇེན་ཕོསི་ཕོ་རཱས་པོ་ཊེ་ཤི་ཡམ་འདི་ང་བཅས་ཀྱི་ལོ་ཐོག་ནང་ལུ་གནམ་མེད་ས་མེད་ཨ་ནི་ཁག་ཆེཝ་སྦོམ་སྦེ་དགོ་ནི་གི་བཅུད་ཅིག་ཨིན་ལགས། ཨ་ནི་སོའིལ་པི་ཨེཆ་འདི་གིས་འབད་བ་ཅིན་འདི་ང་བཅས་ཀྱི་ས་འདི་ཨེ་སི་ཌིཀ་ཨིན་ན་ཨལ་ཀ་ལའིན་ཨིན་ན་ཨ་ནི་བལྟ་ཚུགས་ཟེར་ཞུ་ནི་ཨིན་ལགས། དེ་ལས་ཨ་ནི་ཨེ་སི་ཌིཀ་ཨིན་ན་ཨལ་ཀ་ལའིན་ཨིན་ན་ཨ་ནི་དང་འཁྲིལ་ཞིནམ་ད་དེ་ལས་ང་བཅས་ར་མི་སེར་ཚུ་གིས་ལོ་ཐོག་ག་ཅི་བཙུགས་ནི་ཨིན་ན་ཨ་ནི་གདམ་ཁ་རྐྱབ་ཚུགས་ཟེར་ཞུ་ནི་ཨིན་ལགས། ཅ་ཆས་འདི་ལག་ལེན་འཐབ་སྦེ་ང་བཅས་ཀྱི་ས་བཅུད་འདི་ག་དེ་སྦེ་བལྟ་ནི་ཨིན་ན་ཚར་ཅིག་འགྲེམས་སྟོན་ཆུང་ཀུ་ཅིག་འབད་གེ་ལགས་ང་གིས་ནཱ་ལུ། ད་ཨ་ནི་ཅ་ཆས་འདི་ལག་ལེན་འཐབ་སྦེ་ང་བཅས་ཀྱི་ས་བཅུད་ག་དེ་སྦེ་བལྟ་ནི་ཨིན་ན་འདི་ག་ར་ཨ་ནི་ཀི་དེབ་འདི་ནང་ཁ་གསལ་སྦེ་ཡོད་ལགས། ད་ཨ་ནི་ཀི་དེབ་འདི་ཨ་ནི་ཅ་ཆས་དང་གཅིག་ཁར་ཐོབ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་ཨ་ནི་ས་འདི་ཞིང་ནང་ལས་འབག་འོང་སྦེ་དེ་ལས་ཨ་ནི་པི་ཨེཆ་ཨེན་པི་ཀེ་ཊེསཊ་འབད་ནི་ལགས། ད་ཨ་ནི་སོའིལ་འདི་ག་ར་ཊེསཊ་འབད་ཚར་སྦེ་འབད་དགོ་ལས་དེ་ལས་མི་ནིཊ་31གི་བར་ན་ལུ་ཁོང་གི་ཚོས་གཞི་འདི་ཨ་ནི་སྦེ་འགྱུར་ནི་ཡོད་ལགས། མ་འདྲཝ་མ་འདྲཝ་སྦེ། དེ་ལས་ཨ་ནི་ཁོང་གི་ཚོས་གཞི་དང་འཁྲིལ་ཏེ་དེ་ལས་ང་བཅས་ཀྱིས་ཨ་ནི་ཀི་དེབ་འདི་ནང་ལུ་བལྟ་དགོ་ལགས། ཁོང་གི་ཚོས་གཞི་འདི་ག་ཏེ་ལུ་ཕོགཔ་ཨིན་ན། ད་ང་བཅས་ཀྱིས་ཨ་ནི་ས་འདི་བརྟག་དཔྱད་འབད་ཚརཝ་ད་ཨ་ནི་རི་ཛལཊ་འདི་ཧམ་པ་གསུམ་སྦེ་ཐོན་འོང་ལགས། ལོ་ཧའི་མི་ཌི་ཡམ་སྦེ་ཐོན་འོང་ལགས། ད་ཨ་ནི་ལོ་དང་མི་ཌི་ཡམ་ཡོད་པ་ཅིན་འདི་ད་ང་བཅས་ཀྱིས་ལུད་ལོ་ཐོག་དང་འཁྲིལ་ཏེ་ལོ་ཐོག་ག་ཅི་བཙུགས་ནི་ཨིན་ན་ད་ལོ་ཐོག་དང་འཁྲིལ་ཏེ་ལུད་བླུག་དགོ་ཟེར་གྱི་ཨ་ནི་སླབ་འོང་ལགས་ང་བཅས་ཀྱིས། ད་ཧའི་སྦེ་ཐོན་པ་ཅིན་ཏེ་འདི་ནང་བླུག་མི་དགོ་ལགས། པི་ཨེཆ་འདི་བལྟཝ་ད་ད་ཨེ་སི་ཌིཀ་ཡོད་པ་ཅིན་ནི་ད་ང་བཅས་ལོ་ཐོག་ག་ཅི་བཙུགས་ནི་ཨིན་ན་བལྟ་ཞིནམ་ད་ལོ་ཐོག་དང་འཁྲིལ་ཏེ་དེ་ལས་བཅོ་ཁ་ག་དེ་སྦེ་རྐྱབ་དགོཔ་ཨིན་ན་ཨ་ནི་ས་འདི་ཏེ་ཨ་ནི་སླབ་ཚུགས་ཟེར་ཞུ་ནི་ཨིན་ལགས། ནཱ་བུ་ད་ལྟོ་གཟིགས་མི་འདི་ཨ་ནི་ཌི་ཇི་ཊལ་སོའིལ་ཊེསི་ཊིང་མི་ནི་ལེབ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་རེ་པིཌ་སོའིལ་ཊེསཊ་ཀིཊ་བཟུམ་སྦེ་ར་ཨིན་ལགས་ཨ་ནི་ཡང་། ཏེ་ཨ་ནི་ས་གི་བཅུད་དང་ས་གི་སྤུས་ཚད་འདི་ཚུ་བརྟག་དཔྱད་འབད་བཏུབ་ཟེར་ཞུ་ནི་སྦེ་ཨིན་ལགས། ཏེ་ཁྱད་པར་ག་ཅི་ཡོད་ཟེར་བ་ཅིན་ཏེ་མི་ནི་ལེབ་ཀྱི་འདི་ང་བཅས་ཀྱིས་ཚད་གཞི་འབད་བ་ཅིན་14་དེ་ཅིག་ལགས། 14 པེ་ར་མི་ཊརསི་ལགས། ཏེ་ས་གི་བཅུད་ཁག་ཆེ་ཏོག་ཏོ་ཨེན་པི་ཀེ་ཟེར་མི་ནའི་ཊོ་ཇེན་ཕོསི་ཕོ་རཱས་པོ་ཊེ་ཤི་ཡམ་ཨ་ནི་ག་ར་ང་བཅས་ཀྱིས་ནཱ་བརྟག་དཔྱད་འབད་བཏུབ་ཟེར་ཞུ་ནི་སྦེ་ཨིན། དེ་མ་ཚད་འདི་དང་གཅིག་ཁར་ང་བཅས་ཀྱིས་སོའིལ་གྱི་པི་ཨེཆ་དེ་ལས་སོའིལ་གྱི་ཨི་སི་འདི་ཚུ་ག་ར་བརྟག་དཔྱད་འབད་བཏུབ། ཏེ་འདི་དང་གཅིག་ཁར་ང་བཅས་ཀྱིས་མའི་ཀོ་རོ་ནིའུ་ཊི་རིའེནཊསི་ཟེར་སླབ་མས་པ་ལགས། ཏེ་བོ་རོན་ཨའི་ཡོན་སཱལ་ཕར་འདི་ཚུ་ཨ་ནི་ཡང་ང་བཅས་ཀྱིས་བརྟག་དཔྱད་འབད་བཏུབ་ཟེར་ཞུ་ནི་སྦེ་ཨིན། ཅིག་ཨ་ནི་མི་ནི་ལེབ་འདི་འབག་སྦེ་ཏེ་ང་བཅས་ད་ཡིག་ཚང་འབད་རུང་འདྲ་ཏེ་ཁྱིམ་སྟོངམ་འབད་རུང་འདྲ་ཏེ་ཨ་ནཱ་ལས་ཕར་སེཊ་ཨཔ་འབད་སྦེ་ཏེ་ལག་ལེན་འཐབ་ཚུགས་ཟེར་ཞུ་ནི་སྦེ་ཨིན། ཏེ་ལག་ལེན་འཐབ་ནི་འདི་གནམ་མེད་ས་མེད་འཇམ་ཏོང་ཏོ་ཨིན་ལགས། ང་བཅས་གློག་མེ་ཅིག་ཡོད་པ་ཅིན་ཏེ་ང་བཅས་ཀྱིས་ཨ་ནི་ལག་ལེན་འཐབ་ཚུགས་ཟེར་ཞུ་ནི་སྦེ་ཨིན་ལགས། གྲུབ་འབྲས་ཐོན་ནི་གནམ་མེད་ས་མེད་འཇམ་ཏོང་ཏོ་ཨིན་ལགས། ཏེ་དེ་འཕྲོ་ལས་ང་བཅས་ཀྱིས་གྲུབ་འབྲས་འདི་ཐོན་ཚུགས་ཟེར་ཞུ་ནི་སྦེ་མི་ནི་ལེབ་འདི་ཡུཛ་འབད་སྦེ་ཏེ་ས་གི་བཅུད་དང་སྤུས་ཚད་འདི་ཚུ་བལྟ་ནི་ཨིན་པ་ཅིན་དེ་འཕྲོ་ལས་ང་བཅས་ཀྱིས་ཞབས་ཏོག་ཕུལ་ཚུགས་ཟེར་ཞུ་ནི་སྦེ་ཨིན། ཏེ་མི་ནི་ལེབ་གཅིག་ཁར་འཕྲུལ་ཆས་གཉིས་ཡོད་ལགས། ཏེ་གཅིག་འདི་སོའིལ་ཊེསི་ཊིང་མི་ཊར་ཨིན་ལགས། ཏེ་གཅིག་འདི་ཤེ་ཀར་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་མི་ནི་ལེབ་ཀྱི་སྐོར་ལས་འདི་ག་ར་ཁ་གསལ་སྦེ་ཨ་ནི་བུཀ་ནང་བྲིས་ཏེ་ཡོད་ལགས། ང་བཅས་ཀྱི་ཌི་ཇི་ཊལ་སོའིལ་ཊེསི་ཊིང་མི་ནི་ལེབ་ཟེར་ཨ་ནི་འདི་ཡུ་ཛར་མེ་ནུ་ཨལ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ནང་པེ་ར་མི་ཊར་རེ་རེ་གི་འདི་ག་ར་ཁ་གསལ་སྦེ་ཡོད་ལགས། ཏེ་རི་ཨེ་ཇེནཊ་ག་དེམ་ཅིག་བླུག་ནི་སོའིལ་སེམ་པཱལ་འབད་ནི་གི་དོན་ལུ་ག་དེམ་ཅིག་ས་ག་དེམ་ཅིག་བླུག་ནི་ཨིན་ན་ཏེ་ག་དེ་སྦེ་ཏེ་པོརོ་སི་ཇར་ག་དེ་སྦེ་ཨིན་ན་ག་ར་ཨ་ནཱ་ལུ་ཁ་གསལ་སྦེ་བྲིས་ཏེ་ཡོད། ད་ང་བཅས་ཀྱིས་ད་ལྟོ་ཊེསཊ་འབད་མི་འདི་པོ་ཊེ་ཤི་ཡམ་ཨེན་པི་ཀེ་ལས་པོ་ཊེ་ཤི་ཡམ་ཟེར་མི་ས་གི་བཅུད་འདི་ཨིན་ལགས། ཏེ་ཨ་ནི་འདི་ད་ལྟོ་ཊེསཊ་འབདཝ་ད་འདི་ལོ་སྦེ་ཐོནམ་མས་པ་ལགས། ཏེ་ལོ་སྦེ་ཐོནམ་ད་ང་བཅས་ལུད་ག་དེམ་ཅིག་བླུག་དགོཔ་ཨིན་ན་ལོ་ཐོག་དང་འཁྲིལ་ཏེ་གིས་སྦེ་ནཱ་བུ་ཚུ་ལུ་ང་བཅས་ག་དེམ་ཅིག་བླུག་དགོཔ་ཨིན་ན་ཨ་ནི་འདི་ཚུ་ག་ར་ཞུ་འོང་ཟེར་ཞུ་ནི་སྦེ་ཨིན། ང་བཅས་ཀྱིས་ཨ་ནི་མི་ནི་ལེབ་ནང་ལུ་སོའིལ་ཊེསཊ་འབད་དོ་བཟུམ་དང་དེ་ལས་རེ་པིཌ་སོའིལ་ཊེསི་ཊིང་ཀིཊ་གིས་ཏེ་ཨ་ནི་ས་བཅུད་བརྟག་དཔྱད་འབད་དོ་བཟུམ་སྦེ་ར་ཏེ་ཨ་ནི་འདི་གིས་ཡང་ཏེ་ས་བཅུད་བརྟག་དཔྱད་འབད་བཏུབ་ཟེར་ཞུ་ནི་ལགས། ཏེ་ཨ་ནི་གི་མིང་འདི་འབད་བ་ཅིན་སོའིལ་སེན་སར་ཟེར་ཞུ་བས། དེ་འབདཝ་ད་ལུ་ཨ་ནི་གཞན་མི་འཕྲུལ་ཆས་གཉིས་དང་གཅིག་ཁར་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ཏེ་ཨ་ནི་འདི་ཨ་ནི་ང་བཅས་སྨན་རྫས་ག་ནི་ཡང་བླུག་མ་དགོ་པར་སེན་སར་བེསཌ་སྦེ་ཁོང་གིས་ཨ་ནི་ས་བཅུད་འདི་བརྟག་དཔྱད་འབད་བཏུབ་ཟེར་ཞུ་ནི་ལགས། ཨ་ནི་འཕྲུལ་ཆས་འདི་རང་ག་ཏེ་འགྱོ་རུང་ཏེ་ང་བཅས་ཀྱིས་འབགཝ་ད་ལུ་སྟབས་བདེ་ཏོག་ཏོ་ཡོད་ཟེར་ཞུ་ནི་ལགས། ཚད་གཞི་འབད་བ་ཅིན་བདུན་དེ་ཅིག་ང་བཅས་ཀྱིས་བརྟག་དཔྱད་འབད་ཚུགས་ཟེར་ཞུ་ནི་ལགས། ཚད་གཞི་བདུན་ཡང་ག་ཅི་ར་སྨོ་ཟེར་བ་ཅིན་དང་པ་ར་ད་སོའིལ་ཊེམ་པ་རེ་ཅར། དེ་ལས་སོའིལ་མོའིས་ཅར། དེ་ལས་སོའིལ་གྱི་ཨི་ལེག་ཊི་ཀལ་ཀོན་ཌག་ཊི་བི་ཊི། དེ་ལས་པི་ཨེཆ། དེ་ལས་ཨེན་པི་ཀེ། རྣམ་པ་བདུན་ཨ་ནི་ཞིབ་དཔྱད་འབད་ཚུགས་ཟེར་ཞུ་ནི་ལགས། འཕྲུལ་ཆས་འདི་ལག་ལེན་འཐབ་ད་ལུ་ཏེ་ཤིང་དང་རྡོ་འདི་ཚུ་ཡོད་པ་ཅིན་ཏེ་ཨ་ནི་ལྕགས་འདི་བཙུགས་ནི་མི་འོང་ལགས། ག་ཅི་སྨོ་ཟེར་བ་ཅིན་ཏེ་ཨ་ནི་མེདཔ་ཐལ་ནི་གི་ཉེན་ཁ་ཡོད། ཏེ་ཨ་ནི་འབདཝ་ད་ལུ་ཨ་ཙི་ས་གོ་བདེ་ཏོག་ཏོ་ཅིག་ནང་ར་བཙུགས་དགོ་ལགས། ས་འབད་བ་ཅིན་ཨ་ཙི་ཆུ་ཡོད་པ་ཅིན་ཏེ་ང་བཅས་ཀྱིས་ཨ་ནཱ་ལུ་རི་ཌིང་ད་ཅི་ང་བཅས་ ང་གིས་པེ་ར་མི་ཊརསི་ཟེར་ཞུ་ཡི་པ་ལགས། ཏེ་ཨ་ནི་པེ་ར་མི་ཊརསི་ག་ར་ཏེ་ཚངམ་སྦེ་ནཱ་ལུ་ཐོན་འོང་ལགས་འཕྲུལ་ཆས་ནང་ལུ། དེ་མེན་ཏེ་ས་སྐམ་ཀྲོག་ཀྲོ་ཅིག་ནང་རྐྱངམ་ཅིག་འབད་བ་ཅིན་ཏེ་ཨ་ནི་གཞན་མི་པེ་ར་མི་ཊརསི་ཚུ་ཐོན་མི་ཚུགས་ཟེར་ཞུ་ནི་ལགས། ད་ཨ་ནི་ལག་ལེན་འཐབ་ད་ཡང་ཏེ་ཨ་ནི་ལྕགས་འདི་ག་ར་མར་རྩ་ནང་བཙུགས་དགོ་ལགས། ཏེ་ཨ་ནི་སྦེ་བཙུགས་ཚརཝ་ཅིག་དེ་ལས་ཏེ་ང་བཅས་ཀྱིས་ད་ཨ་ནི་པེ་ར་མི་ཊརསི་ཟེར་ཞུ་མི་འདི་ད་ནཱ་ག་ར་ནཱ་ཐོན་འོང་ལགས་ནཱ་ལུ། ཏེ་ད་ལྟོ་ཨ་ནི་ས་གོ་བཟུམ་ཅིག་ནང་འབད་བ་ཅིན་ཏེ་NPK་ལོ་འདུག་ལགས། ཏེ་ཨ་ནི་ཏེ་ལོ་ཡོདཔ་ད་ར་ཏེ་ལུད་ག་དེ་སྦེ་བླུག་ནི་ཨིན་ན་ག་དེམ་ཅིག་བླུག་དགོཔ་ཨིན་ན་ཏེ་ཨ་ནི་མཁྱེན་དགོ་པ་ཅིན་ཏེ་ང་བཅས་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་དང་གཅིག་ཁར་ཏེ་འབྲེལ་བ་འཐབ་པ་ཅིན་བཏུབ་ཟེར་ཞུ་ནི་ཨིན་ལགས། ང་བཅས་ཆ་ཁྱབ་ཀྱིས་གནམ་གཤིས་འགྱུར་བ་དང་ས་བཅུད་མར་ཉམས་ཀྱི་གདོང་ལེན་འདི་ཚུ་བྱུངམ་བྱུང་ས་ར་ཡོདཔ་ལས་ཡུན་བརྟན་ས་བཅུད་འཛིན་སྐྱོང་འཐབ་ནི་དང་སོ་ནམ་གོང་འཕེལ་གྱི་དོན་ལུ་ས་བརྟག་དཔྱད་འབད་ནི་འདི་གནམ་མེད་ས་མེད་ཁག་ཆེཝ་ཨིན། དེ་འབད་ནི་འདི་གིས་ང་བཅས་ག་ར་མཉམ་རུབ་ཀྱི་ཐོག་ལས་ས་ཡི་འཕྲོད་བསྟེན་འདི་གཙོ་རིམ་བཟུང་སྟེ་ཕྱག་ལཱ་མཛད་པ་ཅིན་ས་ལས་བརྟེན་པའི་སོ་ནམ་ཐོན་ཁུངས་ཚུ་འབོར་ཆེ་ཏོག་ཏོ་སྦེ་ད་རེས་དང་མ་འོངས་བུ་བརྒྱུད་ཀྱི་མཐའ་དོན་ལུ་བདག་འཛིན་འབད་ཚུགས་ནི་མས་ཟེར་ཞུ་ནི། ས་བརྟག་དཔྱད་འབད་ནི་འདི་གལ་ཅན་ཅིག་ཨིནམ་ལས་གཞུང་གི་ཁ་ཐུག་ལས་གོང་ལུ་འགྲེམས་སྟོན་འབད་མི་གི་འཕྲུལ་ཆས་འདི་ཚུ་མཁོ་སྒྲིག་འབད་དེ་རྫོང་ཁག་དང་རྒེད་འོག་ཚུ་ལུ་བཀྲམ་སྤེལ་འབད་ནི་གི་དོན་ལུ་མ་དངུལ་རྒྱབ་སྐྱོར་གནང་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི། དེ་མེན་པ་ཅིན་མི་སེར་སོ་ནམ་པ་ཚུ་གིས་ས་བརྟག་དཔྱད་འབད་དགོ་པའི་སྐོར་ལས་ཧ་གོ་སྟེ་ར་འབད་རུང་ས་ཐག་རིང་ནི་འདི་གིས་ཞབས་ཏོག་ལེན་ནི་ནང་ལུ་ལཱ་ཁག་རྐྱབ་ནི་མས་ཟེར་ཞུ་ནི། མཇུག་ར་མི་སེར་སོ་ནམ་པ་ཚུ་གི་ཁ་ཐུག་ལས་འབད་རུང་རང་གིས་སྤྱོད་དེ་ཡོད་པའི་ས་འདི་བརྟག་དཔྱད་ག་དེ་དྲག་དྲག་འབད་གནང་ཟེར་བསྐུལ་མ་ཞུཝ་ཨིན། ས་བརྟག་དཔྱད་ལས་བརྟེན་ཏེ་རང་གི་ས་ཡི་སྐོར་ལས་ལེགས་ཤོམ་སྦེ་ཧ་གོ་ནི་དང་རྫས་ལུད་མང་ཉུང་རན་ཏོག་ཏོ་བླུགས་ཏེ་རང་གི་ཟད་འགྲོ་མར་ཕབ་འབད་ཚུགས་པའི་གི་ཁར་ལུ་རང་བཞིན་གནས་སྟངས་བཙོག་པ་ཞུ་ནི་ལས་འཛེམ་ཚུགསཔ་ཨིན། མི་སེར་སོ་ནམ་པ་ཚུ་གིས་ས་བརྟག་དཔྱད་དང་འབྲེལ་རྒྱབ་སྐྱོར་རེ་ལེན་དགོ་པ་ཅིན་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་དང་ཡང་ལུང་ཕྱོགས་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཚུ་ནང་ལུ། དེ་མེན་རུང་སེམས་རྟོགས་ཁ་རྒྱལ་ཡོངས་ས་ཡི་ཞབས་ཏོག་ལྟེ་བའི་ནང་ལུ་ཐད་ཀར་དུ་འབྲེལ་བ་འཐབ་གནང་ཟེར་ཞུ་ནི། ཁྱོད་ཀྱིས་ད་རེས་ནངས་པ་གཞུང་གི་ཞབས་ཏོག་ཐོབ་ནི་འདི་འཇམ་ཏོང་ཏོ་འགྱོ་ནུག་ཟེར་ཤེས་ག། དེ་ཡང་ག་དེ་སྦེ་ཨིན་ན་ཟེར་བ་ཅིན་བྷུ་ཊཱན་G2C་ལྟེ་བ་འདི་གཞུང་གི་ཞབས་ཏོག་ལྟེ་བ་ཚུ་གི་དོན་ལུ་འཇམ་ཏོང་ཏོ་དང་གོ་སྐབས་ཐོབ་ཚུགས་པའི་ཡོངས་འབྲེལ་གྱི་ཞབས་ཏོག་བྱིན་ཐོག་ལས་མི་མང་ཞབས་ཏོག་སྤྲོད་ནི་ཡར་རྒྱས་གཏང་ནི་ལུ་བཟོ་ཡོད་པའི་ཨང་གྲངས་ཀྱི་ལྟེ་བ་ཅིག་ཨིན། ད་རེས་གཞུང་གི་ཞབས་ཏོག་170་དེ་ཅིག་ལས་རིམ་འདི་བརྒྱུད་དེ་ཐོབ་ཚུགས་པས། མི་སེར་གྱི་ཞབས་ཏོག་འགོ་ཁྲིད་འདི་གཅིག་མཚམས་ལྟེ་བ་ཕྱེ་མི་གི་འགོ་ཁྲིད་ཅིག་ཨིནམ་ལས་ཁྱོད་ཀྱིས་གཞུང་གི་ཞབས་ཏོག་དང་བརྡ་དོན་ལེ་ཤ་ཅིག་ལྟེ་བ་གཅིག་ལས་ཐོབ་ཚུགས། ཟུར་ཁ་གི་ཐོ་ཡིག་འདི་ནང་ལས་ཞབས་ཏོག་སྤྱོད་མི་ཚུ་གི་ཞབས་ཏོག་ག་ར་ཁ་གསལ་སྦེ་ཐོབ་ཚུགས། ནཱ་བུ་གི་ཞབས་ཏོག་ཚུ་ག་ར་ཌེཤ་བོཌ་མེ་ནུ་གི་ཡིག་ཐོག་ཁ་གསལ་ནང་ལས་ཐོབ་ཚུགས། འདི་གིས་མི་སེར་ཚུ་གིས་གཞུང་གི་ཡོངས་འབྲེལ་འཆར་སྒོ་དང་ཡིག་ཚང་ལེ་ཤ་ནང་འགྱོ་མ་དགོ་པར་དུས་ཚོད་དང་ལཱ་ཁག་ག་ནི་ཡང་མེད་པར་འབད་ཚུགས། སྤྱིར་བཏང་གཞུང་གི་ཡིག་ཚང་ཚུ་བཟུམ་སྦེ་ར་དུས་ཡུན་ཆུ་ཚོད་24་གི་རིང་ལུ་ཞབས་ཏོག་ཚུ་འཇམ་ཏོང་ཏོ་སྦེ་ཐོབ་ཚུགས། མི་སེར་གྱི་ཞབས་ཏོག་འགོ་ཁྲིད་འདི་ག་དེ་སྦེ་ཐོབ་ནི་ཨིན་ན་ཟེར་ཐེ་ཚོམ་ཟཝ་མས་ག། འདི་འཇམ་ཏོང་ཏོ་ཨིན། ང་བཅས་ཀྱི་ཡོངས་འབྲེལ་འཆར་སྒོ་www.citizenservices.gov.bt་ནང་ལས་ཁྱོད་ཀྱིས་གདམ་ཁ་རྐྱབ་པའི་འཕྲུལ་ཆས་ག་ཅི་ར་ཨིན་རུང་ཞབས་ཏོག་ཚུ་ལག་ལེན་འཐབ་ཚུགས། ཁྱོད་ཀྱིས་ལག་ལེན་འཐབ་ནི་ཨིན་པའི་ཞབས་ཏོག་འདི་གུ་ཨེབ་གནང་། ཨེཔ་ལའི་བ་ཊོན་གུ་ཨེབ་གནང་། དེ་ལས་ཁྱོད་ཁྱོད་རའི་གི་ལོག་ཨིན་པེཇ་གུ་བསྐྱལ་འོང་། ནཱ་ལུ་ཁྱོད་ཀྱི་གསང་ཚིག་མེད་པའི་བྷུ་ཊཱན་NDI་འཛུལ་སྒོ་དང་གཅིག་ཁར་འཛུལ་ཚུགས། ནཱ་གི་བྷུ་ཊཱན་NDI་ཌི་ཇི་ཊལ་ཝ་ལེཊ་དང་གཅིག་ཁར་ཐོ་བཀོད་མ་འབད་བ་ཅིན་ནཱ་གིས་ཐོ་བཀོད་འབད་དགོཔ་འདི་ཁག་ཆེ། ནཱ་བུ་ཆ་རོགས་དགོ་པ་ཅིན་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་ཚོད་བཅོས་ཁྲལ་རིན་མེད་ཨང་1199་ནང་ལུ་འབྲེལ་བ་འཐབ་དགོ། གལ་སྲིད་ཁྱོད་ར་ལུ་རིག་རྩལ་གྱི་རིག་པ་མེད་པ་ཅིན་ཚ་གྱང་མ་ལང་། ཁྱོད་ཀྱིས་བརྒྱུད་ལམ་བརྒྱུད་དེ་ཞུ་ཡིག་གི་བྱ་རིམ་ཚུ་མཇུག་བསྡུ་ནི་གི་དོན་ལུ་ཁྱོད་ར་གི་ཆ་རོགས་བཟའ་ཚང་མི་སྡེ་འཐུས་མི་ཚུ་ལས་ ཆ་རོགས་འཚོལ་ཚུགས། ཁྱོད་ཀྱི་རྒྱབ་སྐྱོར་དང་འགོ་ཁྲིད་ལག་ལེན་འཐབ་ནི་གི་ལམ་སྟོན་གྱི་དོན་ལུ་ཉེ་འདབས་ཀྱི་མི་སྡེ་ཞབས་ཏོག་ལྟེ་བ་ཚུ་ནང་འགྱོ་ཚུགས་ཟེར་ཞུ་ནི། ཁྱོད་ཀྱིས་ཁྱོད་ར་གི་རྒེད་འོག་ཡིག་ཚང་ནང་ལས་དབང་ཚད་ཕྱིར་སྤེལ་གྱི་ཞབས་ཏོག་ཚུ་ཡང་ལེན་ནི་གི་གོ་སྐབས་ཐོབ། ད་ང་བཅས་ཀྱིས་མི་སེར་ཞབས་ཏོག་གི་འགོ་ཁྲིད་ཀྱི་ཁྱད་ཆོས་ཚུ་འཚོལ་བལྟ་གེ། སྟོན་ཏེ་ནང་ལུ་ཁྱོད་ར་གི་མི་ཚེ་འཁོར་ལོ་ནང་ལུ་སྤྱིར་བཏང་ཐོབ་མི་ཞབས་ཏོག་ཚུ་ཡོད་པའི་གི་ལའིཕ་ཨི་ཝེནཊ་གི་ལས་རིམ་ཟེར་བའི་གི་ཆ་ཤས་ཅིག་མཐོང་འོང་། ཞབས་ཏོག་ཚུ་ཁྱོད་ལུ་མགྱོགས་དྲགས་དང་ག་ཅི་དགོ་མི་འདི་འཚོལ་ནི་ལུ་ཆ་རོགས་འབད་ནི་གི་དོན་ལུ་དབྱེ་ཁག་ལེགས་ཤོམ་སྦེ་བཀོད་ནུག། ཞབས་ཏོག་རེ་རེ་ལུ་ཁ་གསལ་བློ་རིག་གི་ཞུ་ཡིག་ལམ་ལུགས་ཡིག་ཆ་དང་འོས་འབབ་ཀྱི་ཚད་གཞི་ཚུ་དགོ་པའི་གི་གདམ་ཁ་གི་དུས་ཚོད་དང་གདམ་ཁ་ཅན་གྱི་འཐུས་དང་འབྲེལ་བ་གི་གནས་ཚུལ་བཟུམ་གལ་ཆེན་གྱི་གནས་ཚུལ་ཚུ་ཡོད། འཚོལ་ཞིབ་ཀྱི་གདམ་ཁ་འདི་གིས་ཁྱོད་ཀྱི་མགྱོགས་དྲགས་དང་དམིགས་གཏད་ཅན་གྱི་འཚོལ་ཞིབ་ལུ་གོ་སྐབས་བྱིན་མི་དམིགས་བསལ་གྱི་ཀི་ཝོརཌ་བཙུགས་ཏེ་འགོ་ཁྲིད་ནང་ལུ་གནས་ཚུལ་དང་ཞབས་ཏོག་ཚུ་ལེགས་ཤོམ་སྦེ་འཚོལ་ནི་ལུ་ཆ་རོགས་འབདཝ་ཨིན། ཐབས་ལམ་ལག་ལེན་གྱི་གདམ་ཁ་འདི་གིས་ལག་ལེན་པ་ཚུ་ལུ་ཁོང་ར་གིས་ཕུལ་མི་གི་ལག་ལེན་མཐར་འཁྱོལ་དང་གནས་སྟངས་བལྟ་ནི་ལུ་གོ་སྐབས་བྱིན་ཏེ་བཀོད་སྒྲིག་གི་ལམ་འགྲུལ་ལུ་དུས་ཚོད་ངོ་མ་ནང་གསར་བཅོས་ཚུ་བྱིན་འོང་། ནཱ་བུ་གིས་ཁྱོད་ར་གི་ཞུ་ཡིག་གི་ཨང་འདི་མ་གོ་པོར་ཊལ་ཊེཀ་ཨེཔ་ལི་ཀེ་ཤཱན་ནང་བཙུགས་པའི་སྒང་ལས་ཁ་གསལ་ཚུ་ལེན་ཚུགས། ལའིབ་ཅེཊ་ལུ་འབྲེལ་བ་མཐུད་ཡོད་པའི་འཕྲུལ་ཆས་འདི་གིས་མི་སེར་ཚུ་ལུ་འདི་འཕྲུལ་ལས་ར་ཞབས་ཏོག་དང་གནས་སྐབས་ཀྱི་གསལ་བཤད་དང་རྒྱབ་སྐྱོར་ཚུ་དུས་ཚོད་ནང་ཐོབ་ནི་གི་གོ་སྐབས་བྱིན་ཚུགས། དུས་ནམ་ར་འབད་རུང་ཕྲ་སྡོམ་འདི་ལག་ལེན་འཐབ་སྟེ་ཞབས་ཏོག་ལྟེ་བ་དང་འབྲེལ་བ་འཐབ་སྟེ་རྒྱབ་སྐྱོར་དང་ཞབས་ཏོག་ཚུ་ལེན་དགོ། སྤྱིར་བཏང་གི་ལམ་ལུགས་ཡར་དྲག་གཏང་ནི་གི་དོན་ལུ་སྤྱིར་བཏང་བསྐྱར་ཞིབ་ལམ་ལུགས་ལག་ལེན་འཐབ་སྟེ་འགོ་ཁྲིད་ཞབས་ཏོག་ཡར་དྲག་གཏང་ནི། ཁྱོད་ར་གི་བསམ་འཆར་ག་ཅི་ར་ཡོད་རུང་ང་བཅས་ལུ་བཀོད་དེ་ང་བཅས་ཞབས་ཏོག་གི་ལམ་ལུགས་ཡར་དྲག་གཏང་ནི་ནང་ལུ་ཆ་རོགས་འབད་གནང་། མི་སེར་ཚུ་གིས་གཞུང་གི་འཆར་གཞི་ཁྱབ་བསྒྲགས་ལེགས་བཅོས་གོ་བ་ཁག་ཆེ་ཏོག་ཏོ་ཚུ་ཧ་གོ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་ཕེསི་བུཀ་ཨིན་སི་ཊ་གརམ་ཡུ་ཊུབ་ནང་ལས་ཁ་གསལ་སྦེ་མཁྱེན་ཚུགས། དེ་མ་ཚད་ཁྱོད་ར་གི་བསམ་འཆར་ག་ཅི་ར་བཀོད་ནི་ཡོད་རུང་དེ་ནང་ལུ་བཀོད་གནང་། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་སྔོ་ལྗང་ཚུ་གིས་ཨོ་པཱན་སེ་ལརསི་གི་དོན་ལུ་གྲོས་འཆར་ཡི་གུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་28ཀྱི་ནང་འཁོད་སྐད་ཆ་གཙོ་འཛིན་འགོ་དཔོན་ལུ་དང་ཡང་ཅིན་གློག་འཕྲིན་ཁ་བྱང་info@bll.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་ཀླད་ཀོར་91ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་4TB SSD ཧཱརཌ་ཌའིབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་2དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཐིམ་ཕུག་དགོངས་རྫོགས་མཆོད་རྟེན་ཆེན་མོའི་ནང་ལུ་སྦེ་གུ་རུའི་དུས་ཆེན་རང་ཟླ་ལྔ་པའི་ཚེས་14ལས་23ཚུན་ཉིན་གྲངས་དགུ་གི་རིང་ལུ་ཏཱ་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་ཁབ་ཀྱི་འབྱུང་བཞིའི་གནོད་པ་ཞི་ནི་དེ་ལས་རྒྱལ་ཁབ་ནང་གཡང་ཆགས་ཏེ་དཔལ་འབྱོར་གོང་དུ་འཕེལ་ཐབས་དང་དེ་བཟུམ་སྦེ་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་ལྕམ་དང་སྐུ་འཁོར་ལྷན་རྒྱས་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེའི་བར་ཆད་ཞི་ཞིང་ཐུགས་བཞེད་ལྷུན་གྱིས་གྲུབ། རྒྱལ་བློན་འབངས་གསུམ་དགའ་སྐྱིད་ཀྱི་ངང་ལུ་གནས་ཐབས་དང་དད་ལྡན་སྦྱིན་བདག་རྣམས་ཀྱི་རྐྱེན་ངན་བར་ཆད་ཞི་ཞིང་ཚེ་བསོད་དབང་ཐང་རླུང་རྟ་དར་བསམ་དོན་འགྲུབ་པའི་ཐབས་ལུ་དམིགས་ཏེ་འཛམ་གླིང་སྤྱི་བསང་དང་གེ་སར་རླུང་རྟ་ཨུ་རྒྱན་ནོར་ལྷའི་གཡང་སྒྲུབ་ས་ཡི་སྙིང་པོའི་ཕྱྭ་གཡང་འགུགས་པ་ཞི་བའི་སྦྱིན་སྲེག་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་ཕྱི་དྲོ་ཆུ་ཚོད་3དང་སྐར་མ་20ལས་ཉིན་ལྟར་བཞིན་དུ་དད་ལྡན་ཕོ་མོ་ཚུ་ལུ་བྱིན་རྟེན་མཇལ་ཁ་དང་དབང་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་3་དང་ཞག་3་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651་ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་རྒྱལ་ཡོངས་ཚོགས་སྡེ་ནང་ལུང་ཕྱོགས་ཚུ་ནང་གོང་འཕེལ་འདྲ་མཉམ་གྱི་ཐད་ཁར་གཞུང་གི་ཁ་ཐུག་ལས་འཆར་གཞི་ག་དེ་སྦེ་ར་སྒྲིག་ཅི་ག་ཟེར་བའི་གི་དྲི་བ་ཞུ་ཡོདཔ་ཨིན། རྒྱལ་ཡོངས་ཚོགས་འདུ་གིས་ད་རུང་ར་འབྲུག་གི་གནས་དབྱུང་གི་བྱ་བའི་གནད་སྤྱོད་ཀྱི་དཔྱད་ཡིག་2024ཅན་མ་གུ་ལུ་གསུང་གྲོས་མི་གནང་ནི་སྦེ་ཕྱིར་འཐེན་འབད་ཡོདཔ་ཨིན། ད་གནས་ཚུལ་ཁ་གསལ། དངུལ་རྩིས་བློན་པོ་གིས་ད་རེས་རྒྱལ་ཡོངས་ཚོགས་སྡེ་ནང་ལོ་ལྔའི་འཆར་གཞི་13པ་དེ་གསལ་ཞུ་ཕུལ་ཡོདཔ་ཨིན། ཏེ་དེ་ཁར་རྒྱལ་ཡོངས་ཚོགས་སྡེའི་འཐུས་མི་དག་པ་ཅིག་གིས་ལུང་ཕྱོགས་ཁག་ཚུ་ནང་གོང་འཕེལ་འདྲ་མཉམ་སྦེ་མེད་མི་གི་ཐད་ཁར་ཚ་གྱང་ཡོདཔ་སྦེ་ཞུ་ཡི། དེ་འབདཝ་ལས་འཐུས་མི་ཚུ་གིས་དངུལ་རྩིས་བློན་པོ་ལུ་གཞུང་གི་ཁ་ཐུག་ལས་འཆར་གཞི་13པའི་ནང་གོང་འཕེལ་འདྲ་མཉམ་གྱི་དོན་ལས་འཆར་གཞི་ཚུ་ག་དེ་སྦེ་ར་སྒྲིག་ཅི་ག་ཟེར་དྲི་བ་ཞུ་ཡོདཔ་ཨིན། ཁྱད་ལྡན་གྱི་འཐུས་མི་ཕུན་ཚོགས་རབ་བརྟན་དང་འཁྲིལ་བ་ཅིན་ལུང་ཕྱོགས་གོང་འཕེལ་འདྲ་མཉམ་སྦེ་མེད་མི་དེ་གིས་གྲོང་གསེབ་ལས་ཁྲོམ་སྡེ་ནང་གནས་སྤོ་འགྱོ་མི་དང་ས་སྟོང་དང་གུང་སྟོང་གི་གྱངས་ཁ་ཡར་སེང་འགྱོ་མི་རྩིས་ཏེ་གཞན་མི་གནད་དོན་ཚུ་ཐོན་མས་ཟེར་ཨིན་མས། ས་གནས་གཅིག་ནང་ལས་གཅིག་ནང་སྤོ་སྟེ་གི་སྦེ་མའི་གི་རེ་ཤཱན། གསུམ་པ་ས་སྟོང་དང་གུང་སྟོང་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་རྐྱེན་ངན་འདི་ག་ཅི་ལས་བརྟེན་ཏེ་བྱུངམ་ཨིན་ན་ཟེར་བ་ཅིན་དེ་དང་པ་ཅིག་ཟེརཝ་ད་རྫོང་ཁག་དང་རྫོང་ཁག་གི་བར་ན་ལུང་ཕྱོགས་དང་ལུང་ཕྱོགས་ཀྱི་བར་ན་ལུ་ང་བཅས་ཀྱི་གོང་འཕེལ་འདི་འདྲ་མཉམ་མེད་པ་ལས་བརྟེན་ཏེ་གི་སྦེ་དངུལ་རྩིས་བློན་པོ་ལུ་ཐད་ཀར་དྲི་བ་འདི་ད་རེས་ང་བཅས་ར་གི་ཏེ་ལོ་ལྔ་འཆར་གཞི་13པའི་གི་ཟིན་བྲིས་ཀྱི་ནང་ལུ་ཏེ་ད་ཐད་ཀར་དུ་ཨ་ནི་ལུང་ཕྱོགས་འདྲ་མཉམ་གྱི་གོང་འཕེལ་འདི་ག་དེ་སྦེ་ཐུགས་ཁར་བསྣམས་ཅི་ག་ཟེར། བཀའ་དྲིན་ཆེ། དངུལ་རྩིས་བློན་པོ་གིས་ལུང་ཕྱོགས་གོང་འཕེལ་འདྲ་མཉམ་གྱི་གནད་དོན་འདི་ཧེ་མ་འཆར་གཞི་དང་པའི་སྐབས་ལས་ར་ཐོན་ཏེ་འདུག་ཟེར་ཞུ་ཡི། ཏེ་བློན་པོ་གིས་ཞུ་མི་ནང་ཁྲོམ་སྦོམ་ཐིམ་ཕུག་བཟུམ་ཅིག་འབད་བ་ཅིན་འཆར་གཞི་མ་དངུལ་ཡང་སྦོམ་སྦེ་ཐོབ་སྟེ་འདུག་ཟེར་ཨིནམ་ད་དེ་ཡང་མི་རློབས་ཀྱི་གྱངས་ཁ་ཡར་སེང་འགྱོ་མི་དང་གཞན་མི་གནད་དོན་ཚུ་གཞུང་གི་འཆར་དངུལ་བགོ་བཀྲམ་ནང་ལུ་རྩིས་རྐྱབ་སྟེ་འདུག་ཟེར་ཨིན་མས། ང་བཅས་ཀྱི་སི་ཊེན་ཌརཌ་ཌི་བི་ཨེ་ཤཱན་གཅིག་དང་གཉིས་ཀྱི་བར་ན་ཟུག་སྟེ་གི་སྦེ་ཏེ་མ་པ་ཏེ་དབུལ་ཕོངས་ཀྱི་དཀའ་ངལ་ཡོད་མི་ད་ལྟོ་ལམ་མེད་ས་ཨ་ནི་ཚུ་འདི་སོ་སོ་སྦེ་ར་ང་བཅས་ཀྱིས་ཨ་ནི་ཚུ་འབད་དོ་ཞུ་ནི་ལགས། ཨིན་རུང་ཅིག་ང་བཅས་ག་ཅི་འབད་ཟེར་བ་ཅིན་དུས་ཅི་འཆར་གཞི་13པ་ནང་ག་ཅི་ཡོད་ཟེར་བ་ཅིན་ང་བཅས་ར་ཉེ་འཁོར་གྱི་རྫོང་ཁག་ནེ་བར་རིང་རྫོང་ཁག་ད་དཔེར་ན་འབད་བ་ཅིན་ད་ང་བཅས་ཀྱིས་ལམ་ཐུང་ཀུ་འདི་ཚུ་བཟོ་ཚུགས་པ་ཅིན་ད་ང་བཅས་དཔལ་འབྱོར་གྱི་དོན་ལས་ཁེ་ཕན་འབད་ཚུགས་པས་ཟེར། དེ་འབད་ནི་འདི་གིས་ང་བཅས་ནེ་བར་རིང་རྫོང་ཁག་འདི་ཚུ་ནང་ལུ་ཨིན་ཊར་ཀ་ནེག་ཊི་བི་ཊི་ནེ་བར་རིང་ཡོད་མི་འདི་ཚུ་ནང་ལུ་ང་བཅས་སོ་སོ་སྦེ་ར་ཟུག་སྟེ་གི་སྦེ་ཏེ་ཨ་ནི་གི་ཅིག་འཆར་གཞི་འདི་ཚུ་ཨ་ནི་སྦེ་བསམ་དོ་ཞུ་ནི་ལགས། ཏེ་ལོ་ལྔའི་འཆར་གཞི་13པའི་མ་དངུལ་བགོ་བཀྲམ་གྱི་གཞི་བཀོད་དེ་དམིགས་དོན་གསུམ་སྦེ་དབྱེ་བ་ཕྱེ་སྟེ་ཡོདཔ་ཨིན་མས། དེ་ནང་ལས་གཅིག་འདི་ས་གནས་གཞུང་ལུ་གོང་འཕེལ་གཏང་དགོཔ་ཡོད་མི་དང་གཙོ་རིམ་ལས་རིམ་ཚུ་དང་འཁྲིལ་ཏེ་བགོ་བཀྲམ་འབད་ནི་འདི་ཨིན་མས། མ་དངུལ་བགོ་བཀྲམ་འདི་ཡང་ཁྱད་ཚད་བདུན་ཚང་དགོཔ་ཡོད་མི་དང་འཁྲིལ་ཏེ་འབད་ནི་ཨིནམ་ད་དེ་ཡང་ས་གནས་ནང་མི་རློབས་ཀྱི་གྱངས་ཁ་དང་ས་ཆའི་གནས་སྟངས་དབུལ་ཕོངས་ཀྱི་ཚད་གཞི་དང་གནམ་གཤིས་འགྱུར་བ་ལུ་བརྟེན་པའི་ཉེན་ཁ་དེ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གནས་ཐོ་དེ་བཟུམ་སྦེ་ལཱ་གཡོག་མེད་པའི་ཚད་གཞི་དང་སྐྱེལ་འདྲེན་གྱི་གནས་ཐོ་ཚུ་ཚུདཔ་ཨིན་མས། ཏེ་ལོ་ལྔའི་འཆར་གཞི་13པའི་ནང་ས་གནས་གཞུང་ལུ་མ་དངུལ་ཐེར་འབུམ་72བགོ་བཀྲམ་འབད་ས་ལས་མ་དངུལ་ཐེར་འབུམ་34འདི་ཁྲོམ་སྡེ་དང་རྫོང་ཁག་དེ་ལས་རྒེད་འོག་ཚུ་ནང་ལས་གནང་སྦྱིན་སྦེ་བགོ་བཀྲམ་འབད་ནི་ཨིནམ་ད་མ་དངུལ་ཐེར་འབུམ་38འདི་རྫོང་ཁག་ཚུ་ནང་ལས་ཕར་མཉམ་འབྲེལ་ལས་འགུལ་ཚུ་གི་དོན་ལས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་རུང་ད་རེས་རྒྱལ་ཡོངས་ཚོགས་སྡེ་ནང་གཞུང་སྐྱོང་ལེགས་ལྡན་ཚོགས་ཆུང་གིས་ས་སྟོང་གུང་སྟོང་དང་འབྲེལ་བའི་གི་སྟབས་མ་བདེཝ་སེལ་ནི་གི་དོན་ལས་རྒྱབ་སྣོན་ཕུལ་ཡོད་མི་གི་གནད་དོན་ཚུ་གུ་ལུ་གསུང་གྲོས་གནང་བའི་སྐབས་འཐུས་མི་ལ་ལུ་ཅིག་གིས་རྒྱལ་ཡོངས་ཆུང་གི་སྲིད་བྱུས་ཅིག་དགོ་པའི་གི་ཞུ་བ་ཕུལ་ནུག། ཏེ་འཐུས་མི་ཚུ་གིས་ཞུ་མི་ནང་ཧེ་མའི་ལོ་ཚུ་ནང་རྒྱལ་ཁབ་ནང་ལས་ཆུམ་ཕྱིར་ཚོང་འཐབ་མི་དེ་ཡར་སེང་འགྱོ་ཡོད་མི་དང་འབྲེལ་རྒྱལ་ཁབ་ནང་ཆུམ་རང་གིས་རང་ལངམ་སྦེ་བཟོ་ནི་གི་དོན་ལུ་དེ་བཟུམ་གྱི་སྲིད་བྱུས་དེ་དགོཔ་ཁག་ཆེཝ་སྦེ་འདུག་ཟེར་ཨིན་མས། ཚོགས་ཆུང་གིས་ས་གཞི་སྟོངམ་སྦེ་བཞག་མི་བྱུ་དང་ཆུ་ཞིང་ཚུ་མི་སེར་ཚུ་གིས་སྟབས་བདེ་ཏོག་ཏོ་སྦེ་བཟའ་སྤྱོད་འབད་ཆོགཔ་སྦེ་བཟོ་ནི་གི་གནད་དོན་གུ་གསུང་གྲོས་གནང་བའི་སྐབས་པདྨ་དགའ་ཚལ་དང་མོང་སྒར་གྱི་འཐུས་མི་གིས་རྒྱལ་ཡོངས་ཆུམ་གྱི་སྲིད་བྱུས་ཅིག་བརྩམ་དགོཔ་ཡོད་པའི་སྐོར་ལས་རྒྱབ་སྣོན་ཕུལ་ཡི། ཏེ་པདྨ་དགའ་ཚལ་གྱི་འཐུས་མི་གིས་ཞུ་མི་ནང་དེ་བཟུམ་གྱི་སྲིད་བྱུས་ཅིག་ཡོད་པ་ཅིན་སྲིད་བྱུས་དེ་གིས་ནང་འཁོད་ཆུམ་ཐོན་སྐྱེད་ཀྱི་ཐབས་ཇུས་གུ་ལམ་སྟོན་འབད་ནི་དང་ཆུ་ཞིང་བསྒྱུར་བཅོས་འབད་ནི་ལུ་ཡང་ལམ་སྟོན་ཧིང་སངས་ས་སྦེ་འབད་ཚུགས་ཟེར་ཨིན་མས། ད་རུང་འཐུས་མི་གིས་འབད་བ་ཅིན་སོ་ནམ་དང་སྒོ་ནོར་ལྷན་ཁག་གིས་ཆུམ་གྱི་ལས་རིམ་གྱི་དོན་ལས་འཆར་དངུལ་ལོགས་སུ་སྦེ་བགོ་བཀྲམ་འབད་ནི་དང་བཟའ་འཐུང་རང་མགོ་རང་འདྲོངས་ཀྱི་དོན་ལས་འཕྲུལ་རིག་ལག་ལེན་འཐབ་སྟེ་ཐོན་ཤུགས་ཡར་སེང་འབད་ནི་ནང་ཕན་ཐོགས་འབྱུང་ཟེར་ཞུ་ཡི། 2017ལུ་ཆུམ་གྱི་ཐོན་སྐྱེད་འདི་མེ་ཊིག་ཊོན་863,883ཡོད་པའི་གི་ནང་ལས་ཏེ་2022ལུ་ལྷོདཔ་ད་ལུ་མེ་ཊིག་ཊོན་40745ལུ་བབས་སོ་ནུག་ཟེར་ཞུ་ནི་ལགས། དེ་མ་ཚད་ལོ་ལྟར་བཞིན་དུ་བརྒྱ་ཆ་ལས་བཅད་དེ་གི་སྦེ་བལྟ་བ་ཅིན་འདི་བརྒྱ་ཆ་11རེ་མར་བབས་ཏེ་གི་སྦེ་འགྱོ་དོ་འོང་ནི་མས་ལགས། ད་རེས་བཟུམ་ཅིག་ཁར་ལུ་ཆུམ་འདི་ཁག་ཆེཝ་ཨིན་པ་ལས་བརྟེན་ཏེ་གི་སྦེ་ཏེ་རྒྱལ་ཁབ་ནང་ལུ་ཆུམ་གྱི་སྲིད་བྱུས་ཅིག་ར་སོ་སོ་སྦེ་དགོཔ་མིན་འདུག་ག་ཟེར་བའི་གི་ཨིན་ལགས། འབྲུག་རྒྱལ་ཁབ་ནང་ལུ་ད་ཆུམ་འདི་འདི་གི་ཐད་ཁར་ལྷོདཔ་ད་ལུ་ཏེ་ནང་འདྲེན་མང་སུ་སྦེ་འབད་དགོཔ་སྦེ་འབདཝ་ད་ལུ་ཙི་ཙི་སྲིད་བྱུས་ཀྱི་སྦེ་སྟབས་མ་བདེཝ་ཅིག་མེན་ན་ཟེར། ད་ང་ར་གི་ཧོངས་ལས་ཞུ་ནི་ཟེར་དེ་འབད་ཟེར་ཅི་རུང་རྒྱལ་ཁབ་རང་མགོ་རང་འདྲོངས་བཟོ་དགོ་པ་ཅིན་ཆུམ་འདི་ནང་འདྲེན་འབད་ མ་དགོཔ་སྦེ་ནང་འཁོད་ནང་ལས་ར་ཐོན་ནི་གི་འོས་འབབ་འདི་ཐད་རི་བ་རི་སྦེ་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཆུམ་གྱི་སྲིད་བྱུས་སོ་སོ་ཅིག་སྦེ་ར་བཟོ་ཚུགས་པ་ཅིན་ང་ར་གི་ཧོངས་ལས་འབད་དེ་འབད་ས་ཅིག་རུང་རྒྱབ་སྐྱོར་ཡོད་ཡོད་ཟེར་ཞུ་ནི་ལགས། ལེགས་ལྡན་གཞུང་སྐྱོང་ཚོགས་ཆུང་གིས་རྒྱབ་སྣོན་10ཕུལ་མི་ག་ར་གུ་གསུང་གྲོས་གནང་ཚར་བའི་ཤུལ་རྒྱལ་ཡོངས་ཚོགས་སྡེའི་ཁྲི་འཛིན་གྱིས་ཚོགས་ཆུང་ལུ་ཚོགས་ཆུང་གི་ཞལ་འཛོམས་ཚོགས་པའི་སྐབས་རྒྱབ་སྣོན་ཁག་ལྔ་གུ་ད་རུང་ར་གསུང་གྲོས་གནང་སྟེ་བསྐྱར་ཞིབ་འབད་དགོ་པའི་ཞུ་བ་ཕུལ་ཡོདཔ་ཨིན། ཏེ་བསྐྱར་ཞིབ་སྙན་ཞུ་དེ་གི་མཐའ་དཔྱད་ཀྱི་གསུང་གྲོས་དེ་ཤུལ་མའི་ཟླཝ་ནང་ལུ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་རེས་རྒྱལ་ཡོངས་ཚོགས་འདུ་ནང་འབྲུག་གཞུང་དང་ཀུ་ཝེཊ་གཞུང་གི་བར་ན་མཁའ་འགྲུལ་ཞབས་ཏོག་གི་གན་རྒྱ་2024ཅན་མ་འདི་གསལ་ཞུ་ཕུལ་ཡི། ཏེ་དེ་ཁར་གན་རྒྱའི་འགོ་འཛིན་པ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་ཅན་དྲ་བྷ་དུར་གུ་རུང་གིས་གན་རྒྱ་དེ་གིས་སྦེ་རྒྱལ་ཁབ་གཉིས་ཀྱི་བར་ན་མཁའ་འགྲུལ་གྱི་ཞབས་ཏོག་གི་ཁེ་ཕན་སྦོམ་སྦེ་ར་བྱུང་ཟེར་ཞུ་ཡི། ཏེ་གན་རྒྱ་དེ་གུ་མཚན་རྟགས་བཀོད་དེ་ཡོད་རུང་འབྲུག་གི་རྩ་ཁྲིམས་ཆེན་མོ་དང་འཁྲིལཝ་ད་གན་རྒྱ་དེ་གི་སྒྲིག་གཞི་ལམ་ལུགས་ཚུ་སྤྱི་ཚོགས་ཀྱིས་རྒྱབ་སྣོན་གནང་དགོཔ་སྦེ་ཡོདཔ་ཨིན་མས། ཏེ་དེ་གིས་སྦེ་གན་རྒྱ་དེ་ད་རུང་ར་ཤུལ་མའི་བདུན་ཕྲག་ནང་སྤྱི་ཟླ་དེ་གི་སྤྱི་ཚེས་21ལུ་རྒྱལ་ཡོངས་ཚོགས་འདུ་ནང་གསུང་གྲོས་གནང་ནི་ཨིན་མས། ཏེ་ད་རེས་འབྲུག་རྒྱལ་ཁབ་ཀྱིས་གཞན་མི་རྒྱལ་ཁབ་བརྒྱད་དང་གཅིག་ཁར་མཁའ་འགྲུལ་ཞབས་ཏོག་གི་གན་རྒྱ་གུ་ལུ་མཚན་རྟགས་བཀོད་དེ་ཡོདཔ་ཨིན་མས། འབྲུག་གཞུང་དང་ཀུ་ཝེཊ་གཞུང་གཉིས་ཀྱི་བར་ན་མཁའ་འགྲུལ་གྱི་ཞབས་ཏོག་དེ་གཞི་བཙུགས་གནང་ཚུགས་པ་ཅིན་ཞབས་ཏོག་དང་ཁེ་ཕན་བསམ་གྱིས་མ་ཁྱབ་པ་ཡོད་ཟེར་ཞུ་ནི་ལགས། དེ་ཡང་ང་བཅས་ཀྱི་མཁའ་འགྲུལ་ཞབས་ཏོག་ལས་བརྟེན་དང་པ་རྒྱལ་ཁབ་གཉིས་ཀྱི་བར་ན་ལྟ་བཤལ་གོང་འཕེལ་བཏང་ཚུགས་ནི་དང་གཉིས་པ་ཧེ་མ་ལས་ཡོད་པའི་མཐུན་ལམ་དམ་ཟབ་ཚུ་སྔར་བ་ལྷགཔ་སྦེ་སྒྲིང་སྒྲི་འགྱོ་ནི། གསུམ་པ་གཱལཕ་ཀཱན་ཊྲིས་མང་རབས་ཅིག་འདུག། དེ་ཚུ་དང་གཅིག་ཁར་འབྲེལ་བ་འཐབ་ཚུགས་ནི་ཨིནམ་མ་ཚད་དེའི་ཐོག་ཁར་ང་བཅས་རའི་འབྲུག་པའི་ན་གཞོན་སློབ་ཕྲུག་ཨ་ལོ་ཚུ་སྟོང་ཕྲག་ལས་བཅད་དེ་ཀུ་ཝེཊ་རྒྱལ་ཁབ་དང་དེ་གི་ཉེ་འདབས་ནང་འགྲོ་འགྲུལ་འབད་བའི་སྐབས་རྒྱལ་ཁབ་གཞན་ལས་བསྐོར་ཏེ་འགྱོ་མ་དགོ་པར་ཐད་ཀར་དུ་འགྱོ་ཚུགས་ནི་ཨིན་པས་ཟེར་ཞུ་ནི་ལགས། རྒྱལ་ཡོངས་ཚོགས་འདུ་གིས་ད་རེས་ད་རུང་ཡང་འབྲུག་གི་གནས་དབྱུང་གི་བྱ་བའི་གནད་སྤྱོད་ཀྱི་དཔྱད་ཡིག་2024ཅན་མ་གུ་ལུ་གསུང་གྲོས་མི་གནང་ནི་སྦེ་ཕྱིར་བཏོན་འབད་ནུག། ཏེ་རྒྱལ་ཡོངས་ཚོགས་འདུ་གིས་དཔྱད་ཡིག་ཕྱིར་བཏོན་འབད་མི་འདི་ད་རེས་ཐེངས་གཉིས་པ་ཨིན་མས། ཁྲིམས་བཟོ་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་དཔྱད་ཡིག་ཕྱིར་བཏོན་འབད་དགོ་མི་འདི་ཡང་གྲོས་འོས་ལས་སྡེ་ཚུ་གིས་བཀོད་མི་བསམ་འཆར་དང་གྲོས་འཆར་ཚུ་ལེགས་ཤོམ་སྦེ་བསྐྱར་ཞིབ་འབད་ནི་གི་དུས་ཚོད་མ་ཐོབ་ནི་དེ་གིས་ཨིན་ཟེར་ཞུ་ཡི། ཏེ་དཔྱད་ཡིག་དེ་ཡང་འཐུས་མི་ཚུ་གིས་ཕྱག་བསྲིངས་ཏེ་སྦེ་ཕྱིར་བཏོན་འབད་ཡོདཔ་ཨིན། དཔྱད་ཡིག་དེ་ཡང་རྒྱལ་ཡོངས་ཁྲིམས་བཟོ་བསྐྱར་ཞིབ་ཚོགས་ཆུང་དང་རྩོད་དཔོན་ཡོངས་ཁྱབ་ཡིག་ཚང་གིས་རྒྱབ་སྣོན་ཚུ་བཀོད་པའི་ཤུལ་མ་སྤྱི་ཚོགས་ནང་ལུ་ངོ་སྤྲོད་ཕུལ་ཡོདཔ་ཨིན། ཏེ་དེ་དང་གཅིག་ཁར་འབྲུག་གི་གནས་དབྱུང་གི་བྱ་བའི་གནད་སྤྱོད་ཀྱི་དཔྱད་ཡིག་དེ་འགོ་དང་པ་ར་སྤྱི་ཚོགས་གསུམ་པའི་གི་གནས་དབྱུང་སྐབས་རྒྱལ་ཡོངས་ཚོགས་སྡེ་ནང་གསུང་གྲོས་གནང་ནུག། ཨིན་རུང་རྒྱལ་ཡོངས་ཚོགས་འདུ་གིས་དཔྱད་ཡིག་དེ་ནང་ལུ་རྩ་ཁྲིམས་ཆེན་མོའི་དགོངས་དོན་ག་ར་ཚངམ་སྦེ་བཀོད་དེ་མེདཔ་ལས་སྤྱི་ལོ་2021ལུ་ཕྱིར་བཏོན་འབད་ཡོདཔ་ཨིན་མས། ཏེ་དཔྱད་ཡིག་འདི་ཆ་འཇོག་གྲུབ་པ་ཅིན་རྩ་ཁྲིམས་ཅན་གྱི་གོ་གནས་འཆང་མི་ཚུ་ལུ་འགན་འཁྲི་དང་འགན་ཁུར་ཚུ་ཡོདཔ་ངེས་གཏན་བཟོ་ཚུགས་ནི་ཨིན་མས། འབྲུག་གི་རྩ་ཁྲིམས་ཆེན་པོའི་གི་ཏེ་རྩ་ཚན་32པའི་གི་དོན་ཚན་དང་པའི་གི་ནང་ལུ་ཏེ་ང་བཅས་ར་གི་རྩ་ཁྲིམས་ཅན་གྱི་གོ་གནས་འཆང་མི་ཚུ་ཏེ་སྤྱི་ཚོགས་ཀྱི་གནས་དབྱུང་བཏང་དགོཔ་བཟུམ་ཅིག་འབད་བ་ཅིན་ཏེ་སྤྱི་ཚོགས་ཀྱི་ཁ་ཐུག་ལས་རྐྱངམ་ཅིག་མ་གཏོགས་ཏེ་བཏང་ནི་མེདཔ་སྦེ་འཁོད་དེ་གི་སྦེ་ཡོདཔ་ལས་བརྟེན་ཏེ་གི་སྦེ་དེ་ཁག་ཆེ་བའི་གི་གནད་དོན་ལུ་གཟིགས་ཏེ་གི་སྦེ་ང་བཅས་ཀྱིས་གྲོས་གཞི་སྦེ་ཕུལ་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཨིན་དེ་འབད་རུང་ར་ད་དེ་གུ་ལུ་ཏེ་ཕྱག་ལཱ་གནང་ཞིབ་ཚགས་ཚུ་འབད་དེ་གི་སྦེ་འགྱོ་བའི་སྐབས་སུ་ལུ་མ་པ་ང་བཅས་ར་གིས་ཧ་ལམ་ཅིག་ག་ར་ཏེ་གྲ་སྒྲིག་ཚུད་ཡོད་དེ་འབད་ཟེར་ཅི་རུང་ར་ཏེ་ད་རེས་མཇུག་ཁར་ལྷོདཔ་ད་ཏེ་ང་བཅས་ར་ཁ་ཐུག་ལས་ཏེ་ད་འབྲེལ་བའི་ལས་སྡེ་ཚུ་དང་གཅིག་ཁར་ལུ་གྲོས་བསྟུན་གྱི་བསྟུན་གྲོས་ཚུ་མང་རབས་ཅིག་ར་འབད་ཡི། གཞན་ཚུ་མ་ལྷོད་ཚུགསཔ་ཅིག་གནང་ཡི། ཞིབ་ཚགས་མ་ལྷོད་ཚུགསཔ་ཅིག་འབད་ཡི་ལགས། ཏེ་ཨ་ནི་འབད་བའི་གི་མཐའ་མཇུག་ལུ་ད་རུང་ར་ཏེ་རོགས་འབྲེལ་བའི་ལས་སྡེ་ཚུ་གི་ཁ་ཐུག་ལས་ཏེ་ང་བཅས་ར་གི་ཁ་ཐུག་ལས་གོ་སྐབས་ཅིག་ཕུལ་ཡི་ལགས་ཁོང་ར་ལུ། ཏེ་རོགས་ཕྱི་ཁ་ལས་ཏེ་བསམ་འཆར་དང་བསམ་གླེང་འདི་ཚུ་འདྲ་མིན་སྣ་ཚོགས་སྦེ་ལྷོད་ཡོདཔ་ལས་བརྟེན་ཏེ་གི་སྦེ་ད་ང་བཅས་ཀྱིས་དེ་གུ་ལུ་དཔྱད་ཞིབ་མཐིལ་ཕྱིནམ་སྦེ་འབད་ནི་གི་གོ་སྐབས་ཅིག་ཏེ་དུས་ཚོད་མ་ཐོབ་ལས་བརྟེན་ཏེ་གི་སྦེ་ཏེ་ཕྱིར་བཏོན་འབད་ནི་གི་རྒྱབ་སྣོན་ཅིག་མཛད་དེ་གི་སྦེ་བཀའ་དྲིན་བསྐྱང་གནང་ཟེར་ཏེ་ང་བཅས་ཁྲིམས་དོན་ཚོགས་ཆུང་གི་ཁ་ཐུག་ལས་སྦེ་ཏེ་ང་ར་གིས་དེ་སྦེ་ཞུ་བ་ཕུལ་དོ་ཟེར་ཞུ་ནི་ཨིན་ལགས། ད་རུང་ད་རེས་རྒྱལ་ཡོངས་ཚོགས་འདུ་ནང་འབྲུག་གི་གཉེན་འབྲེལ་འཕྲི་སྣོན་དཔྱད་ཡིག་2024ཅན་མའི་གུ་གསལ་ཞུ་ཕུལ་བའི་གི་སྐབས་ཁྲིམས་བཟོ་ཚོགས་ཆུང་གིས་ཁྲིམས་མཐུན་གྱི་གཉེན་རྐྱབ་ནི་གི་བུམོ་གི་ལོ་ཚད་དེ་གཞན་མི་བཅའ་ཁྲིམས་ཚུ་དང་འཁྲིལ་ཏེ་ལོ་18ལུ་ཡར་སེང་འབད་དགོ་པའི་གྲོས་འདེབས་ཕུལ་ནུག། ཏེ་ཁྲིམས་བཟོ་ཚོགས་ཆུང་གི་ཁྲི་འཛིན་དང་འཁྲིལཝ་ད་འབྲུག་གི་གཉེན་འབྲེལ་བཅའ་ཁྲིམས་སྤྱི་ལོ་1980ཅན་མ་དེ་འཕྲི་སྣོན་མཛད་དེ་ཡོད་རུང་དེ་ནང་ལུ་གཉེན་འཐབ་དེ་ཕོ་སྐྱེས་ལོ་18ཡན་ཆད་དང་ཨམ་སྲུ་ལོ་16སྦེ་ཡོད་མི་དེ་ལོ་18ལུ་འཕྲི་སྣོན་མ་མཛད་པར་འདུག་ཟེར་ཨིན་མས། ཏེ་ད་རུང་ཚོགས་ཆུང་གི་ཁྲི་འཛིན་གྱིས་བཅའ་ཁྲིམས་ག་ར་ནང་ ཁྲིམས་མཐུན་གྱི་གཉེན་རྐྱབ་ནིའི་ལོ་ཚད་དེ་18ཨིནམ་སྦེ་འཁོད་དེ་ཡོདཔ་ལས་དཔྱད་ཡིག་དེ་ནང་ལུ་དོན་ཚན་དེ་ཡང་འཕྲི་སྣོན་མཛད་དགོཔ་འདུག་ཟེར་ཞུ་ཡི། འཕྲི་སྣོན་འདི་སྤྱི་ལོ་1996ལུ་གནང་སྟེ་སྦེ་ཞུ་རུང་ར་དོན་ཚན་འདི་ཁྲིམས་བསྐྱར་ཞིབ་ནང་འཕྲི་སྣོན་ནང་ལུ་ཏེ་ལེགས་ཤོམ་ཅིག་སྦེ་ཚུད་མ་ཚུགསཔ་ལས་བརྟེན་ཏེ་གིས་སྦེ་སྤྱི་ལོ་2002ལུ་ཏེ་ཁྲིམས་ཁང་གོང་མའི་གི་ཁ་ཐུག་ལས་བཀའ་རྒྱ་ཅིག་བཏོན་གནང་ཞིནམ་ལས་ཏེ་ཨ་ནི་བཀའ་རྒྱ་གི་ཐོག་ལས་འབད་ཞིནམ་ལས་ཏེ་ལོ་ཚད་འདི་ཏེ་དྲང་དྲང་སྦེ་ར་ཏེ་ལག་ལེན་འཐབ་སྟེ་གིས་སྦེ་སྡོད་ནུག་ཟེར་ཞུ་ནི། འཕྲི་སྣོན་ནང་བཙུགས་དགོ་པའི་གི་གནད་དོན་འདི་གཙོ་བོ་ར་ཏེ་ང་བཅས་ར་གི་ཁྲིམས་བསྟར་སྤྱོད་ཀྱི་ལག་ལེན་ནང་ལུ་ཏེ་སྐྱེས་ལོ་ག་ར་ཏེ་བུ་ཚུ་དང་ཨིན་རུང་བུམོ་ཨིན་རུང་18ཀྱི་ནང་ན་ལུ་ཏེ་དེ་སྦེ་ལག་ལེན་འཐབ་སྟེ་གིས་སྦེ་འདུག། ཏེ་དེ་དང་གཅིག་ཁར་ལུ་ལོག་ཤུལ་ལས་ཁྲིམས་ཐེབས་བཟོ་སྟེ་གིས་སྦེ་འོང་པའི་སྐབས་སུ་ལུ་ང་བཅས་ར་གི་དེ་ལས་ཉེས་འགེལ་ཁྲིམས་དེབ་2004ཅན་མའི་གི་ནང་ལུ་སྐྱེས་ལོ་དེ་18སྦེ་ར་ཚུད་དེ་འདུག་ཟེར་ཞུ་ནི། དེ་ལས་འབྲུག་གི་འགན་འཛིན་གྱི་བཅའ་ཁྲིམས་དེ་2011ཅན་མའི་གི་ནང་ལུ་སྐྱེས་ལོ་དེ་18སྦེ་ར་ཚུད་དེ་གིས་སྦེ་འདུག། དེ་ལས་ང་བཅས་ར་གི་ཨ་ལུ་གི་ཉེན་སྲུང་གི་བཅའ་ཁྲིམས་ནང་ལུ་ཡང་ཏེ་སྐྱེས་ལོ་དེ་18སྦེ་ར་ཚུད་དེ་གིས་སྦེ་འདུག་ཟེར་ཞུ་ནི། ཕོ་དང་མོ་གཉིས་ཆ་ར། ཆུ་ཁ་རྫོང་ཁག་འོག་གི་གཡུས་ཚན་དག་པ་ཅིག་ནང་ལས་ཕར་གླངམོ་ཆེ་ཚུ་གིས་གནོདཔ་བཀལ་མི་གི་གནད་དོན་ཚུ་ཐོན་ཏེ་ར་ཡོདཔ་ཨིན་མས། ཏེ་དེ་བཟུམ་སྦེ་བསམ་འཕེལ་གླིང་རྒེད་འོག་ནང་གི་གཡུས་ཚན་ཁག་བཞི་ནང་ལུ་ཡང་གླངམོ་ཆེ་ཚུ་གིས་ཁྱིམ་མེདཔ་བཏང་མི་གི་གནད་དོན་དེ་ཡར་སེང་འགྱོ་མི་དང་བསྟུན་མིའི་ཚེ་སྲོག་ལུ་ཡང་ཉེན་ཁ་འདུག་ཟེར་ཨིན་མས། བདུན་ཕྲག་དག་པ་ཅིག་གི་ཧེ་མ་སྤང་ན་མའི་གཡུས་ཚན་ནང་སྐྱེས་ལོ་66གྲངས་འབད་མི་དུར་ག་མ་ཡ་གི་ཁྱིམ་དེ་གླངམོ་ཆེ་གིས་མེདཔ་བཏང་ཡོད་རུང་མོ་ར་འགྱོ་ཐོན་ཡོདཔ་ཨིན་མས། མོ་ར་འགོ་དཔོན་ཚུ་གིས་སླབ་མི་དང་འཁྲིལ་ཏེ་ཧེ་མ་ཉིནམ་དག་པ་ཅིག་ལས་ཁྱིམ་ཚང་ཚུ་གི་ཁྱིམ་ནང་སྡོད་ཡོདཔ་ཨིན་མས། ཏེ་གླངམོ་ཆེ་དེ་ཁ་ཉིནམ་ལོག་འོང་སྟེ་མོ་གི་ཁྱིམ་དེ་ཧེང་སྐལ་ར་མེདཔ་བཏང་སྟེ་འདུག། 1 बजी राति भएको रहेछ। ནུབ་མོ་ཆུ་ཚོད་1དེ་ཅིག་ཁར་ཉལ་སྡོད་པའི་སྐབས་ངེའི་ཉལ་ཁྲི་དང་ཁྱིམ་དེ་སྤར་དོ་བཟུམ་ཅིག་ཚོར་ཡི། དེ་འཕྲོ་ལས་ར་ལོང་སྟེ་བལྟ་བར་འགྱོ་བའི་སྐབས་གླངམོ་ཆེ་ཅིག་གིས་ཁང་མིག་སོ་སོ་གི་སྒོ་ཅུང་དེ་མེདཔ་བཏང་སྡོད་ས་མཐོང་ཡི། ཏེ་གླངམོ་ཆེ་དེ་གིས་ཆུམ་ཕད་ཙི་ཅིག་ག་ར་བཟའ་ཚར་ཏེ་ཡོདཔ་མ་ཚད་གཞན་མི་ཐོན་སྐྱེད་ཚུ་ག་ར་བཟའ་ཚར་ནུག། མ་གཞི་གླངམོ་ཆེ་དེ་ཉིནམ་ནངས་པ་གི་ཚེ་མ་འོང་རུང་ཉིནམ་གཉིས་པའི་ནང་ལོག་འོང་ཡི། फेरि पछि आएर भत्का राखेर गयो। ཁྱིམ་འདི་ནང་དུར་ག་མོ་ར་རྐྱངམ་གཅིག་སྡོད་དོ་ཡོདཔ་ད་མོ་རའི་ཨ་ལུ་ཚུ་ག་ར་ས་གོ་གཞན་ཁ་ལས་ཕར་སྡོད་དོ་ཡོདཔ་ཨིན་མས། ཏེ་མི་སེར་ཚུ་དང་འཁྲིལཝ་ད་གླངམོ་ཆེ་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་ཁོང་ཆ་ཁྱབ་གཞན་མི་ས་གོ་ཚུ་ནང་སྤོ་འགྱོ་ནི་གི་རེ་བ་ཡོད་ཟེར་བཤད་ཅི། མི་ཚུ་གིས་བཤད་མི་ནང་ཧེ་མ་འབད་བ་ཅིན་གླངམོ་ཆེ་དང་འབྲེལ་བའི་སྟབས་མ་བདེཝ་དེ་དཀོན་སུ་ཅིག་ཨིན་རུང་ཧེ་མའི་ཟླཝ་དག་པ་ཅིག་གི་ནང་ལས་གནད་དོན་དེ་ཡར་སེང་སོང་ཡི་ཟེར་ཨིན་མས། 5 क्विन्टल जस्तो मकै आउने थियो। གླངམོ་ཆེ་ཚུ་གིས་ངེའི་གེ་ཛ་ག་ར་མེདཔ་བཏང་ཚར་ཡི། ང་གིས་ལྕང་ལཱ་རྐྱབ་ནི་གི་རེ་བ་ཡོད་རུང་མནོ་བསམ་ར་བཏང་མི་ཚུགས་པས། གླངམོ་ཆེ་ཚུ་གིས་གནོདཔ་བཀལ་ཏེ་ར་ཡོདཔ་ལས་ས་ཞིང་ལེ་ཤ་ཅིག་ར་སྟོངམ་སྦེ་བཞག་སྟེ་ཡོད། གླངམོ་ཆེ་ཚུ་གིས་མི་ལུ་ཡང་གནོདཔ་བཀལ་ནི་གི་པར་རྐྱབ་མས། དེ་ཡང་དང་ཞག་ཅིག་ཁར་ང་ལུ་གནོདཔ་བཀལ་ནི་གི་རྩིས་རྐྱབ་པའི་སྐབས་རྩིགཔ་གུ་ལུ་བརྡུངས་ཡི། घरमै पनि छोप्दैछ। ཨ་ཏི་དྲག་ཅི། ཏེ་དེ་ལས་ཨ་ཏི་གཉིས་འགྱོ་ཡི་ཏེ་གླངམོ་ཆེ་དེ་པ་ལས་ར་བཀག་མི་ཚུགས་པས། ཕེན་སིང་གི་ཤིང་ག་ཡོད་ལྕགས་ལྕགས་ག་ཡོད་བརྡབ་ཨ་ནི་ཁོ་ཐོན་འགྱོཝ་མས། ཏེ་ཨ་ནི་འབད་ནི་འདི་ང་བཅས་ནཱ་ད་ག་དེ་སྦེ་སྟབས་མ་བདེ་ཁག་ཁ་སྦེ་ང་བཅས་ནཱ་ཐོབ་ས་ནི་ཐོབ་ར་མི་ཐོབ་པས། ང་བཅས་ནཱ་ལུ་དཀའ་ངལ་ས་རེ་ཨ་ནི་སྦེ་ཏེ་ང་བཅས་ཐོག་ཡོད་རུང་མེད་རུང་ད་བྱ་ཅིག་གེ་ཛ་ཅིག་མེན་བྱ་ཅིག་གིས་སྡོད་ནི་མེད། ཏེ་གླངམོ་ཆེ་གིས་གནོདཔ་བཀལ་མི་གི་གནད་དོན་འདི་སྤང་ན་སྟོད་དང་སྤང་ན་སྨད་དེ་ལས་སྤང་ན་བར་དང་སོ་ནམ་ཐང་གཡུས་ཚན་ཚུ་ནང་ཁྱབ་ཆེ་སུ་ཅིག་སྦེ་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་གླངམོ་ཆེ་ལས་ཉེན་སྲུང་འབད་ནི་གི་དོན་ལས་འབྲེལ་བ་ཡོད་པའི་དབང་འཛིན་ཚུ་ལུ་རྩིགཔ་རྐྱབ་དགོ་པའི་ཞུ་བ་འབད་དེ་འདུག། ད་གཞུང་གིས་ད་པར་མ་ནེནཊ་བཟུམ་འབད་རུང་ད་གཏན་འཇགས་ཀྱི་བཀག་དམ་འབད་རུང་ད་ཁོང་ལུ་ད་གླངམོ་ཆེ་གིས་ཨ་ནི་འབད་ནི་འདི་ད་ཝཱལ་འདི་ར་མེད་ཟེར་ཞུ་ནི། ད་གཞུང་གིས་ག་དེམ་ཅིག་སྦེ་ད་RCCགི་ཝཱལ་འདི་ར་ད་གནང་ཚུགས་པ་ཅིན་འདི་མ་པ་ཅིག་འདི་ད་བོར་ཌར་འབད་ནི་འདི་གིས་བོར་ཌར་སེ་ཀུ་རི་ཊི་ཡང་འགྱོ་ནི་མས། དེམ་ཅིག་ལུ་དེ་ལས་ནི་ཕར་ལུ་ང་བཅས་མི་སེར་འདི་ཚུ་ལུ་ནཱ་ཚུ་ཕན་ཐོགས་ནི་མས་ཟེར་ཞུ་ནི་ལགས། ཏེ་མི་ཚུ་དང་འཁྲིལཝ་ད་གླངམོ་ཆེ་ཚུ་ཡང་གཡུས་ཁ་ལས་ཕར་ལྟོ་འཚོལ་བར་འོངམ་མས་ཟེར་བཤད་ཅི། མ་གཞི་གཡུས་ཚན་བཞི་དེ་ནང་གླངམོ་ཆེ་ཐོན་མི་དེ་ཡར་སེང་སོང་སྟེ་ཡོད་རུང་མིའི་ཚེ་སྲོག་ལུ་བར་ཆད་བྱུང་ཡོད་པའི་སྙན་ཞུ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ད་རིས་རྒྱལ་ཡོངས་ཚོགས་སྡེ་ནང་ལུང་ཕྱོགས་ཚུ་ནང་གོང་འཕེལ་འདྲ་མཉམ་གྱི་ཐད་ཁར་གཞུང་གི་ཁ་ཐུག་ལས་འཆར་གཞི་ག་དེ་སྦེ་ར་སྒྲིག་ཡི་ག་ཟེར་དངུལ་རྩིས་བློན་པོ་ལུ་དྲི་བ་ཞུ་ཡོདཔ་ཨིན། རྒྱལ་ཡོངས་ཚོགས་འདུ་གིས་ད་རུང་ར་འབྲུག་གི་གནས་དབྱུང་གི་བྱ་བའི་གནད་སྤྱོད་ཀྱི་དཔྱད་ཡིག་2024ཅན་མ་གུ་ལུ་གསུང་གྲོས་མི་གནང་ནི་སྦེ་ཕྱིར་བཏོན་འབད་ཡོདཔ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་གློག་འགེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་5་པའི་ཚེས་9་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཡང་ཉི་ནག་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་གསོལ་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་རྫས་ལྷབ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་གསོན་གཤིན་གྱི་མོ་རྩིས་བལྟ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་གཤིན་པོའི་གི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5་པའི་ཚེས་10་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་རུང་ཨོ་རྒྱན་གུ་རུ་རིན་པོ་ཆེ་སྐུ་འཁྲུངས་པའི་དུས་ཆེན་ཁྱད་པར་ཅན་ཕོགཔ་ལས་ཕྱག་མཆོད་རྒྱུན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་དང་བཛྲ་གུ་རུ་བགྱང་ནི་རྣམ་རྒྱལ་སྟོང་མཆོད་བཏང་ནི་གཞན་ཡང་རྣམ་དཀར་དགེ་བའི་ལཱ་ལུ་བརྩོན་ནི་ཚུ་ལེགས་ཤོམ་འདུག། ཨིན་རུང་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་རིག་གནས་རྫས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལས་པའི་བསྟུན་གྲོས་འབད་ནི་བ་དན་ཡོདཔ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙོ་འཛིན་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་manigyaltsen.ovc@rub.edu.bt ནང་ལུ་སྤྱི་ཟླ་6་པའི་སྤྱི་ཚེས་23་ཕྱི་རུ་ཆུ་ཚོད་5་ཡི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1764442 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་རྫོང་ཁག་ས་དམར་རྒེད་འོག་རྡོ་རི་ཁ་ཆོས་འཁོར་སྡིངས་སློབ་གྲྭ་ནང་ལུ་སྦེ་རང་ཟླ་5་པའི་ཚེས་10་ལུ་ཨོ་རྒྱན་གུ་རུ་རིན་པོ་ཆེའི་སྤྲེལ་ཟླ་ཚེས་10འི་དུས་བཟང་ཁྱད་པར་ཅན་དང་འབྲེལ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དེ་ཅིག་ཉིནམ་དྲོ་པ་ཆུ་ཚོད་8་ལས་11་གི་ནང་འཁོད་བྱོན་གནང་ཟེར་ཨིནམ་ད་འདི་ནང་བྱོན་མི་ཚུ་གི་དོན་ལུ་གསོལ་དང་གསོལ་ཇ་ཚུ་ཡང་དྲང་ནི་ཟེར་སྦྱིན་བདག་འབྲས་བཟང་དང་ཕུན་ཚོགས་ཀྱིས་ཞུ་བ་ཕུལཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་5་པའི་སྤྱི་ཚེས་1་ལུ་ཞལ་འཛོམས་ཚོགས་ཏེ་འབྲུག་བཟོ་སྐྲུན་སྒྲིག་གཞི་2023་ཅན་མ་འདི་འཕྲི་སྣོན་འབད་དེ་སི་ཊིལ་ཕོ་ལོར་ཀོན་སི་ཊྲག་ཤཱན་སྒྲིང་ཁྱིམ་འོག་ཐོག་བཟོ་སྐྲུན་གྱི་སྒྲིག་གཞི་ལུ་བསྒྱུར་བཅོས་འབད་ཡི་ཟེར་མས། དེ་ཡང་སྒྲིང་ཁྱིམ་གྱི་ཆབ་གསང་ས་གོ་ནང་ལུ་འོང་དགོཔ་ད་དེའི་ཐོག་ཚད་གཅིག་རྐྱངམ་གཅིག་སྦེ་སྣུམ་འཁོར་བཞག་ས་ཚུ་བཟོ་དགོ་ཟེར་མས། སྒྲིང་ཁྱིམ་གྱི་འོག་ཐོག་འདི་ཐོག་རིང་པའི་གྲལ་ཁར་མི་བརྩི་ནི་དང་སྒྲིང་ཁྱིམ་ཚུ་ཉེན་སྲུང་དང་ལྡན་པའི་གནས་ཐབས་ཀྱི་དོན་ལུ་གཙོ་རིམ་ཚུ་སྒྲིག་དགོ་ཟེར་མས། འགྲུལ་ལས་ཡོངས་ཀྱིས་གོང་གི་སྒྲིག་གཞི་ལུ་ད་ལས་ཕར་ངེས་པར་དུ་གནས་དགོཔ་ད་ག་དེམ་ཅིག་སྦེ་དེ་དང་མ་འཁྲིལ་བ་ཅིན་ལམ་ལུགས་ལྟར་ངོས་ལེན་འབད་ནི་ཟེར་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲུག་གོང་འཕེལ་དངུལ་ཁང་ལས་སྐྱིན་འགྲུལ་ལེན་མི་ཚུ་གི་དོན་ལུ་སྐྱིན་ཚབ་བཏབ་ནིའི་དུས་ཚོད་ཕར་འཕུལ་གྱི་ཞབས་ཏོག་འདི་སྤྱི་ཟླ་6་པའི་སྤྱི་ཚེས་30་ལས་མཇུག་བསྡུ་དོ་ཡོདཔ་ད་སྤྱི་ཟླ་6་པའི་སྤྱི་ཚེས་30་ཚུན་སྐྱིན་ཚབ་བཏབ་ནི་ཕར་འཕུལ་གྱི་ཞབས་ཏོག་ལེན་མྱོང་མི་ཚུ་གིས་འཕྲོ་མཐུད་དེ་ལེན་ནི་དང་འདོད་ཡོད་པ་ཅིན་སྐྱིན་ཚབ་ཕར་འཕུལ་གྱི་འབྲི་ཤོག་ཚུ་ཉེ་འདབས་ཀྱི་ཡན་ལག་ཡིག་ཚང་དང་ཡང་ཅིན་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལུ་ཡོད་མི་འདི་བཀང་སྟེ་སྤྱི་ཟླ་6་པའི་སྤྱི་ཚེས་30་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན་མས། སྐྱིན་འགྲུལ་པ་ཚུ་གིས་བཙུགས་ཡོད་པའི་འབྲི་ཤོག་ཚུ་དངུལ་ཁང་གི་ཧོངས་ལས་ཐོབ་ལམ་ཡོད་མི་ཚུ་དབྱེ་དཔྱད་འབད་དེ་སྐྱིན་འགྲུལ་པ་ཚུ་ལུ་བརྡ་སྐུལ་ཚུ་འབད་འོང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་འབྲི་ཤོག་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་བཙུགས་མ་ཚུགས་པ་ཅིན་འཕྲོ་མཐུད་ཞབས་ཏོག་གི་ཐོབ་ལམ་ཚུ་སྤྲོད་མི་ཚུགས་ཟེར་ཨིན་མས། དེ་དང་གཅིག་ཁར་བགོ་བཤའ་དང་དུད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་ཞབས་ཏོག་འདི་གི་ཐོབ་ལམ་མེད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.pdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་7པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17612155 དང་17733722 ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ་སྤུས་ཚད་ཅན་གྱི་ཚོང་ལས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་བཅུག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་བཅུགཔ་ཨིན། གལ་སྲིད་ཏམ་ཁུ་འཐུང་མ་བཅུག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་བཅུག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཐིམ་ཕུག་དགོངས་རྫོགས་མཆོད་རྟེན་ཆེན་མོའི་ནང་ལུ་སྦེ་གུ་རུའི་དུས་ཆེན་རང་ཟླ་ལྔ་པའི་ཚེས་14ལས་23ཚུན་ཉིན་གྲངས་དགུ་གི་རིང་ལུ་སྟག་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་ཁབ་ཀྱི་འབྱུང་བཞིའི་གནོད་པ་ཞི་ནི་དེ་ལས་རྒྱལ་ཁབ་ནང་གཡང་ཆགས་ཏེ་དཔལ་འབྱོར་གོང་དུ་འཕེལ་ཐབས་དང་དེ་བཟུམ་སྦེ་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་ལྕམ་དང་སྐུ་འཁོར་ལྷན་རྒྱས་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེའི་བར་ཆད་ཞི་ཞིང་ཐུགས་བཞེད་ལྷུན་གྱིས་གྲུབ། རྒྱལ་བློན་འབངས་གསུམ་དགའ་སྐྱིད་ཀྱི་ངང་ལུ་གནས་ཐབས་དང་དད་ལྡན་སྦྱིན་བདག་རྣམས་ཀྱི་རྐྱེན་ངན་བར་ཆད་ཞི་ཞིང་ཚེ་བསོད་དབང་ཐང་རླུང་རྟ་དར་བསམ་དོན་འགྲུབ་པའི་ཐབས་ལུ་དམིགས་ཏེ་འཛམ་གླིང་སྤྱི་བསང་དང་གེ་སར་རླུང་རྟ་ཨུ་རྒྱན་ནོར་ལྷའི་གཡང་སྒྲུབ་ས་ཡི་སྙིང་པོའི་ཕྱྭ་གཡང་འགུགས་པ་ཞི་བའི་སྦྱིན་སྲེག་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་བརྟན་དབང་བསྐུར་དང་མིང་བྱང་བསྲེག་གནང་ནི་ཕྱི་དྲོ་ཆུ་ཚོད་3དང་སྐར་མ་20ལས་ཉིན་ལྟར་བཞིན་དུ་དད་ལྡན་ཕོ་མོ་ཚུ་ལུ་བྱིན་རྟེན་མཇལ་ཁ་དང་དབང་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་སྤྱི་ཚོགས་གསུམ་པའི་གི་ཚོགས་ཐེངས་དང་པ་ཡང་འགོ་བཙུགས་པའི་ཁར་ལུ་དེ་མ་ཚད་རྒྱལ་ཡོངས་ཚོགས་སྡེ་གི་ཨིན་པ་ཅིན་ད་རེས་ ཚོགས་ཐེངས་33པ་འདི་ཨིན་པས་ཟེར་ཞུ་ནི་ལགས། ད་རིས་ཀྱི་ལས་རིམ་གྱི་དོན་ཚན་འདི་ཨིན་པ་ཅིན་རྒྱལ་ཡོངས་ཚོགས་སྡེ་གི་ནང་ལུ་གཞུང་སྐྱོང་ལེགས་ལྡན་ཚོགས་ཆུང་གིས་ས་སྟོང་དང་གུང་སྟོང་དང་འབྲེལ་བའི་གི་བསྐྱར་ཞིབ་སྙན་ཞུ་ཅིག་ཁ་ཙ་ཕུལ། ངོ་སྤྲོད་ཁ་ཙ་ཕུལ། དེ་གུ་གསུང་གྲོས་མ་བཏུབ་བཏུབ་སྦེ་གནང་བའི་ཁར་ད་རེས་ཉིནམ་ཕྱེད་ཀ་ཅིག་ཏེ་གསུང་གྲོས་དེ་གུ་གནང་ཡི་ཟེར་ཞུ་ནི། ཏེ་གསུང་གྲོས་ཀྱི་རིམ་པ་ཚུ་ལུ་གཞི་བཟུང་སྟེ་གི་སྦེ་ད་རེས་དྲི་ལན་གྱི་ལས་རིམ་ཅིག་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་ལས་རིམ་འདི་གི་དོན་ལུ་ང་ར་གི་སྐུ་མགྲོན་འདི་ཨིན་པ་ཅིན་དང་པ་ར་ནཱ་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་ནོར་བཀྲ་ཤིས་སྒང་གི་ཆེ་བསྟོད་ཅན་གྱི་འཐུས་མི་བསོད་ནམས་སྟོབས་རྒྱས་ཨིན་ལགས། ད་དེ་བཟུམ་སྦེ་ར་བུམ་ཐང་རྫོང་ཁག་གི་ཆེ་བསྟོད་ཅན་གྱི་འཐུས་མི་ཁོ་ར་བཟུམ་ཅིག་འབད་རུང་ཡང་གཞུང་སྐྱོང་ལེགས་ལྡན་ཚོགས་ཆུང་གི་འཐུས་མི་སྦེ་ཨིན་པས་ཟེར་ཞུ་ནི། ཨ་ནི་གི་ཁ་ཐུག་ལས་ད་རེས་ཚོགས་ཆུང་གི་ངོ་ཚབ་དང་ཚོགས་སྡེ་ནང་ལས་སྐུ་ཚབ་སྦེ་ང་བཅས་ཀྱི་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་དང་པ་ར་ནཱ་ཁྲི་འཛིན་ནོར་ལས་སྦེ་འགོ་བཙུགས་དགོ་ནི་མས་ཟེར། ད་ང་བཅས་ར་གི་རྒྱལ་ཁབ་ནང་སྟབས་མ་བདེ་བའི་གི་གནད་དོན་འདི་ཚུ་བསྐྱར་ཞིབ་འབད་དགོ་པའི་གི་གནད་དོན་ལེ་ཤ་འོང་ནི་ཨིན་པས་ཟེར། ཨིནམ་ད་ལུ་ད་རེས་རྒྱལ་ཡོངས་ཚོགས་སྡེ་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁ་ཐུག་ལས་ས་སྟོང་དང་གུང་སྟོང་དང་འབྲེལ་བའི་གི་བསྐྱར་ཞིབ་ཅིག་འབད་དེ་གི་སྙན་ཞུ་ཅིག་ཚོགས་ཁང་ནང་ཕུལ་དགོ་པའི་གི་རྒྱབ་ཁུངས་ཅིག་ཧིང་སངས་ས་སྦེ་གསལ་གནང་ཟེར། ལགས། བཀའ་དྲིན་ཆེ་ཞུ་ནི་ལགས། ད་དང་པ་ར་ཏེ་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་བཙུགས་ཏེ་གི་ཧོངས་ལས་སྦེ་དེ་ལས་དམིགས་བསལ་དུ་ཏེ་ང་བཅས་ར་གི་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཏེ་ཁ་ཐུག་ལས་སྦེ་ཏེ་འབྲུག་མི་ཡོངས་ལུ་ཏེ་རྒྱང་མཐོང་གཟིགས་མི་ཡོངས་ལུ་ཏེ་ག་ཅི་ཏེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་འདི་དང་འདྲཝ་སྦེ་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འབད་རུང་ར་ད་ས་སྟོང་གུང་སྟོང་ཟེར་མི་གི་གནད་དོན་འདི་གནམ་མེད་ས་མེད་ཁག་ཆེ་ཡ་ཟེར་ཏེ་ག་ར་ཏེ་རང་གི་བསམ་ས་གཞི་འདི་ནང་ལུ་ཏེ་འདི་ནང་ལས་སྐྱེ་འདི་ནང་ལས་བཟའ་འདི་ནང་ལས་སྐྱེ་འདི་ནང་ལས་སྦོམ་སྟེ་འོངམ་སྦེ་འབདཝ་ད་ལུ་ད་འདི་ནང་ལུ་དཀའ་ངལ་ཚུ་དེ་སྦེ་ར་ཐོན་སྡོད་པ་ཅིན་མ་འོངས་པའི་ནང་ལུ་ཏེ་དཀའ་ངལ་སྦོམ་སྦེ་ར་འོང་སྲིད་ནི་མས་མནོ་སྟེ་གི་སྦེ་ཏེ་མི་མང་ལུ་ཡང་ཏེ་བརྡ་སྤྲོད་ཅིག་འབད་དགོ་ནི་མས་ཟེར་ཏེ་ནཱ་བུ་གིས་ཁག་ཆེཝ་ཐུགས་བཞེད་གནང་སྟེ་གི་སྦེ་ང་བཅས་ནཱ་ཏེ་འབོ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་སྤྱིར་བཏང་གི་ད་ང་བཅས་ར་གི་ད་རྒྱལ་ཡོངས་ཚོགས་སྡེ་གི་བཙུགས་ཏེ་གི་ཧོངས་ལས་ཏེ་དམིགས་བསལ་དུ་ང་བཅས་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁ་ཐུག་ལས་ད་ས་སྟོང་གུང་སྟོང་གི་ཏེ་བསྐྱར་ཞིབ་འབད་དགོཔ་དེ་ལས་ཞིབ་འཚོལ་འབད་དགོ་པའི་གི་དམིགས་གཏད་གཙོ་བོ་འདི་ར་ད་འདི་དཀའ་ངལ་འདི་ད་རེས་གསརཔ་ཨིན་ན་ཟེར་བ་ཅིན་མི་བདེན་ཟེར་ཞུ་ནི་ལགས། ཧེ་མ་ལས་ར་བྱུང་དང་འབྱུང་བཞིན་པར་འདུག་ཟེར་ཞུ་ནི་ལགས། ཨིན་དེ་ར་འབད་རུང་དེ་སྦེ་མཐིལ་ཕྱིན་མཛད་དེ་གི་སྦེ་ཞིབ་རྟོག་དང་ཤེས་རྟོགས་འགྲན་འདེབས་རྒྱབ་སྣོན་འགྲན་འདེབས་འདི་ཚུ་ཕུལ་ཏེ་གི་སྦེ་འདུག་ག་ཟེར་བ་ཅིན་འདི་གསལ་རི་རི་ཅིག་ག་ནི་མིན་འདུག་ཞུ་ནི་ལགས། ལ་ལུ་ཅིག་ནང་ལུ་ཚོགས་ཁང་ནང་ལུ་དུམ་གྲ་རེ་གསུང་གྲོས་གནང་མི་ཅིག་ལ་ལུ་ཅིག་རང་སོ་སོ་གི་རྒེད་འོག་དང་རྫོང་ཁག་ཚོགས་འདུ་ནང་ལུ་ཏེ་གསུང་གྲོས་རེ་གནང་འགྲེལ་བཤད་རེ་ཏེ་བསྟན་ཏེ་གི་སྦེ་ཏེ་འབྲེལ་བ་ཡོད་པའི་གི་གཙུག་སྡེ་དང་ལྷན་ཁག་ཚུ་ནང་ལུ་ཕུལ་བའི་གི་རེ་ནི་ལས་ཀྱི་མིན་འདུག་ཞུ་ནི་ལགས། ད་ད་རེས་དམིགས་གཏད་གཙོ་བོ་འདི་ར་ལགས། ད་གནད་དོན་འདི་ཚབས་ཆེན་ཅིག་ཨིན་མས་ཟེར། ད་འདི་ཚེ་འདི་ད་མ་བྱིན་མ་ཤེས་མི་ཧ་པས་ཟེར། དེ་ལས་གཞི་ཅིག་ང་བཅས་ར་གི་ཏེ་ཚོགས་ཆུང་ཚོགས་སྡེ་དང་དེ་ལས་དམིགས་བསལ་ཚོགས་ཆུང་གི་ཁ་ཐུག་ལས་གཞི་ག་ཅི་ལུ་བཞག་སྟེ་གི་ཕུལ་ཟེར་བ་ཅིན་ད་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་མཆོག་གིས་ལགས། ཀྲོང་གསར་ལུ་སྦེ་རྒྱལ་ཡོངས་དུས་ཆེན་ཐེངས་109 2016གི་ནང་ལུ་རྒྱལ་ཡོངས་ལུ་གསུང་བཤད་གནང་མི་གི་ནམ་དུས་ལུ་ག་ཅི་བཀའ་གནང་ཡི་ཟེར་བ་ཅིན་ང་བཅས་རའི་དཀོར་མཛོད་ཅན་གྱི་རྒྱལ་ཁབ་ནང་ལུ་བྱ་དང་རི་གིས་བཅད་དེ་གི་ཡོད་པའི་གི་རྒྱལ་ཁབ་འདི་ནང་ལུ་ཟ་ཅིག་འབད་བཏུབ་པའི་གི་ས་འདི་བརྒྱ་ཆ་7ལས་བརྒལ་མེད་ཟེར། ད་ཨ་ནི་འདི་ག་དེ་སྦེ་ཚུད་ཚུད་ཅིག་ལག་ལེན་འཐབ་སྟེ་གི་སྦེ་མི་སེར་ཉམ་ཆུང་ཚུ་གི་འོང་འབབ་དང་དེ་ལས་འཚོ་བའི་གནས་སྟངས་ཚུ་ཡར་རྒྱས་འབད་ནི་གི་ནང་ལུ་གཙོ་བཏོན་དགོ་ཟེར་བའི་ཏེ་རྒྱལ་ཡོངས་ལུ་གསུང་བཤད་གནང་སྟེ་གི་སྦེ་ཡོད་ཟེར་ཞུ་ནི་ལགས། དེ་དང་རིགས་བསྒྲེས་ཏེ་གི་སྦེ་ཅིག་མི་དབང་མངའ་བདག་རིན་པོ་ཆེ་གིས་འདི་ཐུགས་ཁར་ལུ་བསྣམས་ཏེ་གི་སྦེ་ང་བཅས་ར་གི་མི་སེར་ཉམ་ཆུང་ཚུ་ད་གནམ་མེད་ས་མེད་དཀའཝ་སྤྱད་མས་ཟེར་ཏེ་སྐྱིད་སྡུག་འདུག་ཟེར་མནོ་སྟེ་གི་སྦེ་ང་བཅས་ར་གི་ཏེ་མི་ཧ་ལམ་100,031དེ་ཅིག་ནང་ལུ་ས་ཡི་སྐྱིད་སྡུག་ཨེ་ཀར་100,038ལྷགཔ་ཅིག་གནང་སྟེ་གི་སྦེ་འདུག་ཞུ་ནི་ལགས། ད་འདི་གི་སྐྱིད་སྡུག་གནང་མི་དང་ད་རེས་ང་བཅས་ར་གི་མི་སེར་སྤྱིར་བཏང་གི་ཐུགས་བཞེད་གནང་སྟེ་གི་སྦེ་ལག་ལེན་འཐབ་མི་ནི་རྟགས་ཐོན་མས་ཟེར་བ་ཅིན་མི་ཐོན་པས་ཞུ་ནི་ལགས། དེ་ལས་ཅིག་ལོགས་གཅིག་ཁ་ལས་ད་རུང་ར་རྒྱལ་ཡོངས་ཀྱི་གསུང་བཤད་ནང་ལུ་ག་ཅི་བཀའ་གནང་ཡི་ཟེར་བ་ཅིན་མི་སེར་ཉམ་ཆུང་སོ་ནམ་པ་ཚུ་ལུ་ད་གྲོང་གསེབ་ཀྱི་སྐྱིན་འགྲུལ་གྱི་སྐྱེལ་ཅིག་འདི་མ་བཏུབ་བཏུབ་སྦེ་དུས་ཚོད་ཁར་ཐོབ་མ་ལང་ལང་སྦེ་ཐོབ་དགོ་པའི་བཀའ་སློབ་གནང་སྟེ་གི་སྦེ་འདུག་ཞུ་ནི་ལགས། དེ་འབདཝ་ད་ལུ་ང་བཅས་ཀྱིས་ཞིབ་རྟོག་དང་འཁྲིལ་ཏེ་གི་འབད་བ་ཅིན་སྐྱིན་འགྲུལ་ཡོངས་བསྡོམས་ཧ་ལམ་ས་ཡ་85,000དེ་ཅིག་བཏང་མི་གི་ནང་ལས་སོ་ནམ་གྱི་ནང་ལུ་ཐེར་འབུམ་བཞི་དང་ཚག་གསུམ་འབདཝ་ད་ལུ་བརྒྱ་ཆ་གཉིས་དང་གསུམ་ཅིག་མི་སོ་ནམ་ནང་ལུ་ཨིན་པས་ཞུ་ནི་ལགས། ཨ་ནི་འབདཝ་ད་ལུ་མི་སེར་ལུ་སེམས་ཤུགས་ག་དེ་སྦེ་འཕེལ་ནི། མི་སེར་ལུ་འཚོ་བའི་གི་གནས་སྟངས་ག་དེ་སྦེ་ཡར་དྲག་འགྱོ་ནི། ཨ་ནི་ཚུ་ག་ར་གཞི་བཞག་སྟེ་གི་སྦེ་འབདཝ་ད་ལུ་ད་དུས་ཚོད་དེ་རན་ཆི་ནུག་ཟེར། དེ་འབདཝ་ད་ལུ་ང་བཅས་ཀྱིས་ཞིབ་འཚོལ་དང་འཁྲིལ་ཏེ་གི་སྦེ་སྙན་ཞུ་འདི་གིས་དེ་ཐད་རི་བ་རི་རྩ་བ་བཏང་སྟེ་གི་སྦེ་མ་དང་པ་ལས་ར་ས་སྟོང་གུང་སྟོང་མེདཔ་བཟོ་ཚུགས་ག་ཟེར་དེ་མི་བདེན་ཟེར་ཞུ་ནི་ལགས། ད་ དེ་འབདཝ་ད་དེ་ལས་བརྟེན་ཏེ་གིས་སྦེ་ཚད་འཛིན་འབད་ནི་དང་མར་ཕབ་འབད་ནི་ནང་ལུ་ཁེ་ཕན་མེད་ག་ཟེར་བ་ཅིན་ཁེ་ཕན་འདི་སྦོམ་སྦེ་ར་འབྱུང་སྲིད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་དམིགས་གཏད་གཙོ་བོ་འདི་ར་ད་ང་བཅས་ར་གི་རྫོང་ཁག་ག་ཏེ་འགྱོ་སྟེ་ར་འབད་རུང་རྒེད་འོག་དང་གཡུས་སྒོ་ག་ཏེ་འགྱོ་སྟེ་ར་འབད་རུང་བློ་ཕམ་སི་སི་སྦེ་ས་ག་ནི་བ་ཐང་ས་ག་ནི་བ་ཏེ་བཅུད་ཡོད་དེ་ར་འབད་རུང་ས་སྟོང་སྦེ་བཞག་ས་མཐོང་། ཁྱིམ་ནང་ཁར་ག་ར་ལྡེ་མིག་རྐྱབ་སྟེ་གིས་སྦེ་ཏེ་ཡང་རང་ཁྱིམ་ཐོག་རྐྱབ་ས་ནང་ཁར་ཡང་ཏེ་ལྷམ་ཏེ་སྒོ་སྒྲིག་དང་སྒོ་དང་ཡང་ལྷམ་སྦེ་མཐོང་འབདཝ་ད་ལུ་བློ་ཕམ་འདུག་ཟེར། ད་རེས་གནས་སྟངས་ཀྱི་འདི་ས་སྟོང་གུང་སྟོང་ཟེར་སླབ་མས། མ་འོངས་པའི་ནང་ལུ་གཡུས་སྟོང་ཐོན་ནི་མས། གཡུས་སྟོང་ཐོན་ད་འབད་བ་ཅིན་རྒྱལ་ཡོངས་ཀྱི་དཔལ་འཛོམས་ཀྱི་རྒྱལ་ཁབ་ལམ་སྲོལ་ལུ་གཙོ་བཏོན་པའི་གི་རྒྱལ་ཁབ་ནང་ལུ་མ་འོངས་པའི་ནང་ལུ་འདི་ཚུ་ཡུན་བརྟན་མ་ག་ཅི་སྦེ་གནས་ཚུགས་ག་མནོ་སྟེ་གིས་སྦེ་ད་ང་བཅས་ཀྱིས་ཐབས་ཤེས་ཅིག་བཏོན་ཏེ་གིས་སྦེ་དེ་སྦེ་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ནཱ་ཚོགས་ཆུང་གི་འཐུས་མི་ལུ་ཞུ་དགོ་ནི་མས་ཟེར། བསྐྱར་ཞིབ་ཅིག་འབད་བསྐྱར་ཞིབ་ཀྱི་སྙན་ཞུ་ཅིག་ཚོགས་ཁང་ནང་ལུ་ཕུལ། དེ་གི་གསུང་གྲོས་ཅིག་གནང་། གྲོས་འདེབས་ཅིག་གཞུང་ལུ་ཕུལ་སྦེ་སྦེ། ད་བསྐྱར་ཞིབ་གནང་བའི་གི་མཇུག་ལུ་སྤྱིར་བཏང་ཚོགས་སྡེ་གི་ཁ་ཐུག་ལས་ཀྱི་རེ་བ་རེ་ཆེ་ཅིག་དམིགས་པ་ཅིག་འོང་ཟེར། དེ་གི་ནང་དོན་ནི་ལས་ཚོགས་ཆུང་ནང་ཕྱག་ལཱ་གནང་སྟེ་གིས་སྦེ་ནཱ་བུ་ཐེམ་ཐད་ཁ་ལས་ཕར་གཟིགས་སྐོར་གནང་འབྲེལ་བ་འཐབ་འབདཝ་ད་ལུ་ང་བཅས་ཀྱིས་འབད་མི་གི་བསྐྱར་ཞིབ་སྙན་ཞུ་འདི་ལས་བརྟེན་ཏེ་གིས་སྦེ་ཕན་ཐོགས་ཨ་ནི་བཟུམ་ཅིག་དགོ་པས་ཟེར་མི་གི་རེ་བ་རེ་ཆེ་ཅིག་ག་ཅི་བསྐྱེད་དོ་ག་ཟེར། ལགས་བཀའ་དྲིན་ཆེ་ལགས། དང་པ་ར་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ད་རེས་ང་བཅས་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཏེ་ད་འཐུས་མི་གཉིས་ས་སྟོང་གུང་སྟོང་གི་བསྐྱར་ཞིབ་སྙན་ཞུ་གུ་སྦེ་ཏེ་ད་ལྷན་ཐབས་ཀྱི་ཏེ་ད་ཁ་གསལ་འབད་དགོཔ་ཡོད་མི་འདི་གུ་ཏེ་ནཱ་མགྲོན་བརྡ་འབད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་དེ་བཟུམ་སྦེ་དམིགས་བསལ་གྱི་སློབ་དཔོན་ཕུན་ཚོགས་བཀའ་དྲིན་ཆེ་ཟེར་ཞུ་ནི་ལགས། དེ་ལས་ད་རྒྱལ་ཁབ་མཐའ་དབུས་མེད་པའི་མི་སེར་ད་རེས་རྒྱང་མཐོང་གཟིགས་ཏེ་ཡོད་མི་ག་ར་ལུ་གཟིགས་པ་ལེགས་སོ་དང་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ང་བཅས་ས་སྟོང་གུང་སྟོང་ཟེརཝ་ད་ལུ་ད་དེའི་དཀའ་ངལ་འདི་ཡོདཔ་ང་བཅས་ར་ད་རེས་ཚོགས་ཆུང་གི་འཐུས་མི་འདི་ཚུ་རྫོང་ཁག་དྲུག་རྒེད་འོག་11བསྐོརཝ་ད་ལུ་ག་ར་གིས་ཤེས་པས། དེའི་ཚ་གྱང་འདི་ག་ར་གི་སེམས་ཁར་འདུག་ཟེར་ཞུ་དོ་ལགས། ད་རེས་ང་བཅས་ར་གི་རྒྱལ་ཁབ་ནང་ན་ལས་ཏེ་ད་གནས་སྡུད་འདི་ཚུ་མ་བསྡུ་མི་སེར་ཕྱི་ཁར་མི་སེར་འདི་ཚུ་ཕྱི་ཁར་མགྲོན་སྟོན་མ་འབད་བའི་གི་ཧེ་མ་ང་བཅས་ཀྱི་ཡོན་ཏན་དང་དེ་བཟུམ་སྦེ་རྒྱལ་སྤྱི་གི་གནས་ཚད་ནང་དཀའ་ངལ་འདི་ཚུ་ཡང་ག་དེ་སྦེ་འདུག་ག་དེ་ཏེ་ང་བཅས་བརྟག་དཔྱད་འབད་བར་འགྱོ་ཡི་ཟེར་ཞུ་དོ་ལགས། ཨ་ནི་འབད་འབདཝ་ད་ཕར་ལས་ང་བཅས་ཀྱི་དཀའ་ངལ་ལས་ག་བཟུམ་ར་ཡོད་ག་དེ་བཟུམ་སྦེ་ད་ཕར་ལས་ཡོན་ཏན་ག་ཅི་ར་འབག་ཡི་ག་ཨ་ནི་འདི་ཚུ་ཡང་ག་ར་ད་རེས་ང་བཅས་ར་གི་སྙན་ཞུ་འདི་ནང་ལུ་ཚུད་དེ་ཡོད་ཟེར་ཞུ་དོ་ལགས། ད་ད་རེས་ཀྱི་བསྐྱར་ཞིབ་འདི་གིས་ང་བཅས་ར་ལུ་ཁེ་ཕན་ཅིག་ག་ཅི་ཡོད་ག་ཟེར་བ་ཅིན་ལགས། ད་རེས་ཀྱི་བསྐྱར་ཞིབ་འདི་ནང་ལུ་ང་བཅས་ཀྱི་གྲོས་འདེབས་ཁག་10དེ་ཅིག་ཡོད་ཟེར་ཞུ་དོ་ལགས། ཨ་ནི་གི་ཁེ་ཕན་འདི་ག་ཅི་ཡོདཔ་སྨོ་ཟེར་བ་ཅིན་དེ་གྲོས་འདེབས་འདི་ཚུ་ང་བཅས་ར་གིས་ཕྲང་ཕྲང་ས་ར་ང་བཅས་གཞུང་ལུ་ཕུལ་ནི་ཨིན་ཟེར་ཞུ་དོ་ལགས། གཞུང་ལུ་ཕུལཝ་ད་ལུ་གཞུང་གི་ཧོངས་ལས་འབད་དེ་འབད་རུང་ར་ཏེ་ད་ས་སྟོང་དང་གུང་སྟོང་གི་གནས་ཚད་འདི་ད་རྒྱལ་ཁབ་འདི་ནང་ལུ་ཁྱབ་ཆེ་སུ་ཅིག་སྦེ་འགྱོ་དོ་ཟེར་བའི་གི་ཏེ་ཁོང་ལུ་སྙན་སེང་ཅིག་ཕབ་ནི་གི་དོན་ལས་ཨིན་ཟེར་ཞུ་དོ་ལགས། ཨ་ནི་འབད་འབདཝ་ད་ལུ་གཞུང་གི་ཧོངས་ལས་འབད་དེ་འབད་རུང་ར་ད་ང་བཅས་རྒྱལ་ཡོངས་ཚོགས་སྡེ་གི་ཧོངས་ལས་སྦེ་ད་རེས་གྲོས་འདེབས་ཕུལ་མི་འདི་ཚུ་གུ་བསྐྱར་ཞིབ་ལེགས་ཤོམ་སྦེ་ཐུགས་བསམ་བཞེས་ཞིནམ་ལས་སྦེ་ཡང་ཁོང་ར་གི་ཏེ་ད་མ་འོངས་པ་གི་ཁས་བླངས་ཧེ་མ་ཁས་བླངས་གསལ་བསྒྲགས་འབད་མི་འབད་དེ་ཡོད་མི་འདི་ཚུ་གུ་ད་དྲངས་ཏེ་བཙུགས་ནི་གི་གོ་སྐབས་ཅིག་དང་དེ་བཟུམ་སྦེ་ང་བཅས་ར་ད་ལྟོ་ཚུན་ཚོད་བཟུམ་སྦེ་འབད་བ་ཅིན་རྒྱལ་ཡོངས་ཚོགས་སྡེ་ལས་གྲོས་འདེབས་ག་ཅི་ཕུལ་ཏེ་འབད་རུང་ར་ཕྲང་ཕྲང་ས་ཡར་གཞུང་ལུ་སྦེ་ཕུལ་བཞག་ནུག་ལགས། ང་བཅས་རྒྱལ་ཡོངས་ཚོགས་སྡེ་ནང་བཙུགས་ཞིནམ་ལས་སྦེ་དེ་གི་གསུང་གྲོས་ཅིག་ལོགས་སུ་སྦེ་གནང་གནངམ་ག་ནི་ཡང་མིན་འདུག་ཟེར་ཞུ་དོ་ལགས། ད་རེས་ཀྱི་ཐད་ལུ་འབད་འབདཝ་ད་ལུ་ང་བཅས་རའི་ཧོངས་ལས་ཏེ་གཞུང་ལུ་གྲོས་འདེབས་ཕུལ་བའི་སྐབས་འདི་ལུ་ཡང་ཏེ་ད་གཞུང་གི་ཧོངས་ལས་གཙོ་རིམ་ཅིག་སྒྲིག་ཞིནམ་ལས་སྦེ་ད་ང་བཅས་རའི་གི་རྒྱལ་ཁབ་འདི་ནང་ལུ་རྒྱལ་ཁབ་ཆུང་ཀུ་ཅིག་ཨིན་ལགས། མ་འོངས་པ་ལུ་ས་སྟོང་དང་གུང་སྟོང་འདི་གི་དཀའ་ངལ་འདི་ད་ང་བཅས་ག་ར་གིས་མོ་མ་བཏབ་ལས་དོན་མཐོང་ས་ཡི་ཟེར་ཞུ་དོ་ལགས། ཨ་ནི་འདི་ག་དེམ་ཅིག་ཁག་ཆེ་བས་ན་ཡང་ཁག་ར་མ་ཆེ་བ་ཅིན་ཏེ་ད་གཙོ་རིམ་ལུ་སྒྲིག་མ་གནང་ཟེར། ཁག་ཆེ་བ་ཅིན་གཙོ་རིམ་དང་པ་འདི་སྒྲིག་ཞིནམ་ལས་སྦེ་ང་བཅས་ཀྱི་གྲོས་འདེབས་འདི་ཚུ་གུ་ངོས་ལེན་མཛད་དེ་བཀའ་དྲིན་བསྐྱང་གནང་ཟེར་བའི་གི་ཁེ་ཕན་ཅིག་ཨ་ནི་ཡོད་ཟེར་ཞུ་དོ་ལགས། ལགས། དེ་ལས་གཉིས་པ་ཟེརཝ་ད་ལུ་ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་མཐའ་དབུས་མེད་པའི་མི་སེར་ག་ར་ལུ་ང་བཅས་ཀྱིས་སྙན་སེང་ཅིག་ག་ཅི་ཕབ་ཚུགས་ནི་སྨོ་ཟེར་བ་ཅིན་འབྲུག་རྒྱལ་ཁབ་ཟེར་མི་འདི་བཀོ་ཚུགས་པའི་གི་རྒྱལ་ཁབ་ཆུང་ཀུ་ཅིག་ཨིན་ལགས། མ་འོངས་པ་ལུ་ད་ལྟོ་ང་བཅས་ར་མི་རློབས་མ་ལང་མི་གི་དཀའ་ངལ་ཡོད་ལགས། ག་ཏེ་འགྱོ་སྟེ་འབད་དེ་འབད་རུང་མ་འོངས་པ་ལུ་ས་སྟོང་དང་གུང་སྟོང་འདི་གི་དཀའ་ངལ་ག་དེ་སྦེ་ཐོན་ནི་ཨིན་ན་ཟེར་མི་ཅིག་མི་སེར་གྱི་སེམས་ཁ་ལུ་ཡང་ཏེ་འདི་གནས་ཚུལ་ཅིག་ང་བཅས་འདི་ཚུ་གིས་ཕབ་ཚུགས་ནི་མས་ཟེར་མནོ་བསམ་བཏང་ཞིནམ་ལས་སྦེ་ད་རེས་ད་གྲོས་འདེབས་བཙུགས་ཏེ་འབད་འབད་བ་ཅིན་མི་སེར་གྱི་ཧོངས་ལས་ལེ་ཤ་ཅིག་བཙུགས་དགོཔ་འདུག་ལགས། ཨིན་དེ་འབད་ཞུ་རུང་ག་ར་ཁག་ཆེཝ་བདམས་ཞིནམ་ལས་སྦེ་ང་བཅས་ཀྱིས་གྲོས་འདེབས་ཁག་10སྦེ་བཟོ་ཞིནམ་ལས་སྦེ་དེ་སྦེ་ཕུལ་ཏེ་ཡོད་ཟེར་ཞུ་དོ་ལགས། ལགས། ད་རེས་ང་བཅས་ཀྱིས་གྲོས་འདེབས་འདི་བཙུགས་པའི་སྐབས་འདི་ལུ་ཡང་ང་བཅས་རྒྱལ་ཡོངས་ཚོགས་སྡེ་གི་གཞུང་སྐྱོང་ལེགས་ལྡན་འདི་ཟམ་ཅིག་བཟུམ་སྦེ་ང་བཅས་ཀྱིས་ཕྱག་ལཱ་དེ་སྦེ་འབད་མཛད་ཡི་ཟེར་ཞུ་དོ་ལགས། ད་རེས་ང་བཅས་ས་གོ་ནང་ལུ་ཕར་འགྱོ་འབད་འབདཝ་ད་མང་ཆེ་ཤོས་ར་མི་སེར་གྱི་དཀའ་ངལ་འདི་ཚུ་ལེན་ཞིནམ་ལས་ཁོང་གི་བསམ་འཆར་ག་ཅི་ར་འདུག་ག་དེ་གིས་མ་འོངས་པ་ལུ་ཏེ་ད་ས་སྟོང་དང་གུང་སྟོང་ལུ་ག་དེ་སྦེ་ཕན་པ་འོང་ནི་མས་ག་ཟེར་ཚུ་ག་ར་བསྡུ་སྒྲིག་འབད་ཞིནམ་ལས་སྦེ་ཏེ་ང་བཅས་ཀྱིས་ད་རེས་ གྲོས་འདེབས་ཁག་10ཚུད་མི་འདི་འདི་ཨིན་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ནཱ་གཉིས་ཆ་ར་གིས་སྤྱིར་བཏང་གི་དྲི་བ་གི་ལན་འདི་མ་བཏུབ་བཏུབ་སྦེ་ར་གསུངས་གནང་ཡི། དེ་གི་རྒྱབ་ཁུངས་ཚུ་ཡང་ཧིང་སངས་ས་སྦེ་ཧ་གོ་དགོ་འོང་ཟེར་ཞུ་ནི་ལགས། ད་ནཱ་ཚོགས་ཆུང་གི་ཁྲི་འཛིན་འོགམ་ལུ་ཞུ་དགོ་ནི་མས་ཟེར། རྒྱལ་ཡོངས་ཚོགས་འདུ་ལུ་བསྐྱར་ཞིབ་འབད་ནི་གི་དབང་ཚད་འདུག། འགན་ཁུར་འདུག་ལགས། དེ་བཟུམ་སྦེ་གྲོས་འདེབས་ཕུལ་ནི་གི་འགན་ཁུར་དང་དབང་ཚད་འདུག། གསུང་གྲོས་ཀྱི་རིམ་པ་ཚུ་ཡང་མ་བཏུབ་བཏུབ་སྦེ་གནང་དེས་ཟེར། ཨིནམ་ད་ལུ་བསྐྱར་ཞིབ་འབད་འབད་བའི་གི་གྲོས་འདེབས་ཚུ་གཞུང་གིས་ལག་ལེན་འཐབ་སྟེ་གིས་སྦེ་དེ་དང་བསྟུན་ཏེ་སྦེ་གི་གྲུབ་འབྲས་ཅིག་ཐོན་དགོ་པ་ཅིན་ད་རེས་ཀྱི་གྲོས་འདེབས་ཁག་10འདི་ག་ར་སྲིད་བྱུས་ཀྱི་རྒྱབ་སྐྱོར་འཆར་གཞི་གི་རྒྱབ་སྐྱོར་དགོ་མི་ཙང་ཙང་ཨིན་པས་ཟེར། དེ་ཚུ་གཞུང་གི་ཁ་ཐུག་ལས་སྦེ་གནང་དགོ་ནི་མས་ཟེར། ཨ་ནི་འབདཝ་ད་ད་རེས་ཞལ་བཞུགས་པའི་གཞུང་གི་སྲིད་བྱུས་དང་འཆར་གཞི་ལས་རིམ་དང་ཐབས་བྱུས་ག་ནི་བ་ཁག་ཆེཝ་འདི་བཙག་འཐུ་ལས་གྲུབ་པའི་གཞུང་ཅིག་འབདཝ་ད་ཁས་བླངས་ཚུ་དང་གཅིག་ཁར་བསྐྱར་ཞིབ་འདི་མཐུན་འགྲིག་འབད་ཚུགས་པའི་གི་ཐབས་ཤེས་ཅིག་ག་ཅི་སྟོན་ཡི་ག་ཟེར། ལགས། བཀའ་དྲིན་ཆེ་ལགས། ད་འདི་ཚུ་ད་དང་པ་ར་ད་གིན་གསུངས་དོ་བཟུམ་སྦེ་ར་སྤྱིར་བཏང་ང་བཅས་ར་གི་མི་གིས་ཅིག་མཁྱེན་དགོཔ་འདི་ག་ཅི་འདུག་ཟེར་བ་ཅིན་རྒྱལ་ཡོངས་ཚོགས་སྡེ་གི་འདི་ལུ་ཏེ་ཁྲིམས་བཟོ་ཅིག་དང་བསྐྱར་ཞིབ་འབད་ནི་ཅིག་གི་དབང་ཚད་ཅིག་མ་གཏོགས་ད་གཞན་མི་འདི་ཏེ་ག་ནི་ཡང་འབད་ཐབས་ཡོད་པའི་གི་གོ་སྐབས་ཅིག་ཡོད་པའི་གི་ཏེ་ལོ་རྒྱུས་ཚུ་ལེགས་ཤོམ་སྦེ་མཁྱེན་མི་ག་ཡང་མིན་འདུག་ཞུ་ནི་ལགས། མ་གཞི་གི་དང་པ་སྤྱི་ཚོགས་རྒྱལ་ཡོངས་ཚོགས་སྡེ་དང་ཚོགས་སྡེ་གཉིས་ཆ་ར་ཁྲིམས་བཟོ་གི་ཏེ་གཙུག་སྡེ་ཨིན་ཟེར་ཞུ་ནི་ལགས། གཉིས་པ་གི་ཐད་ཁར་འབདཝ་ད་ཚོགས་སྡེ་འདི་བསྐྱར་ཞིབ་ཀྱི་ཤུལ་མ་ག་ཅི་ཁག་ཆེཝ་ཅིག་ག་ཅི་ཟེར་བ་ཅིན་ཨོ་ཝར་སའིཊ་ཕང་ཤཱན་ཟེར་ཏེ་ང་བཅས་ཀྱི་ལྟ་རྟོག་གི་འགན་ཁུར་སྦོམ་ཤོས་ཅིག་རྒྱལ་ཡོངས་ཚོགས་སྡེ་ལུ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་ང་བཅས་ཀྱིས་གཞུང་ལུ་དེ་སྦེ་ཕུལ་དགོ་མི་གི་གྲོས་འདེབས་ཕུལ་དགོ་མི་འདི་ཡང་ང་བཅས་ཀྱིས་ད་རེས་མ་བཏུབ་བཏུབ་སྦེ་ད་ས་གོ་ནང་ལས་ཕར་འགྱོ་རྐངམ་གིས་བཀོ་མིག་གིས་མཐོང་ལག་པ་གིས་བཟུང་སྟེ་གིས་སྦེ་ཏེ་བཀའ་བསྒོ་གནང་བསྐྱེད་དེ་སྦེ་ཡར་ཕུལ་མི་འདི་དེ་སྦེ་ར་ཏེ་བཀའ་བསྒོ་གནང་བསྐྱེད་དེ་སྦེ་ལུས་འོང་ག་ཟེར་བ་ཅིན་དེ་མི་བདེན་ཟེར་ཞུ་ནི་ལགས། ང་བཅས་ཀྱིས་དྭངས་གསལ་གྱི་ཐོག་ལས་སྦེ་དེ་སྦེ་ཕུལཝ་ད་ལུ་དང་པ་ར་ང་བཅས་ཀྱིས་ཡར་གཞུང་ལུ་ཕུལ་བའི་གི་ནམ་དུས་ལུ་འབྲུག་གི་བློན་ཆེན་ལྷན་རྒྱས་གཞུང་ཚོགས་ལུ་ཕུལ་འོང་ཟེར་ཞུ་ནི་ལགས། དེ་ལས་འདི་དང་རིགས་བསྒྲེས་ཏེ་གིས་སྦེ་འབྲེལ་བ་ཡོད་པའི་གི་ལྷན་ཁག་འདི་ཚུ་ར་ངོ་རྟགས་འབད་དེ་གིས་སྦེ་ང་བཅས་ལྷན་ཁག་ཨ་ནི་ལུ་ཨ་ནི་རྒྱབ་གྲོས་འདེབས་འདི་ཨ་ནི་ལྷན་ཁག་ཨ་ནི་ལུ་ཨ་ནི་གི་ཏེ་ང་བཅས་ཀྱི་རྒྱབ་སྣོན་གྱི་གྲོས་འདེབས་འདི་ཨ་ནི་ཕུལ་ཟེར། ད་ཨ་ནེམ་ཅིག་གིས་མཇུག་བསྡུ་ཨིན་ན་ཟེར་དེ་ཡང་མི་བདེན་ཟེར་ཞུ་ནི། ད་ལན་འདི་གི་ཤུལ་མ་གི་ད་གནམ་དགུན་གྱི་ཚོགས་ཐེངས་ནང་ལུ་ད་རུང་ར་ང་བཅས་ཀྱིས་གྲོས་བཤད་དང་ལེན་གྱི་སྙན་ཞུ་ཅིག་ཕུལ་ནི་ཡོད་ཟེར་ཞུ་ནི་ལགས། དེ་ནང་ལུ་ད་གཞུང་གི་ཁ་ཐུག་ལས་ར་འབད་རུང་འདྲ་ཡང་ད་ང་བཅས་ཀྱི་འབྲེལ་བ་ཡོད་པའི་གི་ལྷན་ཁག་དང་གཙུག་སྡེ་ཚུ་འབད་རུང་དེ་ཚུ་ག་དེ་སྦེ་མཛད་ཅི་ག་ཟེར་མི་འདི་ད་ང་བཅས་ར་གི་དང་ལེན་གྱི་ད་སྙན་ཞུ་འདི་ང་བཅས་ལུ་ལྷོད་དགོ་ཟེར་ཞུ་ནི་ལགས། དེ་གནམ་མེད་ས་མེད་དྭངས་གསལ་ཅན་གྱི་ཏེ་ང་བཅས་ར་གི་འགན་འཁྲི་དང་འགན་ཁུར་འདི་ཏེ་ཧ་ལམ་འདྲ་མཉམ་སྦེ་ར་ཡོད་ཟེར་ཞུ་ནི་ལགས། ད་ཅི་ནཱ་གི་ད་གཞུང་གི་ཁས་བླངས་དང་གཞུང་གི་འཆར་གཞི་གསུམ་པའི་གི་ད་དེ་ནང་ལུ་ཏེ་འབྲེལ་བ་དང་ཏེ་འབྲེལ་མཐུན་ཚུ་ག་དེ་སྦེ་ཡོདཔ་ཨིན་ན་སྐོར་ལས་ཞུ་གནང་མས། ང་བཅས་ཀྱི་ནང་ལུ་གྲོས་འདེབས་མང་ཤོས་ཅིག་ཕུལ་མི་ནང་ལུ་ད་རུང་གཞུང་གི་ཁས་བླངས་འདི་ཚུ་ཏེ་ང་གནམ་མེད་ས་མེད་དེ་ནང་ལུ་ཞུ་དགོཔ་ག་ནི་ཡང་མིན་འདུག་ལགས། ད་རེས་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་མི་རྗེ་དངུལ་རྩིས་བློན་པོ་གིས་སྦེ་ཏེ་འཆར་ལོ་ཏེ་13པའི་གི་ཏེ་ངོ་སྤྲོད་འདི་ཕུལཝ་ད་ལུ་མང་ཆེ་བ་ཅིག་འདི་ནང་ལུ་ཧ་ལམ་ཏེ་ཚུད་དེ་གི་སྦེ་འདུག་ཞུ་ནི། གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་མ་དངུལ་བགོ་བཀྲམ་གྱི་ཐད་ལས་འབད་རུང་འདྲ་ད་ཅི་སོ་ནམ་དང་སྒོ་ནོར་གྱི་ནང་ལུ་ཏེ་ཧ་ལམ་ཤུགས་བཏོན་ཏེ་གི་སྦེ་ར་དམིགས་བསལ་དུ་སྦེ་ར་ཏེ་སོ་སོ་སྦེ་ར་ཏེ་མཚན་གནས་བཀལ་ཏེ་གི་སྦེ་ར་འདུག། ཨ་ནི་འབདཝ་ད་ལུ་ད་ང་བཅས་ཀྱི་ད་རེས་ཀྱི་ཏེ་བསྐྱར་ཞིབ་ཧྲིལ་བུ་འདི་ཏེ་འཕྲོ་བརླག་མ་འགྱོ་ཅིག་རྒྱལ་ཁབ་དང་མི་སེར་ལུ་ཏེ་ཕན་ཐབས་ཅིག་ཏེ་གྲུབ་འབྲས་ཅན་ཅིག་ཐོན་ཚུགས་པའི་གི་རེ་བ་འདི་ང་བཅས་ཁ་ཐུག་ལས་ར་རེ་བ་དེ་སྦེ་ར་བསྐྱེད་དོ། ཏེ་མི་སེར་ཡོངས་ཀྱིས་ཏེ་དེ་སྦེ་ར་ཐུགས་སྨོན་གནང་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི། ལགས། ནཱ་བུ་གིས་ཕུལ་མི་གྲོས་འདེབས་འདི་ད་རེས་འཆར་གཞི་13པའི་ནང་ལུ་འཆར་གཞི་13པའི་དམིགས་ཡུལ་ཚུ་དང་ཧ་ལམ་དང་མཐུན་པས་ཟེར། བཀའ་དྲིན་ཆེ་ལགས། ད་ཅི་འདི་ད་རང་གི་ཚོགས་སྡེ་གི་ཁ་ཐུག་ལས་ཕུལ་མི་གི་གྲོས་འདེབས་ཚུ་ཧེ་མ་ལས་ངོས་ལེན་ཅིག་ག་དེ་སྦེ་གནང་ཡི་ག། ལག་ལེན་ཅིག་ག་དེ་སྦེ་འཐབ་ཅི་ག་གི་དབྱེ་ཞིབ་ཅིག་གནང་དགོ་ནི་མས་ཟེར། ཨ་ནི་འབདཝ་ད་ཚོགས་ཆུང་གི་འཐུས་མི་གི་ཁ་ཐུག་ལས་ཧེ་མ་གི་གནས་སྟངས་ཚུ་གཟིགསཔ་ད་ད་རེས་མ་གཞི་འཆར་གཞི་13པ་དང་མཐུན་འགྲིག་འབད་ཚུགསཔ་སྦེ་ཡོད་དོ་ནི་མས། ཨིན་རུང་དམིགས་བསལ་སྦེ་རེ་རེ་གཉིས་གཉིས་འདི་འདི་ནང་ཡང་མི་དགོཔ་དོ་བཟུམ་སྦེ་ང་ར་གིས་འདི་དེ་སྦེ་ཚོར་ཡི་ཟེར། ཨ་ནི་ཨིནམ་ད་ལུ་འདི་ཚུ་ཡང་གཞུང་གི་ཁ་ཐུག་ལས་མཛད་ཐབས་ཡོད་ག་མེད་ག་འདི་ཧེ་མ་གི་གནས་སྟངས་ཅིག་དབྱེ་བ་དཔྱད་དགོ་ནི་མས་ཟེར། ཧེ་མ་གི་ཚུ་ནང་བསྐྱར་ཞིབ་ཀྱི་སྙན་ཞུ་ཚུ་ཕུལ་དེ་གི་གྲོས་འདེབས་ཚུ་ལུ་ངོས་ལེན་དང་ལག་ལེན་ཅིག་ག་དེ་སྦེ་ར་གནང་སྟེ་འདུག་ག་ཟེར། ལགས་བཀའ་དྲིན་ཆེ་ལགས། ད་ས་སྟོང་དང་གུང་སྟོང་གི་དཀའ་ངལ་འདི་ཏེ་ང་བཅས་ར་རྒྱལ་ཁབ་འདི་ནང་ཡོདཔ་འདི་ཏེ་ག་ར་གིས་ཤེས་པས་ལགས། ཨིན་དེ་འབད་ཟེར་རུང་ར་ས་སྟོང་གུང་སྟོང་གི་གནས་ཚད་འདི་རྒྱལ་ཡོངས་ཀྱི་གནས་ཚད་ནང་ནམ་ཅིག་ངོས་འཛིན་འབད་ནུག་གོ་ཟེར་བ་ཅིན་ལགས། ད་ང་བཅས་ར་གི་ས་གནས་གཞུང་ནང་ལས་ཕར་མི་སེར་འགོ་ཁྲིདཔ་འདི་ཚུ་གིས་ཏེ་ད་ཁྲལ་དང་འུ་ལག་གི་ཁྲལ་འདི་ཚུ་བསྡུ་བའི་སྐབས་འདི་ལུ་དེ་སྒང་ངོས་འཛིན་འབད་ནུག་ཟེར་ཞུ་དོ་ལགས། ཨ་ནི་འབདཝ་ད་ལུ་རྫོང་ཁག་ཚོགས་སྡེ་གི་ཁྲི་འཛིན་དང་རྒེད་འོག་205གི་རྒཔོ་འདི་ཚུ་གི་ཞལ་འཛོམས་ཐེངས་ལྔ་པ་འདི་ནང་ལུ་དེ་གི་གསུང་གྲོས་ཅིག་འདི་ནང་ལུ་ཐོན་ཏེ་འདུག་ཟེར་ཞུ་དོ་ལགས། དབྱིན་ལོ་འབད་བ་ཅིན་དབྱིན་ལོ་གནམ་ལོ་2012ལུ་ཏེ་ད་ང་བཅས་ར་རྒཔོ་གི་ཞལ་འཛོམས་འདི་ཚུ་གི་འདི་ནང་ལུ་ཐོན་ཏེ་འདུག་ཟེར་ཞུ་དོ་ལགས། དེ་གི་ཤུལ་ལས་གནམ་ལོ་2012ལུ་མས་ལགས། ད་དགོངསམ་མ་ཁྲེལ། ད་ཅི་གི་འདི་གནམ་ལོ་2009ལུ་མས་ལགས། གནམ་ལོ་2012ཀྱི་དོ་རུང་ཏེ་ང་བཅས་ར་གི་ཁྲི་འཛིན་འདི་ཚུ་གི་ ཞལ་འཛོམས་འདི་ནང་ལུ་ཐེངས་གཉིས་པ་བདུན་པ་འདི་ནང་ལུ་ཏེ་ད་ཐོན་ནུག་ཟེར་ཞུ་ནི་ཨིན་ལགས། དེ་ཐོན་ཚར་བའི་གི་ཤུལ་ལུ་ང་བཅས་ར་གི་རྒྱལ་ཡོངས་ཀྱི་གནས་ཚད་ནང་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་ཧོངས་ལས་ཏེ་ཚོགས་ཐེངས་18་འདི་ནང་ལུ་གནམ་ལོ་འབད་བ་ཅིན་གནམ་ལོ་2016་འདི་ནང་ལུ་ཏེ་དེ་གི་གསུང་གྲོས་ཅིག་ཐོན་ནུག་ལགས། དེ་འབདཝ་ད་དེ་གསུང་གྲོས་ཐོནམ་ད་ལུ་དེ་གི་བསྐྱར་ཞིབ་ང་བཅས་ར་གི་ས་སྟོང་གུང་སྟོང་གི་བསྐྱར་ཞིབ་གུ་མེན་པས་ཟེར་ཞུ་དོ་ལགས། དེ་ག་ཅི་གུ་ཐོན་ནུག་སྨོ་ཟེར་བ་ཅིན་ང་བཅས་ར་སོ་ནམ་ལྷན་ཁག་གི་སྲིད་བྱུས་ཅིག་གི་ཏེ་གསུང་གྲོས་གནང་མིའི་སྐབས་དེ་ལུ་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཚུ་གི་ཧོངས་ལས་སྦེ་ས་སྟོང་གུང་སྟོང་གི་ཏེ་ད་བསྐྱར་ཞིབ་ཅིག་འབད་དགོ་པའི་གི་སྙན་ཞུ་ཅིག་དེ་ནང་ལུ་ཕུལ་ཏེ་འདུག་ཟེར་ཞུ་དོ་ལགས། ཨ་ནི་འབད་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་རིང་ལུ་ང་བཅས་ར་ས་སྟོང་གུང་སྟོང་གི་དཀའ་ངལ་འདི་ཡོདཔ་ད་དེ་ལས་དེ་གི་གནད་དོན་འདི་ཚུ་བསྡུ་སྟེ་བཞག་བཞགཔ་ཅིག་མ་གཏོགས་ད་ས་སྟོང་གུང་སྟོང་ལོགས་སུ་སྦེ་ར་ཏེ་ད་བསྐྱར་ཞིབ་ཅིག་དང་དེ་གི་སྙན་ཞུ་ཅིག་ཕུལ་ཕུལཝ་འདི་ཚུ་ག་ནི་ཡང་མིན་འདུག་ཟེར་ཞུ་དོ་ལགས། ཨ་ནི་འབད་འབདཝ་ད་ལུ་ད་རེས་ཀྱི་དབང་ལུ་བཏང་སྟེ་འབད་འབད་བ་ཅིན་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཧོངས་ལས་སྦེ་ང་བཅས་ར་གི་གཞུང་སྐྱོང་ཚོགས་ཆུང་ལུ་གཞུང་སྐྱོང་ལེགས་ལྡན་ཚོགས་ཆུང་ལུ་སྦེ་ཏེ་ད་བཀའ་གནང་ཞིནམ་ལས་སྦེ་ང་བཅས་ཀྱི་ཧོངས་ལས་སྦེ་བར་འཛུལ་འབད་ཞིནམ་ལས་སྦེ་ད་དེ་གི་དཀའ་ངལ་འདི་ཚུ་ག་ཏེ་ར་ཡོད་ག་གཟའ་ལུས་ག་ཏེ་ར་ཤོར་ཏེ་འདུག་ག་མི་སེར་གྱི་ཧོངས་ལས་རེ་བ་ག་ཅི་ར་འདུག་ག་ལགས། དེ་ལས་ཕར་འབད་ཐབས་འདི་ཚུ་ག་ཅི་ར་འདུག་ག་ཞིབ་འཚོལ་གནང་དགོ་པའི་གི་བཀའ་རྒྱ་འདི་ཚུ་ང་བཅས་ལུ་གནང་བཞིན་དུ་ཏེ་ད་རེས་ང་བཅས་ཀྱིས་ཟླཝ་ལྔ་གི་རིང་ལུ་ཏེ་ཕྱི་རྒྱལ་ཁབ་ལས་རྒྱལ་སྤྱི་གི་གནས་ཚད་ནང་ལས་གནད་དོན་འདི་ཚུ་ལེན། རྫོང་ཁག་དྲུག་དང་རྒེད་འོག་11་ནང་ལས་གནད་དོན་འདི་ཚུ་ལེན་ཞིནམ་ལས་སྦེ་ད་རེས་ང་བཅས་ཀྱིས་བསྐྱར་ཞིབ་ཀྱི་སྙན་ཞུ་ཕུལ་དགོ་པའི་གི་གནད་དོན་ངོ་མ་འདི་ར་འདི་ཨིན་ཟེར་ཞུ་དོ་ལགས། ཨ་ནི་འབད་འབདཝ་ད་ལུ་ཧེ་མ་བཟུམ་ཅིག་འབད་འབད་བ་ཅིན་འདི་གུ་ལོགས་སུ་སྦེ་ར་ཏེ་ད་གསུང་གྲོས་གནང་གནངམ་ཅིག་ད་དེ་ག་ནི་མིན་འདུག་ཟེར་ཞུ་དོ་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། མ་གཞི་སྤྱིར་བཏང་སྦེ་ཞུ་ཞུཝ་ཨིན་རུང་ཡང་དམིགས་བསལ་ས་སྟོང་དང་གུང་སྟོང་དང་འབྲེལ་བའི་གི་བསྐྱར་ཞིབ་སྙན་ཞུ་ཕུལ་ཕུལཝ་ར་མེདཔ་ལས་བརྟེན་ཏེ་གིས་སྦེ་ངོས་ལེན་གནང་ག་མ་གནང་ག་གི་ལོ་རྒྱུས་མེདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར། ད་ནཱ་ཁྲི་འཛིན་འོགམ་ལུ་ཞུ་དགོ་ནི་མས་ལགས། ཚོགས་ཆུང་གིས་བསྐྱར་ཞིབ་འབད་མི་གི་ཞིབ་ཐོ་འདི་ཚུ་ཚོགས་ཁང་ནང་ལུ་གསུང་གྲོས་གནང་འབདཝ་ད་ལུ་གནམ་མེད་ས་མེད་ཧ་ལས་སི་སི་ཅིག་རྣམ་རྟོག་ལངས་སི་སི་ཚ་གྱང་ལངས་སི་སི་ཅིག་ག་ཅི་ཐོནམ་སྨོ་ཟེར་བ་ཅིན་ལོངས་སྤྱོད་འདྲ་མཉམ་མེདཔ་ལས་བརྟེན་ཏེ་གིས་སྦེ་ས་སྟོང་དང་གུང་སྟོང་གི་དཀའ་ངལ་ཡང་གཞི་འདི་གུ་བཟུང་སྟེ་གིས་སྦེ་ཐོནམ་མེན་ན་ཟེར་གྱི་ཐུགས་ཀྱི་ཚ་གྱང་བཞེས་མི་ལེ་ཤ་འདུག་ཟེར། གཞུང་གི་ཁ་ཐུག་ལས་འཆར་གཞི་འཆར་དངུལ་ག་ཅི་ར་བགོ་བཀྲམ་གནང་སྟེ་གིས་སྦེ་འབད་རུང་མི་རློབས་ཀྱི་ཆ་ཚད་དང་བསྟུན་ས་གོ་གི་རྒྱ་ཚད་དང་བསྟུན་གནངམ་ཨིན་པས་ཟེར། ཨིནམ་ད་ལུ་འདི་གི་ཐང་ཐད་ཅིག་ལོངས་སྤྱོད་འདྲ་མཉམ་མ་འགྱོ་བ་ཅིན་སྲིད་བྱུས་ཀྱི་ཐང་ཐད་ཤོར་སོ་ག་འཆར་གཞི་གི་ཐང་ཐད་ཤོར་སོ་ཡང་ཅིན་ཕྱག་ལཱ་གནང་མི་གི་མི་ངོམ་ཚུ་གི་ར་ཐང་ཐད་ཤོར་སོ་ག་ཟེར་གྱི་མནོ་བསམ་རེ་ཡང་བཏང་དགོཔ་ཐོན་ཡི་ཟེར། འདི་ཅིག་ག་ཅི་ཟེར་ནི་ཡོད་ག། ལགས། བཀའ་དྲིན་ཆེ་ལགས། ད་འདི་དྲི་བ་འདི་གནམ་མེད་ས་མེད་ད་ཁག་ཆེ་བའི་གི་དྲི་བ་ཅིག་མས། ང་བཅས་ཀྱི་ཚོགས་ཆུང་གི་ཏེ་རྒྱབ་སྣོན་གྱི་གྲོས་འདེབས་དང་པ་འདི་ཡང་ཏེ་ལོངས་སྤྱོད་འདྲ་མཉམ་གོང་འཕེལ་འདི་ཨིན་ཟེར་ཞུ་ནི་ལགས། ལོངས་སྤྱོད་འདྲ་མཉམ་གོང་འཕེལ་ཟེར་དེ་སྦེ་བཀོད་དགོ་མི་གི་དམིགས་ཡུལ་གཙོ་བོ་འདི་ར་ང་བཅས་ཀྱིས་ད་རེས་ཀྱི་སྙན་ཞུ་ནང་ལུ་གཟིགས་སྦེ་འབད་བ་ཅིན་ས་སྟོང་གུང་སྟོང་དབུལ་ཕོངས་ཀྱི་གནས་ཚད་འདི་ཚུ་ག་ར་གཟིགས་ཏེ་འབད་བ་ཅིན་ཤར་ཕྱོགས་རྫོང་ཁག་དྲུག་ནང་ལུ་འདི་གནམ་མེད་ས་མེད་གནས་སྟངས་སྐྱོ་སི་སི་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་ལུ་གཟིགས་ཏེ་གིས་འབད་བ་ཅིན་གཞུང་གིས་མ་གནངམ་དང་མ་མཛདཔ་འདི་མེན་པས། ཨིན་དེ་ར་འབད་རུང་འདྲ་མཉམ་སྦེ་འགྱོ་ཡི་ག་ཟེར་བ་ཅིན་འདི་དོགས་པ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ལོངས་སྤྱོད་འདྲ་མཉམ་ཟེརཝ་ད་ལུ་མཐུན་རྐྱེན་རྐྱངམ་ཅིག་ལུ་གཞི་བཞག་སྟེ་གིས་སྦེ་འཁོར་ལམ་དང་འཐུང་ཆུ་གློག་མེ་བཀྲམ་སྤེལ་འབདཝ་ཅིག་གིས་ལོངས་སྤྱོད་འདྲ་མཉམ་ལུ་གོ་ག་ཟེར་བ་ཅིན་འདི་མི་བདེན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་གྲོས་འདེབས་ནང་ལུ་ལོངས་སྤྱོད་འདྲ་མཉམ་གོང་འཕེལ་དགོ་ཟེརཝ་ད་ལུ་གཅིག་ད་རེས་ང་བཅས་ཀྱི་རེ་བ་རེ་ཆེ་ཅིག་མི་སེར་གྱི་ཁ་ཐུག་ལས་འབད་རུང་འདྲ་ས་གནས་གཞུང་གི་འགོ་ཁྲིདཔ་དང་རྫོང་ཁག་གི་ཏེ་འགོ་དཔོན་ཚུ་གི་ཁ་ཐུག་ལས་འབད་རུང་ཁག་ཆེ་ཤོས་ཅིག་ལགས། ནཱ་གིས་མ་པ་ཁ་ཙ་དུམ་གྲུ་ཅིག་གསུངས་གནང་སྟེ་རབ་ཟེར་སླབ་འོང་ལགས། Resource Allocation Formula ཟེར། ཨ་ནི་འཆར་དངུལ་བཅའ་སྒོ་གི་ལམ་ལུགས་འདི་ད་གནམ་མེད་ས་མེད་བསྒྱུར་བཅོས་འབད་ནི་གི་དུས་ཚོད་འདི་རན་ཅི་ཟེར། ད་ཨ་ནི་བསྒྱུར་བཅོས་མ་འབད་འབད་བ་ཅིན་ཏེ་ད་ངེ་ས་བཞག་བཟུམ་སྦེ་ར་ཧེ་མ་ག་བཟུམ་སྦེ་ར་འདི་གིས་ད་ང་བཅས་ར་གི་མི་རློབས་ཀྱི་གྲངས་ཚད་དེ་ལས་སའི་ཆགས་ཚུལ་ནཱ་གིས་གསུངས་དོ་བཟུམ་སྦེ་དེ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་གནད་དོན་འདི་ཚུ་ནང་ལུ་ཏེ་ག་དེ་སྦེ་ཚང་ག་མ་ཚང་ཨ་ནི་ཅིག་བལྟ་སྦེ་ཕུལ་མི་འདི་གིས་ཏེ་ད་ལོངས་སྤྱོད་འདྲ་མཉམ་ཏེ་དམིགས་གཏད་སྒྲུབ་པ་ལུ་ལཱ་ཁག་བཏང་འོང་ཟེར་ལགས། གཙོ་བོ་ར་ག་དེ་སྦེ་གཟིགས་དགོཔ་སྨོ་ཟེར་བ་ཅིན་དཔེ་འབད་བ་ཅིན་རྫོང་ཁག་བཀྲིས་སྒང་བཟུམ་འབད་རུང་འདྲ་གཞལམ་སྒང་འབད་རུང་འདྲ་ཏེ་གསར་སྤང་དང་བསམ་རྩེ་ཚུ་ནང་ལུ་འབད་རུང་འདྲ། དེ་ནང་གི་དཔེ་འབད་བ་ཅིན་གཡུས་སྒོ་དང་རྒེད་འོག་ཚུ་ནང་ལུ་ཁྱིམ་གུང་རེ་རེ་གི་དེ་ནང་གི་འཚོ་བའི་གི་གནས་སྟངས་ག་དེ་སྦེ་འདུག་ག་ཟེར། ཁོང་གི་འོང་འབབ་ག་དེ་སྦེ་འདུག་ག་ཟེར། ད་སྤྱི་འོག་དང་རྒེད་འོག་གི་བར་ན་རྒེད་འོག་དང་རྫོང་ཁག་གི་བར་ན་ཐག་ཉེ་གི་ཁྲོམ་གྱི་བར་ན་ལུ་འབྲེལ་མཐུན་དང་མཐུན་རྐྱེན་འདི་ཚུ་ག་དེ་སྦེ་འདུག་ག། འདི་ཚུ་ག་ནི་ཡང་ལེགས་ཤོམ་མ་གཟིགས་པར་ད་མི་རློབས་དང་ད་གྲངས་ཚད་མི་རློབས་ཀྱི་གྱངས་ཁ་ཅིག་བལྟ། དེ་གིས་ཨ་ནི་འབདཝ་ད་ད་དུམ་གྲ་ཅིག་མི་བཏུབ་པས་ཟེར། ད་ནཱ་གནད་དོན་དང་འཁྲིལ་ཏེ་གིས་སྦེ་ག་ཏེ་གོང་འཕེལ་མ་འགྱོ་ཡི་ག། ག་ཏེ་ལུ་ད་འདུག་སི་སི་སྦེ་འདུག་ག། འདི་ནང་ལུ་དུམ་གྲ་ཅིག་མང་སུ་ཅིག་སྦེ་ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་མ་བཏུབ་བཏུབ་ཕུལ་བཏང་འབད་བ་ཅིན་ལོག་ཅི་ལོག་ཅི་གཏང་དགོཔ་མེད་པ་དེ་ལགས། ད་ད་རེས་འདི་ག་ར་ཏེ་ཡོད་ས་ལུ་ཏེ་ལྷག་སྟེ་གིས་འབད་རུང་ ཁྱད་མེདཔ་བཟུམ་སྦེ་མེ་ས་ལུ་ཆེ་སྟེ་འབད་རུང་ཁྱད་མེདཔ་བཟུམ་སྦེ་ཏེ་ཧ་ལམ་འདྲ་མཉམ་སྦེ་ཕུལ་དགོ་ཟེར། ལ་ལུ་ནང་ལུ་མཐོ་ར་མཐོ་དྲགས་པ་ཅིན་ད་རུང་ཁ་བཏང་འོང་ཟེར། ལ་ལུ་ནང་དམའ་བ་ཅིན་ད་རུང་ཁ་བཏང་འོང་ཟེར་བའི་གི་ཐུགས་བཞེད་གནང་སྟེ་འབད་བ་ཅིན་ཡར་རྒྱས་མི་འགྱོ་ཟེར་ཞུ་ནི་ལགས། ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་མ་འགྱོ་མི་ཚུ་ནང་ལུ་འབོར་ཆེ་ཏོག་ཏོ་ཕུལ། ཡར་རྒྱས་འགྱོ་སྟེ་གི་ཡོད་མི་ཚུ་ནང་ལུ་རྒྱུན་སྐྱོང་དང་ཏེ་ཐད་ཀར་གོང་འཕེལ་ཏེ་ཆུང་ཀུ་རེ་འབད་དགོ་མི་ཚུ་གི་བགོ་བཀྲམ་ཅིག་ཆུང་ཀུ་ཅིག་གནང་ད་འབད་བ་ཅིན་ཏེ་ལོ་ལྔ་དང་10གྱི་ཤུལ་ལས་ཏེ་དེ་གི་ལོ་རྒྱུས་མི་ཐོན་ཟེར་མནོཝ་མས་ལགས། ཨ་ནི་འབད་ནི་དེ་གིས་ང་བཅས་ཀྱིས་འབད་བ་ཅིན་འདི་ཆ་བགོས་ཀྱི་ཏེ་ཕོར་མུ་ལ་ལམ་ལུགས་འདི་ཏེ་བསྒྱུར་བཅོས་འབད་དགོ་པའི་རེ་བ་རེ་ཅིག་སྦོམ་ཡོད་ཟེར་ཞུ་ནི་ལགས། Resource allocation formula. Yes. འཆར་དངུལ་བཅའ་བགོའི་ཐབས་ཇུས་འདི། ཐབས་ཇུས། ལགས། དེ་གུ་གཞི་བཟུང་སྟེ་གིས་སྦེ་འབདཝ་ད་མི་སྡེ་གི་དཀའ་ངལ་གཞི་བཞག་གི་ཐོག་ལུ་སྦེ་བགོ་བཀྲམ་གནང་པ་ཅིན་དེ་གི་ཐབས་ཇུས། གཅིག་འདི་ད་ནཱ་ཡང་ཤར་ཕྱོགས་རྫོང་ཁག་ལས་འཐུས་མི་ངོ་ཚབ་ཅིག་སྦེ་དེ་ནང་དོན་ནི་ལས་རྫོང་ཁག་སྦོམ་ཤོས་བཀྲིས་སྒང་རྫོང་ཁག་བཟུམ་ཅིག་ནང་གུང་སྟོང་གི་དཀའ་ངལ་སྟོང་ཕྲག་ལྷགཔ་སྦེ་ཐོནམ་ཨིན་པས་ཟེར། མ་གཞི་གཡུས་ར་སྦོམ་དེ་ལས་མི་རློབས་ར་མང་སྟེ་གིས་ཐོན་དོ་འོང་ག་ཡང་མི་ཤེས། ཨིན་ཏེ་གིས་སྦེ་འབད་རུང་ཏེ་ཚོགས་སྡེ་གི་ངོ་ཚབ་སྐུ་ཚབ་སྦེ་བྱོན་ཡི། ཏེ་དེ་ནང་དོན་ནི་ལས་ཚོགས་ཆུང་གི་ཁྲི་འཛིན་འོངམ་ཨིན་པས་ལགས། མི་སེར་གྱི་འཐུས་མི་ཅིག་སྦེ་འབདཝ་ད་ལུ་ད་ཚོགས་སྡེ་ལུ་ཁྲིམས་བཟོ་གི་འགན་ཁུར་འདུག། བསྐྱར་ཞིབ་ཀྱི་དབང་ཚད་འདུག་ལགས། དེ་མ་ཚད་ལྟ་རྟོག་གི་འགན་ཁུར་འདུག་ལགས། ཨ་ནི་གསུམ་གྱི་ནང་འཁོད་ནང་སྦེ་ཤར་ཕྱོགས་རྫོང་ཁག་ཁ་ཐུག་ལུ་དུམ་གྲ་ཅིག་རྒྱབ་ཁར་ལུས་མི་འདི་ནཱ་ལས་ཕར་གྱི་ཕྱག་ལཱ་ཚུ་གནང་ནཱ་ལས་ཕར་ཚར་གཅིག་ལོ་གཅིག་བ་ལོ་གཅིག་ཕྱག་ཞུ་ཡི་ཞུ་ཡི་འགྱོཝ་ད་བསྒྱུར་བཅོས་ཅིག་འབག་ཚུགས་པའི་གི་འོས་འབབ་ཅིག་ག་དེ་སྦེ་གཟིགས་ཅི་ཟེར། ལགས། བཀའ་དྲིན་ཆེ་ལགས། ད་འདི་ཅིག་ལས་འབདན་གནམ་མེད་ས་མེད་བློ་ཕམ་སི་སི་གི་ཏེ་གནད་དོན་ཅིག་མས་ཟེར་ཞུ་ནི་ལགས། བཀྲིས་སྒང་རྫོང་ཁག་གཅིག་ནང་ལུ་ར་གུང་སྟོང་འདི་1469ལགས། ད་གྱངས་ཁ་འདི་ད་ཨ་ནེམ་ཅིག་གུ་ཡར་སེང་འགྱོ་སྟེ་གིས་སྦེ་འབད་བ་ཅིན་ད་ལོ་དག་པ་ཅིག་གི་ཤུལ་ལས་ཏེ་གནས་སྟངས་ག་བཟུམ་ཅིག་འབྱུང་བ་འདི་ཏེ་ང་བཅས་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི་ལགས། གཅིག་ང་ར་གི་ཁ་ཐུག་ལས་དམིགས་བསལ་དུ་ཞུ་དགོ་མི་འདི་ད་ཨིན་ཅི་མིན་ཅི་མི་གིས་རང་གི་གཡུས་སྤང་སྟེ་གིས་སྦེ་རང་གི་བསམ་ས་ཅིག་སྤང་སྟེ་གིས་སྦེ་འགྱོ་ནི་ཟེར་མི་གི་འདི་བརྒྱ་ཆ་ལས་100འོང་ག་ཟེར་བ་ཅིན་འདི་མི་བདེན་པས་ཟེར་ཞུ་ནི། དང་པ་འདི་ཤེས་རིག་གི་མས། ད་ང་བཅས་ཀྱི་གྲོས་བསྟུན་གྱི་ཞལ་འཛོམས་དང་གསུང་གྲོས་གནངམ་ད་ཡང་ད་ལོ་རྒྱུས་ཚུ་ཡང་ཐོན་ཡི་ལགས། མི་ཚུ་གཅིག་ཁར་ལུ་མི་ལཱ་མིན་འདུག་ཟེར། གཡུས་ཁ་ལུ་ག་ག་རྒན་གྱིས་ཚང་ཚར་ཡི་མས་ཟེར། ད་གཞུང་ཞབས་བཀའ་དྲིན་ཆེ་འདི་གིས་ཤེས་རིག་གི་གནས་ཚད་ག་དེམ་ཅིག་གོང་འཕེལ་འགྱོ་སྟེ་གིས་ག་རིན་མེད་སྟོང་པ་གནང་སྟེ་གིས་སྦེ་ག་ར་ཏེ་ད་རེས་ནི་གོང་འཕེལ་ག་དེ་གིས་འགྱོ་སྟེ་གིས་སྦེ་གནས་ཚད་ག་དེམ་ཅིག་ག་ར་གིས་མཁྱེན་མས། ད་ཤེས་རིག་འདི་ཁག་ཆེཝ་སྨོ་སོ་ནམ་འདི་ཁག་ཆེཝ་སྨོ་ཟེར་དྲི་བ་ཞུ་དགོ་པའི་ཐོན་ཟེར་ཞུ་ནི་ལགས། ད་གཡུས་ཁར་སྡོད་དགོ་ན་གཞོན་ད་ལགས་ན་གཞོན་ཚུ་གཡུས་ཁར་སྡོད་དེ་གིས་སྦེ་ལཱ་འབད་དགོཔ་འབད་བ་ཅིན་ཤེས་རིག་འདི་བྱིན་ནི་མི་འོང་ནི་མས་པ་ཏེ་མེན་པ་ལགས། ཤེས་རིག་འདི་བྱིན་པ་ཅིན་དེ་དང་བསྟུན་པའི་གི་རོགས་རིག་རྩལ་དང་ཤེས་ཚད་དང་འཁྲིལ་ཏེ་གིས་སྦེ་གཞུང་ལུ་ཕྱག་ཕྱིད་ཞུ་དགོ་ནི་མས། ད་ཨ་ནི་འབདཝ་ད་ལུ་དེ་གཉིས་ཡང་སྟབས་བདེ་ཏོག་ཅིག་ག་དེ་སྦེ་བཟོ་དགོཔ་ཁག་ཆེ་ག་ཟེར། དེ་ཚུ་ཡང་ང་བཅས་ལས་བྱེད་མི་ར་བསྟུན་གྲོས་འབད་ཡི་ཟེར་ཞུ་ནི་ལགས། ད་གཅིག་འདི་ཕྲང་སྟེ་ར་ཞུ་གེ་ལགས། ད་བཀྲིས་སྒང་རྫོང་ཁག་ཟེར་མེན་ལགས། སྤྱིར་བཏང་རྒྱལ་ཁབ་ཀྱི་རྫོང་ཁག་21དང་རྒེད་འོག་205གི་ནང་ལུ་ང་བཅས་ཀྱིས་འདི་ནང་ལུ་ལོ་ལྔ་འཆར་གཞི་13པའི་གི་ནང་ལུ་མཇལ་ཏེ་གིས་བལྟ་བ་ཅིན་སྔོན་དང་པོ་ག་ཨིནམ་བཟུམ་སྦེ་ར་འཐུང་ཆུ་འཁོར་ལམ་རྒེད་འོག་ལམ་སོ་ནམ་ཞིང་ལམ་གློག་མེ་ཟེར་ར་ཏེ་གཙོ་རིམ་འདི་ནང་ར་བཟུང་སྟེ་གིས་འབད་བ་ཅིན་གནམ་མཐོང་ག་ཟེར། ང་ར་གི་རྒེད་འོག་གི་ནང་ལུ་ད་ལས་འགུལ་ཨ་ནི་བཟུམ་ཅིག་བརྩམ་ནི་ཟེར་མི་གི་ད་མི་འདི་ཚུ་སྡོད་དགོཔ་འབད་བ་ཅིན་ཁོང་གི་འོང་འབབ་ཅིག་ལཱ་གཡོག་གི་གོ་སྐབས་ཅིག་ཡང་ཁོང་གི་ཐོན་ཁུངས་ཚུ་བཙོང་ས་གི་ས་གོ་ཅིག་དགོ་ནི་མས་པ་ལགས། ཨེག་ཊི་བི་ཊི་འདི་འདི་ཚུ་ནི་ག་ནི་ཡང་མིན་འདུག། རྒེད་འོག་གི་ཁ་ཐུག་ལས་བཙུགས་བཙུགསཔ་མི་འོང་མས། རྫོང་ཁག་གི་ཁ་ཐུག་ལས་བཙུགས་བཙུགསཔ་མི་འོང་མས། ད་ཨ་ནི་ཚུ་འདི་ཐུགས་བཞེད་ལེགས་ཤོམ་སྦེ་ར་གནང་དགོཔ་འདུག་ཟེར་མནོཝ་མས་ལགས། དཔེ་འབད་བ་ཅིན་རྒེད་འོག་ཅིག་ནང་ལུ་ང་རའི་རྒེད་འོག་ནང་ལུ་ཡང་ཨ་ནི་བཙུགས་ནི་མས་ཟེར། ཡང་གཞན་མི་རྒེད་འོག་ནང་ལུ་ང་གིས་ཐོན་སྐྱེད་འདི་བཟུམ་གྱི་ལས་འགུལ་ཅིག་བཙུགས་ནི་མས་ཟེར། འབད་ཐབས་འབད་བ་ཅིན་གཞུང་གིས་རྒྱབ་སྐྱོར་མ་གནང་མི་འོང་ཟེར་མནོཝ་མས་ལགས། ཨ་ནི་འབད་ནི་འདི་གིས་ཐབས་ཇུས་དང་ཐབས་ལམ་འདི་ལེ་ཤ་སྦེ་ར་འདུག། ད་ལྟོ་ར་བར་ན་ལས་ད་འགོ་ཁྲིདཔ་དང་སྲིད་བྱུས་ལམ་ལུགས་འདི་ཚུ་ག་ར་ད་དེ་ཐོན་ད་ཕན་ཚུན་གཅིག་སྒྲིལ་སྦེ་འོང་མ་ཚུགས་པའི་རྐྱེན་ཅིག་འདི་ནང་ལུ་མཇལ་ཡི་ཟེར་ཞུ་ནི། ལགས། ད་ཅི་ནཱ་བུམ་ཐང་རྫོང་ཁག་གི་ཆེ་བསྟོད་ཅན་གྱི་འཐུས་མི་ཚོགས་ཆུང་གི་འཐུས་མི་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། ང་བཅས་ར་གི་རྒྱལ་ཁབ་ནང་ག་ཅི་ར་འབད་རུང་ཡང་གཞི་བཞག་ས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན་པས་ཟེར། ཡུན་བརྟན་དང་འདྲ་མཉམ་གྱི་གཞི་རྩ་ལུ་གཞི་བཟུང་སྟེ་གིས་སྦེ་དཔལ་འབྱོར་གོང་འཕེལ་གྱི་ལཱ་འབད་རུང་གཞན་མི་གི་ཕྱག་ལཱ་མི་སྡེ་གོང་འཕེལ་གྱི་ཕྱག་ལཱ་ག་ཅི་ར་གནང་རུང་ཡང་གཞི་འདི་གུ་བཟུང་སྟེ་གིས་སྦེ་འབད་དེ་འབད་རུང་ཡང་ལོངས་སྤྱོད་འདྲ་མཉམ་མ་འགྱོ་བས་ཟེར་བའི་གི་ལོ་རྒྱུས་ད་རེས་ཐོནམ་ཨིན་པས་ཟེར། མ་འགྱོ་བའི་གི་ཁར་ལུ་ས་སྟོང་དང་གུང་སྟོང་གི་དཀའ་ངལ་ཧེ་མ་ལས་ཡོད་དེ་འབད་རུང་འདི་བསྐྱར་ཞིབ་གནང་སྟེ་གིས་སྦེ་གཞུང་ལུ་གྲོས་འདེབས་ཅིག་ར་ཕུལ་མ་ཚུགས་པའི་གི་ཐང་ཐད་ཤོར་སོ་འདུག། འཐུས་ཤོར་སོ་འདུག་ཟེར། འདི་ག་ཏེ་ཅིག་ཐོག་ལུས་སོ་ག་ཟེར་མི་ཅིག་མི་གིས་ཧ་གོ་དགོ་ནི་མས་ཟེར། དེ་ཡང་ཅིན་འབད་མ་ཆོགཔ་སྦེ་ལུས་སོ་ག། ཡང་འབད་ནི་དབང་ཚད་ཡོད་དེ་གིས་འབད་རུང་ཧེ་མ་གི་རྒྱལ་ཡོངས་ཚོགས་སྡེ་ནང་ཕྱག་ལཱ་གནང་མི་ཚུ་གིས་མ་གཟིགསཔ་ཨིན་ན་མ་ཚོརཝ་ཨིན་ན་ཟེར། ཚོར་ཏེ་གིས་སྦེ་འབད་རུང་གཞུང་གི་ཁ་ཐུག་ལས་ངོས་ལེན་མེད་པར་ལུས་སོ་ག་ཟེར། ལགས་བཀའ་དྲིན་ཆེ་ལགས། ད་ད་རིས་ང་བཅས་ས་སྟོང་དང་གུང་སྟོང་གི་ད་ཞིབ་འཚོལ་འདི་འབད་བའི་གི་སྐབས་འདི་ལུ་ད་རྫོང་ཁག་དྲུག་དང་རྒེད་འོག་11གི་མི་སེར་འདི་ཚུ་གཅིག་ཁར་མ་གཏོགས་ ཏེ་ད་གཞན་མི་ང་བཅས་ར་གི་ཁག་ཆེ་བའི་འབྲེལ་ཡོད་དབང་འཛིན་ཏེ་ལྷན་ཁག་དེ་ལས་ལྷན་ཚོགས་འདི་ཚུ་གཅིག་ཁར་ང་བཅས་ཀྱིས་འབྲེལ་བ་འཐབ་ཅི་ཟེར་ཞུ་དོ་ལགས། ཨ་ནི་སྦེ་འབདཝ་ད་ལུ་ད་ལྟོ་ང་གིས་ཐད་ཀར་དུ་སྦེ་ཏེ་ད་གཟའ་ལུད་སྲིད་བྱུས་འདི་ནང་ལས་སྦེ་ཏེ་ད་སྟབས་མ་བདེཝ་ཐོན་ནུག་ཟེར་བ་ཅིན་ང་གིས་འདི་ནང་ལུ་ཞུ་མི་ཚུགས་ལགས། ཨིན་དེ་འབད་ཟེར་རུང་ང་བཅས་ཀྱིས་ཞིབ་འཚོལ་དང་འབྲེལ་ཡོད་དབང་འཛིན་འདི་ཚུ་གཅིག་ཁར་ལུ་འབྲེལ་གཏོགས་སྦེ་ཁོང་ཚུ་གཅིག་ཁར་བསྟུན་གྲོས་འབད་བའི་གི་སྐབས་འདི་ལུ་ད་སྒྲིག་གཞི་དང་ལམ་ལུགས་ལམ་སྟོན་ཨ་ཙི་རེ་ལེགས་བཅོས་འབད་དགོཔ་ང་བཅས་ཀྱིས་ངོས་འཛིན་འབད་དེ་ཡོད་ཟེར་ཞུ་དོ་ལགས། ད་དཔེ་མ་ཤེས་པ་ཅིན་ས་གོ་ག་ཏེ་ར་འགྱོ་སྟེ་འབད་དེ་འབད་རུང་ར་ད་མི་སེར་འདི་ཚུ་གིས་ཅིག་ས་གི་ཧོངས་ལས་སྦེ་སྟབས་མ་བདེཝ་ཐོནམ་མས་ཟེར་ལགས། ས་འདི་ག་ཅི་སྦེ་ས་སྟོང་སྦེ་ལུསཔ་སྨོ་ཟེར་བ་ཅིན་ཏེ་ད་ས་འདི་ཚུ་ཨ་ཙི་ཐག་རིང་ས་ལས་ཕར་འབད་འབདཝ་ད་ལུ་ཏེ་ད་སའི་བཅའ་ཁྲིམས་དང་འཁྲིལ་སྦེ་འབདཝ་ད་ལུ་ས་བརྗེ་སོར་འདི་ཏེ་ད་ཐོབ་སྦེ་འདུག། ཨིན་དེ་འབད་ཟེར་རུང་ར་ས་བརྗེ་སོར་གྱི་སྒྲིག་གཞི་གནམ་ལོ་2022དང་འཁྲིལ་སྦེ་འབདཝ་ད་ལུ་ཁྱད་ཚད་གསུམ་ཚུད་དེ་འདུག་ལགས། ཨ་ནི་འབདཝ་ད་ལུ་ཁྱད་ཚད་གསུམ་འདི་ནང་ལུ་མ་ཚུད་པ་ཅིན་ས་བརྗེ་སོར་འདི་ཚུ་མ་ཐོབ་པའི་སྒང་ལས་ས་འདི་ཚུ་ཐག་རིང་ས་སྦེ་ཡོད་མི་འདི་ཚུ་ཏེ་ད་འདི་ཚུ་བཟའ་སྤྱོད་འབད་མི་ཚུགས་པས་ཟེར་ཞུ་དོ་ལགས། ཨ་ནི་སྦེ་འབདཝ་ད་ལུ་ས་སྟོང་འདི་ཚུ་ལུསཔ་མས་ཟེར། ཨ་ནི་སྦེ་འབདཝ་ད་ལུ་ད་རེས་ཀྱི་འདི་ནང་ལུ་ང་བཅས་ཀྱི་ཧོངས་ལས་ལེགས་བཅོས་ཅིག་གཞུང་གི་ཧོངས་ལས་ཏེ་ང་བཅས་འགྲན་བསྡུར་ཕུལ་མི་འདི་གུ་ཁྱད་ཚད་གསུམ་ལས་གཅིག་སེང་དགོ་པའི་གི་ཏེ་གཅིག་གནང་བ་གྲུབ་དགོ་པའི་གི་ཏེ་ད་འགྲན་བསྡུར་ཅིག་དེ་སྦེ་ཕུལ་ཏེ་ཡོད་ཟེར་ཞུ་དོ་ལགས། དེ་བཟུམ་སྦེ་ང་བཅས་ར་མར་བསམ་རྩེ་རྫོང་ཁག་ལས་ཕར་འགྱོ་བལྟ་སྦེ་འབདཝ་ད་ལུ་ས་འདི་ཚུ་གླིང་གླིང་སྦེ་ཏེ་དེ་སྦེ་ས་སྟོང་སྦེ་ལུས་ཏེ་འདུག་ལགས། དེ་ཚུ་ག་དེ་སྦེ་ལུས་སོཔ་ཨིན་ན་ཟེར་བའི་མི་སེར་ཅིག་ཁར་གྲོས་བསྟུན་འབད་བལྟ་སྦེ་འབདཝ་ད་ལུ་ད་ཁོང་གི་སྲིད་བྱུས་ཅིག་འདུག་ལགས། ལམ་ལུགས་ཅིག་འདུག། ད་ཆུ་ཞིང་འདི་ནང་ལུ་རས་མ་གཏོགས་གཞན་མི་གི་ལོ་ཐོག་ག་ནི་བཟའ་སྤྱོད་འབད་མི་ཆོག་ཟེར་ལོ་ཐོག་འདི་བཙུགས་མི་ཆོག་ཟེར་བའི་གི་ཏེ་ལམ་ལུགས་ཅིག་འདུག་ལགས། ཏེ་ཨ་ནི་འདི་ཚུ་ཡང་ཏེ་ང་བཅས་ར་གིས་བསྒྱུར་བཅོས་འབད་ཚུགསཔ་སྦེ་འབད་བ་ཅིན་མི་སེར་འདི་ཚུ་གིས་རས་འདི་ག་ཅི་སྦེ་མ་བཙུགསཔ་སྨོ་ཟེར་བ་ཅིན་ལྕང་ཤུག་མ་ལང་མི་གི་དཀའ་ངལ་མས་ལགས། ལྕང་ཤུག་མ་ལང་པ་ཅིན་ལོ་ཐོག་སོ་སོ་ཡང་བཙུགས་ནི་གི་གོ་སྐབས་ཡོད་ཟེར་མི་ཅིག་མི་སེར་འདི་ཚུ་གིས་བསམ་འཆར་བཀོད་ཐོནམ་ལས་ད་རེས་ཀྱི་འགྲན་བསྡུར་འདི་ནང་ལུ་ང་བཅས་དེ་ཚུ་མས་བཙུགས་ཏེ་ཡོད་ཟེར་ཞུ་དོ་ལགས། དེ་བཟུམ་སྦེ་གཞན་དང་གཞན་ཡང་ད་སོ་ནམ་ཞིང་ལམ་མས་ལགས། གཞལམ་སྒང་ལས་ཕར་འབད་འབད་བ་ཅིན་མི་སེར་འདི་ཚུ་གིས་ས་སྟོང་འདི་ག་ཅི་སྦེ་ལུསཔ་སྨོ་ཟེར་བ་ཅིན་སོ་ནམ་ཞིང་ལམ་འདི་ཚུ་མ་ལྷོད་ཟེར། སོ་ནམ་ཞིང་ལམ་འདི་ཚུ་ག་ཅི་སྦེ་མ་ལྷོདཔ་སྨོ་ཟེར་བ་ཅིན་སོ་ནམ་ཞིང་ལམ་གྱི་ལམ་སྟོན་ཅིག་འདུག་ལགས། ལམ་སྟོན་འདི་ནང་ལུ་ཁྱད་ཚད་ཅིག་ཚུད་དེ་འདུག་ལགས། སོ་ནམ་ཞིང་ལམ་འདི་ག་གིས་ཐོབ་ཨིན་ན་ག་གིས་མ་ཐོབ་ཨིན་ན། ཨ་ནི་སྦེ་འབདཝ་ད་ལུ་ཨ་ནི་འདི་ཚུ་ཨ་ཙི་རེ་བསྒྱུར་བཅོས་འབད་ཚུགས་པ་ཅིན་ལགས། འདི་ལམ་སྟོན་འདི་ནང་ལུ་ག་ཅི་ར་ཚུད་དེ་འདུག་ཟེར་བ་ཅིན་ཡང་ས་གཞི་འབད་བ་ཅིན་ས་གཞི་རྒྱ་ཚད་འབད་བ་ཅིན་ཨེ་ཀར་25ལས་ཡར་བལྟ་དགོ་པས་ལགས། མེན་པ་ཅིན་གུང་10། ལགས། ཨ་ནི་གཉིས་འབད་འབདཝ་ད་ལུ་ཨ་ནི་འདི་ཚུ་ཨ་ཙི་རེ་ལེགས་བཅོས་དང་བསྒྱུར་བཅོས་འབད་ཚུགསཔ་འབད་འབད་བ་ཅིན་ས་སྟོང་དང་གུང་སྟོང་འདི་ཏེ་ད་གནས་ཚད་འདི་ཨ་ཙི་ཅིག་ང་བཅས་ར་གིས་ཏེ་མར་ཕབ་ཚུགས་ནི་མས་ཟེར་བའི་གི་ཏེ་ད་གྲོས་འདེབས་ཅིག་ང་བཅས་ཧོངས་ལས་ཨ་ནི་སྦེ་ཚུད་དེ་ཡོད་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། གྲོས་འདེབས་10འདི་ང་ར་གིས་ཅིག་ལགས། ད་ལྟོ་ནཱ་ལས་འདི་ར་གསུངམ་ཨིན་པས། ཁྲིམས་དང་ལམ་ལུགས་ཚུ་བདེ་སྒྲིག་འབད་མ་ཚུགས་པར་ས་བཟུམ་ཅིག་འབད་བ་ཅིན་ས་ཆ་གི་ལག་ལེན་ནང་ཡང་སྐྱོན་དུམ་གྲ་རེ་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ། དེ་ཚུ་ཡང་གྲོས་འདེབས་ཕུལ་འབདཝ་ད་ལུ་གཙུག་སྡེ་ག་གི་ཁ་ཐུག་ལས་དེ་ཚུ་བདེ་སྒྲིག་འབད་ཚུགས་པའི་གི་འོས་འབབ་ཅིག་ག་དེ་སྦེ་གཟིགས་ཅི་ག་ཟེར། འོས་འབབ་ར་མེདཔ་འདྲཝ་ཅིག་འབད་བ་ཅིན་གྲོས་འདེབས་ཕུལ་ཏེ་གི་འབད་རུང་བསྒྱུར་བཅོས་ཅིག་འོང་ནི་གི་རེ་བ་བསྐྱེད་མི་ག་ར་མིན་འདུག་པ་ལགས། ཨ་ནི་འབདཝ་ད་བདེ་སྒྲིག་འབད་ཚུགས་པའི་གི་འོས་འབབ་ཅིག། ལགས། ད་ཨ་ནི་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཀྱིས་གྲོས་འདེབས་འདི་ཚུ་མ་ཕུལ་བའི་གི་ཧེ་མ་ཏེ་འབྲེལ་ཡོད་དབང་འཛིན་ལྷན་ཁག་དང་ལྷན་ཚོགས་འདི་ཚུ་གཅིག་ཁར་འབྲེལ་བ་འཐབ་ཅི་ཟེར་ཞུ་དོ་ལགས། ཨ་ནི་སྦེ་འབདཝ་ད་ལུ་ཁོང་གི་ཧོངས་ལས་ད་ལམ་ལུགས་འདི་ཚུ་གཞི་ག་ཅི་གུ་བཞག་ཞིནམ་ལས་སྦེ་སྒྲིག་གཞི་སྦེ་འབད་བ་ཅིན་ག་ཅི་གུ་གཞི་བཞག་ཞིནམ་ལས་སྦེ་ཏེ་ཁོང་གིས་དེ་ནང་ལུ་ཚུད་ཚུདཔ་ཨིན་ན་ཟེར་བའི་གི་དྲི་བ་འདི་ཚུ་ཡང་ང་བཅས་ཧོངས་ལས་བཀོད་ཡི་ལགས། ཨ་ནི་སྦེ་འབདཝ་ད་ལུ་ད་ད་ལྟོ་ང་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་མར་ལུ་ལོ་ཐོག་རས་རྐྱངམ་ཅིག་མ་གཏོགས་གཞན་མི་ལོ་ཐོག་བཙུགས་མི་ཆོག་ཟེར་མི་ཅིག་ག་ཏེ་ག་ཏེ་ལུ་ཚུད་དེ་འདུག་ཟེར་བ་ཅིན་ང་བཅས་ར་གི་སོ་ནམ་ལྷན་ཁག་གི་ཨེག་རི་ཀལ་ཅར་ལེནཌ་ཛོ་ནིང་ཟེར་མི་ཅིག་ནང་ལུ་དེ་ནང་ལུ་དོན་ལེའུ་དང་པའི་གི་དོན་ཚན་གཉིས་པ་དེ་ནང་ལུ་དེ་སྦེ་ཚུད་དེ་འདུག་ཟེར། ཨ་ནི་འདི་ཁོང་གིས་གཞི་ག་ཅི་གུ་བཞག་ནུག་སྨོ་ཟེར་བ་ཅིན་ང་བཅས་ར་སའི་བཅའ་ཁྲིམས་གནམ་ལོ་2007གྱི་དོན་ཚན་302ནང་ལུ་དེ་སྦེ་ཚུད་དེ་འདུག་ལགས། ཨ་ནི་སྦེ་འབདཝ་ད་ལུ་ཨ་ནི་འདི་ཚུ་ང་བཅས་ར་གི་ད་ལྷན་ཚོགས་དང་འབྲེལ་ཡོད་དབང་འཛིན་འདི་ཚུ་ཁོང་གཅིག་ཁར་ལེགས་ཤོམ་སྦེ་ཁ་སླབ་ཞིནམ་ལས་སྦེ་ད་ག་དེ་ཁག་ཆེཝ་ཨིན་ན་ལགས། ས་སྟོང་གུང་སྟོང་འདི་དེ་སྦེ་ར་བཀོ་སྟེ་ར་བཞག་ནི་ཨིན་ན་ཡང་ན་ཨ་ནི་སྒྲིག་གཞི་དང་ལམ་ལུགས་འདི་ཚུ་ཨ་ཙི་རེ་ང་བཅས་ར་གི་ཁོང་གི་ཧོངས་ལས་བདེ་སྒྲིག་འབད་བྱིན་ནི་ཨིན་ན་ཟེར་མི་ཅིག་འདི་ཚུ་ཏེ་ང་བཅས་ར་ཧོངས་ལས་དེ་སྦེ་གྲོས་འདེབས་འདི་ཚུ་ཕུལ་ཏེ་ཡོད་ཟེར་ཞུ་དོ་ལགས། ལགས་ལགས། བཀའ་དྲིན་ཆེ་ལགས། ད་ལྟོ་ང་བཅས་གནས་ཚུལ་གྱི་བར་མཚམས་ཅིག་ལེན་འབད་ཞིནམ་ད་ལྟ་མ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ལས་རིམ་འདི་ལོག་འཕྲོ་མཐུད་དེ་ཕུལ་གེ། ཨ་ནི་གི་འཕྲོ་མཐུད་དེ་བཞུགས་གནང་ཟེར་ཞུ་ནི་ལགས། ལགས་སོ། ད་ལྟོ་ང་བཅས་གྲོས་བསྡུར་འབད་བའི་སྒང་ར་དུས་ཚོད་དེམ་ཅིག་སྦེ་རྫོགསཔ་ཨིན་པས་ཟེར། ཨིན་དེ་གིས་སྦེ་འབད་རུང་ལྟ་མ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཚོགས་སྡེ་གི་ཁ་ཐུག་ལས་ཕུལ་མི་གྲོས་འདེབས་ཚོགས་ཆུང་གི་བསྐྱར་ཞིབ་ཀྱི་སྙན་ཞུ་འབདཝ་ད་ལུ་སྟབས་བདེཝ་མ་བདེཝ་ཚུ་ག་ཅི་ར་ཐོན་ཡི་ག། དེ་ཚུ་ནཱ་ལས་ཕར་སེལ་དགོ། ནཱ་ལས་ཕར་གཞུང་གི་ཁ་ཐུག་ལས་འབྲེལ་བ་ཡོད་པའི་གཙུག་སྡེ་ཚུ་གི་ཁ་ཐུག་ལས་རྒྱབ་སྐྱོར་དང་མཉམ་འབྲེལ་དེ་ཚུ་ག་ཅི་ར་མཛད་དགོཔ་ཡོད་ག་ཚུ་གུ་གཞི་བཟུང་སྟེ་གིས་སྦེ་དྲི་ལན་འདི་འཕྲོ་མཐུད་དེ་ཕུལ་འོང་། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཁྱོད་ཀྱིས་ད་རེས་ནངས་པ་གཞུང་གི་ཞབས་ཏོག་ཐོབ་ནི་འདི་འཇམ་ཏོང་ཏོ་འགྱོ་ནུག་ཟེར་ཤེས་ག། དེ་ཡང་ག་དེ་སྦེ་ཨིན་ན་ཟེར་བ་ཅིན་བྷུ་ཊཱན་G2Cལྟེ་བ་འདི་གཞུང་གི་ཞབས་ཏོག་ལྟེ་བ་ཚུ་གི་དོན་ལུ་འཇམ་ཏོང་ཏོ་དང་གོ་སྐབས་ཐོབ་ཚུགས་པའི་ཡོངས་འབྲེལ་གྱི་ཞབས་ཏོག་བྱིན་ཐོག་ལས་མི་མང་ཞབས་ཏོག་སྤྲོད་ནི་ཡར་རྒྱས་གཏང་ནི་ལུ་བཟོ་ཡོད་པའི་ཨང་གྲངས་ཀྱི་ལྟེ་བ་ཅིག་ཨིན། ད་རེས་གཞུང་གི་ཞབས་ཏོག་170དེ་ཅིག་ལས་རིམ་འདི་བརྒྱུད་དེ་ཐོབ་ཚུགས་པས། མི་སེར་གྱི་ཞབས་ཏོག་འགོ་ཁྲིད་འདི་གཅིག་ཚམ་ལྟེ་བ་ཕྱེ་མི་གི་འགོ་ཁྲིད་ཅིག་ཨིནམ་ལས་ཁྱོད་ཀྱིས་གཞུང་གི་ཞབས་ཏོག་དང་ད་དུང་ལེ་ཤ་ཅིག་ལྟེ་བ་གཅིག་ལས་ཐོབ་ཚུགས། ཟུར་ཁ་གི་ཐོ་ཡིག་འདི་ནང་ལས་ཞབས་ཏོག་སྤྱོད་མི་ཚུ་གིས་ཞབས་ཏོག་ག་ར་ཁ་གསལ་སྦེ་ཐོབ་ཚུགས། ནཱ་བུ་གི་ཞབས་ཏོག་ཚུ་ག་ར་ཌེཤ་བོཌ་མེ་ནུ་གི་ཡིག་ཐོག་ཁ་གསལ་ནང་ལས་ཐོབ་ཚུགས། འདི་གིས་མི་སེར་ཚུ་གིས་གཞུང་གི་ཡོངས་འབྲེལ་འཆར་སྒོ་དང་ཡིག་ཚང་ལེ་ཤ་ནང་འགྱོ་མ་དགོ་པར་དུས་ཚོད་དང་ལཱ་ཁག་ག་ནི་ཡང་མེད་པར་འབད་ཚུགས། སྤྱིར་བཏང་གཞུང་གི་ཡིག་ཚང་ཚུ་བཟུམ་སྦེ་ར་དུས་ཡུན་ཆུ་ཚོད་24གི་རིང་ལུ་ཞབས་ཏོག་ཚུ་འཇམ་ཏོང་ཏོ་སྦེ་ཐོབ་ཚུགས། མི་སེར་གྱི་ཞབས་ཏོག་འགོ་ཁྲིད་འདི་ག་དེ་སྦེ་ཐོབ་ནི་ཨིན་ན་ཟེར་ཐེ་ཚོམ་ཟཝ་མས་ག། འདི་འཇམ་ཏོང་ཏོ་ཨིན། ང་བཅས་ཀྱི་ཡོངས་འབྲེལ་འཆར་སྒོ་www.citizenservices.gov.bt ནང་ལས་ཁྱོད་ཀྱིས་གདམ་ཁ་རྐྱབ་པའི་འཕྲུལ་ཆས་ག་ཅི་ར་ཨིན་རུང་ཞབས་ཏོག་ཚུ་ལག་ལེན་འཐབ་ཚུགས། ཁྱོད་ཀྱིས་ལག་ལེན་འཐབ་ནི་ཨིན་པའི་ཞབས་ཏོག་འདི་གུ་ཨེབ་གནང་། ཨེཔ་ལའི་བ་ཊཱན་གུ་ཨེབ་གནང་། དེ་ལས་ཁྱོད་ཁྱོད་རའི་གི་ལོག་ཨིན་པེཇ་གུ་བསྐྱལ་འོང་། ནཱ་ལུ་ཁྱོད་ཀྱི་གསང་ཚིག་མེད་པའི་བྷུ་ཊཱན་NDIའཛུལ་སྒོ་དང་གཅིག་ཁར་འཛུལ་ཚུགས། ནཱ་གི་བྷུ་ཊཱན་NDIཌི་ཇི་ཊལ་ཝ་ལེཊ་དང་གཅིག་ཁར་ཐོ་བཀོད་མ་འབད་བ་ཅིན་ནཱ་གིས་ཐོ་བཀོད་འབད་དགོཔ་འདི་ཁག་ཆེ། ནཱ་བུ་ཆ་རོགས་དགོ་པ་ཅིན་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཚོད་སྤྱོད་ཁྲལ་རིན་མེད་ཨང་1199ནང་ལུ་འབྲེལ་བ་འཐབ་དགོ། གལ་སྲིད་ཁྱོད་ར་ལུ་རིག་རྩལ་གྱི་རིག་པ་མེད་པ་ཅིན་ཚ་གྱང་མ་ལང་། ཁྱོད་ཀྱིས་བརྒྱུད་ལམ་བརྒྱུད་དེ་ཞུ་ཡིག་གི་བྱ་རིམ་ཚུ་མཇུག་བསྡུ་ནི་གི་དོན་ལུ་ཁྱོད་ར་གི་ཆ་རོགས་བཟའ་ཚང་མི་སྡེའི་འཐུས་མི་ཚུ་ལས་ཆ་རོགས་འཚོལ་ཚུགས། ཁྱོད་ཀྱི་རྒྱབ་སྐྱོར་དང་འགོ་ཁྲིད་ལག་ལེན་འཐབ་ནི་གི་ལམ་སྟོན་གྱི་དོན་ལུ་ཉེ་འདབས་ཀྱི་མི་སྡེ་ཞབས་ཏོག་ལྟེ་བ་ཚུ་ནང་འགྱོ་ཚུགས་ཟེར་ཞུ་ནི། ཁྱོད་ཀྱིས་ཁྱོད་ར་གི་རྒེད་འོག་ཡིག་ཚང་ནང་ལས་དབང་ཚད་ཕྱིར་སྤེལ་གྱི་ཞབས་ཏོག་ཚུ་ཡང་ལེན་ནི་གི་གོ་སྐབས་ཐོབ། ད་ང་བཅས་ཀྱིས་མི་སེར་ཞབས་ཏོག་གི་འགོ་ཁྲིད་ཀྱི་ཁྱད་ཆོས་ཚུ་འཚོལ་བལྟ་གེ། སྟོན་ཏེ་ནང་ལུ་ཁྱོད་ར་གི་མི་ཚེ་འཁོར་ལོ་ནང་ལུ་སྤྱིར་བཏང་ཐོབ་མི་ཞབས་ཏོག་ཚུ་ཡོད་པའི་གི་ལའིཕ་ཨི་ཝེན་ཊི་གི་ལས་རིམ་ཟེར་བའི་གི་ཆ་ཤས་ཅིག་མཐོང་འོང་། ཞབས་ཏོག་ཚུ་ཁྱོད་ལུ་མགྱོགས་དྲགས་དང་ག་ཅི་དགོ་མི་འདི་འཚོལ་ནི་ལུ་ཆ་རོགས་འབད་ནི་གི་དོན་ལུ་དབྱེ་ཁག་ལེགས་ཤོམ་སྦེ་བཀོད་ནུག། ཞབས་ཏོག་རེ་རེ་ལུ་ཁ་གསལ་བློ་རིག་གི་ཞུ་ཡིག་ལམ་ལུགས་ཡིག་ཆ་དང་འོས་འབབ་ཀྱི་ཚད་གཞི་ཚུ་དགོ་པའི་གི་གདམ་ཁ་གི་དུས་ཚོད་དང་གདམ་ཁ་ཅན་གྱི་འཐུས་དང་འབྲེལ་བ་གི་གནས་ཚུལ་བཟུམ་གལ་ཆེན་གྱི་གནས་ཚུལ་ཚུ་ཡོད། འཚོལ་ཞིབ་ཀྱི་གདམ་ཁ་འདི་གིས་ཁྱོད་ཀྱི་མགྱོགས་དྲགས་དང་དམིགས་གཏད་ཅན་གྱི་འཚོལ་ཞིབ་ལུ་གོ་སྐབས་བྱིན་མི་དམིགས་བསལ་གྱི་ཀི་ཝོཌ་བཙུགས་ཏེ་འགོ་ཁྲིད་ནང་ལུ་གནས་ཚུལ་དང་ཞབས་ཏོག་ཚུ་ལེགས་ཤོམ་སྦེ་འཚོལ་ནི་ལུ་ཆ་རོགས་འབདཝ་ཨིན། ཐབས་ལམ་ལག་ལེན་གྱི་གདམ་ཁ་འདི་གིས་ལག་ལེན་པ་ཚུ་ལུ་ཁོང་ར་གིས་ཕུལ་མི་གི་ལག་ལེན་མཐར་འཁྱོལ་དང་གནས་སྟངས་བལྟ་ནི་ལུ་གོ་སྐབས་བྱིན་ཏེ་བཀོད་སྒྲིག་གི་ལམ་འགྲུལ་ལུ་དུས་ཚོད་ངོ་མ་ནང་གསར་བཅོས་ཚུ་བྱིན་འོང་། ནཱ་བུ་གིས་ཁྱོད་ར་གི་ཞུ་ཡིག་གི་ཨང་འདི་མ་གོ་པོར་ཊལ་ཊེཀ་ཨེཔ་ལི་ཀེ་ཤཱན་ནང་བཙུགས་པའི་སྒང་ལས་ཁ་གསལ་ཚུ་ལེན་ཚུགས། ལའིབ་ཅེཊ་ལུ་འབྲེལ་བ་མཐུད་ཡོད་པའི་འཕྲུལ་ཆས་འདི་གིས་མི་སེར་ཚུ་ལུ་འདི་འཕྲུལ་ལས་ར་ཞབས་ཏོག་དང་གནས་སྐབས་ཀྱི་གསལ་བཤད་དང་རྒྱབ་སྐྱོར་ཚུ་དུས་ཚོད་ནང་ཐོབ་ནི་གི་གོ་སྐབས་བྱིན་ཚུགས། དུས་ནམ་ར་འབད་རུང་ཕྲ་སྡོམ་འདི་ལག་ལེན་འཐབ་སྟེ་ཞབས་ཏོག་ལྟེ་བ་དང་འབྲེལ་བ་འཐབ་སྟེ་རྒྱབ་སྐྱོར་དང་ཞབས་ཏོག་ཚུ་ལེན་དགོ། སྤྱིར་བཏང་གི་ལམ་ལུགས་ཡར་དྲག་གཏང་ནི་གི་དོན་ལུ་སྤྱིར་བཏང་བསྐྱར་ཞིབ་ལམ་ལུགས་ལག་ལེན་འཐབ་སྟེ་འགོ་ཁྲིད་ཞབས་ཏོག་ཡར་དྲག་གཏང་ནི། ཁྱོད་ར་གི་བསམ་འཆར་ག་ཅི་ར་ཡོད་རུང་ང་བཅས་ལུ་བཀོད་དེ་ང་བཅས་ཞབས་ཏོག་གི་ལམ་ལུགས་ཡར་དྲག་གཏང་ནི་ནང་ལུ་ཆ་རོགས་འབད་གནང་། མི་སེར་ཚུ་གིས་གཞུང་གི་འཆར་གཞི་ཁྱབ་བསྒྲགས་ལེགས་བཅོས་གོ་བ་ཁག་ཆེ་ཏོག་ཏོ་ཚུ་ཧ་གོ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་ཕེསི་བུཀ་ཨིན་སི་ཊ་གརམ་ཡུ་ཊུབ་ནང་ལས་ཁ་གསལ་སྦེ་མཁྱེན་ཚུགས། དེ་མ་ཚད་ཁྱོད་ར་གི་བསམ་འཆར་ག་ཅི་ར་བཀོད་ནི་ཡོད་རུང་དེ་ནང་ལུ་བཀོད་གནང་། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་སྔོ་ལྗང་ཚུ་གིས་ཨོ་པཱན་སེ་ལརསི་གི་དོན་ལུ་གྲོས་འཆར་ཡི་གུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་28ཀྱི་ནང་འཁོད་བཀོད་ཁྱབ་གཙོ་འཛིན་འགོ་དཔོན་ལུ་དང་ཡང་ཅིན་གློག་འཕྲིན་ཁ་བྱང་info@bll.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་ཀླད་ཀོར་91ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞན་འདི་མི། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱས་ཏེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་དོན། ད་རེས་རྒྱལ་ཡོངས་ཚོགས་སྡེ་ནང་ལུང་ཕྱོགས་ཚུ་ནང་གོང་འཕེལ་འདྲ་མཉམ་གྱི་ཐད་ཁར་གཞུང་གི་ཁ་ཐུག་ལས་འཆར་གཞི་ག་དེ་སྦེ་ར་སྒྲིག་ཡི་ག་ཟེར་གནས་ཚུལ་བློན་པོ་ལུ་དྲི་བ་ཞུ་ཡོདཔ་ཨིན། རྒྱལ་ཡོངས་ཚོགས་འདུ་གིས་ད་རུང་ར་འབྲུག་གི་གནས་དབྱུང་གི་བྱ་བའི་གནད་སྤྱོད་ཀྱི་དཔྱད་ཡིག་2024ཅནམ་གུ་ལུ་གསུང་གྲོས་མི་གནང་ནི་སྦེ་ཕྱིར་བཏོན་འབད་ཡོདཔ་ཨིན། ལཱ་ཚུ་འཆར་གཞི་དང་འཁྲིལ་ཏེ་ར་འགྱོ་བ་ཅིན་ཁོ་ལོང་ཆུ་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་ཤུལ་མའི་ཟླཝ་ནང་ལས་ལོག་འཕྲོ་མཐུད་ཚུགས་པའི་རེ་བ་འདུག། ད་གནས་ཚུལ་ཁ་གསལ། གནས་ཚུལ་བློན་པོ་གིས་ད་རེས་རྒྱལ་ཡོངས་ཚོགས་སྡེ་ནང་ལོ་ལྔ་འཆར་གཞི་13པ་འདི་གསལ་ཞུ་ཕུལ་ཡོདཔ་ཨིན། ཏེ་དེ་ཁར་རྒྱལ་ཡོངས་ཚོགས་སྡེའི་འཐུས་མི་དག་པ་ཅིག་གིས་ལུང་ཕྱོགས་ཁག་ཚུ་ནང་གོང་འཕེལ་འདྲ་མཉམ་སྦེ་མེད་མི་གི་ཐད་ཁར་ཚ་གྱང་ཡོདཔ་སྦེ་ཞུ་ཡི། དེ་འབདཝ་ལས་འཐུས་མི་ཚུ་གིས་གནས་ཚུལ་བློན་པོ་ལུ་གཞུང་གི་ཁ་ཐུག་ལས་འཆར་གཞི་13པའི་གི་གོང་འཕེལ་འདྲ་མཉམ་གྱི་དོན་ལས་འཆར་གཞི་ག་དེ་སྦེ་ར་སྒྲིག་ཡི་ག་ཟེར་དྲི་བ་ཞུ་ཡོདཔ་ཨིན། ཁྱད་ལྡན་གྱི་འཐུས་མི་ཕུན་ཚོགས་རབ་བརྟན་དང་འཁྲིལ་བ་ཅིན་ལུང་ཕྱོགས་གོང་འཕེལ་འདྲ་མཉམ་སྦེ་མེད་མི་དེ་གིས་གྲོང་གསེབ་ལས་ཁྲོམ་སྡེ་ནང་གནས་སྤོ་འགྱོ་མི་དང་ས་སྟོང་དང་གུང་སྟོང་གི་གྱངས་ཁ་ཡར་སེང་འགྱོ་མི་རྩིས་ཏེ་གཞན་མི་གནད་དོན་ཚུ་ཐོནམ་མས་ཟེར་ཨིན་མས། ས་གནས་གཅིག་ནང་ལས་གཅིག་ནང་སྤོ་སྟེ་གི་སྦེ་མའི་གི་རེ་ཤཱན། གསུམ་པ་ས་སྟོང་དང་གུང་སྟོང་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་རྐྱེན་ངན་འདི་ག་ཅི་ལས་བརྟེན་ཏེ་བྱུངམ་ཨིན་ན་ཟེར་བ་ཅིན་དེ་དང་པ་ཅིག་ཟེརཝ་ད་རྫོང་ཁག་དང་རྫོང་ཁག་གི་བར་ན་ལུང་ཕྱོགས་དང་ལུང་ཕྱོགས་ཀྱི་བར་ན་ལུ་ང་བཅས་ཀྱི་གོང་འཕེལ་འདི་འདྲ་མཉམ་མེད་པ་ལས་བརྟེན་ཏེ་གི་སྦེ་གནས་ཚུལ་བློན་པོ་ལུ་ཐད་ཁར་དྲི་བ་འདི་ད་རེས་ང་བཅས་ར་གི་ཏེ་ལོ་ལྔ་འཆར་གཞི་13པའི་གི་ཟིན་བྲིས་ཀྱི་ནང་ལུ་ཏེ་ད་ཐད་ཀར་དུ་ཨ་ནི་ལུང་ཕྱོགས་འདྲ་མཉམ་གྱི་གོང་འཕེལ་འདི་ག་དེ་སྦེ་ཐུགས་ཁར་བསྣམས་ཅི་ག་ཟེར། བཀའ་དྲིན་ཆེ། དངུལ་རྩིས་བློན་པོ་གིས་ལུང་ཕྱོགས་གོང་འཕེལ་འདྲ་མཉམ་གྱི་གནད་དོན་འདི་ཧེ་མ་འཆར་གཞི་དང་པའི་སྐབས་ལས་ར་ཐོན་ཏེ་འདུག་ཟེར་ཞུ་ཡི། ཏེ་བློན་པོ་གིས་ཞུ་མི་ནང་ཁྲོམ་སྦོམ་ཐིམ་ཕུག་བཟུམ་ཅིག་འབད་བ་ཅིན་འཆར་གཞི་མ་དངུལ་ཡང་སྦོམ་སྦེ་ཐོབ་སྟེ་འདུག་ཟེར་ཨིནམ་ད་དེ་ཡང་མི་རློབས་ཀྱི་གྱངས་ཁ་ཡར་སེང་འགྱོ་མི་དང་གཞན་མི་གནད་དོན་ཚུ་གཞུང་གི་འཆར་དངུལ་བགོ་བཀྲམ་ནང་ལུ་རྩིས་རྐྱབ་སྟེ་འདུག་ཟེར་ཨིན་མས། ང་བཅས་ཀྱི་སི་ཊེན་ཌརཌ་ཌི་བི་ཨེ་ཤཱན་གཅིག་དང་གཉིས་ཀྱི་བར་ན་ཟུག་སྟེ་གི་སྦེ་ཏེ་མ་པ་ཏེ་དབུལ་ཕོངས་ཀྱི་དཀའ་ངལ་ཡོད་མི་ད་ལྟོ་ལམ་མེད་ས་ཨ་ནི་ཚུ་འདི་སོ་སོ་སྦེ་ར་ང་བཅས་ཀྱིས་ཨ་ནི་ཚུ་འབད་དོ་ཞུ་ནི་ལགས། ཨིན་རུང་ཅིག་ང་བཅས་ག་ཅི་འབད་ཟེར་བ་ཅིན་དུས་ཅི་འཆར་གཞི་13པ་ནང་ག་ཅི་ཡོད་ཟེར་བ་ཅིན་ང་བཅས་ར་ཉེ་འཁོར་གྱི་རྫོང་ཁག་ནེ་བར་རིང་རྫོང་ཁག་ད་དཔེར་ན་འབད་བ་ཅིན་ད་ང་བཅས་ཀྱིས་ལམ་ཐུང་ཀུ་འདི་ཚུ་བཟོ་ཚུགས་པ་ཅིན་ད་ང་བཅས་དཔལ་འབྱོར་གྱི་དོན་ལས་ཁེ་ཕན་འབད་ཚུགས་པས་ཟེར། དེ་འབད་ནི་འདི་གིས་ང་བཅས་ནེ་བར་རིང་རྫོང་ཁག་འདི་ཚུ་ནང་ལུ་ཨིན་ཊར་ཀ་ནེག་ཊི་བི་ཊི་ནེ་བར་རིང་ཡོད་མི་འདི་ཚུ་ནང་ལུ་ང་བཅས་སོ་སོ་སྦེ་ར་ཟུག་སྟེ་གི་སྦེ་ཏེ་ཨ་ནི་གི་ཅིག་འཆར་གཞི་འདི་ཚུ་ཨ་ནི་སྦེ་བསམ་དོ་ཞུ་ནི་ལགས། ཏེ་ལོ་ལྔའི་འཆར་གཞི་13པའི་མ་དངུལ་བགོ་བཀྲམ་གྱི་གཞི་བཀོད་དེ་དམིགས་དོན་གསུམ་སྦེ་དབྱེ་བ་ཕྱེ་སྟེ་ཡོདཔ་ཨིན་མས། དེ་ནང་ལས་གཅིག་འདི་ས་གནས་གཞུང་ལུ་གོང་འཕེལ་གཏང་དགོཔ་ཡོད་མི་དང་གཙོ་རིམ་ལས་རིམ་ཚུ་དང་འཁྲིལ་ཏེ་བགོ་བཀྲམ་འབད་ནི་དེ་ཨིན་མས། མ་དངུལ་བགོ་བཀྲམ་དེ་ཡང་ཁྱད་ཚད་བདུན་ཚང་དགོཔ་ཡོད་མི་དང་འཁྲིལ་ཏེ་འབད་ནི་ཨིནམ་ད་དེ་ཡང་ས་གནས་ནང་མི་རློབས་ཀྱི་གྱངས་ཁ་དང་ས་ཆའི་གནས་སྟངས་དབུལ་ཕོངས་ཀྱི་ཚད་གཞི་དང་གནམ་གཤིས་འགྱུར་བ་ལུ་བརྟེན་པའི་ཉེན་ཁ་དེ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གནས་ཐོ་དེ་བཟུམ་སྦེ་ལཱ་གཡོག་མེད་པའི་ཚད་གཞི་དང་སྐྱེལ་འདྲེན་གྱི་གནས་ཐོ་ཚུ་ཚུདཔ་ཨིན་མས། ཏེ་ལོ་ལྔའི་འཆར་གཞི་13པའི་ནང་ས་གནས་གཞུང་ལུ་མ་དངུལ་ཐེར་འབུམ་72བགོ་བཀྲམ་འབད་ས་ལས་མ་དངུལ་ཐེར་འབུམ་34འདི་ཁྲོམ་སྡེ་དང་རྫོང་ཁག་དེ་ལས་རྒེད་འོག་ཚུ་ནང་ལས་གནང་སྦྱིན་སྦེ་བགོ་བཀྲམ་འབད་ནི་ཨིནམ་ད་མ་དངུལ་ཐེར་འབུམ་38འདི་རྫོང་ཁག་ཚུ་ནང་ལས་ཕར་མཉམ་འབྲེལ་ལས་འགུལ་ཚུ་གི་དོན་ལས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་རུང་ད་རེས་རྒྱལ་ཡོངས་ཚོགས་སྡེ་ནང་གཞུང་སྐྱོང་ལེགས་ལྡན་ཚོགས་ཆུང་གིས་ས་སྟོང་གུང་སྟོང་དང་འབྲེལ་བའི་སྟབས་མ་བདེཝ་སེལ་ནི་གི་དོན་ལས་རྒྱབ་སྣོན་ཕུལ་ཡོད་མི་གི་གནད་དོན་ཚུ་གུ་གསུང་གྲོས་གནང་བའི་སྐབས་འཐུས་མི་ལ་ལུ་ཅིག་གིས་རྒྱལ་ཡོངས་ཆུམ་གྱི་སྲིད་བྱུས་ཅིག་དགོ་པའི་ཞུ་བ་ཕུལ་ནུག། ཏེ་འཐུས་མི་ཚུ་གིས་ཞུ་མི་ནང་ཧེ་མའི་ལོ་ཚུ་ནང་རྒྱལ་ཁབ་ནང་ལས་ཆུམ་ཕྱིར་ཚོང་འཐབ་ནི་དེ་ཡར་སེང་སོང་ཡོད་མི་དང་འབྲེལ་རྒྱལ་ཁབ་ནང་ཆུམ་རང་གིས་རང་ལངམ་སྦེ་བཟོ་ནི་གི་དོན་ལུ་དེ་བཟུམ་གྱི་སྲིད་བྱུས་དེ་དགོཔ་ཁག་ཆེ་བས་ཟེར་ཨིན་མས། ཚོགས་ཆུང་གིས་ས་གཞི་སྟོངམ་སྦེ་བཞག་མི་ཇུ་དང་ཆུ་ཞིང་ཚུ་མི་སེར་ཚུ་གིས་སྟབས་བདེ་ཏོག་ཏོ་སྦེ་བཟའ་སྤྱོད་འབད་ཆོགཔ་སྦེ་བཟོ་ནི་གི་གནད་དོན་གུ་གསུང་གྲོས་གནང་བའི་སྐབས་པདྨ་དགའ་ཚལ་དང་མོང་སྒར་གྱི་འཐུས་མི་གིས་རྒྱལ་ཡོངས་ཆུམ་གྱི་སྲིད་བྱུས་ཅིག་བརྩམ་དགོཔ་ཡོད་པའི་སྐོར་ལས་རྒྱབ་སྣོན་ཕུལ་ཡི། ཏེ་པདྨ་དགའ་ཚལ་གྱི་འཐུས་མི་གིས་ཞུ་མི་ནང་དེ་བཟུམ་གྱི་སྲིད་བྱུས་ཅིག་ཡོད་པ་ཅིན་སྲིད་བྱུས་དེ་གིས་ནང་འཁོད་ཆུམ་ཐོན་སྐྱེད་ཀྱི་ཐབས་ཇུས་གུ་ལམ་སྟོན་འབད་ནི་དང་ཆུ་ཞིང་བསྒྱུར་བཅོས་འབད་ནི་ལུ་ཡང་ལམ་སྟོན་ཧིང་སངས་ས་སྦེ་འབད་ཚུགས་ཟེར་ཨིན་མས། ད་རུང་འཐུས་མི་གིས་འབད་བ་ཅིན་སོ་ནམ་དང་སྒོ་ནོར་ལྷན་ཁག་གིས་ཆུམ་གྱི་ལས་རིམ་གྱི་དོན་ལས་འཆར་དངུལ་ལོགས་སུ་སྦེ་བགོ་བཀྲམ་འབད་ནི་དང་བཟའ་འཐུང་རང་མགོ་རང་འདྲོངས་ཀྱི་དོན་ལས་འཕྲུལ་རིག་ལག་ལེན་འཐབ་སྟེ་ཐོན་ཤུགས་ཡར་སེང་འབད་ནི་ནང་ཕན་ཐོགས་འབྱུང་ཟེར་ཞུ་ཡི། 2017ལུ་ ཆུམ་གྱི་ཐོན་སྐྱེད་འདི་མེ་ཊིག་ཊོན་863,883 ཡོད་པའི་གི་ནང་ལས་ཏེ་2022ལུ་ལྷོདཔ་ད་ལུ་མེ་ཊིག་ཊོན་40,745ལུ་བབས་སོ་ནུག་ཟེར་ཞུ་ནི་ལགས། དེ་མ་ཚད་ལོ་ལྟར་བཞིན་དུ་བརྒྱ་ཆ་ལས་བཅད་དེ་གི་སྦེ་བལྟ་བ་ཅིན་འདི་བརྒྱ་ཆ་11རེ་མར་བབས་ཏེ་གི་སྦེ་འགྱོ་དོ་འོང་ནི་མས་ལགས། ད་རེས་བཟུམ་ཅིག་ཁར་ལུ་ཆུམ་འདི་ཁག་ཆེཝ་ཨིན་པ་ལས་བརྟེན་ཏེ་གི་སྦེ་ཏེ་རྒྱལ་ཁབ་ནང་ལུ་ཆུམ་གྱི་སྲིད་བྱུས་ཅིག་ར་སོ་སོ་སྦེ་དགོཔ་མིན་འདུག་ག་ཟེར་བའི་གི་ཨིན་ལགས། འབྲུག་རྒྱལ་ཁབ་ནང་ལུ་ད་ཆུམ་འདི་འདི་གི་ཐད་ཁར་ལྷོདཔ་ད་ལུ་ཏེ་ནང་འདྲེན་མང་སུ་སྦེ་འབད་དགོཔ་སྦེ་འབདཝ་ད་ལུ་ད་ཙི་ཙི་སྲིད་བྱུས་ཀྱི་སྦེ་སྟབས་མ་བདེཝ་ཅིག་མེན་ན་ཟེར། ད་ང་ར་གི་ཧོངས་ལས་ཞུ་ནི་ཟེར་ཏེ་འབད་ཟེར་ཅི་རུང་རྒྱལ་ཁབ་རང་མགོ་རང་འདྲོངས་བཟོ་དགོ་པ་ཅིན་ཆུམ་འདི་ནང་འདྲེན་འབད་མ་དགོཔ་སྦེ་ནང་འཁོད་ནང་ལས་ར་ཐོན་ནི་གི་འོས་འབབ་འདི་ཐད་རི་བ་རི་སྦེ་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ཆུམ་གྱི་སྲིད་བྱུས་སོ་སོ་ཅིག་སྦེ་ར་བཟོ་ཚུགས་པ་ཅིན་ང་ར་གི་ཧོངས་ལས་འབད་དེ་འབད་ཟེར་ཅི་རུང་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ལེགས་ལྡན་གཞུང་སྐྱོང་ཚོགས་ཆུང་གིས་རྒྱབ་སྣོན་10ཕུལ་མི་ག་ར་གུ་གསུང་གྲོས་གནང་ཚར་བའི་ཤུལ་རྒྱལ་ཡོངས་ཚོགས་སྡེའི་ཁྲི་འཛིན་གྱིས་ཚོགས་ཆུང་ལུ་ཚོགས་ཆུང་གི་ཞལ་འཛོམས་ཚོགས་པའི་སྐབས་རྒྱབ་སྣོན་ཁག་ལྔ་གུ་ད་རུང་ར་གསུང་གྲོས་གནང་སྟེ་བསྐྱར་ཞིབ་འབད་དགོ་པའི་ཞུ་བ་ཕུལ་ཡོདཔ་ཨིན། ཏེ་བསྐྱར་ཞིབ་སྙན་ཞུ་དེ་གི་མཐའ་དཔྱད་ཀྱི་གསུང་གྲོས་དེ་ཤུལ་མའི་ཟླཝ་ནང་ལུ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་རེས་རྒྱལ་ཡོངས་ཚོགས་འདུ་ནང་འབྲུག་གཞུང་དང་ཀུ་ཝེཊ་གཞུང་གི་བར་ན་མཁའ་འགྲུལ་ཞབས་ཏོག་གི་གན་རྒྱ་2024ཅན་མ་དེ་གསལ་ཞུ་ཕུལ་གནང་ཡི། ཏེ་དེ་ཁར་གན་རྒྱའི་འགོ་འཛིན་པ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་ཅནྡྲ་བྷ་དུར་གུ་རུང་གིས་གན་རྒྱ་དེ་གིས་སྦེ་རྒྱལ་ཁབ་གཉིས་ཀྱི་བར་ན་མཁའ་འགྲུལ་གྱི་ཞབས་ཏོག་གི་ཁེ་ཕན་སྦོམ་སྦེ་ར་བྱུང་ཟེར་ཞུ་ཡི། ཏེ་གན་རྒྱ་དེ་གུ་མཚན་རྟགས་བཀོད་དེ་ཡོད་རུང་འབྲུག་གི་རྩ་ཁྲིམས་ཆེན་མོ་དང་འཁྲིལཝ་ད་གན་རྒྱ་དེ་གི་སྒྲིག་གཞི་དང་ལམ་ལུགས་ཚུ་སྤྱི་ཚོགས་ཀྱིས་རྒྱབ་སྣོན་གནང་དགོཔ་སྦེ་ཡོདཔ་ཨིན་མས། ཏེ་དེ་གིས་སྦེ་གན་རྒྱ་དེ་ད་རུང་ར་ཤུལ་མའི་བདུན་ཕྲག་ནང་སྤྱི་ཟླ་དེ་གི་སྤྱི་ཚེས་20ལུ་རྒྱལ་ཡོངས་ཚོགས་འདུ་ནང་གསུང་གྲོས་གནང་ནི་ཨིན་མས། ཏེ་ད་རེས་འབྲུག་རྒྱལ་ཁབ་ཀྱིས་གཞན་མི་རྒྱལ་ཁབ་བརྒྱད་དང་གཅིག་ཁར་མཁའ་འགྲུལ་ཞབས་ཏོག་གི་གན་རྒྱ་གུ་ལུ་མཚན་རྟགས་བཀོད་དེ་ཡོདཔ་ཨིན་མས། འབྲུག་གཞུང་དང་ཀུ་ཝེཊ་གཞུང་གཉིས་ཀྱི་བར་ན་མཁའ་འགྲུལ་གྱི་ཞབས་ཏོག་དེ་གཞི་བཙུགས་གནང་ཚུགས་པ་ཅིན་ཞབས་ཏོག་དང་ཁེ་ཕན་བསམ་གྱིས་མ་ཁྱབ་པ་ཡོད་ཟེར་ཞུ་ནི་ལགས། དེ་ཡང་ང་བཅས་ཀྱི་མཁའ་འགྲུལ་ཞབས་ཏོག་ལས་བརྟེན་དང་པ་རྒྱལ་ཁབ་གཉིས་ཀྱི་བར་ན་ལྟ་བཤལ་གོང་འཕེལ་བཏང་ཚུགས་ནི་དང་གཉིས་པ་ཧེ་མ་ལས་ཡོད་པའི་མཐུན་ལམ་དམ་ཟབ་ཚུ་སྔར་བ་ལྷགཔ་སྦེ་སྒྲིང་སྒྲི་འགྱོ་ནི། གསུམ་པ་གཱལཕ་ཀཱན་ཊིས་མང་རབས་ཅིག་འདུག། དེ་ཚུ་དང་གཅིག་ཁར་འབྲེལ་བ་འཐབ་ཚུགས་ནི་ཨིནམ་མ་ཚད་དེའི་ཐོག་ཁར་ང་བཅས་རའི་འབྲུག་པའི་ན་གཞོན་སློབ་ཕྲུག་ཨ་ལོ་ཚུ་སྟོང་ཕྲག་ལས་བཅད་དེ་ཀུ་ཝེཊ་རྒྱལ་ཁབ་དང་དེ་གི་ཉེ་འདབས་ནང་འགྲོ་འགྲུལ་འབད་བའི་སྐབས་རྒྱལ་ཁབ་གཞན་ལས་བསྐོར་ཏེ་འགྱོ་མ་དགོ་པར་ཐད་ཀར་དུ་འགྱོ་ཚུགས་ནི་ཨིན་པས་ཟེར་ཞུ་ནི་ལགས། ད་རུང་ད་རེས་རྒྱལ་ཡོངས་ཚོགས་འདུ་ནང་འབྲུག་གི་གཉེན་འབྲེལ་འཕྲི་སྣོན་དཔྱད་ཡིག་2024ཅན་མའི་གུ་གསལ་ཞུ་གི་སྐབས་ཁྲིམས་བཟོ་ཚོགས་ཆུང་གིས་ཁྲིམས་མཐུན་གྱི་གཉེན་རྐྱབ་ནི་གི་བུམོ་གི་ལོ་ཚད་དེ་གཞན་མི་བཅའ་ཁྲིམས་ཚུ་དང་འཁྲིལ་ཏེ་ལོ་18ལུ་ཡར་སེང་འབད་དགོཔ་སྦེ་གྲོས་འདེབས་ཕུལ་ནུག། ཏེ་ཁྲིམས་བཟོ་ཚོགས་ཆུང་གི་ཁྲི་འཛིན་དང་འཁྲིལཝ་ད་འབྲུག་གི་གཉེན་འབྲེལ་བཅའ་ཁྲིམས་སྤྱི་ལོ་1980ཅན་མ་དེ་འཕྲི་སྣོན་མཛད་དེ་ཡོད་རུང་དེ་ནང་ལུ་གཉེན་འཐབ་དེ་ཕོ་སྐྱེས་ཚུ་ལོ་18ཡན་ཆད་དང་ཨམ་སྲུ་ཚུ་ལོ་16སྦེ་ཡོད་མི་དེ་ལོ་18ལུ་འཕྲི་སྣོན་མ་མཛད་པར་འདུག་ཟེར་ཨིན་མས། ཏེ་ད་རུང་ཚོགས་ཆུང་གི་ཁྲི་འཛིན་གྱིས་བཅའ་ཁྲིམས་ག་ར་ནང་ཁྲིམས་མཐུན་གྱི་གཉེན་རྐྱབ་ནི་གི་ལོ་ཚད་དེ་18ཨིནམ་སྦེ་བཀོད་དེ་ཡོདཔ་ལས་དཔྱད་ཡིག་དེ་ནང་ལུ་ཡང་དོན་ཚན་དེ་ཡང་འཕྲི་སྣོན་མཛད་དགོཔ་འདུག་ཟེར་ཞུ་ཡི། འཕྲི་སྣོན་འདི་སྤྱི་ལོ་1996ལུ་གནང་སྟེ་སྦེ་ཞུ་རུང་ར་དོན་ཚན་འདི་ཁྲིམས་བསྐྱར་ཞིབ་ནང་འཕྲི་སྣོན་ནང་ལུ་ཏེ་ལེགས་ཤོམ་ཅིག་སྦེ་ཚུད་མ་ཚུགསཔ་ལས་བརྟེན་ཏེ་གིས་སྦེ་སྤྱི་ལོ་2002ལུ་ཏེ་ཁྲིམས་ཁང་གོང་མའི་གི་ཁ་ཐུག་ལས་བཀའ་རྒྱ་ཅིག་བཏོན་གནང་ཞིནམ་ལས་ཏེ་ཨ་ནི་བཀའ་རྒྱ་གི་ཐོག་ལས་འབད་ཞིནམ་ལས་ཏེ་ལོ་ཚད་འདི་ཏེ་འདྲན་འདྲ་སྦེ་ར་ཏེ་ལག་ལེན་འཐབ་སྟེ་གིས་སྦེ་སྡོད་ནུག་ཟེར་ཞུ་ནི། འཕྲི་སྣོན་ནང་བཙུགས་དགོ་པའི་གི་གནད་དོན་འདི་གཙོ་བོ་ར་ཏེ་ང་བཅས་ར་གི་ཁྲིམས་བསྟར་སྤྱོད་ཀྱི་ལག་ལེན་ནང་ལུ་ཏེ་སྐྱེས་ལོ་ག་ར་ཏེ་བུ་ཚུ་དང་ཨིན་རུང་བུམོ་ཨིན་རུང་18ཀྱི་ནང་ན་ལུ་ཏེ་དེ་སྦེ་ལག་ལེན་འཐབ་སྟེ་གིས་སྦེ་འདུག། ཏེ་དེ་དང་གཅིག་ཁར་ལུ་ལོག་ཤུལ་ལས་ཁྲིམས་ཐེབས་བཟོ་སྟེ་གིས་སྦེ་འོང་པའི་སྐབས་སུ་ལུ་ང་བཅས་ར་གི་དེ་ལས་ཉེས་འགེལ་ཁྲིམས་དེབ་2004ཅན་མའི་གི་ནང་ལུ་སྐྱེས་ལོ་དེ་18སྦེ་ར་ཚུད་དེ་འདུག་ཟེར་ཞུ་ནི། དེ་ལས་འབྲུག་གི་འགན་འཛིན་གྱི་བཅའ་ཁྲིམས་དེ་2011ཅན་མའི་གི་ནང་ལུ་སྐྱེས་ལོ་དེ་18སྦེ་ར་ཚུད་དེ་གིས་སྦེ་འདུག། དེ་ལས་ང་བཅས་ར་གི་ཨ་ལུ་གི་ཉེན་སྲུང་གི་བཅའ་ཁྲིམས་ནང་ལུ་ཡང་ཏེ་སྐྱེས་ལོ་དེ་18སྦེ་ར་ཚུད་དེ་གིས་སྦེ་འདུག་ཟེར་ཞུ་ནི། ཕོ་དང་མོ་གཉིས་ཆ་ར། རྒྱལ་ཡོངས་ཚོགས་འདུ་གིས་ད་རེས་ད་རུང་ཡང་འབྲུག་གི་གནས་དབྱུང་གི་བྱ་བའི་གནད་སྤྱོད་ཀྱི་དཔྱད་ཡིག་2024ཅན་མ་གུ་ལུ་གསུང་གྲོས་མི་གནང་ནི་སྦེ་ཕྱིར་བཏོན་གནང་ཡི། ཏེ་རྒྱལ་ཡོངས་ཚོགས་འདུ་གིས་དཔྱད་ཡིག་ཕྱིར་བཏོན་འབད་མི་འདི་ད་རེས་ཐེངས་གཉིས་པ་ཨིན་མས། ཁྲིམས་བཟོ་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་དཔྱད་ཡིག་ཕྱིར་བཏོན་འབད་དགོ་མི་དེ་ཡང་འབྲེལ་ཡོད་ལས་སྡེ་ཚུ་གིས་བཀོད་མི་བསམ་འཆར་དང་གྲོས་འཆར་ཚུ་ལེགས་ཤོམ་སྦེ་བསྐྱར་ཞིབ་འབད་ནི་གི་དུས་ཚོད་མ་ཐོབ་ནི་དེ་གིས་ཨིན་ཟེར་ཞུ་ཡི། ཏེ་དཔྱད་ཡིག་དེ་ཡང་འཐུས་མི་ཚུ་གིས་ཕྱག་སེན་ཏེ་སྦེ་ཕྱིར་བཏོན་འབད་ཡོདཔ་ཨིན། དཔྱད་ཡིག་དེ་ཡང་རྒྱལ་ཡོངས་ཁྲིམས་བཟོ་བསྐྱར་ཞིབ་ཚོགས་ཆུང་དང་རྩོད་དཔོན་ཡོངས་ཁྱབ་ཡིག་ཚང་གིས་རྒྱབ་སྣོན་ཚུ་བཀོད་པའི་ཤུལ་མ་སྤྱི་ཚོགས་ནང་ལུ་ངོ་སྤྲོད་ཕུལ་ཡོདཔ་ཨིན། ཏེ་དེ་དང་གཅིག་ཁར་འབྲུག་གི་གནས་དབྱུང་གི་བྱ་བའི་གནད་སྤྱོད་ཀྱི་དཔྱད་ཡིག་དེ་འགོ་དང་པ་ར་སྤྱི་ཚོགས་གསུམ་པའི་གི་གནས་དབྱུང་སྐབས་རྒྱལ་ཡོངས་ཚོགས་སྡེ་ནང་གསུང་གྲོས་གནང་ནུག། ཨིན་རུང་རྒྱལ་ཡོངས་ཚོགས་འདུ་གིས་དཔྱད་ཡིག་དེ་ནང་ལུ་རྩ་ཁྲིམས་ཆེན་མོའི་དགོངས་དོན་ག་ར་ཚངམ་སྦེ་བཀོད་དེ་མེདཔ་ལས་སྤྱི་ལོ་2021ལུ་ཕྱིར་བཏོན་འབད་ཡོདཔ་ཨིན་མས། ཏེ་དཔྱད་ཡིག་དེ་ཆ་འཇོག་གྲུབ་པ་ཅིན་རྩ་ཁྲིམས་ཅན་གྱི་གོ་གནས་འཆང་མི་ཚུ་ལུ་འགན་འཁྲི་དང་འགན་ཁུར་ཚུ་ཡོདཔ་ངེས་གཏན་བཟོ་ཚུགས་ནི་ཨིན་མས། འབྲུག་གི་རྩ་ཁྲིམས་ཆེན་པོའི་གི་ཏེ་རྩ་ཚན་32པའི་གི་དོན་ཚན་དང་པའི་གི་ནང་ལུ་ཏེ་ང་བཅས་ར་གི་རྩ་ཁྲིམས་ཅན་གྱི་གོ་གནས་འཆང་མི་ཚུ་ཏེ་སྤྱི་ཚོགས་ཀྱི་གནས་དབྱུང་གཏང་དགོཔ་བཟུམ་ཅིག་འབད་བ་ཅིན་ཏེ་སྤྱི་ཚོགས་ཀྱི་ཁ་ཐུག་ལས་རྐྱངམ་ཅིག་མ་གཏོགས་ཏེ་གཏང་ནི་མེདཔ་སྦེ་འཁོད་དེ་གི་སྦེ་ཡོདཔ་ལས་བརྟེན་ཏེ་གི་སྦེ་དེ་ཁག་ཆེ་བའི་གི་གནད་དོན་ལུ་གཟིགས་ཏེ་གི་སྦེ་ང་བཅས་ཀྱིས་གྲོས་གཞི་སྦེ་ཕུལ་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཨིན་དེ་འབད་རུང་ར་ད་དེ་གུ་ལུ་ཏེ་ཕྱག་ལཱ་གནང་ཞིབ་ཚགས་ཚུ་འབད་དེ་གི་སྦེ་འགྱོ་བའི་སྐབས་སུ་ལུ་མ་པ་ང་བཅས་ར་གིས་ཧ་ལམ་ཅིག་ག་ར་ཏེ་གྲ་སྒྲིག་ཚུད་ཡོད་དེ་འབད་ཟེར་ཅི་རུང་ར་ཏེ་ད་རེས་མཇུག་ཁར་ལྷོདཔ་ད་ཏེ་ང་བཅས་ར་ཁ་ཐུག་ལས་ཏེ་ད་འབྲེལ་བའི་ལས་སྡེ་ཚུ་དང་གཅིག་ཁར་ལུ་གྲོས་བསྟུན་གྱི་བསྟུན་གྲོས་ཚུ་མང་རབས་ཅིག་ར་འབད་ཡི། གཞན་ཚུ་མ་ལྷོད་ཚུདཔ་ཅིག་གནང་ཡི། ཞིབ་ཚགས་མ་ལྷོད་ཚུདཔ་ཅིག་འབད་ཡི་ལགས། ཏེ་ཨ་ནི་འབད་བའི་གི་མཐའ་མཇུག་ལུ་ད་རུང་ར་ཏེ་རོགས་འབྲེལ་བའི་ལས་སྡེ་ཚུ་གི་ཁ་ཐུག་ལས་ཏེ་ང་བཅས་ར་གི་ཁ་ཐུག་ལས་གོ་སྐབས་ཅིག་ཕུལ་ཡི་ལགས་ཁོང་ར་ལུ། ཏེ་རོགས་ཕྱི་ཁ་ལས་ཏེ་བསམ་འཆར་དང་བསམ་གླེང་འདི་ཚུ་འདྲ་མིན་སྣ་ཚོགས་སྦེ་ལྷོད་ཡོདཔ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་དེ་གུ་ལུ་དཔྱད་ཞིབ་མཐིལ་ཕྱིནམ་སྦེ་འབད་ནི་གི་གོ་སྐབས་ཅིག་ཏེ་དུས་ཚོད་མ་ཐོབ་ལས་བརྟེན་ཏེ་གི་སྦེ་ཏེ་ཕྱིར་བཏོན་འབད་ནི་གི་རྒྱབ་སྣོན་ཅིག་མཛད་དེ་གི་སྦེ་བཀའ་དྲིན་བསྐྱང་གནང་ཟེར་ཏེ་ང་བཅས་ཁྲིམས་དོན་ཚོགས་ཆུང་གི་ཁ་ཐུག་ལས་སྦེ་ཏེ་ང་ར་གིས་དེ་སྦེ་ཞུ་བ་ཕུལ་དོ་ཟེར་ཞུ་ནི་ཨིན་ལགས། རྒྱལ་ཡོངས་ཚོགས་འདུ་ནང་ད་རུང་ར་ཀུ་རི་གོང་རི་ལས་ཤེལ་རི་ཆུའི་བར་ན་འཕྲང་ལམ་ཅིག་མེད་པར་ཚ་གྱང་ཡོད་པའི་སྐོར་ལས་གསུང་གྲོས་ཐོན་ནུག། ཏེ་དེ་ཡང་དགྲ་མེད་རྩེ་སྔགས་ཚང་གི་འཐུས་མི་གིས་ཞུ་མི་ནང་ལས་འགུལ་དེ་གི་ཁ་གསལ་སྙན་ཞུ་ཚུ་གྲ་སྒྲིག་ཚུད་དེ་ཡོད་རུང་འཕྲང་ལམ་སེལ་ནི་དེ་ལོ་ལྔ་འཆར་གཞི་13པའི་ནང་ལུ་མ་ཚུད་པས་ཟེར་ཨིན་མས། ཏེ་དེ་གིས་སྦེ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་ལུ་ལས་འགུལ་དེ་འཆར་གཞི་ནང་ལུ་བཙུགས་ནི་གི་འོས་འབབ་ག་དེ་སྦེ་ཡོད་ག་ཟེར་དྲི་བ་ཞུ་ཡོདཔ་ཨིན། མོང་སྒར་དགྲ་མེད་རྩེ་སྔགས་ཚང་གི་འཐུས་མི་ཀུན་བཟང་དབང་ཕྱུག་གིས་ཞུ་མི་ནང་ལས་འགུལ་དེ་གི་དོན་ལུ་ཧེ་མ་གཞུང་གི་གནས་ཡུན་གྱི་སྐབས་ལུ་དངུལ་ཀྲམ་ས་ཡ་ལས་བཅད་དེ་འགྲོ་སོང་བཏང་ནུག་ཟེར་ཨིན་མས། དེ་སྦེ་གི་གཞུང་གིས་ཏེ་ཁག་ཆེཝ་སྦེ་གཙོ་རིམ་བཟུང་ནུག་པ་ལགས། ཏེ་ཁག་ཆེཝ་སྦེ་གཙོ་རིམ་བཟུངམ་ལས་བརྟེན་ཏེ་གིས་སྦེ་ཏེ་མ་དངུལ་ཡང་ཏེ་ས་ཡ་ཏེ་22ལྷག་ཙམ་བཏང་ཚར་ནུག་ཟེར་ཞུ་ནི་སྦེ་ཨིན། ཏེ་ཨ་ནི་ཏེ་ཟད་འགྲོ་བཏང་མི་འདི་ཚུ་དང་པ་འབདཝ་ད་ལུ་དུས་ཅི་ང་བཅས་ར་གི་ལོ་ངོ་ལྔ་གི་ཏེ་འཆར་གཞི་13པ་ནང་ལུ་མ་འབདཝ་འདྲཝ་ཅིག་མ་མཛདཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཟད་འགྲོ་འདི་འཕྲོ་བརླག་འགྱོཝ་མ་ཚད་ཏེ་ཕན་ཡང་མི་ཐོགས་ཟེར་ཞུ་ནི་སྦེ་ཨིན། ཏེ་ཨ་ནི་ཏེ་ཞིབ་འཚོལ་འབད་མི་གི་ཌེ་ཊ་ཟེར་སླབ་མི་སར་ཝེ་གི་ཏེ་ཨ་ནི་གནས་ཚད་འདི་ཚུ་ག་ར་ཏེ་ཆ་མེད་འགྱོ་འོང་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་གཞན་མི་འཐུས་མི་ཚུ་གིས་ཡང་འཕྲང་ལམ་འདི་འཆར་གཞི་13པའི་ནང་ཚུད་ཚུགས་པ་ཅིན་དེ་གིས་ཤར་ཕྱོགས་ལུང་ཕྱོགས་ནང་ལུ་དཔལ་འབྱོར་གོང་འཕེལ་གྱིས་མ་དོ་བར་གུང་སྟོང་དང་འབྲེལ་བའི་དཀའ་ངལ་ཚུ་མར་ཕབ་འབད་ཚུགས་ཟེར་ཞུ་ཡི། ང་ར་གི་ཁ་ཐུག་ལས་འབད་བ་ཅིན་དེ་ཁེ་ཕན་ཅན་མི་རྫོང་ཁག་གསུམ་ཡོད་ཟེར་ཞུ་ནི། བཀྲ་ཤིས་གཡང་རྩེ་གི་རྒེད་འོག་བརྒྱད་ཀྱི་མི་སེར་ལུ་ཁེ་ཕན་འབྱུང་འོང་ལགས། བཀྲ་ཤིས་སྒང་གི་རྒེད་འོག་11གི་མི་སེར་ལུ་ཁེ་ཕན་འབྱུང་འོང་ལགས། མོང་སྒར་གྱི་རྒེད་འོག་བདུན་གྱི་མི་སེར་ལུ་ཁེ་ཕན་འབྱུང་འོང་ཟེར་ཞུ་ནི། ཏེ་ག་རི་ལམ་འདི་གིས་ཏེ་ང་བཅས་ར་རྒེད་འོག་རྫོང་ཁག་གསུམ་གྱི་མི་སེར་རྒྱལ་ཕུག་གི་མའིནཌ་ཕུལ་ནེས་སི་ཊི་གི་ཁེ་ཕན་འབྱུང་འོང་ཟེར་ཞུ་ནི། གུང་སྟོང་ཐོན་དགོ་མི་ཅིག་ད་མི་འདི་ཚུ་མའི་གི་རེ་ཤཱན་ཟེར་ལགས། དེ་ར་ས་གནས་སྤོ་སྟེ་ཏེ་འགྱོ་ནི་འདི་གིས་ཨིན་མས་ཟེར་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ཏེ་ས་གནས་སྤོ་སྟེ་འགྱོ་དགོ་མི་དོན་དག་འདི་ཡང་གཅིག་འདི་དངུལ་ཕོངས་ཀྱི་དཀའ་ངལ། ཏེ་ང་བཅས་ར་གི་ད་སོ་ནམ་གྱི་ཐོན་ཁུངས་འདི་ཚུ་བཙོང་ས་ལེགས་ཤོམ་མེད། ཏེ་མི་མང་ཞབས་ཏོག་འདི་ཚུ་ཨ་ཙི་ཙི་ཉུང་སུ་ཅིག་སྦེ་ཏེ་དེ་ལས་གཞི་རྟེན་མཁོ་ཆས་ཀྱི་སྦེ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གི་ཤེལ་རི་ཆུ་གོང་རི་འཛོམས་ས་གི་ལམ་འདི་གིས་འབད་བ་ཅིན་འཁོར་ལམ་གྱིས་སྦེ་འབད་བ་ཅིན་ད་ང་བཅས་ར་གི་རྒེད་འོག་མཐའ་ཟུར་མཐའ་ཟུར་ནང་ཡོད་མི་རྒེད་འོག་གི་བར་ན་ལས་ར་འགྱོ་འབདཝ་ད་ལུ་གནམ་མེད་ས་མེད་ཕན་ཐོགས། ཏེ་ཁོང་ལུ་གོ་སྐབས་གནམ་མེད་ས་མེད་ལེགས་ཤོམ་འགྱོ་ནི་མས་ཟེར། ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་མི་ནང་ལས་འགུལ་གྱི་ཁ་གསལ་སྙན་ཞུ་དང་འཁྲིལ་བ་ཅིན་འཕྲང་ལམ་སེལ་ནི་གི་དོན་ལས་མ་དངུལ་ཉུང་ཤོས་ཐེར་འབུམ་གསུམ་དེ་ཅིག་གནས་ནི་ཨིནམ་སྦེ་བཀོད་དེ་ཡོད་མི་དེ་འགྲོ་སོང་སྦོམ་ར་སྦོམ་སྦེ་ཟེར་ཨིན་མས། གོང་རི་འཛོམས་ས་དང་ཤེལ་རི་ཆུ་གཞུང་ལམ་སེལ་ནི་དེ་དཔལ་འབྱོར་གྱི་ཁེ་ཕན་འོས་འབབ་མེད་མི་དེ་ཡང་རྒྱལ་པོའི་ཞིང་ལས་ངང་ལམ་གཞུང་ལམ་བཟུམ་སྦེ་བྱ་གནམ་མེད་ས་མེད་དགའ་དྲགས་ཡོདཔ་ལས་ཟད་འགྲོ་སྦོམ་གནས་ནི་དེ་གིས་ཨིན་པས་ཟེར་ཞུ་ནི་སྦེ་ཨིན་ལགས། འཁོར་ལམ་དེ་གིས་ མཐུད་སྦྲེལ་འབད་མི་རྫོང་ཁག་ཚུ་མཐུད་སྦྲེལ་འཁོར་ལམ་སོ་སོ་ཚུ་ལེགས་ཤོམ་སྦེ་ཡོདཔ་ལས་ཁེ་ཕན་བྱུང་སྟེ་ཡོད་ཟེར་ཞུ་ནི་ཨིན། གོང་རི་འཛོམས་ས་དང་ཤེལ་རི་ཚུ་གཞུང་ལམ་སེལ་ནི་འདི་ཟད་འགྲོ་མངམ་ནན་ནི་དེ་གིས་ཁེ་ཕན་ཚད་ཅིག་ལས་བརྒལ་མི་འོང་ནི་ཨིན་པས་ཟེར་ཞུ་ནི་ཨིན་ལགས། ད་རུང་བློན་པོ་གིས་ལུང་ཕྱོགས་གོང་འཕེལ་འདྲ་མཉམ་དང་པདྨ་དགའ་ཚལ་ཁོ་ཐང་བར་ལས་མཚོ་བ་ལེ་དང་པན་སྦང་དང་ངང་ལམ་གྱི་བར་ན་ལམ་རྒྱ་སྐྱེད་འབད་ནི་དེ་ལས་དགེ་ལེགས་ཕུག་ལས་སྟག་རོང་ཐང་གི་བར་ན་གཞུང་ལམ་གསརཔ་བཏོན་ནི་ཚུ་ལོ་ལྔའི་འཆར་གཞི་13པའི་ནང་ཚུད་དེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ལཱ་ཚུ་འཆར་གཞི་དང་འཁྲིལ་ཏེ་ར་འགྱོ་བ་ཅིན་ཁོ་ལོང་ཆུ་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་ཤུལ་མའི་ཟླཝ་ནང་ལས་ལོག་སྟེ་འཕྲོ་མཐུད་ཚུགས་པའི་རེ་བ་འདུག། ཏེ་དེ་ཡང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཞུ་མི་ནང་ལས་འགུལ་འདི་ལོག་འཕྲོ་མཐུད་ནི་གི་དོན་ལས་འབྲུག་སླར་འབྱུང་གློག་མེ་ལས་འཛིན་གྱིས་རྒྱ་གར་གྱི་ཊ་ཊ་ལས་སྡེ་དང་གཅིག་ཁར་མཉམ་འབྲེལ་འབད་དེ་ཡོདཔ་སྦེ་ཞུ་ཡི། ཏེ་རྒྱ་གར་གྱི་གློག་མེ་ལས་སྡེ་ཅིག་ཨིན་མི་ SJVN དང་གཅིག་ཁར་ལུ་མཉམ་འབྲེལ་གྱི་ལས་འགུལ་ཅིག་སྦེ་འགོ་བཙུགས་ཏེ་ཡོད་མི་ཁོ་ལོང་ཆུ་གློག་མེ་ལས་འགུལ་གྱི་ལཱ་ཚུ་སྤྱི་ལོ་2022ལས་མཚམས་འཇོག་འབད་ཡོདཔ་ཨིན་མས། གློག་ཤུགས་མེ་ག་ཝཊ་600འབད་མི་ཁོ་ལོང་ཆུ་གློག་མེ་ལས་འགུལ་འདི་མཉམ་འབྲེལ་གྱི་ལས་འགུལ་ཅིག་སྦེ་སྤྱི་ལོ་2015ལུ་འགོ་བཙུགས་མི་དང་བསྟུན་སྤྱི་ལོ་2021ལུ་མཇུག་བསྡུ་དགོཔ་ཅིག་ཨིན་མས། ཨིན་རུང་ལས་འགུལ་གྱི་ལཱ་ཚུ་བརྒྱ་ཆ་7དེ་ཅིག་མཇུག་བསྡུ་བའི་ཤུལ་མ་མཚམས་འཇོག་འབད་ཡོདཔ་ད་དེ་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་ཕྱེད་དང་ལྔ་ལྷགཔ་ཅིག་གནས་ནུག། ཏེ་བཀྲ་ཤིས་གཡང་རྩེ་བུམ་ཐང་གླིང་འཇམ་མཁར་གྱི་འཐུས་མི་གིས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་ལུ་ལས་འགུལ་འདི་ལས་བརྟེན་ས་གནས་ཀྱི་མི་སེར་ཚུ་ལུ་སྟབས་མ་བདེཝ་ཚུ་ཐོན་ཏེ་ཡོདཔ་ལས་ད་རེས་ལས་འགུལ་གྱི་གནས་ཚད་འདི་ག་དེམ་ཅིག་ལུ་ལྷོད་དེ་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། བཀྲ་ཤིས་གཡང་རྩེ་ལུ་ཁོ་ལོང་ཆུ་གློག་མེ་ལས་འགུལ་འདི་མི་རྗེ་བློན་ཆེན་མཆོག་གིས་རྒྱ་གར་གཞུང་དང་ཊ་ཊ་ལས་སྡེ་གི་ཁྲི་འཛིན་གཉིས་མཉམ་འབྲེལ་ཐོག་ལས་འཕྲལ་མགྱོགས་ར་ཕྱག་ལཱ་མཛད་ནི་ཟེར་གསུངས་ཡོདཔ་ལས་ད་ལྟོ་འབད་བ་ཅིན་འདི་གི་གནས་ཚད་ག་ཏེ་ལུ་ལྷོད་དེ་ཡོད་ག་དང་ལས་འགུལ་འདི་དུས་ནམ་ལས་འཕྲོ་མཐུད་དེ་མཛད་ནི་ཨིན་ན་དང་ད་འདི་ནང་ལུ་ཞུ་བ་ཅིན་ལས་འགུལ་འདི་གི་ཡིག་ཚང་འདི་ཡང་བཀྲ་ཤིས་གཡང་རྩེ་ཁྲོམ་ལུ་ར་བཞག་ནི་ཡོདཔ་ཅིག་གི་ཞུ་བ། དེ་ལུ་བློན་པོ་གིས་ཞུ་མི་ནང་གཞུང་གི་ཁ་ཐུག་ལས་ཊ་ཊ་ལས་སྡེ་དང་གཅིག་ཁར་གསུང་གྲོས་གནང་སྟེ་ཡོད་མི་དང་བསྟུན་གན་ཡིག་གུ་ལུ་མཚན་རྟགས་བཀོད་ནི་གི་གོ་རིམ་ནང་ལྷོད་དེ་ཡོད་ཟེར་ཨིན་མས། ད་ཨ་ནཱ་འབད་དེ་འབདཝ་ད་ཊ་ཊ་པྲོ་ཇེཀཊ་དང་མཉམ་གཅིག་ང་བཅས་ཁ་ཡར་སླབ། ད་འབྲུག་སླར་འབྱུང་གློག་མེ་ལས་འཛིན་དང་ཁོང་ཏེ་དེ་གན་ཡིག་བཀོད་ནི་གུ་ཐོན་ཟེར་ཞུ་དོ་ལགས། ཏེ་དེ་འབདཝ་ད་དེ་འཕྲོ་ལས་ཟེར་སླབ་སྟེ་འབདཝ་ད་ཁོང་ཕར་འཛུལ་ཅིག་འབད་ཆོགཔ་མིན་འདུག་ལགས། དང་པ་ཧེ་མ་འབད་མི་འདི་ཚུ་གི་འདི་སེལ་དགོཔ་འདུག། དེ་ལས་ཏེ་ལཱ་གསརཔ་སྦེ་འགོ་བཙུགས་དགོ་པ། ཏེ་ཨ་ནི་འདི་ཚུ་གི་ཐེ་ཚོམ་ད་ཏེ་ད་ང་བཅས་ཀྱི་འཆར་ལོ་གི་ཏེ་ད་2024གི་དབྱིན་ཟླ་བདུན་པ་ལས་ཕར་ལུ་ཏེ་ལཱ་འདི་ཏེ་ཁོང་དང་མཉམ་གཅིག་འཕྲལ་ཡུན་བཀོད་སྦེ་འབད་ཚུགས་འོང་ཟེར་ཞུ་ནི་ལགས། ད་རུང་བློན་པོ་གིས་ཞུ་མི་ནང་ལས་འགུལ་གྱི་ལཱ་ཚུ་ལོག་འགོ་བཙུགས་པའི་སྒང་ལས་བཀྲ་ཤིས་གཡང་རྩེ་གི་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་འོང་ཟེར་ཨིན་མས། དེ་དང་གཅིག་ཁར་ད་རེས་ལས་འགུལ་རྐྱབ་ནི་གི་དོན་ལས་འགྲོ་སོང་ཡར་སེང་འགྱོ་མི་གི་ཐད་ཁར་གཞུང་གི་ཁ་ཐུག་ལས་ཐབས་ལམ་དང་འཆར་གཞི་ཚུ་ག་དེ་སྦེ་ར་བཏོན་དོ་ག་ཟེར་བའི་དྲི་བ་ཡང་ཞུ་ནུག། མ་གཞི་འགོ་ཐོག་ལུ་ལས་འགུལ་འདི་གི་དོན་ལས་འགྲོ་སོང་དངུལ་ཀྲམ་ཐེར་འབུམ་54དང་ས་ཡ་400དེ་ཅིག་གནས་ནི་ཨིན་པའི་ཚོད་རྩིས་བཏོན་ཏེ་འདུག། ཏེ་ཁོ་ལོང་ཆུ་གློག་མེ་ལས་འགུལ་འདི་རྒྱ་གར་གྱི་ལས་སྡེ་ཅིག་ཨིན་མི་SJVN དང་འབྲུག་སླར་འབྱུང་གློག་མེ་ལས་འཛིན་བར་ན་མཉམ་འབྲེལ་གྱི་ལས་འགུལ་ཅིག་སྦེ་འགོ་བཙུགས་ཡོདཔ་ཨིན་མས། ཨིན་རུང་ལས་འགུལ་གྱི་གྲུབ་འབྲས་ཚུ་ལེགས་ཤོམ་སྦེ་མ་ཐོན་པའི་ཤུལ་མ་སྤྱི་ལོ་2022ལུ་མཉམ་འབྲེལ་སྦེ་འགོ་འདྲེན་འཐབ་ནི་འདི་ཆ་མེད་བཏང་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རྩེད་རིགས་ཀྱི་གནས་ཚུལ་ཅིག་ཞུ་བ་ཅིན་ད་རེས་ནངས་པ་རྩེད་འགྲན་འབད་བའི་བསྒང་ཡོད་མི་BOB Bhutan Premier League གི་རྐང་རྩེད་འགྲན་བསྡུར་ནང་ད་རེས་དར་དཀར་དཔལ་ལ་ལུ་སྦེ་དར་དཀར་United FC དང་RTC FC གི་བར་ན་རྩེད་འགྲན་འབད་ཡི། ཏེ་དེ་ཁར་RTC FC གིས་གོལ་2དང་དར་དཀར་United FC གིས་གོལ་1སྦེ་RTC FC གིས་རྒྱལ་ཁ་ཐོབ་ནུག། ཏེ་ཤུལ་མའི་རྩེད་འགྲན་འདི་གཟའ་ཟླཝ་གི་ཚེ་སྤ་རོ་ལུ་སྦེ་སྤ་རོ་FC དང་ཐིམ་ཕུག་སི་ཊི་FC གི་བར་ན་རྩེད་ནི་ཨིན་མས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ད་རེས་རྒྱལ་ཡོངས་ཚོགས་སྡེ་ནང་ལུང་ཕྱོགས་ཚུ་ནང་གོང་འཕེལ་འདྲ་མཉམ་གྱི་ཐད་ཁར་གཞུང་གི་ཁ་ཐུག་ལས་འཆར་གཞི་ག་དེ་སྦེ་ར་སྒྲིག་ཡི་ག་ཟེར་གནས་ཚུལ་བློན་པོ་ལུ་དྲི་བ་ཞུ་ཡོདཔ་ཨིན། རྒྱལ་ཡོངས་ཚོགས་འདུ་གིས་ད་རུང་ར་འབྲུག་གི་གནས་དབྱུང་གི་བྱ་ཡུལ་གནད་སྤྱོད་ཀྱི་དཔྱད་ཡིག་2024ཅན་མ་གུ་གསུང་གྲོས་མི་གནང་ནི་སྦེ་ཕྱིར་འཐེན་འབད་ཡོདཔ་ཨིན། ལཱ་ཚུ་འཆར་གཞི་དང་འཁྲིལ་ཏེ་ར་འགྱོ་བ་ཅིན་ཁོ་ལོང་ཆུ་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་ཤུལ་མའི་ཟླཝ་ལས་ལོག་སྟེ་འཕྲོ་མཐུད་ཚུགས་པའི་རེ་བ་འདུག། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་གློག་སྐེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ཁྱོད་ཀྱིས་ད་རེས་ནངས་པ་གཞུང་གི་ཞབས་ཏོག་ཐོབ་ནི་འདི་འཇམ་ཏོང་ཏོ་འགྱོ་ནུག་ཟེར་ཤེས་ག། དེ་ཡང་ག་དེ་སྦེ་ཨིན་ན་ཟེར་བ་ཅིན་བྷུ་ཊཱན་G2C་ལྟེ་བ་འདི་གཞུང་གི་ཞབས་ཏོག་ལྟེ་བ་ཚུ་གི་དོན་ལུ་འཇམ་ཏོང་ཏོ་དང་གོ་སྐབས་ཐོབ་ཚུགས་པའི་ཡོངས་འབྲེལ་གྱི་ཞབས་ཏོག་བྱིན་ཐོག་ལས་མི་མང་ཞབས་ཏོག་སྤྲོད་ནི་ཡར་རྒྱས་གཏང་ནི་ལུ་བཟོ་ཡོད་པའི་ཨང་གྲངས་ཀྱི་ལྟེ་བ་ཅིག་ཨིན། ད་རེས་གཞུང་གི་ཞབས་ཏོག་170་དེ་ཅིག་ལས་རིམ་འདི་བརྒྱུད་དེ་ཐོབ་ཚུགས་པས། མི་སེར་གྱི་ཞབས་ཏོག་འགོ་ཁྲིད་འདི་གཅིག་མཚམས་ལྟེ་བ་ཕྱེ་མི་གི་འགོ་ཁྲིད་ཅིག་ཨིནམ་ལས་ཁྱོད་ཀྱིས་གཞུང་གི་ཞབས་ཏོག་དང་བརྡ་དོན་ལེ་ཤ་ཅིག་ལྟེ་བ་གཅིག་ལས་ཐོབ་ཚུགས། ཟུར་ཁ་གི་ཐོ་ཡིག་འདི་ནང་ལས་ཞབས་ཏོག་སྤྱོད་མི་ཚུ་གིས་ཞབས་ཏོག་ག་ར་ཁ་གསལ་སྦེ་ཐོབ་ཚུགས། ནཱ་བུ་གི་ཞབས་ཏོག་ཚུ་ག་ར་ཌེཤ་བོཌ་མེ་ནུ་གི་ཡིག་ཐོག་ཁ་གསལ་ནང་ལས་ཐོབ་ཚུགས། འདི་གིས་མི་སེར་ཚུ་གིས་གཞུང་གི་ཡོངས་འབྲེལ་འཆར་སྒོ་དང་ཡིག་ཚང་ལེ་ཤ་ནང་འགྱོ་མ་དགོ་པར་དུས་ཚོད་དང་ལཱ་ཁག་ག་ནི་ཡང་མེད་པར་འབད་ཚུགས། སྤྱིར་བཏང་གཞུང་གི་ཡིག་ཚང་ཚུ་བཟུམ་སྦེ་ར་དུས་ཡུན་ཆུ་ཚོད་24་གི་རིང་ལུ་ཞབས་ཏོག་ཚུ་འཇམ་ཏོང་ཏོ་སྦེ་ཐོབ་ཚུགས། མི་སེར་གྱི་ཞབས་ཏོག་འགོ་ཁྲིད་འདི་ག་དེ་སྦེ་ཐོབ་ནི་ཨིན་ན་ཟེར་ཐེ་ཚོམ་ཟཝ་མས་ག། འདི་འཇམ་ཏོང་ཏོ་ཨིན། ང་བཅས་ཀྱི་ཡོངས་འབྲེལ་འཆར་སྒོ་www.citizenservices.gov.bt་ནང་ལས་ཁྱོད་ཀྱིས་གདམ་ཁ་རྐྱབ་པའི་འཕྲུལ་ཆས་ག་ཅི་ར་ཨིན་རུང་ཞབས་ཏོག་ཚུ་ལག་ལེན་འཐབ་ཚུགས། ཁྱོད་ཀྱིས་ལག་ལེན་འཐབ་ནི་ཨིན་པའི་ཞབས་ཏོག་འདི་གུ་ཨེབ་གནང་། ཨེཔ་ལའི་བ་ཊཱན་གུ་ཨེབ་གནང་། དེ་ལས་ཁྱོད་ཁྱོད་རའི་གི་ལོག་ཨིན་པེཇ་གུ་བསྐྱལ་འོང་། ནཱ་ལུ་ཁྱོད་ཀྱི་གསང་ཚིག་མེད་པའི་བྷུ་ཊཱན་NDI་འཛུལ་སྒོ་དང་གཅིག་ཁར་འཛུལ་ཚུགས། ནཱ་གི་བྷུ་ཊཱན་NDI་ཌི་ཇི་ཊལ་ཝ་ལེཊ་དང་གཅིག་ཁར་ཐོ་བཀོད་མ་འབད་བ་ཅིན་ནཱ་གིས་ཐོ་བཀོད་འབད་དགོཔ་འདི་ཁག་ཆེ། ནཱ་བུ་ཆ་རོགས་དགོ་པ་ཅིན་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་ཚོད་བཅོས་ཁྲལ་རིན་མེད་ཨང་1199་ནང་ལུ་འབྲེལ་བ་འཐབ་དགོ། གལ་སྲིད་ཁྱོད་ར་ལུ་རིག་རྩལ་གྱི་རིག་པ་མེད་པ་ཅིན་ཚ་གྱང་མ་ལང་། ཁྱོད་ཀྱིས་བརྒྱུད་ལམ་བརྒྱུད་དེ་ཞུ་ཡིག་གི་བྱ་རིམ་ཚུ་མཇུག་བསྡུ་ནི་གི་དོན་ལུ་ཁྱོད་ར་གི་ཆ་རོགས་བཟའ་ཚང་མི་སྡེའི་འཐུས་མི་ཚུ་ལས་ཆ་རོགས་འཚོལ་ཚུགས། ཁྱོད་ཀྱི་རྒྱབ་སྐྱོར་དང་འགོ་ཁྲིད་ལག་ལེན་འཐབ་ནི་གི་ལམ་སྟོན་གྱི་དོན་ལུ་ཉེ་འདབས་ཀྱི་མི་སྡེ་ཞབས་ཏོག་ལྟེ་བ་ཚུ་ནང་འགྱོ་ཚུགས་ཟེར་ཞུ་ནི། ཁྱོད་ཀྱིས་ཁྱོད་ར་གི་རྒེད་འོག་ཡིག་ཚང་ནང་ལས་དབང་ཚད་ཕྱིར་སྤེལ་གྱི་ཞབས་ཏོག་ཚུ་ཡང་ལེན་ནི་གི་གོ་སྐབས་ཐོབ། ད་ང་བཅས་ཀྱི་མི་སེར་ཞབས་ཏོག་གི་འགོ་ཁྲིད་ཀྱི་ཁྱད་ཆོས་ཚུ་འཚོལ་བལྟ་གེ། སྟོན་ཏེ་ནང་ལུ་ཁྱོད་ར་གི་མི་ཚེ་འཁོར་ལོ་ནང་ལུ་སྤྱིར་བཏང་ཐོབ་མི་ཞབས་ཏོག་ཚུ་ཡོད་པའི་གི་ལའིཕ་ཨི་ཝེནཊ་གི་ལས་རིམ་ཟེར་བའི་གི་ཆ་ཤས་ཅིག་མཐོང་འོང་། ཞབས་ཏོག་ཚུ་ཁྱོད་ལུ་མགྱོགས་དྲགས་དང་ག་ཅི་དགོ་མི་འདི་འཚོལ་ནི་ལུ་ཆ་རོགས་འབད་ནི་གི་དོན་ལུ་དབྱེ་ཁག་ལེགས་ཤོམ་སྦེ་བཀོད་ནུག། ཞབས་ཏོག་རེ་རེ་ལུ་ཁ་གསལ་བློ་རིག་གི་ཞུ་ཡིག་ལམ་ལུགས་ཡིག་ཆ་དང་འོས་འབབ་ཀྱི་ཚད་གཞི་ཚུ་དགོ་པའི་གི་གདམ་ཁ་གི་དུས་ཚོད་དང་གདམ་ཁ་ཅན་གྱི་འཐུས་དང་འབྲེལ་བ་གི་གནས་ཚུལ་བཟུམ་གལ་ཆེན་གྱི་གནས་ཚུལ་ཚུ་ཡོད། འཚོལ་ཞིབ་ཀྱི་གདམ་ཁ་འདི་གིས་ཁྱོད་ཀྱི་མགྱོགས་དྲགས་དང་དམིགས་གཏད་ཅན་གྱི་འཚོལ་ཞིབ་ལུ་གོ་སྐབས་བྱིན་མི་དམིགས་བསལ་གྱི་ཀི་ཝོཌ་བཙུགས་ཏེ་འགོ་ཁྲིད་ནང་ལུ་གནས་ཚུལ་དང་ཞབས་ཏོག་ཚུ་ལེགས་ཤོམ་སྦེ་འཚོལ་ནི་ལུ་ཆ་རོགས་འབདཝ་ཨིན། ཐབས་ལམ་ལག་ལེན་གྱི་གདམ་ཁ་འདི་གིས་ལག་ལེན་པ་ཚུ་ལུ་ཁོང་ར་གིས་ཕུལ་མི་གི་ལག་ལེན་མཐར་འཁྱོལ་དང་གནས་སྟངས་བལྟ་ནི་ལུ་གོ་སྐབས་བྱིན་ཏེ་བཀོད་སྒྲིག་གི་ལམ་འགྲུལ་ལུ་དུས་ཚོད་ངོ་མ་ནང་གསར་བཅོས་ཚུ་བྱིན་འོང་། ནཱ་བུ་གིས་ཁྱོད་ར་གི་ཞུ་ཡིག་གི་ཨང་འདི་མ་གོ་པོར་ཊལ་ཊེཀ་ཨེཔ་ལི་ཀེ་ཤཱན་ནང་བཙུགས་པའི་སྒང་ལས་ཁ་གསལ་ཚུ་ལེན་ཚུགས། ལའིབ་ཅེཊ་ལུ་འབྲེལ་བ་མཐུད་ཡོད་པའི་འཕྲུལ་ཆས་འདི་གིས་མི་སེར་ཚུ་ལུ་འདི་འཕྲུལ་ལས་ར་ཞབས་ཏོག་དང་གནས་སྐབས་ཀྱི་གསལ་བཤད་དང་རྒྱབ་སྐྱོར་ཚུ་དུས་ཚོད་ནང་ཐོབ་ནི་གི་གོ་སྐབས་བྱིན་ཚུགས། དུས་ནམ་ར་འབད་རུང་ཕྲ་སྡོམ་འདི་ལག་ལེན་འཐབ་སྟེ་ཞབས་ཏོག་ལྟེ་བ་དང་འབྲེལ་བ་འཐབ་སྟེ་རྒྱབ་སྐྱོར་དང་ཞབས་ཏོག་ཚུ་ལེན་དགོ། སྤྱིར་བཏང་གི་ལམ་ལུགས་ཡར་དྲག་གཏང་ནི་གི་དོན་ལུ་སྤྱིར་བཏང་བསྐྱར་ཞིབ་ལམ་ལུགས་ལག་ལེན་འཐབ་སྟེ་འགོ་ཁྲིད་ཞབས་ཏོག་ཡར་དྲག་གཏང་ནི། ཁྱོད་ར་གི་བསམ་འཆར་ག་ཅི་ར་ཡོད་རུང་ང་བཅས་ལུ་བཀོད་དེ་ང་བཅས་ཞབས་ཏོག་གི་ལམ་ལུགས་ཡར་དྲག་གཏང་ནི་ནང་ལུ་ཆ་རོགས་འབད་གནང་། མི་སེར་ཚུ་གིས་གཞུང་གི་འཆར་གཞི་ཁྱབ་བསྒྲགས་ལེགས་བཅོས་གོ་བ་ཁག་ཆེ་ཏོག་ཏོ་ཚུ་ཧ་གོ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་ཕེསི་བུཀ་ཨིནས་ཊ་གརམ་ཡུ་ཊུབ་ནང་ལས་ཁ་གསལ་སྦེ་མཁྱེན་ཚུགས། དེ་མ་ཚད་ཁྱོད་ར་གི་བསམ་འཆར་ག་ཅི་ར་བཀོད་ནི་ཡོད་རུང་དེ་ནང་ལུ་བཀོད་གནང་། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་སྔོ་ལྗང་ཚུ་གིས་ཨོ་པཱན་སེ་ལརསི་གི་དོན་ལུ་གྲོས་འཆར་ཡི་གུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་28ཀྱི་ནང་འཁོད་བཀོད་ཁྱབ་གཙོ་འཛིན་འགོ་དཔོན་ལུ་དང་ཡང་ཅིན་གློག་འཕྲིན་ཁ་བྱང་info@bll.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁར་ཀླད་ཀོར་5253་ཀླད་ཀོར་91ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་4TB SSD ཧཱརཌ་ཌའིབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་2དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་སྡེ་ཚན་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་གྱི་དོན་ཚན་འདི་ཨིན་པ་ཅིན་ང་བཅས་ས་སྟོང་དང་གུང་སྟོང་དང་འབྲེལ་བའི་གི་གནད་དོན་ཅིག་རྒྱལ་ཡོངས་ཚོགས་སྡེ་གི་ནང་ལུ་བསྐྱར་ཞིབ་ཀྱི་སྙན་ཞུ་ཅིག་ཕུལ། དེ་གི་གསུང་གྲོས་ཀྱི་རིམ་པ་ཚུ་ཁ་ཙ་ཡང་གནང་། ད་རིས་ཡང་ཉིནམ་ཕྱེད་ཀ་ཅིག་གནང་འབད་མི་གུ་གཞི་བཟུང་སྟེ་གིས་སྦེ་གྲོས་བསྡུར་གྱི་རིམ་པ་ཚུ་ནཱ་ལས་མར་ཕུལ་བའི་བསྒང་ར་ཡོད་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་ད་ཅི་ཞུ་མི་གཉིས་ར་ནཱ་བཞུགས་ཏེ་ཁྲི་འཛིན་ནོརབུ་དང་ཚོགས་ཆུང་གི་ཁྲི་འཛིན་ནོརབུ་དང་ཚོགས་ཆུང་གི་འཐུས་མི་གཉིས་འཕྲོ་མཐུད་དེ་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ད་ལྟོ་གི་ནང་ལུ་དྲི་བ་འདི་ཚོགས་ཆུང་གི་འཐུས་མི་ལས་སྦེ་འགོ་བཙུགས་དགོ་ནི་ཨིན་པས་ཟེར་ལགས། ཨ་ནི་འབདཝ་ད་ཨ་ནི་ཅིག་ཞུ་དགོ་ནི་མས་ཟེར། ད་རིས་ལྟ་སྐོར་གནང་གནང་བའི་གི་ཞིབ་རྟོག་གི་སྙན་ཞུ་བསྐྱར་ཞིབ་ཀྱི་སྙན་ཞུ་ཚུ་ནང་ལུ་རྫོང་ཁག་དྲུག་དེ་ལས་རྒེད་འོག་11ལས་བརྒལ་ལྟ་སྐོར་མ་གནང་པས་ཟེར། ཨིན་རུང་གི་འདི་ཕྱི་རྒྱལ་ཁབ་ཀྱི་སྲིད་བྱུས་ཚུ་ཡང་བསྐྱར་ཞིབ་ལེ་ཤ་འབད་བའི་གི་ལོ་རྒྱུས་སྦེ་གསུངས་གནང་པས། ཨིན་དེ་གིས་སྦེ་འབད་རུང་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་གུ་གཞི་བཞག་འབདཝ་ད་ལུ་ས་གོ་ཨ་ནེམ་ཅིག་ལྟ་སྐོར་གནང་གནང་བའི་གི་སྲིད་བྱུས་ཡོངས་སུ་རྫོགསཔ་སྦེ་ག་དེ་སྦེ་ཐོན་ཚུགས་ག་ཟེར་གྱི་དོགས་པ་ཆགས་མི་ཡང་འདུག། ང་ར་ཡང་ཐེ་ཚོམ་ཅིག་དེ་གུ་ཆགསཔ་མས་ཟེར། ཨ་ནི་འབདཝ་ད་སྲིད་བྱུས་འདི་ཡོངས་སུ་རྫོགསཔ་ཨིན། རྒྱལ་ཁབ་ཀྱི་གནས་སྟངས་སྤྱིར་བཏང་ནང་ར་འདི་གིས་དགབ་བཏུབ་ཟེར་མི་གི་ལོ་རྒྱུས་ཅིག་གསུངས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར། ལགས་སོ། བཀའ་དྲིན་ཆེ་ལགས། ད་ད་རིས་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ས་སྟོང་དང་གུང་སྟོང་གི་ཏེ་ད་མཐའ་དཔྱད་ཀྱི་སྙན་ཞུ་འདི་ང་བཅས་སྤྱན་འབུལ་མ་ཕུལ་བའི་གི་ཧེ་མ་རྒེད་འོག་11དང་རྫོང་ཁག་དྲུག་བསྐོར་ཏེ་འགྱོ་ཡི་ལགས། ཨ་ནི་སྦེ་འབདཝ་ད་ལུ་ད་ལྟོ་ང་བཅས་ཀྱིས་རྫོང་ཁག་དྲུག་དང་རྒེད་འོག་11ངོས་འཛིན་འབད་མི་འདི་ང་བཅས་ར་གིས་ནང་ན་བསྟུན་གྲོས་འབད་འབད་འབདཝ་རྩ་དང་སྤུ་ལས་ར་མེན་ཟེར་ཞུ་དོ་ལགས། ད་ལྟོ་ས་སྟོང་དང་གུང་སྟོང་གི་དཀའ་ངལ་འདི་ཁྱབ་ག་ཏེ་ཆེ་སུ་ཅིག་ཡོདཔ་ཨིན་ན། དཀའ་ངལ་ག་ཏེ་མང་སུ་ཅིག་ཡོདཔ་ཨིན་ན། ང་བཅས་ར་གི་གནས་སྡུད་འདི་ཚུ་རྒྱལ་ཡོངས་ཀྱི་གནས་ཚད་ནང་ལུ་གྲངས་རྩིས་འདི་ཚུ་བལྟ་ཞིནམ་ལས་སྦེ་དཀའ་ངལ་ག་ཏེ་ར་ཡོད་ག། ཨ་ནི་འདི་ཚུ་ངོས་འཛིན་འབད་ཞིནམ་ལས་སྦེ་གཙོ་རིམ་དང་པ་ར་གཞི་ཨ་ནི་གུ་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་རྒེད་འོག་11དང་རྫོང་ཁག་དྲུག་དེ་སྦེ་བསྐོར་ཏེ་འགྱོ་ཡི་ཟེར་ཞུ་དོ་ལགས། ད་ཨ་ནི་སྦེ་འབདཝ་ད་ལུ་ད་ལྟོ་ནཱ་གིས་དྲི་བ་བཀོད་མི་འདི་ནང་ལུ་ཏེ་ད་སྙན་ཞུ་འདི་ཡོངས་སུ་རྫོགསཔ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་གི་དྲི་བ་བཀོད་དེ་ལགས། ང་བཅས་རའི་ཧོངས་ལས་འབད་འབད་བ་ཅིན་ད་རེས་ཀྱི་སྙན་ཞུ་འདི་རྒྱས་ཤིང་རྒྱསཔ་མ་ཐུབ་ཐུབ་ཡོངས་སུ་རྫོགསཔ་སྦེ་ར་ཨིན་ཟེར་ཞུ་དོ་ལགས། དེ་ག་དེ་སྦེ་སྨོ་ཟེར་བ་ཅིན་ད་སྙན་ཞུ་འདི་བཟོ་ཚར་བའི་གི་མཐའ་མ་ལུ་ང་བཅས་ཀྱིས་ད་རེས་རྒྱལ་ཡོངས་ཀྱི་གནས་ཚད་ནང་སྦེ་ཏེ་དང་པ་ར་ང་བཅས་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཧོངས་ལས་སྦེ་ཏེ་མི་མང་དང་ཏེ་ང་བཅས་ར་ཚོགས་ཆུང་གི་འཐུས་མི་དེ་བཟུམ་སྦེ་ཏེ་ང་བཅས་ར་གི་ཚོགས་ཁང་གི་འཐུས་མི་ག་ར་ལུ་ང་བཅས་ཀྱིས་སྤྱན་འབུལ་ཕུལ་ཡི་ལགས། ཨ་ནི་སྦེ་འབདཝ་ད་ལུ་དེ་གྲོས་བསྡུར་གནང་མི་གི་སྐབས་འདི་ལུ་རྫོང་ཁག་གི་ཏེ་ད་འཐུས་མི་ཁོང་ར་ངོ་ཚབ་འདི་ཚུ་གི་ཧོངས་ལས་དེ་ནང་ལུ་བཏུབ་དང་མ་བཏུབ་འདི་ཚུ་ཁོང་ར་གི་ཧོངས་ལས་ཏེ་ད་བསམ་འཆར་ཐེབས་ལྷན་ཐབས་སྦེ་བཀོད་མི་ཨིནམ་འདི་ཚུ་ང་བཅས་ག་ར་ཟིན་བྲིས་འཐབ་སྟེ་ཡོད་ཟེར་ཞུ་དོ་ལགས། ཨ་ནི་སྦེ་འབདཝ་ད་ལུ་དབྱིན་ཟླ་བདུན་པའི་གི་དབྱིན་ཚེས་2འདི་ནང་ལུ་ཏེ་ང་བཅས་ར་ད་རེས་གྲོས་བསྡུར་གནང་མི་གི་སྐབས་འདི་ལུ་འཐུས་མི་འདི་ཚུ་གིས་རང་སོ་གི་རྫོང་ཁག་གི་གནས་སྟངས་རང་སོ་གི་རྫོང་ཁག་གི་དཀའ་ངལ་འདི་ཚུ་ཡང་ཏེ་ང་བཅས་ཀྱི་གྲོས་འདེབས་འདི་ནང་ལུ་ལྷན་ཐབས་སྦེ་བཙུགས་ཚུགསཔ་སྦེ་ཡོད་པ་ཅིན་ ལ་ལུ་འདི་དགོཔ་མིན་འདུག་ལ་ལུ་འདི་དགོཔ་འདུག་ཟེར་མི་འདི་ཚུ་ག་ར་ཁོང་ར་གིས་བསམ་འཆར་བཀོད་དེ་ཡོད་ལགས། ཨ་ནི་འདི་ཚུ་ང་བཅས་ཐོ་བཀོད་རྐྱབ་ཞིནམ་ལས་སྦེ་ཡོངས་སུ་རྫོགས་པའི་གི་སྙན་ཞུ་འདི་ང་བཅས་ཆ་འཇོག་གནང་ནི་གི་དོན་ལས་སྦེ་ཏེ་ད་དོ་རུང་ཚར་གཅིག་ང་བཅས་ནང་འཁོད་ཀྱི་ཞལ་འཛོམས་ཅིག་ཚོགས་འོང་ལགས། ཨ་ནཱ་ལུ་ག་ར་ལེགས་བཅོས་འབད་ཞིནམ་ལས་སྦེ་འཐུས་མི་ག་ར་གི་བསམ་འཆར་འདི་ཚུ་བསྡུ་སྒྲིག་འབད་དེ་ནང་ལུ་ཚུད། ག་ར་གིས་དེ་ནང་ལུ་ཏེ་ད་རྒྱབ་སྐྱོར་གནང་ཞིནམ་ལས་སྦེ་ཏེ་དབྱིན་ཟླ་7པའི་གི་དབྱིན་ཚེས་2འདི་ནང་ལུ་ཏེ་ང་བཅས་ཀྱིས་དོ་རུང་ལོག་སྟེ་ར་ཏེ་ཆ་འཇོག་གནང་ནི་གི་དོན་ལུ་ཕུལ་འོང་ཟེར་ཞུ་དོ་ལགས། ཨ་ནི་འབད་ནི་འདི་གིས་ད་རེས་ཀྱི་སྙན་ཞུ་འདི་ནང་ལུ་ག་ཐུགས་དོགས་པ་བཞེས་དགོཔ་ག་ནི་ཡང་མེད་ལགས། ང་བཅས་ཀྱི་ཧོངས་ལས་ལྷག་བསམ་རྣམ་དག་གི་སྒོ་ལས་སྦེ་ཁྲི་འཛིན་ང་བཅས་རའི་ཚོགས་ཆུང་གི་ཁྲི་འཛིན་དེ་ལས་ཁྲི་འཛིན་འོགམ་དེ་ལས་ང་བཅས་ར་གི་ཚོགས་ཆུང་གི་ལས་བྱེདཔ་འདི་ཚུ་ལགས་ག་ར་གིས་ཞིབ་འཚོལ་ལེགས་ཤོམ་སྦེ་འབད་ཞིནམ་ལས་སྦེ་ང་བཅས་རའི་ཧོངས་ལས་ཡོངས་སུ་རྫོགསཔ་སྦེ་ར་ཨིན་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ནཱ་ཚོགས་ཆུང་གི་ཁྲི་འཛིན་འོགམ་ལུ་ཅིག་ད་མི་སྡེ་ནང་གི་རྣམ་རྟོག་འབད་རུང་འདྲ་མི་སྡེ་གི་ངོས་ལེན་དང་ཡིད་ཆེས་ཅིག་ག་དེ་སྦེ་གནང་དོ་ག་ཟེར་གྱི་ཐེ་ཚོམ་རེ་ཆགསཔ་མས་ཟེར། རྒྱལ་ཡོངས་ཚོགས་སྡེ་ཟེར་བའི་སྒང་ལས་ཁྲིམས་བཟོ་དང་བསྐྱར་ཞིབ་ཀྱི་དབང་ཚད་འདུག་ཟེར་མི་འདི་ག་ར་གིས་ཧ་གོ་ཟེར་ཞུ་ནི་མེད། དེ་འབདཝ་ད་མང་ཤོས་ཅིག་གིས་ཧ་དེ་སྦེ་གོཝ་ཨིན་པས་ཟེར། དེ་འབདཝ་ད་མི་སྡེ་གོང་འཕེལ་དང་འཆར་གཞི་གོང་འཕེལ་གྱི་ལཱ་ནང་འདི་རྒྱལ་ཡོངས་ཚོགས་སྡེ་འདི་འབྲེལ་གཏོགས་ར་ཆེམ་ཅིག་མེད་པར་ཁོང་ལུ་དབང་ཚད་མེད་ཟེར་མི་ཚུ་གི་ཁ་ནང་ལས་ཐོན་ཏེ་དེ་སྦེ་སླབ་ཨིན་ཟེར། ཨ་ནི་འབདཝ་ད་ལྟ་སྐོར་གནང་ས་གི་ས་གོ་ནང་ལས་ཕར་བྱོན་འབདཝ་ད་མི་སྡེ་གི་ཁ་ཐུག་ལས་ངོས་ལེན་དང་ཡིད་ཆེས་ཅིག་ག་དེ་སྦེ་ཐོབ་པས་ག་ཟེར། འབྲེལ་གཏོགས་ཅིག་ག་དེ་སྦེ་གནང་པས་ག་ཟེར་ལགས། ལགས། བཀའ་དྲིན་ཆེ་ལགས་སློབ་དཔོན་ཚོ། ད་འདི་མ་ཞུ་ཧེ་མ་མདོར་བསྡུས་ཅིག་ད་གོང་གི་ཏེ་ངེའི་འཐུས་མི་གིས་ད་རྒྱབ་སྣོན་བཟུམ་ཅིག་སྦེ་ཞུ་དོ་ཅིག་འབད་བ་ཅིན་ད་རེས་ཀྱི་སྙན་ཞུ་གི་ཡོངས་སུ་རྫོགས་པའི་གི་གནས་ཚུལ་སྐོར་ལས་ཞུ་དོ་ཅིག་འབད་བ་ཅིན་འདི་དོགས་པ་ག་ནི་ཡང་མེད་ཟེར་ཞུ་ནི་ལགས། ང་བཅས་ཀྱི་འགྱོ་ས་འདི་རྫོང་ཁག་དྲུག་དང་རྒེད་འོག་11མམ་སྤྱིར་བཏང་གི་གནས་སྡུད་འདི་ཚུ་འདི་ག་ར་རྫོང་ཁག་20གི་ཏེ་འདི་ནང་གི་ས་ཡི་ཁྱབ་ཚད་འདི་ནང་ལུ་སྐམ་ཞིང་ཆུ་ཞིང་ཟེར་དེ་ལས་དབུལ་ཕོངས་ཀྱི་གནས་ཚད་ཟེར་ག་ར་མ་བཏུབ་བཏུབ་སྦེ་ཁ་གསལ་རི་རི་སྦེ་ཐོ་བཀོད་འབད་དེ་གི་སྦེ་ཡོད་ཞུ་ནི་ལགས། ཨ་ནཱ་ལས་ད་དྲང་སྟེ་གི་སྦེ་འབདཝ་ད་ལུ་ང་བཅས་ཀྱིས་དང་པ་ར་ས་སྟོང་གུང་སྟོང་འདི་ག་ཏེ་མང་ཤོས་འདུག་ག་ཁོང་གི་གནས་སྡུད་དང་འཁྲིལ་ཏེ་གི་སྦེ་ཨ་ནི་སྦེ་གདམ་ཁ་རྐྱབ་ཅི་ཟེར། གཉིས་འདི་གཉིས་ཟེརཝ་ད་ལུ་དབུལ་ཕོངས་ཀྱི་གནས་ཚད་འདི་ག་ཏེ་མཐོ་ཤོས་འདུག་ག། དེའི་ནང་ལུ་ཏེ་མི་དང་རི་དྭགས་སེམས་ཅན་དང་འབྲེལ་བའི་གི་ཏེ་སྙན་ཞུ་ཚུ་ནང་ལུ་མཇལ་ཏེ་གི་ལྟ་སྟེ་གི་ར་འབད་རུང་དེ་ནང་ལུ་ག་ཏེ་མངམ་དཀའ་ངལ་ཡོད་ག་ཨ་ནི་ཚུ་གཞི་བཞག་སྟེ་གི་སྦེ་གདམ་ཁ་འབད་འབདཝ་ཨིན། ད་རུང་ར་ད་གཞན་མི་གི་རྒྱང་མཐོང་གཟིགས་མི་ཚུ་གིས་ད་རུང་ཐུགས་ཁ་ལུ་ད་གཞན་མི་ནང་མ་ལྷོད་ད་ག་དེ་སྦེ་ཨིན་ན་ཟེར་མི་གི་ཐུགས་བཞེད་གནང་སྟེ་དེ་སྦེ་མེན་ཟེར་ཞུ་ནི་ལགས། ག་ར་ཡོངས་སུ་རྫོགས་སྦེ་ར་ང་བཅས་ཀྱིས་ནང་ལུ་བཀོད་དེ་ཡོད། ཨ་ནི་འབདཝ་ལུ་བརྟེན་ཏེ་གི་སྦེ་དེ་ནང་ལུ་ཐེ་ཚོམ་མེད་ཞུ་ནི། ད་ཅི་ང་བཅས་ཀྱི་ས་གནས་ནང་ལས་ཕར་དེ་སྦེ་འགྱོ་འབདཝ་ད་ལུ་ད་ཧེ་མ་གི་ད་འཐུས་མི་འདི་ཚུ་གིས་ག་དེ་སྦེ་ཕྱག་ལཱ་གནང་ཡི་ག་ད་ཏེ་དེ་སྦེ་བྱོན་གནང་ཡི་ག་ང་ཞུ་ནི་མེད་ཟེར་ཞུ་ནི་ལགས། ད་རེས་ཀྱི་ཐད་ཁར་འབདཝ་ད་ལུ་དང་པ་འདི་ར་ང་བཅས་ཀྱི་གཞུང་སྐྱོང་ལེགས་ལྡན་ཚོགས་ཆུང་གིས་སྦེ་འགོ་འདྲེན་འཐབ་ཅི་ཞུ་ནི་ལགས། འཐབ་ད་ལུ་རོགས་རྒེད་འོག་གཡུས་སྒོ་ཚུ་ནང་ལས་ཕར་འབད་དེ་ར་འབད་རུང་ཏེ་རྫོང་ཁག་ནང་འབད་དེ་འབད་རུང་ཝའི་ཚོགས་སྡེ་གི་ཁ་ཐུག་ལས་དེ་བཟུམ་སྦེ་ཚོགས་ཆུང་གི་ཏེ་འཐུས་མི་ལྔ་ལྔ་རེ་གཅིག་ཁར་སྦེ་འོང་སྟེ་གི་སྦེ་མི་སེར་དང་གྲོས་བསྟུན་འབད་དེ་གི་སྦེ་དཀའ་ངལ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཟེར་འབད་དགོཔ་ག་ཅི་འདུག་ག་ཟེར། ཡང་དཀའ་ངལ་རྐྱངམ་ཅིག་མ་དཀའ་ངལ་དང་རིགས་བསྒྲེས་ཏེ་གི་མི་སེར་གྱི་ཧོངས་ལས་ཡང་རོགས་ཏེ་ས་གནས་ནང་སྡོད་མི་ཅིག་འབདཝ་ད་ལུ་དེ་ནང་གི་ཐབས་ལམ་ཚུ་ཁོང་ནང་ལས་ཏེ་དེ་སྦེ་ག་དེ་སྦེ་ཡོད་ག་ཟེར་བའི་གི་དྲི་བ་དེ་སྦེ་དྲིས་ཏེ་གི་སྦེ་ཏེ་ཞལ་འཛོམས་ལས་ཚོགས་འབདཝ་ད་ལུ་གནམ་མེད་ས་མེད་ངོས་ལེན་ལེགས་ཤོམ་འདུག་ཞུ་ནི་ལགས། ད་ཁོང་གིས་ཡང་ག་དེ་སྦེ་སླབ་འོང་ཟེར་བ་ཅིན་དེ་སྦེ་ར་མཛད་པ་ཅིན་ང་བཅས་ཀྱི་ཏེ་རྒྱལ་ཁམས་འདི་ནང་ལུ་སྟབས་མ་བདེཝ་འདི་ཚུ་འདི་དེ་དང་འདི་ཚུ་ལུ་སེལ་ཚུགས་པའི་གི་ཏེ་གོ་སྐབས་ཅིག་མཐོང་མས་ཟེར། ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ཀྱིས་སེལ་ཏེ་འགོ་བཙུགས་པའི་གི་ནམ་དུས་ལས་འགོ་བཟུང་སྟེ་གི་སྦེ་ད་ཕྲང་སྟེ་ར་ཞུ་དགོ། ང་བཅས་ནང་ལུ་གཏན་འཇགས་ཀྱི་ཚོགས་ཆུང་ལྔ་འབདཝ་ད་ལུ་ད་རེས་དེ་བཟུམ་སྦེ་གི་ད་ང་བཅས་ཀྱི་རང་བཞིན་དང་མཐའ་འཁོར་གྱི་ཚོགས་ཆུང་གི་ཁ་ཐུག་ལས་ཡང་དེ་བཟུམ་སྦེ་ར་ད་རྫོང་ཁག་མང་ཤོས་ཅིག་དང་རྒེད་འོག་མང་ཤོས་ཅིག་ནང་ལུ་འགྱོ་སྟེ་གི་སྦེ་ད་ང་བཅས་ཀྱི་ད་རེས་ཀྱི་ས་སྟོང་གུང་སྟོང་དང་རི་དྭགས་སེམས་ཅན་གྱི་དང་འབྲེལ་བའི་གི་དཀའ་ངལ་གྱི་ཐོག་ལུ་འབདཝ་ད་ལུ་ད་གི་ཐིག་གི་སྐོར་ལས་སྦེ་ཁོང་གིས་དེ་སྦེ་བརྗོད་ཡི་ཟེར་ཞུ། དེ་དང་འདྲཝ་སྦེ་ད་ང་བཅས་མི་སྡེ་ལམ་སྲོལ་ཚོགས་ཆུང་གི་ཁ་ཐུག་ལས་འབད་བ་ཅིན་དབང་པོ་སྐྱོན་ཅན་ཚུ་དང་འབྲེལ་བའི་གི་གནད་དོན་གྱི་ཐོག་ལུ་སྦེ་རྫོང་ཁག་བརྒྱུད་དེ་གི་སྦེ་རྒེད་འོག་བརྒྱུད་དེ་གི་སྦེ་འགྱོ་སྟེ་གི་སྦེ་ཡོད་ཞུ་ནི་ལགས། ཏེ་ཨ་ནི་བཟུམ་སྦེ་ར་ང་བཅས་ཀྱི་དཔལ་འབྱོར་ལས་དོན་ཚོགས་ཆུང་གི་ཁ་ཐུག་ལས་ར་དེ་སྦེ་ཏེ་འཐུས་མི་འདི་ཚུ་གིས་འགྱོ་སྟེ་གི་སྦེ་གྲོང་གསེབ་ཀུན་འདུས་ཀྱི་ཏེ་སྤྱོད་ཚུལ་གྱི་ཏེ་ཞབས་ཏོག་འདི་ཚུ་གི་སྐོར་ལས་དེ་སྦེ་མཛད་འབདཝ་ད་འདི་ཁོང་གནམ་མེད་ས་མེད་ཐུགས་ངལ་རངས་ཏེ་བསམ་པ་རྫོགས་འབདཝ་ད་ལུ་ད་ང་བཅས་ཀྱི་ཁ་ཐུག་ལས་ཏེ་རེ་བ་འདི་ར་ཁོང་ལུ་ག་ཅི་ཞུ་སྨོ་ཟེར་བ་ཅིན་ནཱ་བུ་གིས་རྒྱབ་སྐྱོར་གནང་དགོ་ཐུགས་སྨོན་གནང་དགོ། ང་བཅས་ཀྱིས་འབད་མི་གི་ད་ལཱ་ཤུལ་འདི་ཡང་ཏེ་གྲུབ་འབྲས་ཅིག་ལེགས་ཤོམ་སྦེ་ཐོན་ཚུགསཔ་ཏེ་ང་བཅས་ཀྱིས་གཞུང་ལུ་གསོལ་འདེབས་ཕུལ་ཏེ་གི་སྦེ་ཏེ་རྒྱབ་རྟེན་འདི་ཚུ་ཡང་ཏེ་མ་ཐུབ་ཐུབ་ཕུལ་ཏེ་གི་སྦེ་འབད་གེ་ཟེརཝ་ད་ལུ་ངོས་ལེན་གྱི་འདི་ནང་ལུ་དོགས་པ་ག་ནི་ཡང་མིན་འདུག་ཞུ་ནི་ལགས། ད་ཅི་ནཱ་ཚོགས་ཆུང་གི་འཐུས་མི་ལུ་ཞིབ་རྟོག་གི་སྙན་ཞུ་ནང་ལུ་མཇལཝ་ད་ལུ་ཅིག་ག་ཅི་བྱུང་སྨོ་ཟེར་བ་ཅིན་དབུལ་ཕོངས་ཀྱི་དཀའ་ངལ་ལས་བརྟེན་ཏེ་གི་སྦེ་གནས་སྤོ་འགྱོ་མི་ཐོནམ་ཨིན་པས། གུང་སྟོང་དང་ས་སྟོང་གི་དཀའ་ངལ་འདི་ཚུ་དེ་གུ་ཡང་རིགས་བསྒྲེས་ཏེ་གི་སྦེ་གསལ་ཞུ་ཕུལཝ་ད་ལུ་དོགས་པ་ཅིག་ག་ཅི་ཆགསཔ་སྨོ་ཟེར་བ་ཅིན་དབུལ་ཕོངས་ཀྱི་དཀའ་ངལ་ལ་འཁྲིལ་ཏེ་གི་འདི་འདི་པ་མེནམ་འོང་ནི་མས་ཟེར། དབུལ་ཕོངས་ཀྱི་དཀའ་ངལ་ཡོད་ས་གི་རྫོང་ཁག་དཔེ་འབད་བ་ཅིན་དབུལ་ཕོངས་མཐོ་ཤོས་འདི་གཞལམ་སྒང་རྫོང་ཁག་ནང་ལུ་ཨིན། གུང་སྟོང་མཐོ་ཤོས་འདི་བཀྲིས་སྒང་མས། ས་སྟོང་མཐོ་ཤོས་འདི་པདྨ་དགའ་ཚལ་འབདཝ་ད་འདི་ག་དེ་སྦེ་བདེན་ག་ཟེར་གྱི་ཐེ་ཚོམ་ཆགས་མི་འདུག་ལགས། ང་ ང་ར་གིས་འབད་རུང་འདི་གུ་དོགས་པ་ཅིག་དོགས་སེལ་ཅིག་ཞུ་དགོ་ནི་མས་ཟེར་འདི་ཅིག། ལགས་སོ། བཀའ་དྲིན་ཆེ་ལགས། ད་དབུལ་ཕོངས་ཀྱི་དཀའ་ངལ་འདི་གིས་ས་སྟོང་དང་གུང་སྟོང་གུ་གནོད་པ་མེད་ཟེར་མི་འདི་ཏེ་ད་ང་རའི་ཧོངས་ལས་འབད་བ་ཅིན་མི་བདེན་ཟེར་ཞུ་དོ་ལགས། ག་ཅི་སྨོ་ཟེར་བ་ཅིན་དབུལ་ཕོངས་ཀྱི་དཀའ་ངལ་ཟེར་མི་འདི་ག་ཏེ་ལས་ཐོནམ་སྨོ་ཟེར་བ་ཅིན་དང་པ་ར་ཏེ་ད་བཟའ་ཚང་གི་ནང་ན་ལུ་ཏེ་ད་འཚོ་བའི་གི་གནས་སྟངས་འདི་ཨ་ཙི་སྐྱོ་དྲགས་སྦེ་འགྱོ། ད་གནས་སྟངས་འདི་ག་ཅི་སྦེ་སྐྱོ་དྲགས་འགྱོཝ་སྨོ་ཟེར་བ་ཅིན་འོང་འབབ་མེད་པའི་གི་དཀའ་ངལ་ཨིན་ལགས། གཉིས་པ་སྦེ་འབདཝ་ད་ལུ་ད་རང་གི་སོ་ནམ་གྱི་ཞིང་ལཱ་ཅིག་འབད་སྦེ་དེ་ནང་གི་ཐོན་སྐྱེད་འདི་ཚུ་བཙོང་གེ་ཟེར་འབད་བ་ཅིན་དེ་བཙོང་ས་གི་ས་གོ་ཅིག་མ་མཐོང་། ཨ་ནི་སྦེ་འབདཝ་ད་རུང་འཚོ་བའི་གི་གནས་སྟངས་འདི་སྐྱོ་སུ་ཅིག་སྦེ་འགྱོ། ལཱ་གཡོག་གི་དཀའ་ངལ་འདི་ཚུ་ཐོན། ཨ་ནི་སྦེ་འབདཝ་ད་ལུ་དེ་ག་ར་རྒྱུ་དང་རྐྱེན་ཅིག་དགོ་པས་པ་ལགས། ད་རྐྱེན་འདི་ག་ཅི་སྨོ་ཟེར་བ་ཅིན་ས་སྟོང་དང་གུང་སྟོང་འདི་མས་ལགས། གུང་སྟོང་འདི་ལས་བརྟེན་ཏེ་སྦེ་ས་སྟོང་ཐོན་དོ་ལགས། ད་དེ་གཉིས་གཅིག་གཅིག་འབྲེལ་བ་ཡོད་ནི་འདི་གིས་ད་མི་འདི་ཚུ་གིས་རང་གི་འཚོ་བའི་གི་གནས་སྟངས་འདི་ལེགས་ཤོམ་བཟོ་ནི་གི་དོན་ལས་ད་འཚོ་བའི་གི་གནས་སྟངས་འདི་ལེགས་ཤོམ་འགྱོཝ་ད་ར་ཏེ་ང་བཅས་ར་གི་དབུལ་ཕོངས་ཀྱི་དཀའ་ངལ་འདི་མར་ཕབ་འགྱོ་འོང་ལགས། ད་ཨ་ནི་སྦེ་འབདཝ་ད་ལུ་མི་སེར་འདི་ཚུ་གིས་ཏེ་ད་ས་གོ་གཅིག་ལས་གྲོང་གསེབ་ལས་སྦེ་ཏེ་ད་ཁྲོམ་ནང་སྤོ་འགྱོ། ལཱ་གཡོག་གི་གོ་སྐབས་ལེགས་ཤོམ་སྦེ་འཚོལ་འགྱོ། དེ་བཟུམ་སྦེ་ད་གཞན་གཡོག་གི་གོ་སྐབས་དེ་བཟུམ་སྦེ་འོང་འབབ་ཀྱི་གོ་སྐབས་འདི་ཚུ་འཚོལ་འགྱོ་སྦེ་འབདཝ་ད་ལུ་ད་ང་བཅས་ཀྱི་ཧོངས་ལས་སྦེ་འབད་བ་ཅིན་ས་སྟོང་དང་གུང་སྟོང་འདི་ཏེ་ད་ང་བཅས་ར་གི་དབུལ་ཕོངས་དཀའ་ངལ་དང་ཐད་རི་བ་རི་སྦེ་ར་འབྲེལ་བ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། འདི་གི་འཕྲོ་ནེམ་འདི་གིས་འབད་ནཱ་ཚོགས་ཆུང་གི་ཁྲི་འཛིན་ལུ་ཞུ་དགོ་ནི་མས་ཟེར། གཅིག་འདི་ང་བཅས་ར་ད་ལྟོ་ཡོད་པའི་གི་ད་ལྟོ་གཡུས་ཁ་ལས་ཕར་སྡོད་མི་སོ་ནམ་གྱི་ཞིང་ལཱ་འབད་མི་ཚུ་མང་སུ་ཅིག་ཕམ་རྒས་ཤོས་ཚུ་ཨིན་པས་ཟེར། ཏེ་ན་གཞོན་ཚུ་ད་རེས་དཔེ་ཆ་ལྟ་ནི་གི་གོ་སྐབས་ཅིག་ཐོབ། གོ་སྐབས་ཐོབ་པའི་སྒང་ལས་དཔེ་ཆ་ལྟ་ཚར་བའི་སྒང་ལས་ལཱ་གཡོག་གི་གོ་སྐབས་རེ་འཚོལ། ཁྲོམ་ཁ་ལས་ཕར་འོང་། ཁྲོམ་ཁ་ལས་ཕར་མ་ཐོབ་པ་ཅིན་ཕྱི་རྒྱལ་ཁབ་ལས་མར་འགྱོ་འབདཝ་ད་ལུ་ལོག་ཤུལ་ལས་འདི་ད་རེས་བ་སྐྱོ་སི་སི་ད་རེས་བ་ཐ་དུ་སི་སི་གི་གནས་སྟངས་གུ་ཡང་མི་ལྷོད་ག་ཟེར། ས་སྟོང་དང་གུང་སྟོང་གི་དཀའ་ངལ་འདི་ན་གཞོན་ཚུ་གིས་ལོག་འགྱོ་སྟེ་གཡུས་ཁ་ལུ་ས་གི་ལཱ་འབད་མི་ཚུ་གནམ་མེད་ས་མེད་དཀོན་དྲགས་མས་ཟེར་ལགས། ཕམ་རྒས་ཤོས་ཚུ་ལོ་ན་ཚོད་ཡར་ཡར་འགྱོ་འབདཝ་ད་འབད་མ་ཚུགས་པའི་གི་གདོང་ཁ་གུ་ལྷོད་འབདཝ་ད་འདི་ལེགས་བཅོས་འབད་ཚུགས་པའི་གི་གོ་སྐབས་ཅིག་འདི་འདུག་ག་ཟེར་ལགས། ལགས་སོ། བཀའ་དྲིན་ཆེ་ལགས། འདི་གནམ་མེད་ས་མེད་བདེན་ཟེར་ཞུ་ནི་ལགས། ང་བཅས་ཀྱིས་ག་ཏེ་འགྱོ་སྟེ་གི་ར་འབད་རུང་ཏེ་འདི་ཚུ་ག་དེ་སྦེ་ར་བསྡུ་ལེན་འབད་དེ་གི་ར་འབད་རུང་སྟབས་མ་བདེཝ་སྦོམ་ཤོས་འདི་གཡུས་ཁ་ལས་ཕར་ལས་མི་མེད་པའི་གི་དཀའ་ངལ་སྦོམ་སྦེ་ར་འདུག་ཟེར་ཞུ་ནི་ལགས། ང་བཅས་ཀྱིས་ཅིག་ད་ཅི་ཡོངས་སུ་རྫོགས་པའི་གི་སྙན་ཞུ་ཟེརཝ་ད་ལུ་འདི་ནང་ལུ་ཅིག་ག་ཅི་ཁྱད་དེ་ཡོད་ག་ཟེར་བ་ཅིན་འདི་ནང་ལུ་ད་མི་རློབས་ག་དེམ་ཅིག་ཡོད་ག། མི་རློབས་ཡོད་པའི་གི་ནང་ལས་སྐྱེས་ལོ་65ཡར་ལྟག་གི་ག་དེམ་ཅིག་ཡོད་ག། སྐྱེས་ལོ་8མ་བཅད་ཀྱི་ནང་ག་དེམ་ཅིག་ཡོད་ག། འདི་ཚུ་ཡང་ག་ར་ཚུད་དེ་གི་སྦེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་མི་རློབས་མ་ལངམ་གི་དཀའ་ངལ་འདི་ཐད་རི་བ་རི་ཏེ་དཀའ་ངལ་སྦོམ་སྦེ་ར་འདུག་ཞུ་ནི། ཨ་ནཱ་ལུ་ང་བཅས་ཀྱིས་ཏེ་གྲོས་བསྟུན་རེ་འབད་ཏེ་ང་བཅས་ཀྱི་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ལས་ཁུངས་དེ་བཟུམ་སྦེ་ར་ཏེ་ང་བཅས་ར་གི་རང་བཞིན་གནས་སྟངས་ཀྱི་འགོ་དཔོན་དང་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གི་འབདཝ་ད་ཁོང་གི་ཁ་ཐུག་ལས་ད་རེས་ས་སྟོང་ཡོད་མི་གི་ས་འདི་ཚུ་ལེགས་ཤོམ་སྦེ་ལོག་སྟེ་སྦེ་ཕྱེ་སྟེ་གི་སྦེ་ཏེ་འབབ་ཁུངས་དང་འོང་འབབ་ཐོན་སྐྱེད་འདི་ཚུ་ཡར་སེང་འབད་དགོ་པས་འབད་བ་ཅིན་ཐད་ཀར་ད་ལཱ་འབད་བའི་གི་ནམ་དུས་ལུ་ཙམ་ཅིག་ནང་ལུ་ར་ཐད་ཀར་ད་ལྟོ་དགོཔ་འདི་ར་ལས་མི་15000དགོཔ་སྦེ་ཐོན་ནི་གི་སྦེ་འདུག་ཞུ་ནི་ལགས། ད་འདི་15འདི་ད་རང་གི་བསམ་ས་གཞི་འཆང་མི་གི་ཏེ་ཕམ་སྤུན་ཆ་འབད་རུང་འདྲ་བུ་གཞི་འབད་རུང་ཐུགས་ཞིབ་གནང་དགོ་ནི་མས་ལགས། རང་གི་བསམ་ས་གཞི་ག་ག་ལུ་ཕྱི་ལས་མི་འབག་འོང་སྟེ་གི་སྦེ་ས་གཞི་འབད་བཅུག་ནི་ཨིན་ན་ཟེར། དེ་འདི་འོས་འབབ་ཅིག་འོང་ག་ཟེར་མི་ཅིག་ཐུགས་ཞིབ་གནང་དགོ་ནི་མས་ཟེར་ཞུ་ནི་ལགས། ད་དེ་མེནམ་འདྲཝ་ཅིག་འབད་བ་ཅིན་ས་སྟོང་ཟེར་མི་འདི་དེ་སྦེ་ར་ལུས་ནི་མས་ལགས། ད་དེ་སྦེ་ར་ལུས་པ་ཅིན་ཏེ་ཁྲིམས་མེདཔ་འདི་མིན་འདུག། ཏེ་ཁྲིམས་འདི་ལེ་ཤ་སྦེ་ར་འདུག། ད་འདི་གནམ་མེད་ས་མེད་བརྟག་དཔྱད་ཅིག་མ་འབད་མི་སེར་གྱི་སྐྱིད་སྡུག་བལྟ་སྟེ་གི་སྦེ་མི་སེར་ཉམ་ཆུང་ཙང་ཙང་ཨིན་མས་ཟེར་མནོ་སྟེ་ད་འདི་ག་དེམ་ཅིག་སྦེ་རྩ་བའི་བཅའ་ཁྲིམས་འདི་ག་ར་ཨིན་ག་ཨིནམ་བཟུམ་སྦེ་ར་བརྟག་དཔྱད་འབད་བ་ཅིན་འདི་གིས་ལཱ་ཁག་བཏང་འོང་ལགས་མ་འོངམ་ད། སོ་ཨ་ནི་སྦེ་འབདཝ་ད་ལུ་འདི་ཚུ་ད་རེས་ང་བཅས་ཀྱིས་བསྐྱར་ཞིབ་སྙན་ཞུ་ཕུལཝ་ད་ལུ་གཞུང་གི་ཁ་ཐུག་ལས་དང་འབྲེལ་བ་ཡོད་པའི་གི་ལྷན་ཁག་བཙུགས་ཏེ་ཚུ་གི་ཁ་ཐུག་ལས་མཐུན་རྐྱེན་འདི་ཚུ་ར་ཚར་གཅིག་མ་ཐོབ་ཐོབ་སྦེ་ར་ཕུལ་ནི་ཅིག་གཙོ་བཏོན་གནང་། དེ་གི་ནང་ལས་དམིགས་བསལ་ཅིག་ལས་མི་མ་ལང་པའི་དཀའ་ངལ་ནང་ལུ་ད་རེས་མ་པ་སོ་ནམ་ཞིང་སྤྱོད་ལྟེ་བ་གི་ཁ་ཐུག་ལས་སྦེ་ཏེ་ཧེ་མ་ཏེ་མ་པ་གནས་སྐབས་ཅིག་བཟུམ་ཅིག་སྦེ་གཞུང་གི་ཁ་ཐུག་ལས་ཕབ་ཅིག་གི་ཐོག་ལས་སྦེ་ཏེ་འཕྲུལ་གླང་པའུ་ཊ་ར་དང་གཞན་མི་གི་ཏེ་འཕྲུལ་གླང་འདི་ཚུ་ཏེ་འདི་ནང་ལུ་ཞབས་ཏོག་སྦེ་ཕུལ་ཏེ་གི་འདུག་ལགས། བར་སྐབས་ཅིག་ལས་དེ་ལས་ད་འདི་ཕབ་ཆ་འདི་ཡང་ལོག་སྟེ་གི་སྦེ་ཏེ་མེདཔ་བཟོ་འབདཝ་ད་ལུ་ད་མི་སེར་ཚུ་གིས་སྐད་ཅིག་འདི་ནང་ལུ་རྐྱབ་མས་ཟེར་ཞུ་ནི་ལགས། འདི་ཚུ་ནང་ཡང་ཐུགས་རྗེ་གཟིགས་དགོཔ་འདུག་ཟེར། གཉིས་པ་གི་ཐད་ཁར་འབདཝ་ད་ལུ་ད་སོ་ནམ་འཕྲུལ་ཆས་ལྟེ་བའི་ཁ་ཐུག་ལས་དེང་སང་འཕྲུལ་རིག་གོང་འཕེལ་གྱི་གནས་ཚད་ཁར་ལུ་ད་ཇེན་ཌར་ཕི་རེནཌ་ལི་ཟེར་ཨམ་སྲུ་བུ་ཚུ་ག་བཟུམ་ཅིག་གིས་ལག་ལེན་འཐབ་བཏུབ་པའི་གི་ད་སྦོམ་སྦེ་མེན་པར་ཆུང་ཀུ་ཅིག་འདི་ཚུ་ཏེ་ས་གནས་རྒྱབ་ནང་ལས་ཕར་ཡང་ཐེབས་པའི་གི་འདི་ཚུ་ཡང་ཏེ་གཟིགས་དགོ་པའི་ང་བཅས་ཀྱིས་གྲོས་བསྟུན་འབདཝ་ད་ཁོང་ཁ་ཐུག་ལས་ངོས་ལེན་ལེགས་ཤོམ་སྦེ་གནང་ཡི་ཟེར་ཞུ་ནི་ལགས། འདི་ཚུ་ཡང་ཏེ་ཁོང་གིས་མགྱོགས་པ་ར་ཏེ་ཞིབ་འཚོལ་འབད་མཁོ་སྒྲུབ་འབད་མི་སེར་ལུ་ཏེ་ཞབས་ཏོག་ཕུལ་ནི་གི་ཏེ་ལས་རིམ་འདི་ཚུ་འདུག། འདི་གིས་ཕན་ན་ཕན་ཟེར་ཞུ་ནི། ལགས། གཅིག་འདི་ནང་ལས་ཚ་གྱང་ཆེ་ཤོས་ཅིག་ག་ཅི་གསུངམ་སྨོ་ཟེར་བ་ཅིན་མ་པ་ད་རེས་ དེང་སང་དང་བསྟུན་པའི་གི་ཐབས་ཤེས་གནས་སྐབས་ལེ་ཤ་བཏོན་ནི་གི་རྒྱབ་སྣོན་དང་གྲོས་བསྟུན་འདི་ཚུ་ཡང་བྱུང་ནུག་ལགས། ཨིན་ཏེ་གིས་སྦེ་འབད་རུང་ལས་མི་མ་ལང་པའི་གི་དཀའ་ངལ་འདི་ང་བཅས་ར་གི་རྒྱལ་ཁབ་ཀྱི་ཁྲིམས་དང་སྲིད་བྱུས་འདི་ཚུ་ཡང་གཟིགས་དགོ་པས་ཟེར། སྟབས་བདེ་ག་མི་བདེ་ག་ནཱ་ལས་གསུངས་དོ་བཟུམ་སྦེ་ཕུགས་ཀྱི་ནམ་རྒྱུན་གྱི་མཐའ་དོན་ཅིག་འདི་ནང་ལུ་བལྟ་འབདཝ་ད་ལུ་འདི་ཚུ་སྟབས་བདེཝ་མ་བདེཝ་ཅིག་བལྟ་ནི་མས། དཀའ་ངལ་འདི་ར་ལས་མི་མ་ལང་པའི་གི་དཀའ་ངལ་འབད་བ་ཅིན་ང་བཅས་ར་གི་ནང་འཁོད་ནང་ལུ་མི་སྟོབས་ལས་བརྟེན་ཏེ་གིས་སྦེ་མི་རློབས་ལས་བརྟེན་ཏེ་གིས་སྦེ་ལས་མི་གི་དཀའ་ངལ་སེལ་ཚུགས་པའི་གི་ཐབས་ལམ་ཐབས་ཤེས་ཅིག་འདི་མ་པ་ལས་མི་འབྱུང་ནི་འདྲས་ཟེར་ལགས། ལགས། འདི་ནང་ལུ་ལགས། ད་ང་བཅས་ཀྱིས་ཅིག་རྒྱབ་སྣོན་ནང་ལུ་ཅིག་ག་དེ་སྦེ་ཡོད་ཟེར་བ་ཅིན་ད་ཨ་ནི་ས་སྟོང་འདི་ཚུ་ག་ར་ལགས། ད་ང་བཅས་ཀྱིས་ད་ལག་ལེན་ག་དེ་སྦེ་འཐབ་ནི་ཨིན་ན། ཏེ་འདི་ཚུ་ལག་ལེན་འཐབ་པ་ཅིན་ག་གིས་སྦེ་འགོ་འདྲེན་འཐབ་ནི་ཨིན་ན། འདི་ཚུ་ཡང་ང་བཅས་ཀྱིས་ཐབས་ལམ་སྦེ་ཏེ་རྒྱབ་སྣོན་ཚུ་ཕུལ་ཏེ་སྦེ་ཡོད་ཟེར་ཞུ་ནི། དཔེ་འབད་བ་ཅིན་ང་བཅས་ཀྱིས་ས་སྤྱི་ལྷན་ཚོགས་དང་གཅིག་ཁར་ལུ་གསུང་གྲོས་གནང་འབདཝ་ད་ལུ་ཁོང་གི་ཁ་ཐུག་ལས་ཚ་གྱང་སྦོམ་ཡོདཔ་ལས་བརྟེན་ཏེ་གིས་སྦེ་ད་ས་འདི་ཚུ་ས་སྟོང་ཡོད་མི་འདི་ཚུ་ག་ར་ཁོང་གིས་སྦེ་ཐོ་བཀོད་འབད་དེ་གིས་སྦེ་འབད་ཞིནམ་ལས་ལེནཌ་བེངཀ་ཟེར་ང་བཅས་དངུལ་ཁང་བཟུམ་སྦེ་ལགས། ས་ཡི་གི་མཛོད་ཁང་ཅིག་བཟོ་སྟེ་གིས་སྦེ་དེ་ལས་བརྒྱུད་དེ་གིས་སྦེ་ཏེ་ང་བཅས་ར་གི་འབྲེལ་བ་ཡོད་པའི་གི་ཏེ་སོ་ནམ་དང་འབྲེལ་བ་ཡོད་པའི་གི་ལས་འཛིན་དང་སྒེར་སྡེ་ཚུ་གིས་ཏེ་འདི་ནང་ལུ་སྤྲོ་བ་ཡོད་པ་ཅིན་འདི་ནང་ལུ་ཡང་ཁོང་ལུ་སྤྲོད་ནི་ཅིག་དང་ན་གཞོན་སྡེ་ཚན་སྤྲོ་བ་ཡོད་མི་ཚུ་ལུ་ཡང་འདི་ནང་སྤྲོད་ནི། མི་སེར་སྡེ་ཚན་ཡོད་དེ་འབད་རུང་ཁོང་ལུ་ཡང་ཏེ་དེ་བཟུམ་སྦེ་སྤྲོད་དེ་གིས་ཞབས་ཏོག་ཚུ་སྤྲོད་དེ་གིས་སྦེ་ཏེ་འདི་ནང་ལུ་ས་འདི་ཚུ་ས་བཅད་འབད་ནི་གི་ཐབས་ལམ་འདི་ཚུ་ཏེ་དེ་སྦེ་བཏོན་དོ་ཟེར་བའི་ཏེ་ང་བཅས་ལུ་གནས་ཚུལ་དེ་སྦེ་ཐོབ་ཅི། ཅིག་ང་བཅས་ཀྱིས་ད་རེས་ཏེ་ལོ་ལྔ་འཆར་གཞི་13པའི་གི་སྙན་ཞུ་འདི་མཇལ་ལྟ་འབདཝ་ད་ལུ་འདི་ནང་ལུ་ཡང་ཅིག་འདི་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། འདི་ནང་ལུ་ཅིག་ཁག་ཆེ་བ་ཅིག་ག་ཅི་ཡོད་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ལགས། ས་འདི་ཧེ་མ་ལས་ར་ཏེ་ས་བཅད་འབད་དེ་གིས་སྦེ་དེ་སྦེ་ཕ་ཇོ་བུ་ཇོ་གི་ཏེ་ས་འདི་ཚུ་ཨིན་མས། མཐུན་རྐྱེན་འདི་ཚུ་འདི་ཐད་རི་བ་རི་འབད་བ་ཅིན་ཏེ་ཁ་ཙ་འགོ་བཙུགས་བཟུམ་སྦེ་ཨིན་མས་ཞུ་ནི་ལགས། ད་རེས་ང་བཅས་ར་གི་སྙན་ཞུ་འདི་ལྟ་འབད་བ་ཅིན་རྒྱལ་ཁབ་ནང་ལུ་ཆུ་ཞིང་ཡོངས་བསྡོམས་ཀྱི་ཡོད་ས་ལས་ད་ཆུ་ཞིང་ཆུ་འདི་བརྒྱ་ཆ་28ཨིན་མས་ལགས། ད་འདི་གིས་མི་སེར་གྱིས་ག་དེ་སྦེ་འཚོ་སྐྱོང་འཐབ་ནི་ཟེར་ལགས། ཨ་ནི་འབདཝ་ད་ལུ་ད་རེས་གཙོ་བོ་ར་ཞིང་ཆུ་ལྕང་ཆུ་དང་ཆུ་གཡུར་གྱི་དོན་ལས་ར་ཁོང་གིས་ཏེ་ས་ཡ་ཧ་ལམ་བརྒྱ་ལྷགཔ་ཅིག་ཏེ་དེ་སྦེ་བཞག་སྟེ་གིས་སྦེ་འདུག་ཟེར་ལགས། དེ་ལས་ཅིག་ག་དེ་སྦེ་ཚུད་ནུག་ཟེར་བ་ཅིན་ད་དཔེ་འབད་བ་ཅིན་སོ་ནམ་འཕྲུལ་ཆས་ལྟེ་བ་དེ་ལས་སྒོ་ནོར་གོང་འཕེལ་ལྟེ་བ་ད་དེ་བཟུམ་སྦེ་གི་ད་SOEs གཞན་མི་འདི་ཚུ་གི་ཁ་ཐུག་ལས་ཡང་ད་ཀོ་མར་ཤལ་ཕརམ་ཨ་ནི་ས་སྟོང་འདི་ཚུ་ལག་ལེན་རྩིས་སྤྲོད་དེ་གིས་སྦེ་ཀོ་མར་ཤལ་ཕར་མིང་འབད་བཅུག་ནི་གི་དོན་ལས་ཡང་ཏེ་བཟའ་འཐུང་ཉེན་སྲུང་གི་དོན་ལས་སྦེ་འདི་ཚུ་ཡང་ཏེ་བཙུགས་ཏེ་གིས་སྦེ་འདུག། འདི་ཚུ་གིས་ལྷན་ཐབས་སྦོམ་སྦེ་ར་འབྱུང་འོང་ཟེར་ཏེ་ཐབས་ལམ་འདི་ལེ་ཤ་ར་འདུག། ད་མཛད་མ་མཛདཔ་གི་ཁྱད་པར་ཅིག་མས་ཞུ་ནི་ལགས། ནཱ་ལས་འཕྲོ་ནེམ་འདི་ར་ཕར་ཚོགས་ཆུང་གི་འཐུས་མི་ལུ་ཞུ་དགོ་ནི་མས་ཟེར། ད་ཅི་འདི་སོ་ནམ་ཚོང་འབྲེལ་གྱི་ལཱ་འབད་དགོ་པ་ཅིན་ང་བཅས་ར་ན་གཞོན་ཚུ་གིས་སྦེ་འབད་དགོ་ནི་ཨིན་པས་ཟེར། མི་ནགཔ་ཚུ་ད་ལྟོ་ཡོད་མི་ཚུ་ལོ་ན་ཚོད་རྒས་པའི་སྒང་ལས་ཚོང་འབྲེལ་གྱི་དོན་ལུ་འདི་སོ་ནམ་གྱི་ལཱ་འབད་ཚུགས་པ་གནམ་མེད་ཐོག་མེད་འོང་ཟེར། ཨིནམ་ད་ལུ་ན་གཞོན་ཚུ་གིས་ལོག་གཡུས་ཁར་འོང་ནི་གི་དོན་ལུ་ན་གཞོན་ཚུ་འོང་དགོ་མནོ་སི་སི་གི་ས་གོ་ཅིག་འོང་དགོ་མནོ་སི་སི་གི་གོ་སྐབས་ཐབས་ཤེས་གནས་སྐབས་རེ་བཏོན་ཏེ་གིས་སྦེ་ཕྱག་ལཱ་གནང་དགོ་ནི་མས། འདི་ཚུ་ཡང་ཚོགས་ཆུང་གིས་ལྟ་སྐོར་རེ་བྱོན་འབདཝ་ད་འདི་བཟུམ་མའི་གི་གནད་དོན་འདི་ཚུ་ཡང་ག་དེ་སྦེ་གཟིགས་ཅི་ག་ཟེར། ད་རེས་ཀྱི་ཞིབ་རྟོག་ནང་ལུ་ཡང་གསལ་ཏོག་ཏོ་ཅིག་ག་ཅི་བཀོད་ཡོད་ག། འདི་སེལ་ནི་གི་དོན་ལུ་གྲོས་འདེབས་ཅིག་ཡང་ག་ཅི་ཕུལ་ཏེ་ཡོད་ག་ཟེར། ལགས་བཀའ་དྲིན་ཆེ་ལགས། ད་ང་བཅས་ར་གི་རྒྱལ་ཁབ་ཆུང་ཀུ་ཨ་ནི་བཟུམ་ཅིག་ནང་ལུ་ཏེ་ད་ན་གཞོན་འདི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། ད་ང་བཅས་ཀྱིས་ད་ལྟོ་གནས་སྡུད་འདི་ཚུ་ལྟ་འབད་འབདཝ་ད་ལུ་ན་གཞོན་འདི་ཚུ་མང་ཤོས་ར་གཡུས་སྤང་འགྱོ། ལ་ལུ་རྫོང་ཁག་ལས་སྦེ་གྲོང་གསེབ་ལས་སྦེ་ཁྲོམ་ནང་འོང་། ལ་ལུ་རྒྱལ་ཁབ་ཕྱི་ཁར་ཕར་འགྱོ་སྟེ་ཡོད་ཟེར་ཞུ་དོ་ལགས། ཨ་ནི་འདི་ཚུ་ལུ་སེམས་ཤུགས་དང་བློ་སྟོབས་བསྐྱེད་བཅུག་ནི་གི་དོན་ལས་ད་ཅི་ང་ཡར་གོང་ལུ་ཞུ་ཡི་ལགས། ང་བཅས་རྒྱལ་སྤྱི་གི་གནས་ཚད་ནང་ལུ་ཕར་བརྟག་དཔྱད་ནང་འགྱོ་ཕར་ལས་ཡོན་ཏན་འདི་ཚུ་ག་ཅི་ར་འབག་འོང་གོ་ཟེར་བ་ཅིན་རོགས་རྒྱལ་ཁབ་གཞན་མི་ནང་ལུ་འབད་འབད་བ་ཅིན་ང་བཅས་ར་གི་ན་གཞོན་འདི་ཚུ་ལུ་སེམས་ཤུགས་བསྐྱེད་བཅུག་ནི་གི་ཏེ་ད་ཐབས་ལམ་དང་ཐབས་ཤེས་ལེ་ཤ་ཅིག་ར་བཙུགས་ཏེ་འདུག་ཟེར་ཞུ་དོ་ལགས། དཔེ་མ་ཤེས་པ་ཅིན་ན་གཞོན་འདི་ཚུ་ཚོང་རྐྱབ་ནི་གི་རེ་བ་དང་དང་འདོད་ཡོད་འབད་འབད་བ་ཅིན་ཁོང་ལུ་གཏའ་མ་བཙུགས་མ་དགོ་པའི་གི་སྐྱིན་འགྲུལ་འདི་ཚུ་འབུམ་ལྔ་དང་བཅུ་ཐམ་ཏེ་གཞུང་གི་ཧོངས་ལས་ཨ་ནི་སྦེ་བྱིན་ཏེ་འདུག་ཟེར་ཞུ་དོ་ལགས། ཨ་ནི་འབད་འབདཝ་ད་ལུ་ཁོང་གི་གནས་སྡུད་འདི་ཚུ་མཇལ་ལྟ་འབད་འབདཝ་ད་ལུ་ན་གཞོན་མང་ཆེ་ཤོས་ཅིག་ར་ལོག་འོང་ནུག་ཟེར་ཞུ་དོ་ལགས། ཨ་ནི་བཟུམ་གྱི་ཏེ་འོས་འབབ་ཏེ་གོ་སྐབས་སྦོམ་སྦེ་ར་འདུག་ཟེར་ཞུ་དོ་ལགས། ཏེ་ད་ང་བཅས་ར་གི་རྒྱལ་ཁབ་བཟུམ་ཅིག་གི་དབང་ལུ་བཏང་སྟེ་འབད་འབད་བ་ཅིན་ཨ་ནི་ཡོན་ཏན་འདི་ང་བཅས་རའི་རྒྱལ་ཁབ་ནང་གཞི་བཙུགས་འབད་ཚུགས་འབད་འབད་བ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་དོ་ལགས། ད་ལྟོ་ང་བཅས་ར་གི་ཁྲོམ་ནང་ལུ་མཇལ་ལྟ་འབད་འབདཝ་ད་ལུ་མང་ཆེ་ཤོས་ཅིག་ར་ང་བཅས་ར་གི་ཌེ་མོ་གྲ་ཕི་གི་པེ་ཊརན་འདི་ལྟ་འབད་འབད་བ་ཅིན་ཁྲོམ་ནང་ལུ་མང་ཆེ་ཤོས་ཅིག་ར་མི་རྩིས་འདི་ག་གི་ཡོདཔ་སྨོ་ཟེར་བ་ཅིན་མི་གི་གྱངས་ཁ་འདི་ག་ཡོདཔ་སྨོ་ཟེར་བ་ཅིན་ན་གཞོན་འདི་ཚུ་ཡོད་ལགས། ཨ་ནི་ན་གཞོན་འདི་ཚུ་ལོག་སྟེ་ང་བཅས་ར་གཡུས་ཁ་ལུ་འབག་འོང་དགོ་པ་ཅིན་ཁོང་ལུ་ཏེ་ད་སེམས་ཤུགས་བསྐྱེད་བཅུག་ནི་གི་དོན་ལས་ཨ་ནི་བཟུམ་གྱི་ཐབས་ཤེས་ཐབས་ལམ་འདི་ཚུ་སྟོན་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་དོ། ད་ལྟོ་གི་འདི་ནང་འབད་དེ་འབད་རུང་ར་ང་བཅས་ཀྱི་གྲོས་འདེབས་འདི་ནང་ལུ་ཡུཐ་ང་བཅས་རའི་ན་གཞོན་འདི་ཚུ་ལུ་སེམས་ཤུགས་བསྐྱེད་བཅུག་ནི་གི་དོན་ལས་སྦེ་ཏེ་ད་ཐབས་ཤེས་ཐབས་ལམ་གྲོས་འདེབས་དེ་སྦེ་བཙུགས་ཏེ་ཡོད་ཟེར་ཞུ་དོ་ལགས། འདི་ང་བཅས་ར་གི་གྲོས་འདེབས་ 10ཡོད་མི་ནང་ལས་གཅིག་འདི་ནང་ལུ་ཐད་ཀར་དུ་སྦེ་ར་ཚུད་དེ་ཡོད་ཟེར་ཞུ་དོ་ལགས། བཀའ་དྲིན་ཆེ། འཕྲོ་ནེམ་འདི་ར་ནཱ་འཐུས་མི་ལུ་ར་ཞུ་ནི་ལགས། ད་རེས་ཞལ་བཞུགས་པའི་གཞུང་གི་ཁ་ཐུག་ལས་ལོ་ལྔ་འཆར་གཞི་13པ་ད་རེས་ཚོགས་སྡེ་ལུ་གསལ་ཞུ་ཕུལཝ་ཨིན་པས་ཟེར། ནཱ་ལས་ཕར་གསུང་གྲོས་ཀྱི་རིམ་པ་ཚུ་ཡང་འཕྲོ་མཐུད་དེ་འབྱུང་ནི་ཨིན་པས། དེ་མ་ཚད་དཔལ་འབྱོར་ལྷན་ཐབས་ཀྱི་ལས་རིམ་ཟེར་མི་ཅིག་གཞི་བཙུགས་གནང་ཡི་ཟེར། དེ་ཚུ་ལས་བརྟེན་ཏེ་གིས་སྦེ་ནཱ་ཚོགས་ཆུང་གི་ཁ་ཐུག་ལས་ཞིབ་རྟོག་བྱུང་མི་དང་གྲོས་འདེབས་བཀོད་མི་ཚུ་ནང་ལུ་དེ་བཟུམ་མའི་གི་ལས་རིམ་ལས་བརྟེན་ཏེ་གིས་སྦེ་ལྷན་ཐབས་འབྱུང་ནི་གི་འོས་འབབ་ཅིག་ག་དེ་སྦེ་གཟིགས་ཅི་ཟེར་ལགས། ལགས་ལགས། ད་ང་བཅས་ར་རྒྱལ་ཡོངས་ཚོགས་སྡེ་ཟེར་བའི་སྒང་ལས་བསྐྱར་ཞིབ་ཀྱི་ཚོགས་ཁང་ཅིག་ཨིན་ལགས། དེ་བསྐྱར་ཞིབ་ཀྱི་ཚོགས་ཁང་ཅིག་ཨིན། དོ་རུང་ང་བཅས་ལུ་འགན་ཁུར་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ལུ་ཚད་སྙོམས་དང་དགག་བཞག་བཀལ་ནི་གི་འགན་ཁུར་ཅིག་ཡོད་ཟེར་ཞུ་དོ་ལགས། ད་མ་དངུལ་ཨ་ནི་བཟུམ་གྱི་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ཚུ་འོང་སྦེ་འབདཝ་ད་ལུ་ཁོང་གིས་བགོ་བཀྲམ་འདི་ཚུ་ག་དེ་སྦེ་ར་འབད་ཨིན་ན་ལགས་གཞུང་གི་ཧོངས་ལས། འབད་བའི་སྐབས་འདི་ལུ་ད་ང་བཅས་ར་ན་གཞོན་འདི་ཚུ་བློ་སྟོབས་བསྐྱེད་བཅུག་ནི་གི་དོན་ལས་མ་དངུལ་འདི་ཚུ་ཏེ་ད་གལ་སྲིད་མ་བཞག་སྟེ་འབད་དེ་འབད་བ་ཅིན་ང་བཅས་རའི་ཧོངས་ལས་ཏེ་ད་དྲན་གསོ་ཅིག་སྙན་སེང་ཅིག་ཕབ། གལ་སྲིད་བཞག་སྟེ་འབད་འབད་བ་ཅིན་འདི་ཚུ་གིས་ཏེ་ང་བཅས་ར་ན་གཞོན་འདི་ཚུ་ལོག་གཡུས་ཁ་ལུ་འགྱོ་བཅུག་ནི་གི་དོན་ལས་ལོག་གཡུས་ཁ་ལུ་འོང་ཞིནམ་ལས་སྦེ་ཁོང་ར་གི་ཕམ་སྤུན་ཆ་དང་ཁོང་ར་གི་འོང་འབབ་འདི་ཚུ་ཡར་སེང་བཏང་ནི་གི་དོན་ལས་སྦེ་ཕན་ཐབས་འདི་ཚུ་ག་དེ་སྦེ་ར་འབྱུང་སྟེ་ཡོད་ག་འདི་ཚུ་ཡང་ང་བཅས་ཀྱི་ཧོངས་ལས་ཏེ་ད་ལྟ་ནི་གི་ལྟ་རྟོག་འབད་ནི་གི་ཏེ་འོས་འབབ་ཡོད་ཟེར་ཞུ་དོ་ལགས། ལགས་བཀའ་དྲིན་ཆེ་ལགས། ནཱ་ཚོགས་ཆུང་གི་ཁྲི་འཛིན་འོགམ་ལུ་ཞུ་དགོ་ནི་མས་ཟེར། ད་ས་སྟོང་དང་གུང་སྟོང་གི་གནད་དོན་འདི་བསྐྱར་ཞིབ་ཡང་གནང་ཚར་ནུག། ད་རེས་གསུང་གྲོས་ཚུ་ཡང་གནང་། ནཱ་ལས་ཕར་གྲོས་འདེབས་ཀྱི་རིམ་པ་ཚུ་ཡང་མཐའ་དཔྱད་སྦེ་བཟོ་ཞིནམ་ད་འབྲེལ་བ་ཡོད་པའི་གི་གཙུག་སྡེ་གཞུང་མས། གཞུང་ལུ་ཕུལ། གཞུང་གི་ཁ་ཐུག་ལས་ལག་ལེན་གྱི་རིམ་པ་ཚུ་ཡང་ལྟ་རྟོག་གནང་ནི་སྦེ་འཆར་གཞི་ཚུ་ཀྲིག་ཀྲི་སྦེ་འདུག་ཟེར། དེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ཨིནམ་ད་ལུ་ད་རེས་ས་སྟོང་དང་གུང་སྟོང་གི་དཀའ་ངལ་འདི་ནཱ་བུ་གིས་ཞིབ་རྟོག་བྱུང་མི་ནང་ཚར་གཅིག་སྦེ་དེ་ཚར་གཅིག་སྦེ་ར་དེ་བཟུམ་སྦེ་ར་ལུས་སོང་པ་ཅིན་མ་འོངས་པའི་ནང་ལུ་མི་སྡེ་ནང་འབད་རུང་རྒྱལ་ཁབ་ནང་འབད་རུང་དེ་གི་ཉེན་ཁ་ཅིག་ག་ཅི་འབྱུང་ནི་བཟུམ་སྦེ་གཟིགས་ཅི་ག་ཟེར། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་འདི་ཚུ་ད་མ་པ་ང་གིས་གནམ་མེད་ས་མེད་ཁ་གསལ་རྐྱབ་སྟེ་གིས་སྦེ་ཞུ་དགོཔ་ཅིག་མ་མཇལ་སོང་ནུག། སྲིད་བྱུས་བརྩམ་མི་འབད་རུང་འདྲ། ཁྲིམས་བརྩམ་མི་འབད་རུང་འདྲ། ཏེ་འཛིན་སྐྱོང་ལྷན་སྡེ་འབད་རུང་འདྲ། ག་ར་གིས་ཐུགས་རྗེ་ལེགས་ཤོམ་གནང་དགོཔ་འདི་ཁག་ཆེ་ཟེར་མནོཝ་མས་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་རའི་རྒྱལ་ཁབ་འདི་དཀོར་མཛོད་ཅན་གྱི་རྒྱལ་ཁབ། བྱ་དང་རིགས་ཀྱིས་བཅད་དེ་གིས་ཡོད་པའི་གི་རྒྱལ་ཁབ། དམིགས་བསལ་དུ་ང་བཅས་ར་གི་གངས་རི་གིས་བསྐོར་བའི་གི་རྒྱལ་ཁབ་འདི་ནང་ལུ་མང་ཆེ་བ་ཅིག་ལཱ་འཐུ་ས་ལཱ་གོང་སོང་གི་མི་སེར་འདི་ཚུ་ག་དེམ་ཅིག་ཡོད་ག་ལེགས་ཤོམ་སྦེ་མཁྱེན་དགོཔ་ཁག་ཆེ་ཟེར་ཞུ་ནི་ལགས། ད་མ་འདྲེ་གིས་འདྲེ་གིས་སྦེ་མཐུན་རྐྱེན་འདི་ཚུ་ཏེ་འོས་འབབ་དང་ལྡན་སྦེ་དགོས་མཁོ་དང་ལྡན་སྦེ་མ་གནང་། སྤྱིར་བཏང་གི་རྒྱལ་ཁབ་ཀྱི་གོང་འཕེལ་གྱི་གཞི་རྩ་འདི་ལུ་ར་གཙོ་བཏོན་ཏེ་གིས་སྦེ་གཙོ་རིམ་འདི་སོ་སོ་སྦེ་གཙོ་རིམ་སྒྲིག་སྟེ་གིས་སྦེ་ཕྱག་ལཱ་མ་གནངམ་འདྲཝ་ཅིག་འབད་བ་ཅིན་ཡ་ལཱ་ཁག་ལས་དམའ་ས་འོང་། དམའ་ས་ལས་སྦེ་ཁྲོམ་ཁར་འོང་འབདཝ་ད་ལུ་དང་པ་དེ་གིས་ང་བཅས་ཀྱི་ས་མཚམས་ཚུ་ནང་ལས་ཕར་ཡང་ག་དེ་སྦེ་སྟབས་བདེཝ་མ་ཚུགས་ཅིག་འབྱུང་ག་ཟེར། གཉིས་པ་གི་ཐད་ཁར་འབདཝ་ད་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྡན་པའི་གི་རྒྱལ་ཁབ་འདི་ནང་ལུ་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་འདི་ནང་ལུ་མ་འོངས་པའི་ནང་ལུ་ཕར་ལས་བུ་ལུ་ཏེ་ལམ་སྲོལ་འདི་ཚུ་ག་དེ་སྦེ་རྩིས་སྤྲོད་འབྱུང་ག་ཟེར་མི་ཅིག། ཨ་ནི་འབདཝ་ལས་བརྟེན་ཏེ་སྦེ་འདི་ཚུ་ག་ར་ཐུགས་ཁར་བསྣམས་ཏེ་གིས་སྦེ་འབདཝ་ད་ལུ་ད་དེ་ཚེ་ཨ་ནེམ་ཅིག་ཁར་ལུ་འབདན་ད་འབདན་ག་ར་མཉམ་འབྲེལ་གྱི་ཐོག་ལས་ཕུན་སུམ་ཚོགས་པའི་གི་སྒོ་ལས་སྦེ་ཕྱག་ཕྱིད་ཞུ་ནི་གི་དུས་ཚོད་ཅིག་ཨིན་པས་ཟེར་ཐུགས་བཞེད་གནང་སྟེ་འབད་བ་ཅིན་གཞུང་ག་ཅི་དེ་ར་འབད་རུང་ད་རེས་ཀྱི་གཞུང་འབད་རུང་ག་ར་གིས་རྒྱབ་སྐྱོར་གནང་འོང་ཟེར་བའི་གི་རེ་བ་ར་ཡོད་ཟེར་ཞུ་ནི་ལགས། དེ་མེན་པར་སྤྱིར་བཏང་གི་ཨ་རྟག་གོང་འཕེལ་གྱི་ལས་སྣ་འདི་ལུ་ར་གཙོ་བོ་བཏོན་ཏེ་གིས་སྦེ་དེ་དང་འབད་བ་ཅིན་མ་འོངས་པའི་ནང་ལུ་ཏེ་དུམ་གྲ་ཅིག་ད་དེ་གི་དཀའ་ངལ་འདི་སྦོམ་ར་འབྱུང་སྲིད་ནི་བཟུམ་སྦེ་གི་ཏེ་ཚོར་སྣང་བྱུང་ཡི་ཟེར་ཞུ་ནི་ལགས། དེ་དང་རིགས་བསྒྲེས་ཏེ་གིས་སྦེ་ད་དེ་ཚེ་གནམ་མེད་ས་མེད་འབད་ནི་གི་མཇུག་ཅིག་ཨ་ནི་ཞུ་གེ་ལགས། ཁག་ཆེ་ཤོས་ཅིག་འདི་ལགས། ང་བཅས་མི་སེར་སོ་ནམ་པ་ཚུ་ལུ་སེམས་ཤུགས་ཉམས་མི་འདི་ར་ལགས། རང་གི་གཡུས་སྒོ་ནང་ལས་ཐོན་ཁུངས་མེད་ལགས། ཚོང་རྐྱབ་གེ་ཟེར་བ་ཅིན་རང་གི་མ་རྩ་དགོ་པས། སོ་ནམ་ཞིང་ལཱ་ཅིག་ལེགས་ཤོམ་སྦེ་ཏེ་ད་རེས་དེང་སང་གི་ལམ་ལུགས་ཀྱི་ཐོག་ལས་སྦེ་འབད་དེ་གིས་སྦེ་ཐོན་སྐྱེད་འདི་ཚུ་ལེགས་བཅོས་འབད་དེ་གིས་སྦེ་འབད་གེ་ཟེར་བ་ཅིན་འོང་འབབ་མེད་ལགས། འདི་ཚུ་ག་ར་གཙོ་བོ་སྐྱིན་འགྲུལ་ལུ་བརྟེན་དགོ་པས། ད་ཅི་ང་གིས་གོང་ལུ་རྒྱབ་ཁུངས་དང་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ར་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་གཉིས་དང་ཚར་གསུམ་ཨིན་མས་ལགས། སོ་ནམ་ལས་ཚན་ནང་ལུ་སྐྱིན་འགྲུལ་འདི་ལགས། ཨ་ནི་ཡང་ནཱ་ད་རེ་རེ་སྦེ་ལྷག་སྟེ་ཕུལ་བ་ཅིན་ད་གཉིས་ཁ་ལ་ལུ་ཅིག་ཐུག་ཡང་མི་ཉན་འོང་། སྐྱིན་འགྲུལ་སྐྱེད་ཚད་དམའ་ཤོས་འདི་ར་8ཨིན་མས། མཐོ་ཤོས་འདི་ར་ཏེ་ཧ་ལམ་ནཱ་ལུ་10དང་ཏེ་11གི་བར་ན་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབད་བ་ཅིན་མི་སེར་ཉམ་ཆུང་ག་དེ་སྦེ་སྐྱིན་འགྲུལ་ལེན་ཏེ་ལགས། ད་འདི་ཚུ་ཡང་ད་ལེགས་ཤོམ་སྦེ་ཏེ་ཐུགས་རྗེ་གནང་སྟེ་གིས་སྦེ་གཙོ་རིམ་འདི་སྒྲིག་སྟེ་གིས་སྦེ་ད་གཉིས་དང་ཚར་གསུམ་གྱི་འདི་ག་དེ་སྦེ་འོང་ག། ད་ད་ལས་ཕར་མི་དབང་མངའ་བདག་རིན་པོ་ཆེ་གིས་ཡང་བསྐྱར་ཏེ་བཀའ་སློབ་གནང་མི་དང་ལམ་སྟོན་གནང་མི་ཏེ་གསུང་བཤད་གནང་མི་འདི་ཚུ་ཐུགས་ཁར་བསྣམས་ཏེ་གིས་སྦེ་ད་ང་བཅས་ཀྱི་དངུལ་འབྲེལ་གཙུག་སྡེ་ཚུ་གི་ཁ་ཐུག་ལས་ཐུགས་རྗེ་ཅིག་ལེགས་ཤོམ་སྦེ་གནང་འབད་བ་ཅིན་མ་འོངས་པའི་ནང་ལུ་ཏེ་ང་བཅས་ཀྱི་མི་སེར་ཚུ་ཡར་རྒྱས་ཐོན་པ་ཅིན་ཏེ་རྒྱལ་ཁབ་ཡར་རྒྱས་ཨིན་ལགས། ད་ཨ་ནི་འབདཝ་ལས་བརྟེན་གྱི་ཁོང་གིས་ཡང་ཏེ་རྒྱབ་སྐྱོར་གཏང་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། དེ་ལས་ཚ་གྱང་ཆེ་ཤོས་ཅིག་འདི་ར་ལོ་ལྟར་བཞིན་དུ་ང་བཅས་ཀྱི་ད་ནང་འདྲེན་ལས་བརྟེན་པའི་གི་རྒྱལ་ཁབ་ཅིག་ཨིན་ཨིན་ནི་འདི་ད་མ་པ་ར་འབད་མི་ཆོག་ཟེར་འདི་མེན། ཏེ་ད་ལུ་གཙོ་རིམ་སྒྲིག་སྟེ་གི་སྦེ་ཐོན་ཁུངས་ཅིག་རྒྱལ་ཁབ་ནང་ལས་ཡོད་མི་གི་ཐོན་ཁུངས་འདི་ཚུ་ལུ་ཏེ་དུམ་གྲ་ཅིག་གཙོ་བཏོན་ཏེ་གི་འབད་བ་ཅིན་ནང་འདྲེན་འདི་མར་ཕབ་འབད་ཚུགས་ཟེར། དེ་མེནམ་འདྲཝ་ཅིག་འབད་བ་ཅིན་ནང་འདྲེན་འདི་མང་སུ་མང་སུ་ཅིག་ཐོན་མི་ག་ལས་མཐའ་མཇུག་ཁར་བརྡབ་གསིག་འདི་མི་སེར་ར་ཨིན་ཟེར། གཞུང་གི་ཁ་ཐུག་ལས་ཐབས་ལམ་འདི་ག་ཅི་སྨོ། དེ་ལས་ནང་འདྲེན་འདི་བཀག་ཆ་འབད་ཡི་ར་འགྱོ། བཀག་ཆ་འབད་ཡི་ར་འགྱོ་ཡི་ག་ལས་དེ་ལས་ཏེ་ཞབས་ཏོག་ག་ནི་ཡང་ཐོབ་ནི་མེད། མཐུན་རྐྱེན་ག་ནི་ཡང་མེད། ཏེ་དེ་ག་ལས་ད་ཞུ་ང་བཅས་མི་སེར་ག་ར་ཏེ་དཀའ་ངལ་གུ་ནང་ལུ་ཏེ་ཞུགས་འབདཝ་ད་ལུ་ཏེ་དེ་གིས་མ་འོངས་པའི་ནང་ལུ་ཧེང་སྐལ་ར་ཏེ་དཔལ་འབྱོར་ལྡན་པའི་གི་དགའ་སྐྱིད་ཕུན་སུམ་ཚོགས་པའི་གི་རྒྱལ་ཁབ་མེན་པར་ཏེ་ད་མ་དཀའ་སྡུག་ཅན་གྱི་རྒྱལ་ཁབ་ལུ་འགྱུར་ནི་ཉེན་ཁ་ཡོད། ཨ་ནི་འབདཝ་ལས་བརྟེན་ཏེ་གི་སྦེ་ག་ར་གིས་ཏེ་ནང་ལུ་ཞབས་ཏོག་འབད་རུང་འདྲ་མཐུན་རྐྱེན་འབད་རུང་འདྲ་སྲིད་བྱུས་ཀྱི་ཐོག་ལས་འབད་རུང་འདྲ་ཏེ་ང་བཅས་ཀྱིས་ནཱ་ལས་ཕུལ་མི་འདི་ཚུ་ཡང་ཨིན་ཅི་མིན་ཅི་ང་བཅས་ཀྱིས་འདི་ར་བདེན་ང་བཅས་ཀྱིས་འདི་ར་ངོས་ལེན་མཛད་དགོ་ཟེར་མི་འདི་མེན། ད་ལྟོ་ལ་ལུ་དེ་བསྟུན་འབད་དེ་གི་སྦེ་བདེ་སྒྲིག་འབད་ཐབས་ཅིག་མཉམ་སྡེབ་འབད་ཐབས་ཅིག་ཡོད་འབད་བ་ཅིན་ད་དེ་ལས་བརྟེན་ཏེ་གི་སྦེ་ད་ག་ར་ལུ་ཕན་ཐོགས་འབྱུང་མནོ་བའི་གི་ཏེ་ཨ་ནི་རེ་བ་ཅིག་ཡོད་ཞུ་ནི་ལགས། བཀའ་དྲིན་ཆེ་ལགས། ད་ནཱ་ཚོགས་ཆུང་གི་འཐུས་མི་ལུ་ཅིག་ཨ་ནི་ཞུ་དགོ་ནི་མས་ཟེར། གནས་སྟངས་འདི་ད་རེས་ཚོགས་ཆུང་གིས་ཞིབ་རྟོག་འབད་མི་དང་སྙན་ཞུ་ནང་བྱུང་དོ་བཟུམ་སྦེ་ར་ལུས་སོང་པ་ཅིན་ཉེན་ཁ་ག་ཅི་ཡོད་ག་ནཱ་ཁྲི་འཛིན་གྱིས་སྦེ་གསུང་གནང་མི་ཨིན་པས་ཟེར། ད་ཚོགས་ཆུང་གིས་ད་རེས་གྲོས་འདེབས་བཀོད་མི་འདི་ཚུ་ལག་ལེན་འཐབ་སྟེ་གི་སྦེ་ཡར་སོང་པ་ཅིན་དེ་ལས་བརྟེན་པའི་གི་གོ་སྐབས་ཐོན་ཞིནམ་ད་ས་སྟོང་དང་གུང་སྟོང་གི་དཀའ་ངལ་སེལ་ཚུགས་པའི་གི་འོས་འབབ་ཅིག་ཨ་ནི་ཡོད་ཟེར་མི་ཅིག་ཚོགས་ཆུང་གིས་ཕོ་ཚོད་ཅིག་ག་ཅི་གཟིགས་ཅི་ག་ཟེར། ཨོ་ལགས་ལགས། ད་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་སྦེ་ད་ང་རའི་ག་ར་སྦེ་བཅུད་བསྡུས་སྦེ་ཞུ་གེ་ལགས། ད་ད་ལྟོ་ཚུན་ཚོད་ཀྱི་རིང་ལུ་འབད་འབད་བ་ཅིན་ས་སྟོང་དང་གུང་སྟོང་དང་འབྲེལ་བའི་གི་གནད་དོན་ཅིག་དང་དེ་ལས་དེ་ཅིག་སྦེ་བསྡུ་སྟེ་བཞག་བཞགཔ་ཅིག་མ་གཏོགས་ད་བསྐྱར་ཞིབ་ཡོངས་སུ་ཅིག་འབད་འབད་བར་འཛུལ་ཅིག་འབད་ཞིནམ་ལས་སྦེ་དེ་གི་ཐབས་ཤེས་ཐབས་ལམ་དེ་ཚུ་ཏན་ཏན་ག་ནི་ཡང་མིན་འདུག་ཟེར་ཞུ་དོ་ལགས། དེ་ཚུ་ཧེ་མ་ལས་ར་ངོས་འཛིན་འབད་འབད་དེ་ཚུ་བསྐྱར་ཞིབ་འབད་ཞིནམ་ལས་སྦེ་ཏེ་ད་གསུང་གྲོས་དེ་ཚུ་ཧེ་མ་ལས་གནང་གནངམ་འབད་འབད་བ་ཅིན་དེ་གི་གྲུབ་འབྲས་ཅིག་ཐོན་ཐོནམ་འོང་ཟེར་ང་ར་གིས་ར་ཨ་ནི་སྦེ་ཨིན་ལགས། ད་རེས་ཀྱི་ད་འབད་འབདཝ་ད་ལུ་ད་ང་བཅས་ར་གི་གྲོས་འདེབས་ཁག་10་དེ་ཅིག་ཚུད་དེ་ང་བཅས་ཀྱི་རེ་བ་དེ་ག་ཅི་ཡོདཔ་སྨོ་ཟེར་བ་ཅིན་ད་གྲོས་འདེབས་དེ་ནང་ལུ་བཙུགས་ཏེ་འབད་འབད་བ་ཅིན་མི་སེར་གྱི་བསམ་འཆར་རེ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 ་སྦེ་བཀོད་དེ་དེ་ནང་ལུ་བཙུགས་ད་པ་ཅིན་ང་བཅས་ཀྱིས་བཙུགས་ཏེ་མི་ཚར་ལགས། ཁག་ཆེཝ་དམ་འདི་ག་ར་དེ་ནང་ལུ་བཙུགས་ཞིནམ་ལས་སྦེ་ད་རེས་ཀྱི་འདི་གིས་ཏེ་ང་བཅས་ཀྱི་རེ་བ་སྦོམ་སྦེ་ར་ཡོད་ཟེར་ཞུ་དོ་ལགས། ད་ལས་ཕར་ང་བཅས་ར་གི་ས་སྟོང་དང་གུང་སྟོང་འདི་ཏེ་ད་དེ་གི་གནས་ཚད་འདི་ད་ཕབ་མ་ཚུགས་ཏེ་འབད་དེ་འབད་རུང་ད་ལས་ཕར་ཡར་ད་སེལ་ནི་མེདཔ་ཅིག་ཏེ་དེ་གྲོས་འདེབས་འདི་ཚུ་གིས་ཐད་རི་བ་རི་སྦེ་ར་ཕན་འོང་ཟེར་ཞུ་དོ་ལགས། ད་ཅི་ད་ལྟོ་དེ་ཞུ་བཞག་དགོ་པས་ལགས། ད་ང་བཅས་ཀྱིས་ད་ལྟོ་ནཱ་ལུ་ཞུ་མི་འདི་ཚུ་ག་ར་ང་བཅས་ར་གི་པུས་མོ་རྩ་བ་ལས་ཐུག་སྟེ་ཞུ་ཞུཝ་རྩ་དང་སྤུ་ལས་ར་མེན་ལགས། རྒེད་འོག་11་རྫོང་ཁག་དྲུག་བཤལ་འབད་འབདཝ་ད་ལུ་རྒེད་འོག་ག་ར་ནང་མི་སེར་འདི་ཚུ་གིས་ཅིག་ག་ཅི་ཞུཝ་སྨོ་ཟེར་བ་ཅིན་ད་རེས་ཁྲལ་འདི་ཡར་སེང་ད་ཡི་ཟེར། ད་ནངས་པ་གནངས་ཚེ་རྒྱུ་དངོས་ཁྲལ་གྱི་བཅའ་ཁྲིམས་འདི་ལས་བརྟེན་ཏེ་སྦེ་དོ་རུང་ཧེང་སྐལ་ས་སྟོང་འདི་ལུས་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་མི་ཅིག་རོགས་ཀྱིས་གསུངས་ཡི་ལགས། ཨ་ནི་འབད་འབདཝ་ད་ལུ་མི་སེར་གྱི་ཧོངས་ལས་འབད་དེ་འབད་རུང་ད་རེས་རྒྱུ་དངོས་ཁྲལ་གྱི་བཅའ་ཁྲིམས་འདི་ཁྲལ་འདི་བཀལཝ་ད་ལུ་ད་ཁྲལ་འདི་མེད་པ་ཟེར་མེན་ཨིན་པས་ལགས། ཁྲལ་འདི་མེད་པ་ཟེར་མེན་པས་ལགས། ཁྲལ་འདི་ཐད་རི་བ་རི་སྦེ་ར་འབག་ནི། དེ་འབདཝ་ད་ལུ་ད་རེས་རྒྱུ་དངོས་ཁྲལ་གྱི་བཅའ་ཁྲིམས་འདི་བརྟེན་ཞིནམ་ལས་སྦེ་ཁྲལ་བཀལ་ཐངས་ཀྱི་ལམ་ལུགས་འདི་ཚུ་ཨ་ཙི་ཙི་ཏེ་ད་ནོར་བ་འཛོལ་བ་ཨ་ཙི་རེ་འདུག་ཟེར། མི་འདི་ཚུ་གིས་ཨ་ནི་བཀོད་དེ་འོང་ཡི་ལགས། བཀལ་ཐངས་ཀྱི་ལམ་ལུགས་འཛོལ་ཏེ་ཡར་སོང་ཟེར་ལགས། རིམ་པ་འཛོལ་ཏེ་ཡར་སོང་། ས་གི་དབྱེ་བ་འདི་ཚུ་ལེགས་ཤོམ་སྦེ་མ་ཚུད་པས་ཟེར། ང་བཅས་ཀྱིས་མི་ཕུལ་ཟེར་མེན། ང་བཅས་ར་གི་རྩ་ཁྲིམས་ཆེན་པོ་གི་ཏེ་རྩ་ཚན་བརྒྱད་པའི་གི་ཏེ་ད་དོན་ཚན་བརྒྱད་པ་ནང་ལུ་ཡང་དེ་སྦེ་ར་ཚུད་དེ་ཡོད་ཟེར་ཞུ་དོ་ལགས། མི་སེར་གྱིས་གཞུང་ལུ་ཁྲལ་ཕུལ་དགོཔ་འདི་མི་སེར་གྱི་འགན་ཁུར་ཨིན་ཟེར་མི་དེ་སྦེ་ར་ཚུད་དེ་ཡོད། ཨ་ནི་འབད་འབདཝ་ད་ལུ་རྒྱུ་ལེ་ཤ་ཡོད་ལགས། ད་མ་རྒྱུ་ཨ་ནི་འདི་ཚུ་གིས་སྦེ་རྐྱེན་འདི་ག་ཅི་གུ་འགྱུར་ནུག་སྨོ་ཟེར་བ་ཅིན་ང་བཅས་རའི་ས་སྟོང་དང་གུང་སྟོང་འདི་གུ་ལགས། ས་སྟོང་དང་གུང་སྟོང་གི་གནས་ཚད་འདི་ད་ལྟོ་ང་བཅས་ར་གིས་དཀའ་ངལ་འདི་ངོས་འཛིན་འབད་ཞིནམ་ལས་མ་སེལ་བ་ཅིན་མ་འོངས་པ་ལུ་ཅིག་ང་གིས་དཀའ་ངལ་ཅིག་ག་ཅི་མཐོངམ་སྨོ་གོ་ཟེར་བ་ཅིན་ད་ལྟོ་ས་གནས་གཞུང་གཡུས་ཁ་ལུ་ཕར་ག་ཏེ་འགྱོ་སྟེ་འབད་རུང་མི་སེར་འདི་ཚུ་གིས་འཆར་གཞི་དང་ལས་སྣ་དགོ་ཟེར། ག་ཅི་འབད་དེ་འབད་རུང་ཞི་བའི་གི་མཐུན་རྐྱེན་དགོ། འཐུང་ཆུ་དགོ། ག་ར་ལམ་དགོ་ཟེར། ནངས་པ་གནངས་ཚེ་གཞུང་ལུ་ཧེ་མ་ལས་ར་མ་དངུལ་མེད་ལགས། ད་ལྟོ་ཨམ་ཅིག་བཏང་ཚར་བའི་གི་མཐའ་མ་ལུ་གཡུས་ཁ་ལས་ཕར་ང་བཅས་ར་མི་སྡེ་ལས་ཕར་གུང་དང་ས་སྟོང་འདི་ཨ་ནི་སྦེ་ཐོན་ཡར་སོང་པ་ཅིན་གཞུང་གིས་མ་དངུལ་ཨམ་ཅིག་བཏང་མི་འདི་ག་ར་ཆུད་ཟོས་སྦེ་ང་གིས་འདི་ཨ་ནི་སྦེ་མཇལཝ་མས་ཟེར་ཞུ་དོ། ཨ་ནི་འབད་ནི་འདི་གིས་ད་ག་ར་གིས་མཉམ་འབྲེལ་གྱི་ཐོག་ལས་སྦེ་ད་ས་སྟོང་དང་གུང་སྟོང་གི་དཀའ་ངལ་འདི་སེལ་ནི་འདི་ད་ཕྱིན་མ་ཤེས་ཧ་ནི་འདི་མེད་ཧ་ཟེར་ད་ང་རའི་གི་ཧོངས་ལས་འདི་དེ་སྦེ་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ནཱ་ཚོགས་ཆུང་གི་ཁྲི་འཛིན་འོགམ་དང་ནཱ་འཐུས་མི་གིས་ད་རེས་དུས་ཚོད་བཏོན་ནཱ་བྱོན་པ་གིས་མ་ཚད་མི་སེར་གྱི་དཀའ་ངལ་དང་སྐྱིད་སྡུག་ག་ཅི་ཡོད་ག་ནཱ་ལས་ཕར་ འདི་ཚུ་སེལ་དགོ་པ་ཅིན་གཞུང་གི་ཁ་ཐུག་ལས་ག་ཅི་འབད་དགོ་ག་སྲིད་བྱུས་ཀྱི་ལེགས་བཅོས་ག་ཅི་འབད་དགོ་པས་ན་ཚུ་མ་བཏུབ་བཏུབ་སྦེ་གསུངས་གནང་སྟེ་མཇུག་ལུ་ལྷོདཔ་ད་ནཱ་རྒྱུ་དངོས་ཁྲལ་གྱི་སྐོར་ལས་ལོ་རྒྱུས་ཅིག་གསུངས་ཏེ་འདི་ཚུ་ཡང་གྲོས་འདེབས་10ནང་ལུ་དགའ་བསུ་བའི་གི་རེ་བ་དང་སྨོན་ལམ་ཡོད། ནང་འཁོད་ཀྱི་ཚོགས་ཆུང་དང་དེ་ལས་གཞན་མི་གྲོས་འདེབས་ཀྱི་རིམ་པ་མཐའ་དཔྱད་ཚུ་འབདཝ་ད་ལུ་འདི་ཚུ་ནང་ལུ་ང་བཅས་ཀྱིས་གསུང་གྲོས་བྱུང་ཚུགས་པའི་གི་རེ་བ་ཡོད་ཟེར་ལགས། ད་རེས་དུས་ཚོད་མི་ལང་པས། ད་རེས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། དེ་བཟུམ་སྦེ་ལས་རིམ་གཟིགས་གནང་མི་ལུ་ཡང་བཀའ་དྲིན་ཆེ་ལགས། ནཱ་ལས་ཕར་ཡང་ང་བཅས་ཀྱིས་སྤྱི་ཚོགས་དང་འབྲེལ་བའི་གི་ལས་རིམ་ཚུ་འཕྲོ་མཐུད་དེ་ར་ཕུལ་འོང་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙོ་འཛིན་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ manigyaltsen.ovc@rub.edu.bt ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་23ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17644442ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་རྫོང་ཁག་ས་དམར་རྒེད་འོག་རྡོ་རི་ཁ་ཆོས་འཁོར་སྡིངས་སློབ་གྲྭ་ནང་ལུ་སྦེ་རང་ཟླ་5པའི་ཚེས་10ལུ་ཨོ་རྒྱན་གུ་རུ་རིན་པོ་ཆེའི་སྤྲེལ་ཟླ་ཚེས་10འི་དུས་བཟང་ཁྱད་པར་ཅན་དང་འབྲེལ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་དྲོ་པ་ཆུ་ཚོད་8ལས་11གི་ནང་འཁོད་བྱོན་གནང་ཟེར་ཨིནམ་ད་འདི་ནང་བྱོན་མི་ཚུ་གི་དོན་ལུ་གསོལཝ་དང་གསོལ་ཇ་ཚུ་ཡང་དྲང་ནི་ཟེར་སྦྱིན་བདག་འབྲས་བཟང་དང་ཕུན་ཚོགས་ཀྱིས་ཞུ་བ་ཕུལཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་1ལུ་ཞལ་འཛོམས་ཚོགས་ཏེ་འབྲུག་བཟོ་སྐྲུན་སྒྲིག་གཞི་2023ཅན་མ་འདི་འཕྲི་སྣོན་འབད་དེ་Steel Floor Construction སྒྲིང་ཁྱིམ་འོག་ཐོག་བཟོ་སྐྲུན་གྱི་སྒྲིག་གཞི་ལུ་བསྒྱུར་བཅོས་འབད་ཡི་ཟེར་མས། དེ་ཡང་སྒྲིང་ཁྱིམ་གྱི་ཆབ་གསང་ས་གོ་ནང་ལུ་འོང་དགོཔ་ད་དེའི་ཐོག་ཚད་གཅིག་རྐྱངམ་གཅིག་སྦེ་སྣུམ་འཁོར་བཞག་ས་ཚུ་བཟོ་དགོ་ཟེར་མས། སྒྲིང་ཁྱིམ་གྱི་འོག་ཐོག་འདི་ཐོག་རིང་པའི་གྲལ་ཁར་མི་བརྩི་ནི་དང་སྒྲིང་ཁྱིམ་ཚུ་ཉེན་སྲུང་དང་ལྡན་པའི་གནས་ཐབས་ཀྱི་དོན་ལུ་གཙོ་རིམ་ཚུ་སྒྲིག་དགོ་ཟེར་མས། འགྲུལ་ལས་ཡོངས་ཀྱིས་གོང་གི་སྒྲིག་གཞི་ལུ་ད་ལས་ཕར་ངེས་པར་དུ་གནས་དགོཔ་ད་ག་དེམ་ཅིག་སྦེ་དེ་དང་མ་འཁྲིལ་བ་ཅིན་ལམ་ལུགས་ལྟར་ངོས་ལེན་འབད་ནི་ཟེར་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲུག་གོང་འཕེལ་དངུལ་ཁང་ལས་སྐྱིན་འགྲུལ་ལེན་མི་ཚུ་གི་དོན་ལུ་སྐྱིན་ཚབ་བཏབ་ནིའི་དུས་ཚོད་ཕར་འཕུལ་གྱི་ཞབས་ཏོག་འདི་སྤྱི་ཟླ་དྲུག་པའི་སྤྱི་ཚེས་30ལས་མཇུག་བསྡུ་དོ་ཡོདཔ་ད་སྤྱི་ཟླ་དྲུག་པའི་སྤྱི་ཚེས་30ཚུན་སྐྱིན་ཚབ་བཏབ་ནི་ཕར་འཕུལ་གྱི་ཞབས་ཏོག་ལེན་མྱོང་མི་ཚུ་གིས་འཕྲོ་མཐུད་དེ་ལེན་ནི་དང་འདོད་ཡོད་པ་ཅིན་སྐྱིན་ཚབ་ཕར་འཕུལ་གྱི་འབྲི་ཤོག་ཚུ་ཉེ་འདབས་ཀྱི་ཡན་ལག་ཡིག་ཚང་དང་ཡང་ཅིན་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལུ་ཡོད་མི་འདི་བཀང་སྟེ་སྤྱི་ཟླ་དྲུག་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། སྐྱིན་འགྲུལ་པ་ཚུ་གིས་བཙུགས་ཡོད་པའི་འབྲི་ཤོག་ཚུ་དངུལ་ཁང་གི་ཧོངས་ལས་ཐོབ་ལམ་ཡོད་མི་ཚུ་དབྱེ་དཔྱད་འབད་དེ་སྐྱིན་འགྲུལ་པ་ཚུ་ལུ་བརྡ་སྐུལ་ཚུ་འབད་འོང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་འབྲི་ཤོག་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་བཙུགས་མ་ཚུགས་པ་ཅིན་འཕྲོ་མཐུད་ཞབས་ཏོག་གི་ཐོབ་ལམ་ཚུ་སྤྲོད་མི་ཚུགས་ཟེར་ཨིན་མས། དེ་དང་གཅིག་ཁར་བགོ་བཤའ་དང་དུད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་ཞབས་ཏོག་འདི་གི་ཐོབ་ལམ་མེད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.pdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་བདུན་པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ་སྤུས་ཚད་ཅན་གྱི་ཚོང་ལས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ Kuzuzangpo, you're watching the English news on BBS with me, Kipchu. In the headlines. NC members question Finance Minister if 13th five-year plan addresses regional development disparity. National Assembly withdraws impeachment procedure bill for second time. And Kholongchhu hydroenergy project expected to resume next month, according to Energy and Natural Resources Minister. As the Finance Minister presented the draft 13th five-year plan in the National Council today, a few members of the House raised concerns regarding uneven developmental activities across different regions. The members questioned the minister if the government has considered uniform developmental activities in the upcoming plan. According to eminent member Phuntsho Rabten, uneven regional development is one of the leading causes of the current social issues, including rural-urban migration and the rising number of Satong and Gungtong, among others. ས་གནས་གཅིག་ནང་ལས་གཅིག་ནང་སྤོ་སྟེ་གི་སྦེ་མའི་གི་རེ་ཤཱན། གསུམ་པ་ས་སྟོང་དང་གུང་སྟོང་འདི་ཚུ། When we researched about the causes of issues such as migration, empty households and fallow land, we came to know that these are caused due to disparity in development from district to district and region to region. So I want to question the Finance Minister if the draft 13th five-year plan document has taken care of these issues. ནང་ལུ་ཏེ་ད་ཐད་ཀར་དུ་ཨ་ནི་ལུང་ཕྱོགས་འདྲ་མཉམ་གྱི་གོང་འཕེལ་འདི་ག་དེ་སྦེ་ཐུགས་ཁར་བསྣམས་ཅི་ག་ཟེར་བཀའ་དྲིན་ཆེ། The finance minister acknowledged that the issue of imbalanced regional development due to uneven resource allocation has been existing since the first five-year plan. He added that major towns such as Thimphu have been receiving huge chunk of the resources and budget every five-year plan, given the increasing population size and other factors the government considers in its resource allocation framework. ང་བཅས་ཀྱི་སི་ཊེན་ཌརཌ་ཌི་བི་ཨེ་ཤཱན། When we do resource allocation, we tend to assign more for some region and less to the others. And this I acknowledge. But we put one or two standard deviation which will look after this. Some districts which has lack of budget, like where the places have no roads, will be taken care of separately. One thing is, in the 13th five-year plan this time, for the neighboring districts, we are planning to shorten the distance for the benefits of our economy. We are planning to build interconnectivity between districts. ཅིག་འཆར་གཞི་འདི་ཚུ་ཨ་ནི་སྦེ་བསམ་དོ་ཞུ་ནི་ལགས། In the 13th five-year plan, the government has revised the resource allocation framework with three objectives. One of the objectives is to provide a structured framework for distributing resources to local governments in a fair manner to address development needs and local priorities. As per the resource allocation formula, the resources are allocated considering seven criteria. The criteria include resident population, geographical area, poverty distribution, climate change vulnerability analysis index, GNH index, unemployment distribution, and transportation index. In the 13th five-year plan, the government has allocated 72 billion ngultrum for local governments. Of this, 34 billion ngultrum will be allocated to thromdes, districts and gewogs as block grants based on the resource allocation formula, while 38 billion ngultrum will be allocated for project-tied works in various districts. Samten Dolkar, BBS News. Deliberating on the Good Governance Committee's recommendations to address the issue of Satong and Gungtong today, some members of the National Council suggested formulation of a national rice policy. The members highlighted that the country's rice import has been increasing over the years and that it is high time to have such a policy if Bhutan is to become rice self-sufficient. During the deliberation on the committee's recommendation on converting fallow land and allowing flexible use of wetland, the members of Parliament of Pema Gatshel and Mongar proposed the recommendation on the formulation of a national rice policy. Pema Gatshel's Member of Parliament said having such a policy will guide domestic rice production strategy and provide a clear guideline on conversion of wetland. In addition, the MP said it will also help the Ministry of Agriculture and Livestock to allocate dedicated budget to rice programs and ensure technological adoption to increase production for self-sufficiency. 2017 ལུ་ཆུམ་གྱི་ཐོན་སྐྱེད་འདི་ In 2017, the country produced 86,383 metric tons of rice, which decreased to 40,745 metric tons in 2022. There has been a decrease in the production by 11% annually. Currently, we are 25.2% rice sufficient. Even if we work on all the fallow wetland, we can never achieve self-sufficiency. As we understand the importance of rice, isn't it high time we have a national rice policy? ཏེ་རྒྱལ་ཁབ་ནང་ལུ་ཆུམ་གྱི་སྲིད་བྱུས་ཅིག་ར་སོ་སོ་སྦེ་དགོཔ་མིན་འདུག་ག་ཟེར་བའི་གི་ཨིན་ལགས། འབྲུག་རྒྱལ་ཁབ་ནང་ལུ་ད་ཆུམ་འདི་འདི་གི་ཐད་ཁར་ Rice is one of the most imported commodity in the country. I think it is because of the lack of a policy. To make the country rice self-sufficient, we need to stop importing rice and make it possible to have enough rice produced within the country. I also support having a separate national rice policy. སོ་སོ་ཅིག་སྦེ་ར་བཟོ་ཚུགས་པ་ཅིན་ང་ར་གི་ཧོངས་ལས་འབད་དེ་འབད་ས་ཅིག་རུང་རྒྱབ་སྐྱོར་ཡོད་ཡོད་ཟེར་ཞུ་ནི་ཨིན་ལགས། Following deliberations on all the 10 recommendations of the Good Governance Committee, the chairperson of the House instructed the committee to review and discuss five recommendations during the committee meeting. The House will hold the final deliberations on the review report on Satong and Gungtong next month. This is Sonam Yuden for BBS News. The Air Services Agreement between Bhutan and Kuwait was presented in the National Assembly today. The Infrastructure and Transport Minister presented the agreement, which will enhance air services between the two countries. Although a MOU was signed between the two countries, ratification in the parliament is required for the implementation of the terms and conditions of the agreement. The National Assembly will discuss the agreement next week. For now, Bhutan has air service agreements with eight countries, excluding Kuwait. འབྲུག་གཞུང་དང་ཀུ་ཝེཊ་གཞུང་གཉིས་ཀྱི་བར་ན་མཁའ་འགྲུལ་གྱི་ཞབས་ཏོག་འདི་གཞི་བཙུགས་གནང་ཚུགས་པ་ཅིན་ཞབས་ཏོག་དང་ཁེ་ཕན། If air services between the two countries are established, there are many advantages to it. Through this agreement, we can strengthen the relationship between the two nations. It will also enhance air connectivity, boost tourism, engage with Gulf countries, and provide direct flight options for Bhutanese students studying in Kuwait and nearby areas, eliminating the need for layovers in other countries. ཀུ་ཝེཊ་རྒྱལ་ཁབ་དང་དེ་གི་ཉེ་འདབས་ནང་འགྲོ་འགྲུལ་འབད་བའི་སྐབས་རྒྱལ་ཁབ་གཞན་ལས་བསྐོར་ཏེ་འགྱོ་མ་དགོ་པར་ཐད་ཀར་དུ་འགྱོ་ཚུགས་ནི་ཨིན་པས་ཟེར་ཞུ་ནི་ལགས། While presenting the Marriage Amendment Bill of 2024 in the National Assembly today, the Legislative Committee has proposed to raise females' legal age of marriage to 18 years, aligning it to other acts in the country. According to the chairperson of the Legislative Committee, the Marriage Act of Bhutan 1980 was amended. However, the section which states that marriage certificates will be given to males who are above 18 years of age and females who are above 16 years of age was not amended. The chairperson added that all other acts have a uniform legal age of marriage, which is 18 years, except that section. འཕྲི་སྣོན་འདི་སྤྱི་ལོ་1996ལུ་གནང་སྟེ་འབད་ཞུ་རུང་ར་དོན་ཚན་འདི་ཁྲིམས་བསྐྱར་ཞིབ་ནང་ The Act was amended in 1996, but the section was not properly included. Therefore, in 2002, the judiciary sent an order that the marriage age was kept at 18 for both genders. The main reason for the deliberation is because all other acts state that the legal age of marriage is 18. Even the new law, such as the Penal Code of Bhutan 2004, states the marriageable age as 18. The Contract Act of Bhutan 2013 also states the legal age as 18, along with the Child Care and Protection Act of Bhutan 2011. དེ་ལས་ང་བཅས་ར་གི་ཨ་ལུ་གི་ཉེན་སྲུང་གི་བཅའ་ཁྲིམས་ནང་ལུ་ཡང་ཏེ་སྐྱེས་ལོ་དེ་18སྦེ་ར་ཚུད་དེ་གི་སྦེ་འདུག་ཟེར་ཞུ་ནི། ཕོ་དང་མོ་གཉིས་ཆ་ར། The National Assembly yet again withdrew the impeachment procedure bill of Kingdom of Bhutan 2024 from the parliament today. This is the second time that the bill is being withdrawn from the National Assembly. According to the chairperson of the Legislative Committee of the House, the committee decided to withdraw the bill as it did not get the time to thoroughly review the views and opinions of the relevant stakeholders. The withdrawal of the bill was approved by all the members of the parliament through a show of hand during the session. The impeachment procedure bill was introduced in the parliament following recommendations from the National Law Review Task Force and the Office of the Attorney General. The bill was first deliberated in the National Council during the third parliament. The National Assembly rejected the bill in 2020, stating that the bill did not implement all provisions of the constitution. The bill, if adopted, will ensure accountability of the holders of constitutional bodies. འབྲུག་གི་རྩ་ཁྲིམས་ཆེན་པོའི་གི་ཏེ་རྩ་ཚན་32པའི་གི་དོན་ཚན་དང་པོའི་གི་ནང་ལུ། The first section of Article 32 of the Constitution states that if a constitutional office holder is to be impeached, only the parliament has the authority to impeach them. Due to the significance of the bill, we have submitted our report. Even though we were ready, following extensive research and meetings with relevant stakeholders, providing them with the opportunity to provide feedback, we received diverse views and perspectives. Therefore, the committee did not have sufficient time for a thorough review. Therefore, we request the withdrawal of the impeachment procedure bill from this session. ནང་ལས་ཏེ་ཕྱིར་བཏོན་འབད་ནི་གི་རྒྱབ་སྣོན་ཅིག་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཏེ་ང་བཅས་ཁྲིམས་དོན་ཚོགས་ཆུང་གི་ཁ་ཐུག་ལས་སྦེ་ཏེ་ང་ར་གིས་དེ་སྦེ་ཞུ་བ་ཕུལ་དོ་ཟེར་ཞུ་ནི་ཨིན་ལགས། Concerns regarding the absence of Kuri Khonri to Sericho bypass was once again raised in the National Assembly. The Drametsing Ngetsang's Member of Parliament said that although the detailed project report is ready, the construction of the bypass was not included in the 13th five-year plan. The Member of Parliament questioned the Infrastructure and Transport Minister about the possibility of including it in the plan. Drametsing Ngetsang's Member of Parliament, Kinza Wangchuk, said millions of ngultrum have been spent on the project during the previous government's tenure. འདས་པའི་གི་གཞུང་གིས་ཏེ་ཁག་ཆེཝ་སྦེ་གཙོ་རིམ་བཟུང་ནུག་པ་ལགས། ཏེ་ཁག་ཆེཝ་སྦེ་གཙོ་རིམ། The previous government had prioritized the Kuri Gongri to Sericho road and spent over 22 million ngultrum on the project. If this is not included in the 13th five-year plan, then the cost incurred will go to waste. Moreover, the data research for this highway will also be wasted. ཌེ་ཊ་ཟེར་སླབ་མི་སར་ཝེ་གི་ཏེ་ཨ་ནི་གནས་ཚད་འདི་ཚུ་ག་ར་ཏེ་ཆ་མེད་འགྱོ་འོང་ཟེར་ཞུ་ནི་ཨིན། Further, other members of parliament said the inclusion of the Kuri Gongri to Sericho bypass in the 13th five-year plan will not only benefit the economy but also reduce the issue of gungtong or empty houses in the eastern region. ང་ར་གི་ཁ་ཐུག་ལས་འབད་བ་ཅིན་འདི་ཁེ་ཕན་ཅན་མི་རྫོང་ཁག་གསུམ་ཨིན། As far as I am concerned, the Kuri Gongri Sericho road will benefit three districts. It will benefit people of eight gewogs in Trashiyangtse, people of 11 gewogs in Trashigang, and seven gewogs in Mongar. When it comes to road connectivity, these three districts in the country will be connected to the Gelephu Mindfulness City, through which they will benefit. Mindfulness City གི་ཁེ་ཕན་འབྱུང་འོང་ཟེར་ཞུ་ནི། གུང་སྟོང་ཐོན་དགོ་མི་ཅིག་ད་མི་འདི་ཚུ་མའི་གི་རེ་ཤཱན་ཟེར་ལགས་དེ་རང་ས་གནས་སྤོ་སྟེ། One of the main reasons for gungtong is when people migrate to different places, it is attributed to poverty, lack of markets to sell their agricultural produce, and lack of infrastructure. The Sericho Kuri Gongri bypass will connect the most remote areas, which will significantly improve the economy. རྒེད་འོག་གི་བར་ན་ལས་ར་འགྱོཝ་ད་གནམ་མེད་ས་མེད་ཕན་ཐོགས་ཏེ་ཁོང་ལུ་གོ་སྐབས་གནམ་མེད་ས་མེད་ལེགས་ཤོམ་འགྱོ་ནི་མས་ཟེར། The Infrastructure and Transport Minister said the detailed project report showed that the bypass construction will cost at least 3 billion ngultrum, which will be too expensive. གོང་རི་འཛོམས་ས་དང་ཤེ་རི་ཆུ་གཞུང་ལམ་སེལ་ནི་འདི་དཔལ་འབྱོར་གྱི་ཁེ་ཕན། According to the DPR, the Gongri Dzomsa Sericho road was deemed not feasible as it will cost a huge amount due to the cliffs. Moreover, the districts that this road would connect already have good road connections that are benefiting them. ཟད་འགྲོ་མངམ་ནི་ནི་དེ་གིས་ཁེ་ཕན་ཚད་ཅིག་ལས་གི་མི་འོང་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། Lyonpo further added that for a balanced regional development, road improvement works between Khotakpa and Tshobale in Pemagatshel and between Panbang and Nganglam and the construction of a new highway between Gelephu and Tarithang, among others, are included in the 13th five-year plan. ཀུན་བཟང་ལྷ་སྒྲོན, BBS News. If everything goes as planned, the much anticipated Kholongchhu hydroenergy project construction works will resume next month. According to the Energy and Natural Resources Minister, the Druk Green Power Corporation has collaborated with India's Tata Company to resume it. The project, which started as a joint venture with SJVN, a hydropower development company based in India, has been halted since 2022 with the exit of the Indian company. The construction of the 600 megawatt Kholongchhu hydroenergy project started in 2015 as a joint venture to be completed by 2020. However, the project was halted after completing only around 7% of the work during the joint venture model. Its cost exceeded 4.5 billion ngultrum. Explaining the major repercussions faced by the people in the area, the Member of Parliament from the Bumdeling Jamkhar constituency of Trashiyangtse cautioned the Minister for Energy and Natural Resources on the project's status. བཀྲ་ཤིས་གཡང་རྩེ་ལུ་ཁོ་ལོང་ཆུ་གློག་མེ་ལས་འགུལ་འདི། The Prime Minister announced that the works on the Kholongchhu hydroenergy project will resume immediately after collaboration with two chairpersons from Tata India. So what is the update and when will the project resume? We also request the possibility of maintaining the Kholongchhu office in Trashiyangtse town itself. ལས་འགུལ་འདི་གི་ཡིག་ཚང་འདི་བཀྲ་ཤིས་གཡང་རྩེ་ཁྲོམ་ལུ་ར་བཞག་ནི་ཡོདཔ་ཅིག་གི་ཞུ་བ། The minister said the government has already talked with the Tata Company and has reached the agreement signing phase. ད་ནཱ་འབད་དེ་འབདཝ་ད་ཊ་ཊ་པྲོ་ཇེཀཊ་དང་མཉམ་གཅིག། We have already talked with the Tata Company. Now the Druk Green Power Corporation and the Tata Company have come to terms to sign an agreement. However, work cannot resume immediately as we need to resolve issues from the previous joint venture project. So we hope to resume works by next month. ཏེ་ཁོང་དང་མཉམ་གཅིག་ཁྲིམས་ཡིག་བཀོད་སྦེ་འབད་ཚུགས་འོང་ཟེར་ཞུ་ནི་ལགས། The minister also added that residents of Trashiyangtse will reap the benefits once the project resumes. Questions were also raised on how the government plans to address the cost escalation of the project. The initial cost of the project was estimated at 54.4 billion ngultrum. The Kholongchhu hydroenergy project started as a joint venture between SJVN of India and Druk Green Power Corporation. However, the joint venture model was dissolved in 2022 as the project was not progressing well. Devika Pradhan for BBS News. Living peacefully in coexistence with wild elephants is becoming quite difficult for a number of villages in Chhukha. Four villages in Sampheling Gewog have been seeing an increasing number of visits from the elephants who damage houses and fields while also posing a threat to people's lives. Durga Maya from Paname, who is in her late 60s, has just had a lucky escape. Her home was attacked and damaged by a wild elephant a few weeks ago. Heeding to the advice from officials, she had started living at her neighbor's place just a few days ago. The wild animal visited her home again on Wednesday and caused further destruction. She feels fortunate to have avoided another confrontation with the elephant. Durga recalls the first incident when she came face to face with an elephant. 1 बजी राति भएको रहेछ यो। It was around 1 a.m. I was sleeping and I could feel my bed and house shaking. I got up to see what was happening and I saw that it was an elephant destroying the window of the next room. The elephant ate one whole sack of rice and other edibles. It didn't come the next night, but it came again the second night. भत्काएको, फेरि पछि आएर भत्का राखेर गयो। Durga lives alone as all her children have relocated elsewhere. Although the reason they moved out was different, many villagers in Sampheling Gewog say they are also considering relocating due to the elephants. Residents say encounters with elephants were rare in the past, but in the past few months, it has become quite rampant. 5 quintal जस्तो मकै आउने थियो। सबै Elephants destroyed all my maize. I was planning on planting rice, but I think I will not do paddy cultivation now. There are lots of fallow lands because we lose everything to elephants. It attacks people as well. Last time it hit the wall below as it charged towards me. छोप्यो नि। घरमै पनि छोप्दैछ। Electric fences helped a bit in the beginning, but now it doesn't help. He would destroy the fence as well. We grow only rice, maize, and millet, and we never get to harvest it after putting in so much effort. The elephant menace has reportedly become serious in the villages of Pana Tui, Pana Me, Pana Bar, and Sonamthang. The people have requested relevant authorities to construct concrete walls to keep out the giant mammals. ད་གཞུང་གིས་ད་པར་མ་ནེནཊ་བཟུམ་སྦེ་ར་ད། A RCC wall is the only option we think we have to keep away the elephants. If RCC walls can be constructed, it will benefit the farmers and will also enhance security along the border. ཨ་ནི་ཕར་ལུ་ང་བཅས་མི་སེར་འདི་ཚུ་ལུ་ནཱ་ཚུ་ཕན་ཐོགས་ནི་མས་ཟེར་ཞུ་ནི་ལགས། According to the villagers, the elephants normally come alone or in pairs in search of food. While there have been several close encounters, there are no reports of human casualties in the four villages. For Kinley Dem in Chukha, this is Singye Dema for BBS News. Now in sports, in the ongoing BOB Bhutan Premier League, RTC FC took all 3 points after defeating their opponent Taga United 2-1 today. Played at Dagapela artificial turf, the home team failed to take advantage of home support. The visitors went to the halftime break with a narrow lead after converting a penalty kick in the 19th minute. Taga United's equalizer in the 52nd minute came to nothing as RTC's Sherab Dorji came up clutch, grabbing the winning goal in the stoppage time to give his team their first win. In the next match, Paro FC will host arch rivals Thimphu City FC on Sunday in what is one of the biggest matches of the Bhutan Premier League season. Now a reminder of the headlines. NC members question Finance Minister if 13th Five-Year Plan addresses regional development disparity. National Assembly withdraws impeachment procedure bill for second time. And Kholongchhu hydroenergy project expected to resume next month, according to Energy and Natural Resources Minister. In the weather update from the NCHM, mostly cloudy to cloudy weather with light rain is expected over the country, with moderate rainfall over isolated parts of southern Bhutan in the next 3 days. Thunderstorms accompanied by lightning and gusty winds are likely over isolated places in southern parts of the country during the same period. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Bhutan Lottery Limited invites expression of interest from eligible Bhutanese individuals for the appointment of open sellers. Interested applicants may submit their EOI in a sealed envelope addressed to Chief Executive Officer or mail at info@bll.bt within 28th of June 2024 during office hours. For details on eligibility criteria and terms of reference, please log on to www.corp.bll.bt or contact Marketing Department at 05-253091 during office hours. The Bhutan Broadcasting Service would like to invite bids from eligible firms for supply of 4 TB SSD hard drive. Tender documents must be submitted within 2nd of July 2024 before 10:30 a.m. and it will open on the same day at 11 a.m. For further clarification, please contact procurement section at 02 322 600 during office hours, or you may log on to www.bbs.bt. The Royal University of Bhutan announces vacancy for one chief in Planning Division. Eligible candidates may apply along with all relevant documents to the Chief Human Resources Division via manigyaltsen.ovc@rub.edu.bt within 23rd of June 2024 before 5 p.m. For more details, please call 1764 4442 during office hours, or you may log on to www.rub.edu.bt. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The Ministry of Infrastructure and Transport viewed its 10th Policy and Planning Coordination Meeting, convened on May 1st, 2024, has amended the Bhutan Building Regulations, BBR 2023, and incorporated a new section 65A for stilt floor construction. It shall be within the building footprint. The height shall be determined by its functions. Only one level of stilt floor shall be permissible, and a maximum of one level of basement is permitted where stilt floor is proposed. It shall be used for parking purposes only. It shall not be included for floor area ratio, FAR, and number of floor calculations. It shall not be enclosed unless it is required by structural design for structural safety and integrity. The structural safety must be maintained at all times, and all necessary measures such as shear wall and bracings must be adopted to ensure structural safety. And finally, notwithstanding the above, provisions for the basement floor shall be as per Section 65 of BBR 2023. The Bhutan Development Bank Limited reminds their borrowers that the loan deferment facility will end on 30th of June 2024. Those borrowers whose loans were deferred till 30th of June 2024 and would like to seek further deferment are requested to visit their nearest branches and submit a duly filled loan deferment form latest by 5 p.m. on 30th of June 2024. Based on the forms submitted, the bank will assess the eligibility of the request for deferment and will inform the borrowers of the assessment outcome accordingly. For those borrowers who have not submitted the form, the bank will presume that the borrower do not need the deferment facility and would like to continue loan repayments. For borrowers' kind information, loans against shares and housing or home loans will not be eligible for deferment. The form can be downloaded from www.bdb.bt or visit their nearest branch office. Kuzuzangpo la, his was coming up in June. In honor of Her Majesty the Gyaltsen's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Intiza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stinging bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu2000 per liter and some sell it at cost of Nu1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before R&R research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. Brood box ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁ་ཐུག་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲམ་ཁྲམ་ས་ནང་སྦེ། You cannot see this type of frames in the beehives made of wooden hollow logs. Whereas in modern methods, we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་བྱང་མིན་འདུག་པ་ལགས། ཕྱུ་གུ་ཙང་ཙང་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་སོ་ད་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 छ। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. and this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म अहिले यहाँ आउनुको कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। तपाईँले भन्नुभयो, you said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तोले चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Bhutan Lottery Limited invites expression of interest from eligible Bhutanese individuals for the appointment of open sellers. Interested applicants may submit their EOI in a sealed envelope addressed to Chief Executive Officer or mail at info@bll.bt within 28th of June 2024 during office hours. For details on eligibility criteria and terms of reference, please log on to www.corp.bll.bt or contact Marketing Department at 05-253091 during office hours. The Bhutan Broadcasting Service would like to invite bids from eligible firms for supply of 4 TB SSD hard drive. Tender documents must be submitted within 2nd of July 2024 before 10:30 AM, and it will open on the same day at 11 AM. For further clarification, please contact procurement section at 02-322-600 during office hours, or you may log on to www.bbs.bt. The Royal University of Bhutan announces vacancy for one chief in Planning Division. Eligible candidates may apply along with all relevant documents to the Chief Human Resources Division via manigyaltsen.ovc@rub.edu.bt within 23rd of June 2024 before 5 PM. For more details, please call 1764-4442 during office hours, or you may log on to www.rub.edu.bt. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The Ministry of Infrastructure and Transport viewed its 10th Policy and Planning Coordination Meeting, convened on May 1st, 2024, has amended the Bhutan Building Regulations, BBR 2023, and incorporated a new section 65A for stilt floor construction. It shall be within the building footprint. The height shall be determined by its functions. Only one level of stilt floor shall be permissible, and a maximum of one level of basement is permitted where stilt floor is proposed. It shall be used for parking purposes only. It shall not be included for floor area ratio, FAR, and number of floor calculations. It shall not be enclosed unless it is required by structural design for structural safety and integrity. The structural safety must be maintained at all times, and all necessary measures such as shear wall and bracings must be adopted to ensure structural safety. And finally, notwithstanding the above, provisions for the basement floor shall be as per Section 65 of BBR 2023. The Bhutan Development Bank Limited reminds their borrowers that the loan deferment facility will end on 30th of June 2024. Those borrowers whose loans were deferred till 30th of June 2024 and would like to seek further deferment are requested to visit their nearest branches and submit a duly filled loan deferment form latest by 5 PM on 30th of June 2024. Based on the forms submitted, the bank will assess the eligibility of the request for deferment and will inform the borrowers of the assessment outcome accordingly. For those borrowers who have not submitted the form, the bank will presume that the borrower do not need the deferment facility and would like to continue loan repayments. For borrowers' kind information, loans against shares and housing or home loans will not be eligible for deferment. The form can be downloaded from www.bdb.bt or visit their nearest branch office. Kuzuzangpo La, his was coming up in June. In honor of Her Majesty the Gyaltsen's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 PM. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 PM. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Intiza, hosted by Joel Gomez. On air every Tuesday and Thursday from 11th June at 5:30 PM. To observe the birth anniversary of Guru Rinpoche, the biography of Guru Rinpoche will air on 16 June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 p.m. from 18 June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20 June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. Kuzuzangpo, you're watching the English news on BBS with me, Kipchu. In the headlines. NC members question Finance Minister if 13th Five-Year Plan addresses regional development disparity. National Assembly withdraws impeachment procedure bill for second time. And Kholongchhu hydroenergy project expected to resume next month, according to Energy and Natural Resources Minister. As the Finance Minister presented the draft 13th Five-Year Plan in the National Council today, a few members of the House raised concerns regarding uneven developmental activities across different regions. The members questioned the minister if the government has considered uniform developmental activities in the upcoming plan. According to eminent member Phuntsho Rabten, uneven regional development is one of the leading causes of the current social issues, including rural-urban migration and the rising number of Satong and Gungtong, among others. ས་གནས་གཅིག་ནང་ལས་གཅིག་ནང་སྤོ་སྟེ་གི་སྦེ་མའི་གི་རེ་ཤཱན། གསུམ་པ་ས་སྟོང་དང་གུང་སྟོང་འདི་ཚུ། When we researched about the causes of issues such as migration, empty households and fallow land, we came to know that these are caused due to disparity in development from district to district and region to region. So I want to question the Finance Minister if the draft 13th Five-Year Plan document has taken care of these issues. ནང་ལུ་ཏེ་ད་ཐད་ཀར་དུ་ཨ་ནི་ལུང་ཕྱོགས་འདྲ་མཉམ་གྱི་གོང་འཕེལ་འདི་ག་དེ་སྦེ་ཐུགས་ཁར་བསྣམས་ཅི་ག་ཟེར། བཀའ་དྲིན་ཆེ། The Finance Minister acknowledged that the issue of imbalanced regional development due to uneven resource allocation has been existing since the first Five-Year Plan. He added that major towns such as Thimphu have been receiving huge chunk of the resources and budget every Five-Year Plan, given the increasing population size and other factors the government considers in its resource allocation framework. ང་བཅས་ཀྱི་སི་ཊེན་ཌརཌ་ཌི་བི་ཨེ་ཤཱན། When we do resource allocation, we tend to assign more for some region and less to the others. And this I acknowledge. But we put one or two standard deviation which will look after this. Some districts which has lack of budget, like where the places have no roads, will be taken care of separately. One thing is, in the 13th Five-Year Plan this time, for the neighboring districts, we are planning to shorten the distance for the benefits of our economy. We are planning to build interconnectivity between districts. ཅིག་འཆར་གཞི་འདི་ཚུ་ཨ་ནི་སྦེ་བསམ་དོ་ཞུ་ནི་ལགས། In the 13th Five-Year Plan, the government has revised the resource allocation framework with three objectives. One of the objectives is to provide a structured framework for distributing resources to local governments in a fair manner to address development needs and local priorities. As per the resource allocation formula, the resources are allocated considering seven criteria. The criteria include resident population, geographical area, poverty distribution, climate change vulnerability analysis index, GNH index, unemployment distribution, and transportation index. In the 13th Five-Year Plan, the government has allocated 72 billion ngultrum for local governments. Of this, 34 billion ngultrum will be allocated to thromdes, districts and gewogs as block grants based on the resource allocation formula, while 38 billion ngultrum will be allocated for project-tied works in various districts. Samten Dolkar, BBS News. Deliberating on the Good Governance Committee's recommendations to address the issue of Satog and Gongtog today, some members of the National Council suggested formulation of a national rice policy. The members highlighted that the country's rice import has been increasing over the years and that it is high time to have such a policy if Bhutan is to become rice self-sufficient. During the deliberation on the committee's recommendation on converting fallow land and allowing flexible use of wetland, the members of Parliament of Pemagatshel and Mongar proposed the recommendation on the formulation of a national rice policy. Pemagatshel Member of Parliament said having such a policy will guide domestic rice production strategy and provide a clear guideline on conversion of wetland. In addition, the MP said it will also help the Ministry of Agriculture and Livestock to allocate dedicated budget to rice programs and ensure technological adoption to increase production for self-sufficiency. 2017ལུ་ཆུམ་གྱི་ཐོན་སྐྱེད་འདི་ In 2017, the country produced 86,383 metric tons of rice, which decreased to 40,745 metric tons in 2022. There has been a decrease in the production by 11% annually. Currently, we are 25.2% rice sufficient. Even if we work on all the fallow wetland, we can never achieve self-sufficiency. As we understand the importance of rice, isn't it high time we have a national rice policy? ཏེ་རྒྱལ་ཁབ་ནང་ལུ་ཆུམ་གྱི་སྲིད་བྱུས་ཅིག་ར་སོ་སོ་སྦེ་དགོཔ་མིན་འདུག་ག་ཟེར་བའི་གི་ཨིན་ལགས། འབྲུག་རྒྱལ་ཁབ་ནང་ལུ་ད་ཆུམ་འདི་ Rice is one of the most imported commodity in the country. I think it is because of the lack of a policy. To make the country rice self-sufficient, we need to stop importing rice and make it possible to have enough rice produced within the country. I also support having a separate national rice policy. སོ་སོ་ཅིག་སྦེ་ར་བཟོ་ཚུགས་པ་ཅིན་ང་ར་གི་ཧོངས་ལས་འབད་དེ་འབད་ས་ཅིག་རུང་རྒྱབ་སྐྱོར་ཡོད་ཡོད་ཟེར་ཞུ་ནི་ཨིན་ལགས། Following deliberations on all the 10 recommendations of the Good Governance Committee, the chairperson of the House instructed the committee to review and discuss five recommendations during the committee meeting. The House will hold the final deliberations on the review report on Satong and Gungtong next month. This is Sonam Yuden for BBS News. The air services agreement between Bhutan and Kuwait was presented in the National Assembly today. The Infrastructure and Transport Minister presented the agreement, which will enhance air services between the two countries. Although a MOU was signed between the two countries, ratification in the parliament is required for the implementation of the terms and conditions of the agreement. The National Assembly will discuss the agreement next week. For now, Bhutan has air service agreements with eight countries, excluding Kuwait. འབྲུག་གཞུང་དང་ཀུ་ཝེཊ་གཞུང་གཉིས་ཀྱི་བར་ན་མཁའ་འགྲུལ་གྱི་ཞབས་ཏོག་དེ་གཞི་བཙུགས་གནང་ཚུགས་པ་ཅིན་ཞབས་ཏོག་དང་ཁེ་ཕན། If air services between the two countries are established, there are many advantages to it. Through this agreement, we can strengthen the relationship between the two nations. It will also enhance air connectivity, boost tourism, engage with Gulf countries, and provide direct flight options for Bhutanese students studying in Kuwait and nearby areas, eliminating the need for layovers in other countries. འགྲོ་འགྲུལ་འབད་བའི་སྐབས་རྒྱལ་ཁབ་གཞན་ལས་བསྐོར་ཏེ་འགྱོ་མ་དགོ་པར་ཐད་ཀར་དུ་འགྱོ་ཚུགས་ནི་ཨིན་པས་ཟེར་ཞུ་ནི་ལགས། While presenting the Marriage Amendment Bill of 2024 in the National Assembly today, the Legislative Committee has proposed to raise females' legal age of marriage to 18 years, aligning it to other acts in the country. According to the chairperson of the Legislative Committee, the Marriage Act of Bhutan 1980 was amended. However, the section which states that marriage certificates will be given to males who are above 18 years of age and females who are above 16 years of age was not amended. The chairperson added that all other acts have a uniform legal age of marriage, which is 18 years, except that section. འཕྲི་སྣོན་འདི་སྤྱི་ལོ་1996ལུ་གནང་སྟེ་འབད་ཞུ་རུང་ར་དོན་ཚན་འདི་ཁྲིམས་བསྐྱར་ཞིབ་ནང་The Act was amended in 1996, but the section was not properly included. Therefore, in 2002, the judiciary sent an order that the marriage age was kept at 18 for both genders. The main reason for the deliberation is because all other acts state that the legal age of marriage is 18. Even the new law, such as the Penal Code of Bhutan 2004, states the marriageable age as 18. The Contract Act of Bhutan 2013 also states the legal age as 18, along with the Child Care and Protection Act of Bhutan 2011. དེ་ལས་ང་བཅས་ར་གི་ཨ་ལུ་གི་ཉེན་སྲུང་གི་བཅའ་ཁྲིམས་ནང་ལུ་ཡང་ཏེ་སྐྱེས་ལོ་འདི་18སྦེ་ར་ཚུད་དེ་གི་སྦེ་འདུག་ཟེར་ཞུ་ནི། ཕོ་དང་མོ་གཉིས་ཆ་ར། The National Assembly yet again withdrew the Impeachment Procedure Bill of Kingdom of Bhutan 2024 from the Parliament today. This is the second time that the bill is being withdrawn from the National Assembly. According to the chairperson of the Legislative Committee of the House, the committee decided to withdraw the bill as it did not get the time to thoroughly review the views and opinions of the relevant stakeholders. The withdrawal of the bill was approved by all the members of the Parliament through a show of hand during the session. The Impeachment Procedure Bill was introduced in the Parliament following recommendations from the National Law Review Task Force and the Office of the Attorney General. The bill was first deliberated in the National Council during the third Parliament. The National Assembly rejected the bill in 2020, stating that the bill did not implement all provisions of the Constitution. The bill, if adopted, will ensure accountability of the holders of constitutional bodies. འབྲུག་གི་རྩ་ཁྲིམས་ཆེན་པོའི་གི་ཏེ་རྩ་ཚན་32པའི་གི་དོན་ཚན་དང་པོའི་གི་ནང་ལུ། The first section of Article 32 of the Constitution states that if a constitutional office holder is to be impeached, only the Parliament has the authority to impeach them. Due to the significance of the bill, we have submitted our report. Even though we were ready, following extensive research and meetings with relevant stakeholders, providing them with the opportunity to provide feedback, we received diverse views and perspectives. Therefore, the committee did not have sufficient time for a thorough review. Therefore, we request the withdrawal of the impeachment procedure bill from this session. ནང་ལས་ཏེ་ཕྱིར་བཏོན་འབད་ནི་གི་རྒྱབ་སྣོན་ཅིག་མཛད་དེ་གི་སྦེ་བཀའ་དྲིན་བསྐྱང་གནང་ཟེར་ཏེ་ང་བཅས་ཁྲིམས་དོན་ཚོགས་ཆུང་གི་ཁ་ཐུག་ལས་སྦེ་ཏེ་ང་ར་གིས་དེ་སྦེ་ཞུ་བ་ཕུལ་དོ་ཟེར་ཞུ་ནི་ཨིན་ལགས། Concerns regarding the absence of Kuri Khonri to Sericho bypass was once again raised in the National Assembly. The Drametsing Nga-Tsangs Member of Parliament said that although the detailed project report is ready, the construction of the bypass was not included in the 13th five-year plan. The Member of Parliament questioned the Infrastructure and Transport Minister about the possibility of including it in the plan. Drametsing Nga-Tsangs Member of Parliament, Kunzang Wangchuk, said millions of ngultrum have been spent on the project during the previous government's tenure. སྡེ་པའི་གི་གཞུང་གིས་ཏེ་ཁག་ཆེཝ་སྦེ་གཙོ་རིམ་བཟུང་ནུག་པ་ལགས། ཏེ་ཁག་ཆེཝ་སྦེ་གཙོ་རིམ། The previous government had prioritized the Kuri Gongri to Sericho road and spent over 22 million ngultrum on the project. If this is not included in the 13th five-year plan, then the cost incurred will go to waste. Moreover, the data research for this highway will also be wasted. ཌེ་ཊ་ཟེར་སླབ་མས་གསར་པའི་གི་ཏེ་ཨ་ནི་གནས་ཚད་འདི་ཚུ་ག་ར་ཏེ་ཆ་མེད་འགྱོ་འོང་ཟེར་ཞུ་ནི་ཨིན། Further, other members of parliament said the inclusion of the Kuri Gongri to Sericho bypass in the 13th five-year plan will not only benefit the economy but also reduce the issue of gungtong or empty houses in the eastern region. ང་ར་གི་ཁ་ཐུག་ལས་འབད་བ་ཅིན་འདི་ཁེ་ཕན་ཅན་མི་རྫོང་ཁག་གསུམ་ཨིན། As far as I am concerned, the Kuri Gongri Sericho road will benefit three districts. It will benefit people of eight gewogs in Trashiyangtse, people of 11 gewogs in Trashigang, and seven gewogs in Mongar. When it comes to road connectivity, these three districts in the country will be connected to the Gelephu Mindfulness City, through which they will benefit. Mindfulness City གི་ཁེ་ཕན་འབྱུང་འོང་ཟེར་ཞུ་ནི། གུང་སྟོང་ཐོན་དགོ་མི་ཅིག་ད་མི་འདི་ཚུ་མའི་གི་རེ་ཤཱན་ཟེར་ལགས། དེ་ར་ ས་གནས་སྤོ་སྟེ། One of the main reasons for Gungtang is when people migrate to different places, it is attributed to poverty, lack of markets to sell their agricultural produce, and lack of infrastructure. The Sherichu Kuri Gongri bypass will connect the most remote areas, which will significantly improve the economy. རྒེད་འོག་གི་བར་ན་ལས་ར་འགྱོཝ་ད་གནམ་མེད་ས་མེད་ཕན་ཐོགས་ཏེ་ཁོང་ལུ་གོ་སྐབས་གནམ་མེད་ས་མེད་ལེགས་ཤོམ་འགྱོ་ནི་མས་ཟེར། The Infrastructure and Transport Minister said the detailed project report showed that the bypass construction will cost at least 3 billion ngultrum, which will be too expensive. གོང་རི་འཛོམས་ས་དང་ཤེ་རི་ཆུ་གཞུང་ལམ་སེལ་ནི་འདི་དཔལ་འབྱོར་གྱི་ཁེ་ཕན། According to the DPR, the Gongri Dzomsa Serichu road was deemed not feasible as it will cost a huge amount due to the cliffs. Moreover, the districts that this road would connect already have good road connections that are benefiting them. ཟད་འགྲོ་མངམ་ནི་ནི་དེ་གིས་ཁེ་ཕན་ཚད་ཅིག་ལས་བརྒལ་མི་འོང་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། Lyonpo further added that for a balanced regional development, road improvement works between Khotakpa and Tsobale in Pemagatshel and between Panbang and Nganglam and the construction of a new highway between Gelephu and Tarithang, among others, are included in the 13th Five-Year Plan. Kinzang Lhaden, BBS News. If everything goes as planned, the much anticipated Kholongchhu hydroenergy project construction works will resume next month. According to the Energy and Natural Resources Minister, the Druk Green Power Corporation has collaborated with India's Tata Company to resume it. The project, which started as a joint venture with SJVN, a hydropower development company based in India, has been halted since 2022 with the exit of the Indian company. The construction of the 600 megawatt Kholongchhu hydroenergy project started in 2015 as a joint venture to be completed by 2020. However, the project was halted after completing only around 7% of the work during the joint venture model. Its cost exceeded 4.5 billion ngultrum. Explaining the major repercussions faced by the people in the area, the Member of Parliament from the Bumdeling Jamkhar constituency of Tashi Yanchi cautioned the Minister for Energy and Natural Resources on the project's status. བཀྲ་ཤིས་གཡང་རྩེ་ལུ་ཁོ་ལོང་ཆུ་གློག་མེ་ལས་འགུལ་འདི། The Prime Minister announced that the works on the Kholongchhu hydroenergy project will resume immediately after collaboration with two chairpersons from Tata India. So what is the update and when will the project resume? We also request the possibility of maintaining the Kholongchhu office in Tashi Yangtse town itself. ལས་འགུལ་འདི་གི་ཡིག་ཚང་འདི་བཀྲ་ཤིས་གཡང་རྩེ་ཁྲོམ་ལུ་ར་བཞག་ནི་ཡོདཔ་ཅིག་གི་ཞུ་བ། The minister said the government has already talked with the Tata Company and has reached the agreement signing phase. ད་ནཱ་འབདཝ་ད་ཊ་ཊ་པྲོ་ཇེཀཊ་དང་མཉམ་གཅིག། We have already talked with the Tata Company. Now the Druk Green Power Corporation and the Tata Company have come to terms to sign an agreement. However, work cannot resume immediately as we need to resolve issues from the previous joint venture project. So we hope to resume works by next month. ཏེ་ཁོང་དང་མཉམ་གཅིག་ཁྲིམས་ཡིག་བཀོད་སྦེ་འབད་ཚུགསཔ་འོང་ཟེར་ཞུ་ནི་ལགས། The minister also added that residents of Tashi Yangtse will reap the benefits once the project resumes. Questions were also raised on how the government plans to address the cost escalation of the project. The initial cost of the project was estimated at 54.4 billion ngultrum. The Kholongchhu hydroenergy project started as a joint venture between SJVN of India and Druk Green Power Corporation. However, the joint venture model was dissolved in 2022 as the project was not progressing well. Devika Pradhan for BBS News. Living peacefully in coexistence with wild elephants is becoming quite difficult for a number of villages in Chhukha. Four villages in Sampheling Gewog have been seeing an increasing number of visits from the elephants who damage houses and fields while also posing a threat to people's lives. Durga Maya from Paname, who is in her late 60s, has just had a lucky escape. Her home was attacked and damaged by a wild elephant a few weeks ago. Heeding to the advice from officials, she had started living at her neighbor's place just a few days ago. The wild animal visited her home again on Wednesday and caused further destruction. She feels fortunate to have avoided another confrontation with the elephant. Durga recalls the first incident when she came face to face with an elephant. 1 बजी राति भएको रहेछ। It was around 1 a.m. I was sleeping and I could feel my bed and house shaking. I got up to see what was happening and I saw that it was an elephant destroying the window of the next room. The elephant ate one whole sack of rice and other edibles. It didn't come the next night, but it came again the second night. भत्काएको फेरि पछि आएर भत्का राखेर गयो। Durga lives alone as all her children have relocated elsewhere. Although the reason they moved out was different, many villagers in Samphilling Gewog say they are also considering relocating due to the elephants. Residents say encounters with elephants were rare in the past, but in the past few months, it has become quite rampant. 5 quintal जस्तो मकै आउने थियो। सबै Elephants destroyed all my maize. I was planning on planting rice, but I think I will not do paddy cultivation now. There are lots of fallow lands because we lose everything to elephants. It attacks people as well. Last time it hit the wall below as it charged towards me. छोप्यो नि, घरमै पनि छोप्दैछ। Electric fences helped a bit in the beginning, but now it doesn't help. He would destroy the fence as well. We grow only rice, maize, and millet, and we never get to harvest it after putting in so much effort. The elephant menace has reportedly become serious in the villages of Panate, Paname, Panabar, and Sonamthang. The people have requested relevant authorities to construct concrete walls to keep out the giant mammals. A RCC wall is the only option we think we have to keep away the elephants. If RCC walls can be constructed, it will benefit the farmers and will also enhance security along the border. According to the villagers, the elephants normally come alone or in pairs in search of food. While there have been several close encounters, there are no reports of human casualties in the four villages. For Kinley Dem in Chukha, this is Singye Dema for BBS News. Now in sports, in the ongoing BOB Bhutan Premier League, RTC FC took all 3 points after defeating their opponent Taga United 2-1 today. Played at Dagapela artificial turf, the home team failed to take advantage of home support. The visitors went to the halftime break with a narrow lead after converting a penalty kick in the 19th minute. Taga United's equalizer in the 52nd minute came to nothing as RTC's Sherab Dorji came up clutch, grabbing the winning goal in the stoppage time to give his team their first win. In the next match, Paro FC will host arch rivals Thimphu City FC on Sunday in what is one of the biggest matches of the Bhutan Premier League season. Now a reminder of the headlines. NC members question Finance Minister if 13th five-year plan addresses regional development disparity. National Assembly withdraws impeachment procedure bill for second time. And Kholongchhu hydroenergy project expected to resume next month, according to Energy and Natural Resources Minister. In the weather update from the NCHM, mostly cloudy to cloudy weather with light rain is expected over the country, with moderate rainfall over isolated parts of southern Bhutan in the next 3 days. Thunderstorms accompanied by lightning and gusty winds are likely over isolated places in southern parts of the country during the same period. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. The Bhutan Lottery Limited invites expression of interest from eligible Bhutanese individuals for the appointment of open sellers. Interested applicants may submit their EOI in a sealed envelope addressed to Chief Executive Officer or mail at info@bll.bt within 28th of June 2024 during office hours. For details on eligibility criteria and terms of reference, please log on to www.corp.bll.bt or contact Marketing Department at 05-253091 during office hours. The Bhutan Broadcasting Service would like to invite bids from eligible firms for supply of 4 TB SSD hard drive. Tender documents must be submitted within 2nd of July 2024 before 10:30 a.m. and it will open on the same day at 11 a.m. For further clarification, please contact procurement section at 02-322-600 during office hours, or you may log on to www.bbs.bt. The Royal University of Bhutan announces vacancy for one chief in Planning Division. Eligible candidates may apply along with all relevant documents to the Chief Human Resources Division via moneygyaltsen.ovc@rub.edu.bt within 23rd of June 2024 before 5 p.m. For more details, please call 1764-4442 during office hours, or you may log on to www.rub.edu.bt. My hair says yes to new Parachute Naturale shampoo. Its natural ingredients make your hair naturally silky and strong. Parachute Naturale shampoo. Say no to chemicals. Say yes to Naturale. The Ministry of Infrastructure and Transport, vide its 10th Policy and Planning Coordination Meeting convened on May 1st, 2024, has amended the Bhutan Building Regulations, BBR 2023, and incorporated a new section 65A for stilt floor construction. It shall be within the building footprint. The height shall be determined by its functions. Only one level of stilt floor shall be permissible, and a maximum of one level of basement is permitted where stilt floor is proposed. It shall be used for parking purposes only. It shall not be included for floor area ratio, FAR, and number of floor calculations. It shall not be enclosed unless it is required by structural design for structural safety and integrity. The structural safety must be maintained at all times, and all necessary measures such as shear wall and bracings must be adopted to ensure structural safety. And finally, notwithstanding the above, provisions for the basement floor shall be as per Section 65 of BBR 2023. The Bhutan Development Bank Limited reminds their borrowers that the loan deferment facility will end on 30th of June 2024. Those borrowers whose loans were deferred till 30th of June 2024 and would like to seek further deferment are requested to visit their nearest branches and submit a duly filled loan deferment form latest by 5 p.m. on 30th of June 2024. Based on the forms submitted, the bank will assess the eligibility of the request for deferment and will inform the borrowers of the assessment outcome accordingly. For those borrowers who have not submitted the form, the bank will presume that the borrower do not need the deferment facility and would like to continue loan repayments. For borrowers' kind information, loans against shares and housing or home loans will not be eligible for deferment. The form can be downloaded from www.bdb.bt or visit their nearest branch office. Kuzuzangpo la, here's what's coming up in June. In honor of Her Majesty the Gyaltsuen's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Intiza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་ནི་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. Brood box ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཨ་ནི་ཁ་ཐུག་འདི་ཅིག་ཨ་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲམ་ཁྲམ་ས་ནང་སྦེ། You cannot see this type of frames in the beehives made of wooden hollow logs. Whereas in modern methods, we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཅང་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་སེམས་ཅན་གསོ་ད་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Sibjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Sibjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. and this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दैछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। तपाईँले भन्नुभयो, you said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid season. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तोले चिन्छ अन्त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Bhutan Lottery Limited invites expression of interest from eligible Bhutanese individuals for the appointment of open sellers. Interested applicants may submit their EOI in a sealed envelope addressed to Chief Executive Officer or mail at info@bll.bt within 28th of June 2024 during office hours. For details on eligibility criteria and terms of reference, please log on to www.corp.bll.bt or contact Marketing Department at 05-253091 during office hours. The Bhutan Broadcasting Service would like to invite bids from eligible firms for supply of 4 TB SSD hard drive. Tender documents must be submitted within 2nd of July 2024 before 10:30 AM, and it will open on the same day at 11 AM. For further clarification, please contact procurement section at 02-322-600 during office hours, or you may log on to www.bbs.bt. The Royal University of Bhutan announces vacancy for one chief in Planning Division. Eligible candidates may apply along with all relevant documents to the Chief Human Resources Division via moneygyaltsen.ovc@rub.edu.bt within 23rd of June 2024 before 5 PM. For more details, please call 1764-4442 during office hours, or you may log on to www.rub.edu.bt. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The Ministry of Infrastructure and Transport, vide its 10th Policy and Planning Coordination Meeting convened on May 1st, 2024, has amended the Bhutan Building Regulations, BBR 2023, and incorporated a new section 65A for stilt floor construction. It shall be within the building footprint. The height shall be determined by its functions. Only one level of stilt floor shall be permissible, and a maximum of one level of basement is permitted where stilt floor is proposed. It shall be used for parking purposes only. It shall not be included for floor area ratio, FAR, and number of floor calculations. It shall not be enclosed unless it is required by structural design for structural safety and integrity. The structural safety must be maintained at all times, and all necessary measures such as shear wall and bracings must be adopted to ensure structural safety. And finally, notwithstanding the above, provisions for the basement floor shall be as per Section 65 of BBR 2023. The Bhutan Development Bank Limited reminds their borrowers that the loan deferment facility will end on 30th of June 2024. Those borrowers whose loans were deferred till 30th of June 2024 and would like to seek further deferment are requested to visit their nearest branches and submit a duly filled loan deferment form latest by 5 PM on 30th of June 2024. Based on the forms submitted, the bank will assess the eligibility of the request for deferment and will inform the borrowers of the assessment outcome accordingly. For those borrowers who have not submitted the form, the bank will presume that the borrower do not need the deferment facility and would like to continue loan repayments. For borrowers' kind information, loans against shares and housing or home loans will not be eligible for deferment. The form can be downloaded from www.bdb.bt or visit their nearest branch office. Kuzuzangpo Here's what's coming up in June. In honor of Her Majesty the Gyaltsuen's 34th birth anniversary, segments from the recent Sustainable Finance with Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 PM. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 PM. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Inteza, hosted by Joel Gomez. On air every Tuesday and Thursday from 11th June at 5:30 PM. To observe the birth anniversary of Guru Rinpoche, the biography of Guru Rinpoche will air on 16 June at 7:30 p.m. Look at the fascinating world of science in the brand animated news series Stated Clearly. Topics such as genetics, evolution, biology, and chemistry will be so much more fun to learn with this program. On air every Tuesday at 4:30 p.m. from 18 June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20 June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. ད་སྐྱབས་རྗེ་གིས་ཨ་ནེམ་ཅིག་གསུངས་མི་ཡི་གུ་གོ་བ་ནི་སྦེ་ཨིན། གཡས་སྐོར་སྐོར་བ་ངེས་པར་དུ་ད་རུང་ལྟ་ས་ཨིན་མས་ལགས། ཏེ་ནང་པའི་གི་སྔགས་ཨིན་ན་ཏེ་གཡོན་སྐོར་མ་སྐོར་ཆ་བ་ཐལ་ཟེར་བ་ཅིན་ཏེ་འདི་འགྱོ་མི་བཏུབ། ད་ལྟོ་ཞུ་ཡི་སྨོ་ལགས། དྲག་པོ་གི་ནང་ལུ་ཅིག་ཡོད། དེ་ལས་བླམ་རང་རང་སོ་སོ་གི་སྙན་བརྒྱུད་ནང་ལུ་ཏེ་ཕོ་འཁོར་དང་མོ་འཁོར་ཟེར་བའི་གི་སྔགས་ཀྱི་གཡས་སྐོར་གཡོན་སྐོར་ཞུ། འདི་དག་ཆ་ནི་ལོ་རྒྱུས་ནང་འགྱོ་མི་བཏུབ། ཏེ་གནས་ཚུལ་སོ་སོ་ཨིན། དེ་ལས་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་དང་པ་ར་ལས་གཞི་ག་ཅི་སྒྲུབ་ཨིན་ན་མནོ་བསམ་བཏང་ནི་ཅིག་ལགས། དེ་ལས་གཡས་སྐོར་ནི་གི་མནོ་བསམ་ཅིག་ལགས། དེ་ལས་ས་གཙང་ས་བཙུགས་དགོ་ནི་གི་མནོ་བསམ་ཅིག་ལགས། དེ་ལས་འགོ་དང་མཇུག་ཤེས་དགོ་ནི་མནོ་བསམ་ཅིག་ལགས། དེ་ལས་འཇིག་རྟེན་ཡོངས་གྲགས་ཀྱི་གཏམ་དཔེ་ལུ་ཡང་ཏེ་ག་ལྟ་རུང་འགོ་བཏང་ནི་མ་གཏོགས་ཅིག་མཇུག་མི་བལྟ་བས་ལགས། ཨ་ནི་གི་ཐུགས་བསམ་ཅིག་བཞེས་པ་ཨིན། ད་སྐྱབས་རྗེ་ད་ཕྱག་ཞུ་འགྱོ་དོ་ལུ་ལགས། བཀའ་སློབ་ཨ་ནི་སྦེ་ཅིག་གསུང་གསུངམ་ཅིག་ཏེ་ང་གོ་ཡི། ཏེ་ང་ཚར་ཅིག་ཞུཝ་ད་ལུ་ད་ང་ལོག་ཤུལ་ལས་ཕན་ཐོགས་ནི་ཅིག་བྲིས་བཞག་འོང་ཟེར་མི་ཅིག་བཀའ་གནང་ཡི་ལགས།